ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་མཐོང་གི་ལས་རིམ་གཟིགས་མི་ཡོངས་ལུ་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་རེས་ཀྱི་ཏེ་རྒྱང་མཐོང་གི་ལས་རིམ་འདི་ཚུ་ཕུལཝ་དང་གཅིག་ཁར་ལུ་དང་པ་ར་གནས་ཚུལ་ཞུ་གེ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ་ལགས། རྒྱལ་ཁབ་ནང་ཐག་སྐུད་དང་འབྲེལ་བའི་གི་སྟབས་མ་བདེཝ་ཚུ་སེལ་ནི་གི་དོན་ལས་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་ཡིག་ཚང་གིས་ལས་འགུལ་གསརཔ་གཉིས་སྒོ་འབྱེད་འབད་ནུག། ལས་འགུལ་ཚུ་གིས་ཐག་སྐུད་ཚུ་གཙང་སྦྲ་དང་ལྡནམ་སྦེ་བཞག་ནི་གི་དོན་ལས་ཕྱགས་སྙིགས་ཚུ་ལེགས་ཤོམ་སྦེ་འཛིན་སྐྱོང་འཐབ་ནི་དང་མི་ཚུ་གི་འཚོ་བའི་གནས་སྟངས་ཚུ་ཡར་དྲག་གཏང་ནི་གི་དམིགས་ཡུལ་བསྐྱེདཔ་ཨིན་མས། ལས་འགུལ་ཚུ་ཡང་འཕྲལ་ཁམས་ཅིག་ཁར་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་སྒོ་འབྱེད་མཛད་ནུག། ལས་འགུལ་ཚུ་གི་གྲས་ལས་གཅིག་ཡུན་བརྟན་ཐག་སྐུད་ཉམས་སྲུང་གི་འཆར་གཞི་འདི་ཨིནམ་ད་ལས་འགུལ་འདི་ཡང་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་དང་གཞུང་གྲྭ་ས་གཉིས་མཉམ་འབྲེལ་སྦེ་འགོ་འདྲེན་འཐབ་ཨིན་མས། ཏེ་ལས་འགུལ་འདི་གིས་ཐག་སྐུད་ཉམས་སྲུང་གི་སྐོར་ལས་གོ་བརྡ་ཚུ་སྤེལ་ནི་གི་དོན་ལུ་ལས་སྡེ་ཁག་དང་མི་སྡེ་དེ་ལས་ན་གཞོན་ཚུ་གྲལ་ཁར་གཏོགས་བཅུག་སྟེ་ཡུན་བརྟན་གྱི་འཆར་གཞི་ཚུ་ལག་ལེན་འཐབ་ནི་ཨིན་མས། ལས་འགུལ་གྱི་འགོ་ཁྲིདཔ་གིས་སླབ་མི་ནང་ལས་འགུལ་འདི་འགོ་དང་པ་ར་དགེ་འདུན་སློབ་གྲྭ་ཅིག་ནང་ལས་མོ་བཏབ་ཀྱི་ལས་འགུལ་ཅིག་སྦེ་འགོ་བཙུགས་འོང་ཟེར་བཤད་ཅི། དེ་སྒང་དགེ་སློབ་ཚུ་གིས་ཁོང་རའི་ཕྱགས་སྙིགས་ཚུ་འཛིན་སྐྱོང་འཐབ་སྟེ་ཐག་སྐུད་ཚུ་གཙང་སྦྲ་དང་ལྡནམ་སྦེ་བཞག་ནི་ཨིནམ་མ་ཚད་ནུས་ཤུགས་ཚུ་ཡང་ལེགས་ཤོམ་སྦེ་ལག་ལེན་འཐབ་འོང་ཟེར་ཨིན་མས། ང་བཅས་གཞུང་གྲྭ་ཚང་གིས་དབུ་གཙོས་ཏེ་གིས་ང་བཅས་ར་དགོན་སྡེ་ནང་ལས་ཕར་ལུ་འབད་དགོཔ་ག་དེ་སྦེ་ཨིན་ན་བཅའ་དགོཔ་ག་དེ་སྦེ་ཨིན་ན་འགྲེམས་སྟོན་གྱི་དཔེ་སྟོན་ཚུ་གི་དགོན་པ་བཟུམ་ཅིག་སྦེ་གཞུང་གྲྭ་ཚང་གི་ཁ་ཐུག་ལས་སྦེ་སློབ་དཔོན་དགེ་སློང་འདི་ཚུ་གིས་ངོ་མ་སྦེ་འགྲེམས་སྟོན་འབད་དེ་གིས་སྦེ་ང་བཅས་མི་སེར་དང་དེ་ལས་གྲོང་གསེབ་ནང་གི་མི་སེར་ཚུ་གིས་ངོ་མ་སྦེ་མིག་གིས་མཐོངམ་ད་ལུ་ཡ་ད་རུང་སློབ་དཔོན་བླམ་འདི་ཚུ་གིས་ཨ་ནི་བཟུམ་སྦེ་མཛདཔ་མས། ང་བཅས་འདི་ག་ཅི་སྦེ་མ་མཛད་པ་ཟེར་ཨ་ནི་བཟུམ་ག་ཅི་སྦེ་མ་འབད་བ་ཟེར་ཨ་ནི་བཟུམ་སྦེ་ཏེ་དཔྱད་བལྟ་ཞིནམ་ལས་ཏེ་ལཱ་ལེགས་ཤོམ་འབད་ནི་གི་དོན་ལུ་དམིགས་ཏེ་གིས་སྦེ་ཏེ་འཆར་གཞི་འདི་སྦེ་བརྩམས་བརྩམསཔ་ཨིན་ཟེར་ཞུ་ནི་ལགས། དེ་ལས་ལས་འགུལ་གཞན་མི་འདི་གནམ་གཤིས་དང་འབྲེལ་བའི་ལས་འགུལ་ཅིག་ཨིནམ་ད་དེ་ཡང་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་གྱིས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནི་ཨིན་མས། ཀ་ལའི་མེཊ་ཀ་རའུཌ་ཟེར་མི་འདི་ནང་ལུ་ད་སྤྱིར་བཏང་གི་གནམ་གཤིས་འགྱུར་ཏེ་འགྱོཝ་ད་ལུ་ཏེ་འདི་ནང་ལུ་ད་ས་གནས་ནང་བཞུགས་མི་གི་མི་ཚུ་དང་གཅིག་ཁར་ལུ་གྲོས་བསྟུན་འབད་དེ་གིས་སྦེ་གནམ་གཤིས་ལས་བརྟེན་ཏེ་གིས་སྦེ་གནོད་པ་འདི་ཚུ་ག་དེ་སྦེ་འོང་དོ་ཡོདཔ་ཨིན་ན། དེ་ལས་འདི་དང་འཁྲིལ་ཏེ་གིས་སྦེ་ད་འདི་ལུ་མཐུན་འགྱུར་འབད་ནི་གི་ཨིང་སྐད་ནང་འབད་བ་ཅིན་ཨེ་ཌབ་ཊེ་ཤཱན་ཟེར་ཞུཝ་ཨིན་མས། ཨེ་ཌབ་འབད་ནི་གི་དོན་ལུ་མཐུན་འགྱུར་འབད་ནི་གི་དོན་ལུ་ཏེ་ལས་སྣ་འདི་ཚུ་ག་ཅི་བཟུམ་ཅིག་བརྩམ་ནི་ཨིན་ན་འདི་ཡང་ཏེ་མར་ས་གནས་ནང་བཞུགས་མི་གི་མི་ཚུ་དང་གཅིག་ཁར་གྲོས་བསྟུན་འབད་དེ་གིས་སྦེ་འབད་མི་གི་ལས་སྣ་ཅིག་ལུ་ཏེ་ཀ་ལའི་མེཊ་ཀ་རའུཌ་ཨི་ནི་ཤི་ཨེ་ཊིབ་ཟེར་ད་ལྟོ་ང་བཅས་ཀྱིས་ལཱ་འབད་དོ་ཟེར་ཞུ་ནི་ལགས། ལས་འགུལ་འདི་གི་དོན་ལུ་འཛམ་གླིང་རི་དྭགས་མ་དངུལ་གྱིས་གནམ་གཤིས་འགྱུར་བ་དང་དེ་ལས་བརྟེན་འཚོ་བའི་གནས་སྟངས་དང་མཐའ་འཁོར་གནས་སྟངས་ལུ་ཐོ་ག་དེ་སྦེ་ཕོག་དོ་ཡོདཔ་ཨིན་ན་གི་སྐོར་ལས་མི་སྡེའི་མནོ་ལུགས་ཚུ་ཧ་གོ་ནི་གི་དོན་ལུ་དྲི་བ་དྲིས་ལན་ཚུ་འབད་ནུག། ཏེ་ལས་འགུལ་འདི་གི་འཆར་གཞི་ཚུ་ཡང་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་དང་ཇོ་མོ་གཙང་ཁ་རི་དྭགས་ཉམས་སྲུང་གི་ས་གོ་ནང་སྡོད་མི་100ལྷགཔ་ཅིག་ལུ་དྲིས་ལན་ཚུ་འབད་བའི་ཤུལ་མ་བརྩམས་ཡོདཔ་ཨིན་མས། དེ་སྒང་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་གི་ས་གོ་ནང་སྡོད་མི་མི་75ལུ་དྲིས་ལན་འབད་མི་དང་བསྟུན་ལན་སླབ་མི་60%ལྷགཔ་ཅིག་གིས་ཁོང་གི་མཐའ་འཁོར་ལས་ཕར་དམིགས་བསལ་གྱིས་ར་དབྱར་རྩྭ་དགུན་འབུབ་དང་སྔོ་སྨན་ཚུ་བརྩིས་ཏེ་རི་ཁ་ལས་ཐོབ་མི་གི་ཐོན་སྐྱེད་ཚུ་དེ་ཅིག་ར་མི་ཐོབ་པས་ཟེར་བཤད་ནུག། མི་ཚུ་གིས་ཐོན་སྐྱེད་འདི་ཚུ་ཡང་འཚོ་བ་སྐྱོང་ནི་གི་དོན་ལུ་བསྡུ་དོ་ཡོདཔ་ད་ཐོན་ཤུགས་ཚུ་མར་ཕབ་འགྱོ་བའི་སྒང་ལས་ཁོང་གི་འོང་འབབ་ཡང་མར་ཕབ་འགྱོཝ་མས་ཟེར་བཤད་ཅི། དེ་བཟུམ་སྦེ་བསམ་གླིང་སྐྱེད་མི་ཕྱེད་ཀ་ལྷགཔ་ཅིག་གིས་ར་ཁོང་གི་ས་གོ་ཚུ་ནང་ཨ་རྟག་གི་ཆུའི་རྐ་ཚུ་ཡང་སྐམ་འགྱོཝ་མས་ཟེར་བཤད་ནུག། དེ་གིས་སྦེ་གནམ་གཤིས་དང་འབྲེལ་བའི་ལས་འགུལ་འདི་གིས་མི་སྡེ་ནང་འཐུང་ཆུ་དང་ཞིང་ཆུ་ཚུ་བཏོན་ཞིནམ་ལས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཚུ་མར་ཕབ་འབད་དེ་འཚོ་བའི་གནས་སྟངས་ཀྱི་ཐབས་ཤེས་གཞན་ཚུ་བཏོན་ནི་ཨིན་མས། གཙོད་དང་གཡག་རྩྭ་གི་དོན་ལས་ང་བཅས་ཀྱིས་བསང་རྫས་བཟོ་ནི་གི་བཟོ་གྲྭ་འཕྲུལ་ཁང་ཅིག་གཞི་བཙུགས་འབད་ནི་དང་དེ་ལས་དྲ་ཆུ་ཁ་ལུ་བཟུམ་ཅིག་འབད་བ་ཅིན་ཏེ་ད་ནངས་པ་ཡོངས་གྲགས་ལུ་ཅེན་ལིང་ཕེནསི་ཟེར་མི་འདི་འབད་དེ་གིས་སྦེ་ཏེ་མི་སེར་དང་རི་དྭགས་སེམས་ཅན་མཐུན་འབྲེལ་སྦེ་ག་དེ་སྦེ་སྡོད་ནི་ཨིན་ན་གི་འདི་ཡར་རྒྱས་གཏང་ནི་གི་ཐབས་ཤེས་ལུ་སྦེ་འཆར་གཞི་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། དེ་ལས་གླང་ཆེན་ཕུག་དང་བསམ་གླིང་ལུ་བཟུམ་ཅིག་འབད་བ་ཅིན་ད་ལྟོ་མར་ལུ་དཀའ་ངལ་ཆེ་ཤོས་འདི་ར་ཆུ་འདི་ཆུ་གི་དཀའ་ངལ་ཡོདཔ་ལས་བརྟེན་ཏེ་གིས་སྦེ་མར་ལུ་ཆུ་གི་རྐ་གི་ཉམས་བཅོས་དང་དེ་ལས་འདི་དང་འབྲེལ་བའི་གི་མཐུན་རྐྱེན་འདི་ཚུ་ཉམས་བཅོས་འབད་ནི་གི་ལས་སྣ་འདི་ཚུ་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་ལས་གནམ་གཤིས་དང་འབྲེལ་བའི་ལས་འགུལ་འདི་ཡང་རྒྱལ་ཁབ་30་ལྷགཔ་ཅིག་ནང་མི་སྡེ་དང་ས་གནས་ཀྱི་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་མི་ཐབས་ལམ་ཅིག་ཨིན་མས། དེ་སྦེ་སྐབས་པ་ཏང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ཡོད་པའི་གི་ཤ་ཁང་གི་ཞོ་བདག་ཚུ་གིས་རྒྱལ་ཁབ་ནང་ལུ་ནོར་ཤ་བཀྲམ་སྤེལ་འབད་མི་ཤ་ཁང་གཅིག་ལས་བརྒལ་མེད་མི་དེ་གིས་ཚོང་འབྲེལ་གྱི་ལཱ་ཚུ་དྲང་བདེན་སྦེ་མ་འབད་མི་གི་ཐད་ཁར་ཚ་གྱང་ཚུ་བཤད་དོ་ཡོདཔ་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་འགྲོ་སོང་ཡར་སེང་འགྱོ་མི་དང་ཚད་ལས་བརྒལ་བའི་གི་གོང་ཆག་མི་དེ་ལས་ཤ་ཁང་དེ་ནང་ལུ་གཙང་སྦྲ་འཕྲོད་བསྟེན་ཚུ་ལེགས་ཤོམ་མིན་འདུག་ཟེར་བཤད་ཅི། ཏེ་ཁོང་ཇོ་བདག་ཚུ་གིས་སྤྱི་ཟླ་འདི་གི་སྤྱི་ཚེས་22ཀྱི་ཚེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་ལུ་ཡི་གུ་ཅིག་བཙུགས་མི་དེ་ནང་ལུ་ཏེ་གནད་དོན་འདི་ཚུ་སེལ་ནི་གི་དོན་ལས་གཞུང་གིས་ཐབས་ལམ་སྟོན་དགོ་པའི་གི་ཞུ་བ་འབད་དེ་འབད་འདུག། ད་རུང་ཁོང་ཆ་ཁྱབ་ཀྱིས་སླབ་མི་ནང་ལུ་དེ་བཟུམ་གྱི་སྟབས་མ་བདེཝ་ཚུ་ཧེ་མའི་གི་ཟླཝ་གཉིས་ཀྱི་རིང་ཐོན་ཏེ་ཡོདཔ་ཨིན་མས། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་གནད་དོན་འདི་ཞིབ་དཔྱད་ཧེང་སྐལ་འབད་ནི་གི་དོན་ལས་ཡི་གུ་འདི་དོ་འགྲན་དང་ཉོ་སྤྱོད་དབང་འཛིན་ལུ་བཏང་ནུག། ཡི་གུ་དང་འཁྲིལ་བ་ཅིན་ཤ་ཁང་གི་ཇོ་བདག་ཚུ་གིས་ནོར་ཚུ་ཚད་གཞིམ་ལས་རྩིས་རང་གི་ཤ་ཁང་ནང་བསྐྱལ་དགོ་པའི་ཁར་ནོར་རེ་བསད་པའི་སྐབས་ཧེ་མ་ཏི་རུ་ཀྲམ་1000 འབད་ས་ལས་ད་རེས་5000 ལུ་ཡར་སེང་འབད་ནུག་ཟེར་ཨིན་མས། དེ་མ་ཚད་ཡི་གུ་དེ་ནང་ཇོ་བདག་དེ་གིས་ཡིག་ཐོག་ལུ་གན་རྒྱ་དང་ཇོ་བདག་ཚུ་ག་ནི་ཡང་མ་བྱིན་པར་དངུལ་ཀྲམ་500000 དེ་ཅིག་ཧེ་མ་ལས་སྤྲོད་དགོཔ་སྦེ་སླབ་སྟེ་ཏི་རུ་མ་སྤྲོད་མི་ཚུ་ལུ་ཤ་བཀྲམ་སྤེལ་འབད་མི་བཏུབ་པས་ཟེར་བཀོད་དེ་འདུག། དེ་གུ་ཏི་རུ་ཚུ་ཨིན་ཅི་མིན་ཅི་དངུལ་རྐྱང་སྦེ་སྤྲོད་དགོ་དོ་ཡོདཔ་ད་དེ་ཡང་ཌི་ཇི་ཊལ་དང་དངུལ་ཁང་གི་ཚོང་འབྲེལ་ཚུ་ངོས་ལེན་མི་འབད་བས་ཟེར་ཨིན་མས། ཏེ་ཏི་རུ་ཚངམ་སྦེ་སྤྲོད་རུང་བཀྲམ་སྤེལ་བ་གིས་ནོར་གྱི་མགུ་ཏོ་དང་མཇུག་མ་ནང་ཁྲོལ་མཇུག་མ་དང་རྐང་ཅུང་དེ་ལས་པགས་ཀོ་ཚུ་ཁོ་ར་བཞག་པའི་ཁར་བཙོང་ཡོད་མི་ཤ་ཀེ་ཇི་གང་ག་གུ་ལས་བར་ཐིག་དངུལ་ཀྲམ་50 རེ་ལེན་དོ་ཡོདཔ་ཨིན་མས། ད་རུང་ཚོང་ཁང་གི་ཇོ་བདག་ཚུ་གིས་བཤད་མི་ནང་ཤ་བསད་ཁང་དེ་གིས་ཏི་རུ་གི་ཇོ་བདག་བམ་ཚད་གཉིས་སྤྲོད་ནི་འདུག་ཟེར་ཨིནམ་ད་དེ་ཡང་གཅིག་གིས་ཁྲལ་གྱི་དོན་ལུ་གཡོ་སྒྱུ་སྦེ་བཟོ་བཟོཝ་ད་གཞན་མི་དེ་ཏི་རུ་ག་སྤྲོད་མི་དེ་ཁྱད་དེ་འདུག་ཟེར་ཨིན་མས། ཏེ་དེ་ལུ་མ་གནས་པ་ཅིན་ཤ་བཀྲམ་མི་བཏུབ་པས་ཟེར་བཀོད་ནུག། पहिला ठिकै थियो, तर अलिक दाम त उसले बेसी नै लिँदै थियो, उसको रेट ཧེ་མ་དེ་སྦེ་མེན། ཤ་འདི་ཡང་སྟབས་མ་བདེཝ་ག་ནི་ཡང་མེད་པར་དུས་ཚོད་ཁར་ལྷོདཔ་ཨིན། ཏི་རུ་འདི་ར་སྤྲོད་ཚརཝ་ཅིག་ཤ་ཡང་དེ་དང་བསྟུན་བཀྲམ་ཨིན། ད་རེས་སྟབས་མ་བདེཝ་ལེ་ཤ་ཐོན་དོ། ཁོ་གིས་ཏི་རུ་ལེ་ཤ་དགོཔ་སྦེ་སླབ་ལས་ང་བཅས་ཤ་ཁང་གི་ཇོ་བདག་མང་ཤོས་ཅིག་གིས་སྤྲོད་མི་ཚུགས་པས། དེ་འབདཝ་ལས་ད་རེས་ངེ་གི་ཤ་ཁང་ནང་ནོར་ཤ་ཡང་མེད། नदिनु नसकेपछि मेरोमा दोकानमा माल पनि छैन अहिले। ད་རུང་ཤ་བཙོང་མི་ཚུ་གིས་ཤ་བསད་ཁང་འདི་གཙང་སྦྲ་དང་ལྡནམ་སྦེ་བཞག་མི་བཏུབ་པས་ཟེར་ཨིནམ་ད་ཁོང་ལུ་འཕྲལ་འཕྲལ་ར་ནོར་དང་འབོ་ཅུང་གཞན་ཁོ་ཚུ་བཀྲམ་སྟེ་ཤ་ལེགས་ཤོམ་མི་ཐོབ་པས་ཟེར་ཨིན་མས། ང་བཅས་ཀྱིས་འདི་འཕྲལ་འཕྲལ་ར་དེ་སྦེ་མནོཝ་མས་ལགས། ཁོ་ལུ་ད་ཏི་རུ་ཨ་ཙི་ཨིན་མི་འདི་གིས་ཨིན་ན་མ་ཤེས། ད་ཁོ་ལུ་ཁྲིམས་ར་མེདཔ་ཨིན་ན་ཟེར་དེ་སྦེ་མནོ་བསམ་སྦེ་འགྱོཝ་མས་ལགས། ང་བཅས་ལུ་ག་ཅི་སྦེ་ཟེར་བ་ཅིན་འཕྲལ་འཕྲལ་ནཱ་ལས་མི་སྦོམ་འདི་ཚུ་འགྱོ་སྟེ་གིས་ཨ་ཙི་ཞིབ་ཅིག་ཅིག་འབད་དེ་གིས་ཁོ་ལུ་སླབ་སྟེ་གིས་འབད་བ་ཅིན་ཏེ་ཁོ་གིས་ཨ་ཙི་ལེགས་ཤོམ་ཅིག་ཡར་རྒྱས་འགྱོ་ནི་གི་ཉེན་ཁ་ཡོད་ཟེར། ནད་ཡམས་ཀོ་བིཌ་19་འདི་མ་ཐོན་པའི་ཧེ་མ་ནང་འདྲེན་འབད་ཡོད་མི་ནོར་ཤ་ཀེ་ཇི་གང་ལུ་དངུལ་ཀྲམ་120་དང་250་གི་བར་ན་གནས་དོ་ཡོདཔ་ད་ད་རེས་ཤ་ཁང་ཚུ་གིས་ཀེ་ཇི་གང་ལུ་དངུལ་ཀྲམ་550་དང་700་གི་བར་ན་སྦེ་བཙོངམ་ཨིན་མས། དེ་འབདཝ་ལས་སྟབས་མ་བདེཝ་ཚུ་སེལ་ནིའི་དོན་ལས་ཤ་ཁང་ཚུ་གིས་དབང་འཛིན་ཚུ་ལུ་རྒྱལ་ཁབ་ནང་ཤ་བཀྲམ་ནི་གི་ལམ་ལུགས་བཟོ་དགོཔ་སྦེ་ཞུ་བ་ཕུལ་ནུག། ང་བཅས་འབད་བ་ཅིན་འདི་ད་ there has to be one slaughterhouse again ལགས། པོརོ་སེ་སིང་སེན་ཊར་ཅིག་བཞག་ང་བཅས་ཀན་ཊི་ནང་ལུ། If you want, like, ང་བཅས་ཀྱིས་ནཱ་བ་ཕར་ཚུ་བལྟ་སོ་ཡོད་པ། ཏེ་other than ཨ་ནི་འབད་མ་ཚུགས་པ་ཅིན། If the ཨ་ནི་འབད་མ་ཚུགས་པ་ཅིན་ང་བཅས་ཀྱིས་ལའིཀ་མར་ལས་ར་ཨིན་ཌི་ཡ་ལས་ར་དང་ཞག་ཧེ་མ་བཟུམ་སྦེ་ར་བི་ཕོར་ཀོ་བིཌ་ག་དེ་སྦེ་འདུག། ཨ་ནི་འབད་བ་ཅིན་དེན་མར་ཀེཊ་ནང་ཀམ་པི་ཊི་ཤཱན་འོང་ཞིནམ་ལས་མར་མ་པ་ལས་ཕབ་ནི་མས་པ་ལགས་མར་ཀེཊ་པ་རའིསི་འདི། ཨིན་རུང་རྩི་རང་ལུ་ཡོད་པའི་ཤ་བསད་ཁང་གི་ཇོ་བདག་དཔལ་འབྱོར་གྱིས་ཤ་ཁང་གི་ཇོ་བདག་ཚུ་ལས་ཐིག་ལེན་མི་དེ་ཡང་ཤ་དང་འབྲེལ་བའི་ཚོང་ལཱ་འབད་བའི་སྒང་ལས་ཉེན་ཁ་ཡང་སྦོམ་སྦེ་ར་ཡོདཔ་ལས་ཚོང་ལཱའི་ཉེན་སྲུང་གི་དོན་ལུ་ཨིན་ཟེར་བཤད་ཅི། ད་རུང་ཁོ་གིས་སླབ་མིའི་ནང་ཤ་ཁང་གི་ཇོ་བདག་ཚུ་ལས་སྔ་ཡར་སྦེ་དངུལ་ཀྲམ་100000་ལས་བརྒལ་ཏེ་ལེན་ལེནམ་མེད་ཟེར་ཨིན་མས། ཤ་འདི་རུལ་ནི་གི་ཅ་ལ་ཅིག། ཤ་འདི་ནཱ་ལས་ཀེ་ཇི་བརྒྱད་ཞིནམ་ ཁོ་ག་ནི་བཙུགས་ཞིནམ་ལས་རིསཀ་ཁོ་ར་ཨིན། ཡར་ལམ་ཁ་ལུ་ག་རི་ཨེག་སི་ཌེནཊ་རྐྱབ། ཏེ་ག་རི་དང་ཤ་མེདཔ་འགྱོ་སྟེ་སྦེ་ཨེག་སི་ཌེནཊ་རྐྱབ་ཅི་མར་ཨེག་སི་ཌེནཊ་རྐྱབ་རུང་མེདཔ་ཡར་སོང་རུང་ཁོ་ར་གྲིབ་མ་ཁོ་ར་ཨིན། ག་དེམ་ཅིག་སྦེ་ལམ་ཁ་ལུ་ག་རི་རེ་མེདཔ་ཤོར་ཤ་རེ་རུལ་ཡར་སོང་རུང་ཏེ་གྲིབ་མ་ཁོ་ར་ཨིན། ཏེ་རུལ་ནི་ཅ་ལ་གི་རུལ་ནི་ཅིག་གི་ཅ་ལ་འདི་འདི་གིས་ཨེག་བ་ཟེར་ལོ་ངོ་མ་ཨ་ནི་ཨིན་ཞུ་ནི་ལགས། དེ་ལས་ཤ་བསད་ཁང་ནང་གཙང་སྦྲ་མིན་འདུག་ཟེར་སླབ་མི་གི་ཐད་ལུ་དཔལ་འབྱོར་གྱིས་སླབ་མི་ནང་ཁོ་གིས་བཀྲམ་མི་ཤ་ཚུ་གི་དོན་ལུ་གཙང་སྦྲ་དང་སྤུས་ཚད་འཛིན་སྐྱོང་གི་ཐབས་ལམ་ཚུ་གནས་ཚད་མཐོ་ཤོས་སྒྲིག་སྟེ་ཡོད་ཟེར་ཨིན་མས། ཁོ་གིས་སླབ་མི་ནང་ཁོ་གིས་ཚོང་ལཱ་འབད་བའི་རིང་ཤ་གི་སྤུས་ཚད་དང་ཉེན་སྲུང་གི་ཐད་ཁར་ཉོགས་བཤད་མ་པ་ལས་མ་ཐོན་ཟེར་ཨིན་མས། གཡུས་ཁ་ལས་ནོར་འདི་བདའཝ་ད་ལུ་ཚོགས་པ་གིས་ཚར་གཅིག་ཅེཀ་རྐྱབ་མས། ནོར་འདི་ནད་གཞི་ཡོད་ག་མེད་ག། དེ་ལས་སྒོ་ནོར་གྱིས་ཅེཀ་རྐྱབ་མས། ནོར་ཁྲག་བཏོན་ཁྲག་ཅེཀ་རྐྱབ། ནོར་ནད་གཞི་ཡོད་མེད་ཨ་ནཱ་ཅེཀ་ཅིག་རྐྱབ་མས། ཅེཀ་གཉིས་ཡར་སོ། དེ་ལས་བབ་ར་འབད་སར་འགྱོ་པཱསི་བཏོག་བབ་ར་ཅེཀ་རྐྱབ། འོ་ད་ཚར་གསུམ་ཡར་སོ། དེ་ལས་ནོར་འདི་བདའ་ནཱ་ལྷོདཔ་ད་ལུ་དོ་རུང་ཅེཀ་ཚར་རྐྱབ་སྟེ་ཚར་བཞི་ཡར་སོ། ནོར་གཅིག་ལུ་ཅེཀ་བཞི་བཞི་རེ་རྐྱབ་དོ་ཟེར་ཞུ་ནི་ལགས། ད་རུང་ཁོ་གིས་ཁྲལ་གྱི་དོན་ལས་ཏི་རུ་གི་འགྱོ་ཐངས་གཟིམ་མ་བྱིན་མས་ཟེར་སླབ་མི་དེ་ཡང་མི་བདེན་ཟེར་བཤད་ཅི། དེ་ལས་ཤའི་གོང་གི་ཐད་ལུ་ནོར་གྱི་འགྱོ་ཐངས་ཚུ་གིས་ར་དུས་ཅི་སླབ་དོ་ཡོདཔ་ལས་དེ་གི་ཐད་ཁར་ཁོང་ལུ་དབང་ཚད་མེད་ཟེར་ཨིན་མས། དེ་དང་གཅིག་ཁར་དོ་འགྲན་དང་ཉོ་སྤྱོད་དབང་འཛིན་གྱིས་བཀོད་མི་ནང་གནད་དོན་འདི་ཞིབ་དཔྱད་འབད་ནི་དང་རྒྱལ་ཁབ་ནང་ནོར་ཤ་བཀྲམ་སྤེལ་གྱི་ལམ་ལུགས་ཡོངས་རྫོགས་སྦེ་དབྱེ་ཞིབ་འབད་ནིའི་དོན་ལས་ཉོ་སྤྱོད་དབང་ཆ་དང་དཔལ་འབྱོར་སྡེ་ཚན་ལུ་བཏང་སྟེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། སྤུ་ན་ཁ་ལུ་སྐྱེས་ལོ་9ལང་མི་བུཚ་ཅིག་ག་སོང་མེདཔ་སྦེ་བྱང་ཡོདཔ་ལས་འཚོལ་བའི་བསྒང་ར་ཡོདཔ་ཨིན་མས། ཏེ་གནས་ཚུལ་བྱིན་མི་ཚུ་དང་འཁྲིལཝ་ད་སྟོད་དབང་རྒེད་འོག་བསམ་སྡིངས་ཁ་ལས་ཨིན་མི་གི་བུཚ་འདི་མཇུག་ར་ཁ་ཙ་ཕྱི་རུ་ཁམས་ཆུ་ཚོད་5:30དེ་ཅིག་ཁར་ལུ་མཐོང་ནུག་ཟེར་ཨིན་མས། བུཚ་འདི་ཁྱིམ་ནང་ལུ་འོང་ནི་མེདཔ་ལས་བཟའ་ཚང་ཚུ་གིས་དགའ་བདེ་ལུ་སྙན་ཞུ་འབད་ནུག། འཚོལ་ཞིབ་ཀྱི་ལཱ་འདི་ཡང་དགའ་བདེ་དང་ས་གནས་ཀྱི་མི་ཚུ་གིས་འབད་དོ་ཡོདཔ་ཨིན་མས། རྒྱ་ནག་གི་ཁྲོམ་ཚོགས་ཧར་བིན་ལུ་ཤུལ་མའི་གི་ཟླཝ་གི་སྤྱི་ཚེས་7ལས་14ཚུན་འགོ་འདྲེན་འཐབ་ནི་ཨིན་མི་ཨེ་ཤི་ཡ་གི་གནམ་དགུན་གྱི་རྩེད་རིགས་འགྲན་བསྡུར་ཐེངས་དགུ་པའི་གི་ནང་ལུ་འབྲུག་རྒྱལ་ཁབ་ཀྱིས་དོ་འགྲན་འབད་ནི་ཨིན་མས། འགྲན་བསྡུར་འདི་ནང་ལུ་ཏེ་འབྲུག་རྒྱལ་ཁབ་ཀྱི་གྲལ་ཁར་གཏོགས་མི་འདི་ད་རིས་འགོ་དང་པ་ཨིན་མས། འགྲན་བསྡུར་འདི་ནང་འབྲུག་གི་ཧོངས་ལས་སྲས་མཆོག་རྡོ་རྗེ་གིས་ཨལ་པའིན་སི་ཀིང་ཟེར་མི་གི་ཏེ་རྩེད་རིགས་ཀྱི་དབྱེ་ཁག་ནང་ལུ་དོ་འགྲན་འབད་ནི་ཨིན་མས། ཏེ་རྩེད་རིགས་ཀྱི་འགྲན་བསྡུར་འདི་ནང་ལུ་རྒྱལ་ཁབ་34ནང་ལས་ལུས་རྩལཔ་1300ལྷགཔ་ཅིག་གིས་གྲལ་ཁར་གཏོགས་པའི་གི་རེ་བ་འདུག། སྲས་མཆོག་རྡོ་རྗེ་གིས་སླབ་མིའི་ནང་འགྲན་བསྡུར་འདི་གི་དོན་ལུ་ཉིནམ་ཨ་རྟག་ར་སྦྱོང་བརྡར་ཚུ་འབད་དོ་ཡོདཔ་ལས་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་རེ་བ་ཡོད་ཟེར་ཨིན་མས། ད་རེས་སྲས་མཆོག་ཁོ་ར་ཧྥ་རན་སི་ལུ་སྡོད་དོ་ཡོདཔ་ཨིན་མས། ཏེ་ཁོ་གིས་སླབ་མིའི་ནང་ཨལ་པའིན་སི་ཀི་ཡིང་གི་རྩེད་རིགས་འདི་ཡང་ལི་ཡོན་གཙུག་ལག་སློབ་སྡེ་ནང་གངས་རི་དང་འབྲེལ་བའི་རྩེད་རིགས་ཀྱི་ཆོས་ཚན་ལྷབ་པའི་སྐབས་འགོ་བཙུགས་མི་དང་བསྟུན་རྩེད་རིགས་འདི་གི་སློབ་སྟོན་པའི་སྦྱོང་བརྡར་ཚུ་འབད་ནུག། སྐྱེས་ལོ་26ལང་མི་སྲས་མཆོག་གིས་སླབ་མིའི་ནང་ད་རེས་འབྲུག་གི་ཧོངས་ལས་དོ་འགྲན་འབད་ནི་གི་གོ་སྐབས་ཐོབ་མི་འདི་དཔའ་ཉམས་བསྐྱེད་དགོ་པའི་གཞི་ཅིག་ཨིན་པའི་ཁར་སྐལ་བ་ཡང་བཟང་ཡི་ཟེར་བཤད་ཅི། ད་རེས་སྲས་མཆོག་གིས་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་མི་དང་བསྟུན་གནམ་དགུན་གྱི་རྩེད་རིགས་འགྲན་བསྡུར་ནང་འབྲུག་གི་སྙན་གྲགས་འདི་དར་ཁྱབ་བཏང་ཚུགས་པའི་རེ་བ་འདུག། ཏེ་འགྲན་བསྡུར་འདི་ནང་རྩེད་རིགས་ཀྱི་དབྱེ་ཁག་དྲུག་ནང་འགྲན་བསྡུར་ལས་རིམ་64འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན་ལགས། ཏེ་ཕྲང་ཕྲང་ས་ར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ་ལགས། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་དྲོད་ཤུགས་ཀྱི་ཚད་གཞི་འདི་འབད་བ་ཅིན་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་12པའི་གི་ཚེས་3གཟའ་ཉིམ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ལྷ་སྲུང་གསོལ་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་ཨ་ལུ་རྩེད་འགྲན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་དྲོ་པ་གི་ཆུ་ཚོད་10དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་12པའི་གི་ཚེས་4གཟའ་ཟླཝ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཞི་རྒྱས་དབང་དྲག་གི་སྦྱིན་སྲེག་ཕུལ་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་དེ་བཟུམ་སྦེ་རྟེན་འབྲེལ་བརྩི་ནི་ལས་འབད་བསྟུན་གྲོས་འབད་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་དྲོ་པ་གི་ཆུ་ཚོད་7དང་སྐར་མ་37ལས་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ཏེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གནས་ཚུལ་གཟིགས་མི་དང་གཟིགས་མི་ཡོངས་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་གཉིས་པའི་སྤྱི་ཚེས་3ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསམ་མཆོག་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562དང་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་གཉིས་པའི་སྤྱི་ཚེས་21ལས་ཉིན་གྲངས་16གི་རིང་བཟང་སྤྱོད་སྨོན་ལམ་དང་བསྟུན་བུདྡྷ་ག་ཡ་ལུ་གནས་སྐོར་འཁྱིད་ནི་དང་དུས་བཟུམ་སྦེ་སྤྱི་ཟླ་གཉིས་པའི་སྤྱི་ཚེས་15ལས་ཉིན་གྲངས་11གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་འབྲུག་མི་ཚུ་གིས་མགྱོན་པོ་དང་གཅིག་ཁར་1760135དང་ཡང་ན་པདྨ་ཆོས་སྐྱིད་དང་གཅིག་ཁར་77298234དང་དེ་ལས་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། ཇམ་པ་ནི་བདུད་འཇོམས་ཆོས་འཁོར་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་ཇམ་པ་ནི་ཆོས་སྡེ་ནང་ལུ་གནང་བའི་སྒང་ཡོད་མི་ཁྲོས་མ་སྒྲུབ་ཆེན་ཐེངས་གཉིས་པ་དེ་སྤྱི་ཟླ་གཉིས་པའི་སྤྱི་ཚེས་4གྱི་དྲོ་པ་དངོས་གྲུབ་བླང་དབང་དང་སྦྱིན་སྲེག་གནང་སྟེ་སྒྲོལ་ནི་དང་སྤྱི་ཚེས་6ལས་རྒྱལ་མཚན་ཚེས་10ཉིནམ་གསུམ་གྱི་རིང་ལུ་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཟེར་མས། International Glory Travel གིས་ལྷ་ས་དང་ནེ་པཱལ་ལུ་སྤྱི་ཟླ་བཞི་པའི་ནང་ལུ་གནས་སྐོར་འཁྱིད་ནི་དང་གནས་སྐོརཔ་ཚུ་ལུ་གནས་གཞི་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་གུ་རུ་པདྨ་བཀའ་ཐང་དེ་ལས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་དེ་ལས་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ནི་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཕྱག་ལཱ་ཚུ་ལེགས་ཤོམ་སྦེ་འགྱོ་བཅུག་ཟེར་སྨོན་ལམ་གྱི་དོན་ལུ་དམིགས་ཏེ་ལོ་ལྟར་ཝང་ཕོག་རྒེད་འོག་གི་ཚེས་བཅུ་དེ་སྤྱི་ཟླ་གཉིས་པའི་སྤྱི་ཚེས་4ལས་7ཚུན་མཁན་ཆེན་འཕྲིན་ལས་འོད་ཟེར་དབུ་བཞུགས་ཐོག་གནང་ནི་ཟེར་ཨིན་མས། དེ་བཟུམ་སྦེ་ཚེས་བཅུའི་དོན་ལུ་ཞལ་འདེབས་རེ་གནང་འདོད་ཡོད་མི་ཚུ་གིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཐིམ་ཕུག་སྤང་རི་ཟམ་པ་སྒྲོལ་མའི་ལྷ་ཁང་ནང་ལུ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གི་འཁྲུངས་སྐར་དང་བསྟུན་སྤྱི་ཟླ་གཉིས་པའི་སྤྱི་ཚེས་3ལས་5ཚུན་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལམ་འབུམ་བསག་ནི་ཨིནམ་ལས་དད་ལྡན་སྦྱིན་བདག་དང་མི་སེར་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཚོགས་བསགས་སྒྲིབ་སྦྱང་གི་དོན་ལུ་གསོལཝ་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17837738ཀྱི་ནང་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་གློག་འཕྲུལ་སེམས་བཟང་བྷུ་ཊཱན་གྱིས་སྤྱི་ཟླ་གཉིས་པའི་སྤྱི་ཚེས་14ལུ་S25སི་རིསི་གསར་བཏོན་འབད་ནི་ཟེར་ཨིནམ་ད་ཚོང་མགྲོན་པ་ཚུ་གིས་སྤྱི་ཚེས་13གྱི་ནང་འཁོད་མཁོ་མངགས་འབད་དེ་S25ཨལ་ཊ་ལུ་དངུལ་ཀྲམ་སྟོང་ཕྲག་10དང་S25དང་S25པ་ལཱསི་ལུ་སྟོང་ཕྲག་ལྔ་མར་ཕབ་འབད་དེ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་རྒྱུ་ཆེན་ཚལ་འབྲུག་རྒྱུ་ཆེན་ཚལ་དེ་ལས་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་པ་ཚུ་ལས་ཐོབ་ཚུགས་ཟེར་མས། བཞེས་འདོད་ཡོད་མི་ཚུ་གིས་77812900དང་www.www.tashielectronics.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་རྫོང་ཁག་བསྟན་འབྲུག་རྒེད་འོག་འབྲུག་བིན་དུ་གློག་མེ་ལས་འགུལ་གྱི་གློག་ཐག་ཀེ་ཝི་11འབད་མི་དེ་སྤྱི་ཟླ་གཉིས་པའི་སྤྱི་ཚེས་1ལས་གློག་ནུས་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གློག་ནུས་བླུགས་སའི་ས་གོ་ནང་ལུ་བཏང་ནི་ལས་འཛེམ་གནང་ཟེར་ཨིནམ་ད་ས་གོ་དེ་ནང་ལུ་ལཱ་ཚུ་འབད་མ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་རྫོང་ཁག་བསྟན་འབྲུག་རྒེད་འོག་འབྲུག་བིན་དུ་གློག་མེ་ལས་འགུལ་གྱི་གློག་ཐག་ཀེ་ཝི་11འབད་མི་དེ་སྤྱི་ཟླ་2པའི་སྤྱི་ཚེས་1ལས་གློག་ནུས་བླུག་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གློག་ནུས་བླུག་སའི་ས་གོ་ནང་ལུ་བཏང་ནི་ལས་འཛེམ་གནང་ཟེར་ཨིནམ་ད་ས་གོ་དེ་ནང་ལུ་ལཱ་ཚུ་འབད་མ་གནང་ཟེར་ཨིན་མས། བཀྲ་ཤིས་གློག་འཕྲུལ་སེམ་སུང་བྷུ་ཊཱན་གྱིས་སྤྱི་ཟླ་2པའི་སྤྱི་ཚེས་14ལུ་S25 སི་རིསི་གསར་བཏོན་འབད་ནི་ཟེར་ཨིནམ་ད་ཚོང་མགྲོན་པ་ཚུ་གིས་སྤྱི་ཚེས་13གྱི་ནང་འཁོད་མཁོ་མངགས་འབད་དེ་S25ཨལ་ཊ་ལུ་དངུལ་ཀྲམ་10000དང་S25དང་S25པ་ལཱསི་ལུ་5000མར་ཕབ་འབད་དེ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་རྒྱུ་ཆེན་ཚལ་འབྲུག་རྒྱུ་ཆེན་ཚལ་དེ་ལས་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་པ་ཚུ་ལས་ཐོབ་ཚུགས་ཟེར་མས། ཞུ་འདོད་ཡོད་མི་ཚུ་གིས་77812900དང་www.www.tashielectronics.com ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཐིམ་ཕུག་སྤང་རི་ཟམ་པ་སྒྲོལ་མའི་ལྷ་ཁང་ནང་ལུ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གི་འཁྲུངས་སྐར་དང་བསྟུན་སྤྱི་ཟླ་2པའི་སྤྱི་ཚེས་3ལས་5ཚུན་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལ་འབུམ་བསག་ནི་ཨིནམ་ལས་དད་ལྡན་སྦྱིན་བདག་དང་མི་སེར་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཚོགས་བསགས་སྒྲིབ་སྦྱང་གི་དོན་ལུ་གསོལཝ་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17837738ཀྱི་ནང་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་དེ་ལས་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ནི་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཕྱག་ལཱ་ཚུ་ལེགས་ཤོམ་སྦེ་འགྱོ་བཅུག་ཟེར་སྨོན་ལམ་གྱི་དོན་ལུ་དམིགས་ཏེ་ལོ་ལྟར་ཝང་ཕོ་རྒེད་འོག་གི་ཚེས་10དེ་སྤྱི་ཟླ་2པའི་སྤྱི་ཚེས་4ལས་7ཚུན་མཁན་ཆེན་འཕྲིན་ལས་འོད་ཟེར་དབུ་བཞུགས་ཐོག་གནང་ནི་ཟེར་ཨིན་མས། དེ་བཟུམ་སྦེ་ཚེས་10འི་དོན་ལུ་ཞལ་འདེབས་རེ་གནང་འདོད་ཡོད་མི་ཚུ་གིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། International Glory Travel གིས་ལྷ་ས་དང་ནེ་པཱལ་ལུ་སྤྱི་ཟླ་4པའི་ནང་ལུ་གནས་སྐོར་འཁྱིད་ནི་དང་གནས་སྐོརཔ་ཚུ་ལུ་གནས་གཞི་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་གུ་རུ་པདྨ་བཀའ་ཐང་དེ་ལས་ཁྱད་པར་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཇམ་པ་ནི་བདུད་འཇོམས་ཆོས་འཁོར་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་ཇམ་པ་ནི་ཆོས་སྡེ་ནང་ལུ་གནང་བའི་བསྒང་ཡོད་མི་ཁྲོས་མ་སྒྲུབ་ཆེན་ཐེངས་གཉིས་པ་དེ་སྤྱི་ཟླ་2པའི་སྤྱི་ཚེས་4གི་དྲོ་པ་དངོས་གྲུབ་བླང་དབང་དང་སྦྱིན་སྲེག་གནང་སྟེ་གྲོལ་ནི་དང་སྤྱི་ཚེས་6ལས་8ཚུན་ཚེས་10ཉིནམ་གསུམ་གྱི་རིང་ལུ་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་2པའི་སྤྱི་ཚེས་21ལས་ཉིན་གྲངས་16གི་རིང་བཟང་སྤྱོད་སྨོན་ལམ་དང་བསྟུན་བུདྡྷ་ག་ཡ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་2པའི་སྤྱི་ཚེས་15ལས་ཉིན་གྲངས་11གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་འབྲུག་མི་ཚུ་གིས་མགྱོན་པོ་དང་གཅིག་ཁར་176001135དང་ཡང་ན་པདྨ་ཆོས་སྐྱིད་དང་གཅིག་ཁར་77298234དང་དེ་ལས་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562དང་*2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་རྨ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་3ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསང་མཆོད་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་2པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་དགེ་འབད་དགེ་བཅའ་དགེ་ཟེར་ཚོགས་ཁང་ནང་ལུ་བརྗོད་ཆགས་འདུག་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་འདུག་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འདུག་པས་ཟེར། ལགས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ད་རིས་དུས་ཀྱི་འགྱུར་བ་དང་བསྟུན་འབདཝ་ད་ལུ་ང་བཅས་ར་མི་སྡེ་གི་ནང་ལུ་སྟབས་མ་བདེཝ་ཅིག་སེམས་ཁམས་དང་འབྲེལ་བའི་གི་གནད་དོན་འདི་ཨིན་པས་ཟེར་ཞུ་ནི་ལགས། དཔྱེ་འབད་བ་ཅིན་སྤྱི་ལོ་2019ལུ་སེམས་ཁམས་དང་འབྲེལ་བའི་གི་གནད་དོན་སྙན་ཞུ་འབད་མི་འདི་ཨིན་པ་ཅིན་ཡོདཔ་ཅིག་སྟོང་ཕྲག་དྲུག་དེ་ཅིག་འདུག། ད་རེས་2023མཇུག་བསྡུ་ཁམས་ཅིག་ཁར་ལུ་ན་ཧིང་2023དེ་ཅིག་ཁར་ཨིན་པ་ཅིན་སྟོང་ཕྲག་13དེ་ཅིག་གུ་བཤདཔ་ཨིན་པས་ཟེར། ཏེ་ཕྱོགས་གཅིག་ཁ་ཐུག་ལས་གཞུང་གི་ཁ་ཐུག་ལས་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་གོ་བརྡ་རེ་སྤྲོད་སྦེ་འདི་ཚུ་ཐོ་བཀོད་འབདཝ་ལས་བརྟེན་ཏེ་གིས་སྦེ་སྙན་ཞུ་འབདཝ་ལས་བརྟེན་ཏེ་གིས་སྦེ་ཡར་སེང་འགྱོ་དོ་ཟེར། ལོགས་གཅིག་ཁ་ལས་མི་སྡེ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་འདི་ཡར་སེང་འགྱོ་འབདཝ་ད་ཚ་གྱང་ལང་དགོ་པའི་གི་གཞི་ཅིག་ཨིན་པས་ཟེར་ཞུ་ནི་ལགས། མ་གཞི་འདི་ཚུ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་གཞུང་དང་གཞུང་མིན་ལས་ཚོགས་གཙུག་སྡེ་ཁག་ལེ་ཤ་ཅིག་ར་ཡོད་ཟེར། ཨིན་དེ་གིས་སྦེ་འབད་རུང་གཙུག་སྡེ་ཁག་གིས་འགན་ཁུར་ག་ཅི་བཞེས་དོ་ག་ཞབས་ཏོག་ག་ཅི་ཕུལ་དོ་ག་མི་སྡེ་གིས་ཧིང་སངས་ས་སྦེ་མཁྱེན་ཚུགས་པར་ད་རེས་ལཱ་ཁག་ས་ཅིག་སྦེ་མཐོངམ་ཨིན་པས་ཟེར། གནད་དོན་འདི་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་པདྨ་ལྟེ་བ་གི་འགོ་འཛིན་དྲག་ཤོས་བདེ་མཆོག་དབངམོ་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་རེས་དྲག་ཤོས་ཀྱིས་དུས་ཚོད་བཏོན་ང་བཅས་ནཱ་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་དང་པ་ར་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ལོགས་གཅིག་ཁ་ཐུག་ལས་ལེགས་ཤོམ་ཨིན་པའི་གི་རྟགས་མཚན་ཅིག་ཨིན་པས་ཟེར། ཐོ་བཀོད་འབད་མི་ལེ་ཤ་ཐོན། སྙན་ཞུ་འབད་མི་ལེ་ཤ་ཐོན་འབདཝ་ད་ལོགས་གཅིག་ཁ་ཐུག་ལས་གྱངས་ཁ་འདི་ལོག་ལྟབ་སྦེ་ཡར་སེང་འགྱོ་འབདཝ་ད་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་ཡང་འགྱོཝ་ཨིན་པས་ཟེར། དྲག་ཤོས་ཀྱིས་འདི་ག་དེ་སྦེ་གཟིགསཔ་མས་ག་ཟེར་ལགས། ལགས། ད་རེས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ལྟ་ཐངས་འདི་ལྟ་བ་ཅིན་ཏེ་ང་བཅས་ར་གྱངས་ཁ་ཡར་འགྱོ་སྟེ་གིས་འབད་རུང་ར་རྩ་བ་ག་ཅི་ལྟ་དགོ་པས་ཟེར་བ་ཅིན་སེམས་ཁམས་ཀྱི་ནད་གཞི་མེདཔ་མེན་མས་པ་ལགས། འདུག་པ་ལགས་ང་བཅས་ཀྱི་མི་སྡེ་ནང་ལུ། དེ་འབདཝ་ལུ་ད་རེས་ང་བཅས་ར་མི་དབང་རྒྱལ་བཙུན་གྱི་དབུ་ཁྲིད་པའི་འོག་ལུ་ཏེ་ང་བཅས་ར་གི་གཙུག་སྡེ་ཅིག་གཞི་བཙུགས་གནང་འབདཝ་ད་ལུ་དང་པ་གོ་བ་བརྡ་སྤྲོད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནི་བཟུམ་སྦེ་ཨིན་སྨ་རེ། ཨ་ནི་བཟུམ་སྦེ་ན་བ་ཅིན་ཏེ་ཨ་ནི་འདི་སེམས་ཁམས་ཀྱི་ནད་གཞི་ཨིན་ཟེར་སྨོ་ལགས། བཀག་ཐབས་ཀྱི་ལས་རིམ་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་གི་གོ་བ་བརྡ་སྤྲོད་ཕུལ། གཉིས་པ་ཞབས་ཏོག་ལུ་གཟིགས་པ་ཅིན་ལགས། ཞབས་ཏོག་ལུ་གཟིགས་པ་ཅིན་སྔ་མ་འབད་བ་ཅིན་སེམས་ཁམས་ཀྱི་ནད་གཞི་ཟེར་བ་ཅིན་ཞབས་ཏོག་འདི་ང་བཅས་ར་རྒྱལ་ཡོངས་སྨན་ཁང་ནང་ཐིམ་ཕུག་གི་རྒྱལ་ཡོངས་སྨན་ཁང་ནང་ལས་བརྒལ་ཏེ་གཞན་ཁ་ནང་ལས་ཕར་གཞན་ས་གོ་ནང་ལས་ཕར་མི་ཐོབ་མི་ཚུགས་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ད་གྱངས་ཁ་ལས་ཡར་དྲག་འགྱོ་མི་འདི་ཏེ་ཅིག་སང་ད་རེས་སེམས་ཁམས་ཀྱི་ནད་གཞི་ཡོད་མི་གི་མི་ངོམ་ཅིག་འབད་བ་ཅིན་ཁྱིམ་གྱི་སྒེའུ་ཁུང་ནང་བཙུགས་མ་བཞག་པར་སྦེ་ཝའི་སེམས་ཁམས་ཀྱི་ནད་གཞི་དང་བསྟུན་ཏེ་གིས་སྨན་བཅོས་དང་བཟློག་ཐབས་འདུག་སྨ་རེ་ཟེར། ག་ར་གིས་ཏེ་ཨིང་སྐད་ནང་འབད་བ་ཅིན་ཧེལཐ་སི་ཀིང་བི་ཧེ་བི་ཡར་ཨ་ནི་བཟུམ་སྦེ་ཏེ་བསྐྱེད་དེ་གིས་སྦེ་གདོང་ཁར་ཐོན་འོངམ་ད་ལུ་ཏེ་གྱངས་ཁ་ཡར་འགྱོཝ་མས་ཟེར་མནོཝ་མས་ལགས། ད་ང་བཅས་ར་ཨིང་སྐད་ནང་འབད་བ་ཅིན་ད་རུང་རྒྱལ་ཁབ་ག་ཏེ་ར་བལྟ་རུང་ར་ལགས། ད་ང་བཅས་ཀྱི་ཞབས་ཏོག་འདི་འགོ་བཙུགས་པའི་གི་ཉིནམ་ནང་ལས་འབད་བ་ཅིན་ཏེ་ད་གྱངས་ཁ་འདི་ཡར་ཡར་སྦེ་ར་འགྱོ་འོང་ལགས། དེ་ལས་ང་བཅས་ཀྱིས་བཀག་ཐབས་ཀྱི་ལས་རིམ་འདི་ཚུ་ལེགས་ཤོམ་སྦེ་འབད་ཞིནམ་ལས་དེ་ལས་ཏེ་གྱངས་ཁ་འདི་མར་འབབ་ནི་འགོ་བཙུགས་འོང་ཟེར་ཞུ་ནི་སྦེ་ཨིན་ལགས། ད་རེས་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཡར་འཛེགས་པའི་གི་ས་གོ་ནང་ཡོད་ཟེར་ཞུ་ནི་སྦེ་ཨིན། མང་ཤོས་ཅིག་གིས་སེམས་ཁམས་ཀྱི་ནད་གཞི་འདི་ལུ་བཅོས་ཁ་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཞབས་ཏོག་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ཀྱིས་ག་དེ་དྲག་དྲག་ཅིག་གོ་བ་བརྡ་སྤྲོད་ཅིག་ཕུལ་ཚུགས། ཞབས་ཏོག་འདི་ལེགས་ཤོམ་སྦེ་ཕུལ་ཚུགས། ཞབས་ཏོག་འདི་ག་དེ་ཁྱབ་སྦེ་ཕུལ་ཚུགས་པའི་སྒང་ལས་ཏེ་གྱངས་ཁ་འདི་ཨ་ཙི་ཡར་ཡར་འགྱོ་འོང་ལགས། དེ་ལས་ཏེ་གྱངས་ཁ་འདི་མར་མར་སྦེ་ཐོན་འོང་ཟེར་ཞུ་ནི་སྦེ་ཨིན། ལགས། ཅིག་མ་གཞི་སེམས་ཁམས་དང་འབྲེལ་བའི་གི་གནད་དོན་འདི་ཚུ་ང་བཅས་ར་གི་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་འགྱོ་ཡི་ག་ཟེར་བ་ཅིན་མ་འགྱོ་བཟུམ་སྦེ། མ་འགྱོ་ཟེར་བ་ཅིན་ལོ་རྒྱུས་འདི་ཧེ་མ་ལས་སླབ། འདི་ཚུ་བཟློག་ཐབས་དང་སྔོན་འགོག་གི་ཐབས་ལམ་ཚུ་ཡང་གསོ་བའི་ཁ་ཐུག་ལས་གཞུང་གི་ཁ་ཐུག་ལས་དེ་ལས་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་ཧེ་མ་ལས་སྒྲིག་སྟེ་གིས་སྦེ་ར་ཡོད་ཟེར། ད་རེས་གཙུག་སྡེ་ཅིག་གི་འགོ་འཛིན་སྦེ་ཕྱག་ལཱ་གནང་། དེ་ལས་ཕྱག་གི་ནང་སེམས་ཁམས་དང་འབྲེལ་བའི་གི་འདི་ཚུ་སྔོན་འགོག་འབད་ནི་གི་འགན་ཁུར་ཅིག་བཞེས་འབདཝ་ད་ལུ་གནས་སྟངས་འདི་གཟིགསཔ་ད་ལུ་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་གཟིགསཔ་མས་ག་ཟེར། ལགས། ཚ་གྱང་ལང་དགོ་པའི་གཞི་འདི་ད་ཅི་ནཱ་གོང་ལུ་ནཱ་གིས་ཞུ་དོ་བཟུམ་སྦེ་ཨིན་ལགས། སྔོན་མ་སྟོང་ཕྲག་གཅིག་གུ་ལས་ལོ་ལྔ་གི་ནང་འཁོད་ནང་ལུ་སྟོང་ཕྲག་13། ད་ལོ་ལྔ་གི་ནང་འཁོད་ནང་ལུ་ག་དེམ་ཅིག་འགྱོ་འོང་ག་འདི་ཏེ་ད་གྱངས་ཁ་བལྟ་བ་ཅིན་ཏེ་ང་བཅས་ར་ཚ་གྱང་ལང་དགོཔ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལུ་ད་བྷུ་ཊཱན་ད་ང་བཅས་ར་འབྲུག་རྒྱལ་ཁབ་འདི་རྐྱངམ་ཅིག་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འཛམ་གླིང་ནང་ལུ་གཟིགས་པ་ཅིན་སེམས་ཁམས་ཀྱི་ནད་གཞི་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་སེམས་ཁམས་ཀྱི་ནད་གཞི་འདི་དུས་རེ་རེ་སྦེ་འཆར་གཞི་མ་བཏུབ་བཏུབ་སྦེ་སྒྲིག་སྟེ་གིས་ཏེ་ག་ཏེ་མེད་ཟེར་ཞུ་ནི་སྦེ་ཨིན་ལགས། དཔེ་འབད་བ་ཅིན་ད་རེས་ང་བཅས་ར་གསོ་བའི་གི་ཕྱག་ལཱ་ག་ཅི་ར་གནང་རུང་ཏེ་WHO World Health Organization འཛམ་གླིང་གི་གསོ་བའི་གི་ཚོགས་པ་སྨོ་ལགས། ཨ་ནི་གི་རི་པོརཊ་ འདི་ཚུ་ཡང་གཟིགས་པ་ཅིན་ཏེ་འདི་ནང་ལུ་ང་བཅས་ཀྱི་འཛམ་གླིང་ནང་ལུ་སེམས་ཁམས་ཀྱི་ནད་གཞི་འདི་ག་དེ་ཅིག་ཡར་ཡར་འགྱོ་རུང་ར་ཞབས་ཏོག་འདི་ནི་ལེགས་ཤོམ་སྦེ་སྤུས་ཚད་དང་ལྡནམ་སྦེ་ག་ར་ཆ་ཚངམ་སྦེ་སྤྲོད་མ་ཚུགས་པས་ཟེར་མི་འདི་ཏེ་གསལ་རི་རི་སྦེ་བཀོད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་གློ་བཱལ་རི་པོརཊ་ནང་ལུ་འཛམ་གླིང་གི་སེམས་ཁམས་ཀྱི་རི་པོརཊ་ནང་ལུ་ལགས། ཨ་ནི་ནང་ལུ་ཏོག་རི་རི་སྦེ་ཁྲིད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ལུང་ཕྱོགས་ནང་ལུ་ད་རུང་རྒྱལ་ཁབ་མང་ཤོས་ཅིག་གིས་ད་ལྟོ་སེམས་ཁམས་ཀྱི་ནད་གཞི་འདི་ལུ་ཏེ་གནམ་མེད་ས་མེད་བརྩོན་ཤུགས་བསྐྱེད་དེ་གི་སྦེ་ཏེ་གནམ་མེད་ས་མེད་ཕྱག་ལཱ་སྦོམ་སྦེ་གནང་གནངམ་རྒྱལ་ཁབ་གནམ་མེད་ས་མེད་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་སླབ་མེན་རུང་འཛམ་གླིང་གི་རི་པོརཊ་གཟིགས་པ་ཅིན་འདི་ནང་ལུ་གསལ་རི་རི་སྦེ་ཡོད་ལགས། ད་ད་རེས་ང་བཅས་ར་གི་ལུང་ཕྱོགས་ཀྱི་སའུཐ་ཨིསཊ་ཨེ་ཤི་ཡ་གི་ལུང་ཕྱོགས་ནང་ལུ་འབད་བ་ཅིན་ཏེ་ང་བཅས་ར་WHO, World Health Organization འཛམ་གླིང་གི་ཚོགས་པ་འདི་གིས་ག་ཅི་འབད་ནུག་ཟེར་བ་ཅིན་ད་རེས་སེམས་ཁམས་ཀྱི་ནད་གཞི་འདི་གནམ་མེད་ས་མེད་ཁག་ཆེ་ཟེར་འབད་ནི་འདི་གིས་དམིགས་བསལ་གྱི་ལས་རིམ་ཅིག་སྒྲིག་སྟེ་གི་སྦེ་ར་ཏེ་སེམས་ཁམས་ཀྱི་ནད་གཞི་འདི་ལུ་ཞབས་ཏོག་ལས་འབད་རུང་འདྲ་འཆར་གཞི་ལས་འབད་རུང་འདྲ་ཁྲིམས་དང་དབང་འཛིན་ལས་འབད་རུང་འདྲ་ད་ཨ་ནི་སྒྲིང་སྒྲི་བཟོ་དགོ་པས་ཟེར་བའི་གི་ཏེ་འཆར་གཞི་དང་ལས་སྣ་འདི་ཚུ་མང་ཤོས་ཅིག་བརྩམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། འཛམ་གླིང་གསོ་བའི་ཚོགས་པ་གི་སྙན་ཞུ་ལུ་གཞི་བཟུང་ད་རེས་མི་དབང་རྒྱལ་བཙུན་གྱི་དབུ་ཁྲིད་བཟང་པོའི་གི་འོག་ལུ་སྐྱབས་འཛིན་གྱི་འོག་ལུ་ད་རེས་པདྨ་ལྟེ་བ་གཞི་བཙུགས་གནང་སྟེ་གི་སྦེ་ད་རེས་ཀྱི་ལྟོ་བ་ལོ་དག་ཅིག་འགྱོཝ་ཨིན་པས་ཟེར། ད་རེས་འགོ་འཛིན་ནཱ་གིས་གནང་འབདཝ་ད་མི་ཚུ་གིས་དང་པ་ར་ཨ་ནི་ཅིག་མཁྱེན་ཚུགས་པ་ཅིན་ཁེ་ཕན་ཅིག་མི་འབྱུང་ག་ཟེར་མནོཝ་མས་ལགས། པདྨ་ལྟེ་བའི་གི་དམིགས་ཡུལ་ཅིག་པདྨ་ལྟེ་བའི་གི་འཆར་སྣང་ཅིག་ག་ཅི་ཨིན་ན་ཅིག་མཁྱེན་ཚུགས་པ་ཅིན་གཙུག་སྡེ་ཁག་དང་མགུ་འཐོམ་ནི་གི་ཉེན་ཁ་ཅིག་མི་མཐོང་པས་ཟེར། ལགས་ལགས། ལགས་ལགས་ཕུན་ཚོགས་བཀའ་དྲིན་ཆེ་ལགས། ཨ་ནི་མང་ཤོས་ཅིག་གིས་ད་ང་བཅས་ར་པདྨ་ལྟེ་བ་ཟེརཝ་ད་ལུ་ཝའི་གཞུང་མིན་གྱི་ཚོགས་པ་ཅིག་ཨིན་ན་སྨོ་གཞུང་གི་ཚོགས་པ་ཅིག་ཨིན་ན་སྨོ་ག་ཏེ་ལས་འོང་མི་གི་ཚོགས་པ་ཅིག་ཨིན་ན་ཟེར་རྒྱགས་ཚད་ཅིག་ཐོན་ནི་འདུག་ལགས། མང་ཤོས་ཀྱིས་ང་བཅས་གཞུང་མིན་གྱི་ཚོགས་པ་མེན་ག་ཟེར་ཨིན་སྐད་ནང་འབད་བ་ཅིན་CSO ཨིན་ན་ཟེར་སྨོ་ལགས། ཏེ་ཡང་སྒེར་གྱི་ཡིག་ཚང་ཅིག་ཨིན་ན་ཟེར་ཡང་གཞུང་གི་ཡིག་ཚང་ཅིག་ཨིན་ན་ཟེར་རྒྱགས་ཚད་ཨ་ནི་སྦེ་དྲི་བ་བཀོད་མི་འདུག་ཟེར་ཞུ་ནི་སྦེ་ཨིན། ཏེ་ད་རེས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་པདྨ་ལྟེ་བ་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་ཏེ་འདི་དང་བསྟུན་ཏེ་གི་སྦེ་ཏེ་ང་བཅས་ར་ལྷན་རྒྱས་གཞུང་ཚོགས་ཀྱིས་སྦེ་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གཞུང་མིན་ཚོགས་པ་ཡང་མེན་སྒེར་གྱི་ཚོགས་པ་ཡང་མེན། ཏེ་ང་བཅས་ཀྱི་ཚོགས་པ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་དམིགས་གཏད་ངོ་མ་ཅིག་ག་ཅི་བསྐྱེད་ཡི་ཟེར་བ་ཅིན་དམིགས་གཏད་ངོ་མ་ཅིག་ང་བཅས་ར་རྒྱལ་ཁབ་ནང་ལུ་ཏེ་གཞི་བཞག་ས་འདི་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་མས་ལགས། སྨོ་ཤིག་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི། ད་ང་བཅས་ཀྱི་ཡར་རྒྱས་ཀྱི་ཕྱག་ལཱ་ག་ཅི་ར་གནང་རུང་ར་ད་ལྟོ་ཚུན་ཚོད་ང་བཅས་ར་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གུ་གཞི་བཞག་སྟེ་གི་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་སེམས་ཁམས་ཀྱི་ནད་གཞི་འདི་སེམས་སྒྲིང་སྒྲིང་བཟོ་ནི་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་རྟེན་ངོ་མ་འདི་ཨ་ནི་མས་པ་ལགས། སྨོ་ཤིག་ལགས། ཏེ་སེམས་ཁམས་སྒྲིང་སྒྲིང་མེད་སེམས་སྒྲིང་སྒྲིང་མེད་འབད་བ་ཅིན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ག་དེ་སྦེ་འགྲུབ་ནི་ཏེ་ལགས། ཨིང་སྐད་ནང་འབད་བ་ཅིན་gross national happiness. You cannot have happiness without well-being. སྨོ་ལགས། ཨ་ནི་འབདཝ་ད་ལུ་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་རྟེན་ངོ་མ་ཅིག་འདི་སེམས་ཁམས་སྒྲིང་སྒྲིང་བཟོ་ནི་འདི་ང་བཅས་ར་མི་སྒྲིང་སྒྲིང་བཟོ་ནི་ལྕོགས་གྲུབ་ཅན་བཟོ་ནི་གི་ནང་རྟེན་སྦོམ་ཅིག་འབད་ནི་འདི་ཏེ་ང་བཅས་ར་ད་རེས་ཏེ་པདྨ་ལྟེ་བ་གི་ཏེ་དམིགས་གཏད་སྦོམ་ཅིག་ཨ་ནི་ཟེར་ཞུ་ནི་སྦེ་ཨིན་ལགས། མི་སྒྲིང་སྒྲིང་བཟོ་ནི་འདི་དང་མི་གི་སེམས་ཁམས་སྒྲིང་སྒྲིང་བཟོ་ནི་འདི་ལགས། ལགས། ནཱ་དྲག་ཤོས་ཀྱིས་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར་ལགས། ལཱ་དང་ལས་རིམ་ག་ཅི་ར་འབད་རུང་གཞི་བཞག་ས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན་པས་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གཞི་བཞག་སྟེ་གི་སྦེ་ཕྱག་ལཱ་ག་ཅི་ར་གནང་རུང་ཀ་ཆེན་བཞི་གི་གྲལ་ཁར་ལུ་གཅིག་འདི་ང་བཅས་ཁྲིམས་ཀྱི་རིང་ལུགས་འདི་ཨིན་ཟེར། གཞུང་སྐྱོང་ལེགས་ལྡན་འདི་གཞུང་སྐྱོང་ལེགས་ལྡན་འདི་ཁྲིམས་ཀྱི་རིང་ལུགས་ཀྱིས་སྦེ་འཛིན་སྐྱོང་འཐབ་རྒྱུན་སྐྱོང་འཐབ་སྟེ་གི་སྦེ་ཕྱག་ལཱ་གནང་དགོ་པས་ཟེར། ཨ་ནི་འབདཝ་ད་པདྨ་ལྟེ་བ་འདི་ཨིནམ་བཟུམ་ཅིག་འབད་བ་ཅིན་ཁྲིམས་ག་ཅི་གི་འོག་ལུ་སྦེ་འཛིན་སྐྱོང་འཐབ་དོ་ག་ཟེར། ཁྲིམས་དང་ལམ་ལུགས་ག་ཅི་འདི་ལག་ལེན་འཐབ་སྟེ་གི་སྦེ་པདྨ་ལྟེ་བ་འདི་རྒྱུན་སྐྱོང་འབད་དོ་ག་ཟེར་མི་ཅིག་ལགས། ལགས་ལགས། ཨ་ནི་ནང་ལུ་ད་ང་གིས་དབྱེ་བ་གཉིས་སྦེ་ཞུ་གེ་ལགས། གཅིག་འདི་ད་པདྨ་ལྟེ་བ་ཁོ་ར་གི་གཙུག་སྡེ་གི་ཁྲིམས་འདི་ལགས་སྨོ་ཤིག་ལགས། ཨ་ནི་གཙུག་སྡེ་གི་ཁྲིམས་འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ད་གཙུག་སྡེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་ཨིན་ལགས། འདི་དང་འདྲཝ་སྦེ་ཏེ་ལྷན་རྒྱས་གཞུང་ཚོགས་ཀྱིས་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་པདྨ་ལྟེ་བ་གི་ཕྱག་ལཱ་གུ་ལྷོདཔ་ད་ལུ་ཏེ་ཁྲིམས་རྒྱལ་ཁབ་ནང་ཁྲིམས་མེདཔ་མེན་ལགས། ཁྲིམས་ཡོད་ལགས། སེམས་ཁམས་ཀྱི་ནད་གཞི་གི་ཁྲིམས་མེན་པར་དེ་འབདཝ་ལུ་ང་བཅས་ཀྱིས་ཕྱག་ལཱ་གནངམ་ད་ལུ་ག་ཅི་འབད་དོ་ཟེར་བ་ཅིན་ད་རེས་ཨིང་སྐད་ནང་འབད་བ་ཅིན་ཨ་ལུ་གི་ རྒྱབ་སྐྱོར་སྨོ་ལགས། Child Protection ཟེར་སླབ་མས་ལགས་ཨིང་སྐད་ནང་འབད་བ་ཅིན། ཨ་ནི་བཟུམ་དང་འབྲེལ་བ་ཡོད་མི་གི་ཨམ་སྲུ་དང་འབྲེལ་བ་ཡོད་མི་གི་ཏེ Convention on the Rights of Children དེ་ལས Convention on Elimination of Violence Against Women ཨ་ནི་འདི་ཚུ་ག་ར་ཁྲིམས་འདི་ང་བཅས་ར་རྒྱལ་ཁབ་ནང་ལུ་ཨ་ནི་ཞབས་ཏོག་གི་དོན་ལས་ཀྱི་ཁྲིམས་འདི་ཚུ་འདི་ག་ར་ཆ་ཚང་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨམ་སྲུ་དང་འབྲེལ་བའི་གི་གནད་དོན་གཟིགས་མི་གཞུང་དང་གཞུང་མིན་ལས་ཚོགས་གཅིག་གཉིས་ཅིག་ཧེ་མ་ལས་ཡོད་སྨོ་ལགས། དེ་བཟུམ་སྦེ་ཨ་ལུ་གི་ཐོབ་དབང་བདག་འཛིན་འབད་མི་ཡོད་འབདཝ་ད་ལུ་མི་ཚུ་གིས་མགུ་འཐོམ་སི་སི་ཅིག་མི་འགྱོ་ག་ཟེར་གྱི་དོགས་པ་རེ་ཆགས་ཆགསཔ་ཨིན་པས་ཟེར། ཨ་ནི་འབདཝ་ད་ད་རིས་བཟུམ་ཅིག་འབད་བ་ཅིན་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ཨིན་པས། དེ་ལས་རི་ནིའུ་ཨིན་པས། དེ་ལས་NCWC་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས། ཨ་ནི་བཟུམ་དང་གཅིག་ཁར་ལུ་མཉམ་འབྲེལ་ཅིག་ག་དེ་སྦེ་གནང་དོ་ག་ཟེར་པདྨ་ལྟེ་བ་གིས་ཕྱག་ལཱ་གནངམ་ད། ལགས་ལགས། ང་བཅས་ལུ་གཙུག་སྡེ་འདི་འགོ་བཙུགསཔ་ད་ལུ་བཀའ་འདི་ག་དེ་སྦེ་ཕེབས་ཅི་ཟེར་བ་ཅིན་ཏེ་ང་བཅས་ག་ཅི་ར་ལཱ་འདི་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་དགོ་ཟེར། རོགས་ཀྱིས་གཞན་གྱིས་འབད་མི་འདི་ཚུ་ཏེ་ཨིང་སྐད་ནང་འབད་ན་ཌུབ་ལི་ཀེ་ཤཱན་སྨོ་ལགས། ད་ཕར་གྱི་སེམས་འདི་འབད་ནི་མེདཔ་ཅིག་འདི་བཟོ་ནི་གི་ཏེ་འགན་ཁུར་སྦོམ་ཅིག་ང་བཅས་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་གཅིག་འདི་ང་བཅས་པདྨ་ལྟེ་བ་གི་དམིགས་གཏད་ངོ་མ་ཅིག་འདི་ཞབས་ཏོག་གུ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་དབང་འཛིན་ནི་མེན། We are not a regulator. ལགས། ང་བཅས་ཁྲིམས་ཡང་མི་བཟོ། ང་བཅས་སྲིད་བྱུས་ཡང་མི་བཟོ་ལགས། ང་བཅས་པོ་ལི་སི་སྲིད་བྱུས་མི་འབད། ལགས། ང་བཅས་དབང་འཛིན་གྱི་ཕྱག་ལཱ་རེ་གུ་ལེ་ཤཱན་མི་འབད། ང་བཅས་འཆར་གཞི་ག་ཅི་སླབ་ཨིན་ན་སྲིད་བྱུས་འདི་ཚུ་ལགས། མི་བཟོ། ཁྲིམས་མི་བཟོ་ལགས། ལགས། ང་བཅས་འདི་འགན་ཁུར་ང་བཅས་མེན་ཟེར་ཞུ་ནི་སྦེ་ཨིན། ང་བཅས་ཀྱི་དམིགས་གཏད་ངོ་མ་འདི་ར་མི་སེར་གྱི་ཞབས་ཏོག་འདི་ཨིན་ལགས། མི་སེར་གྱི་ཞབས་ཏོག་འདི་ཨིན་ལགས། སོ་སར་བིསི་ཨིན་ཟེར་ཞུ་ནི་སྦེ་ཨིན་ལགས། སར་བིསི་འདི་གུ་ཏེ་ང་བཅས་ཀྱི་བརྩོན་ཤུགས་ངོ་མ་ཅིག་ར་ཏེ་ཞབས་ཏོག་འདི་ཕུལ་ནི་འདི་གུ་ཨིན་ལགས། ད་ཨ་ནི་ཞབས་ཏོག་ཕུལཝ་ད་ལུ་ཏེ་ལ་ལུ་གཞུང་མིན་ཚོགས་པ་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་ལཱ་འབད་ནི་གི་གཅིག། གཉིས་པ་ཁོང་གིས་འབད་མི་འདི་ང་བཅས་ཀྱིས་མི་འབད། ང་བཅས་ཀྱིས་འབད་མི་འདི་ཁོང་གིས་འབད་ནི་མེན་ལགས། དཔེ་སྦེ་ཞུ་བ་ཅིན་ང་བཅས་ར་ཨ་ལུ་ཨིན་མས་ལགས། དེ་ཅིག་སྦེ་ཨ་ལུ་ཅིག་ང་བཅས་ཀྱིས་མར་བ་ཛར་བཀོ་བཞག། ཨ་ནི་འབད་བ་ཅིན་པོ་རོ་ཊེག་ཤཱན་སར་བི་སེས་ཨ་ལུ་གི་འདི་ང་བཅས་ཀྱིས་འབདཝ་ཨིན་ལགས། དེ་འཕྲོ་ལས་ད་ཨ་ལུ་འདི་ལུ་ཨའི་ཨ་པ་ཕམ་ཨ་ནི་ཨིན་ཊི་གི་རེ་ཤཱན་ཟེར་སླབ་མས་སྨོ་ལགས། ཨ་ནི་འདི་ཚུ་འབད་དགོ་པ་ཅིན་ང་བཅས་ཀྱིས་འབདཝ་ཨིན་ལགས། ད་དེ་འབདཝ་ལུ་ཨ་ལུ་འདི་རོགས་ལམ་འགྱོ་ཚུགས་པས་སི་ཀུལ་ནང་དགོ་པས་ཟེར་བ་ཅིན་ཏེ་ང་བཅས་གཞུང་མིན་ཚོགས་པ་དཔེར་ན་དཔེ་སྦེ་ཞུ་བ་ཅིན་རི་ནིའུ་ཕྱག་ལཱ་ལེགས་ཤོམ་གནང་དོ་ལགས། ཨ་ནི་འདི་ཚུ་དང་གཅིག་ཁར་སྦེ་ང་བཅས་ཀྱིས་ཁོང་ལུ་སྤྲོདཔ་ཨིན་ལགས། ཁོང་ལུ་སྤྲོད་དེ་གིས་སྦེ་ཁོང་གིས་བདག་འཛིན་འབདཝ་ཨིན་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་དེ་ཅིག་སྦེ་ཨ་ཌོབ་ཤཱན་ཨ་ནི་ཨ་ལུ་བཀོ་བཞག་མི་འདི་ཕམ་བུ་ཚབ་སྦེ་གསོ་ནི་འབད་ནི་འབད་བ་ཅིན་ཏེ་ཨ་ནི་བུ་ཚབ་འདི་ཁྲིམས་དང་འབྲེལ་བ་ཡོད་ནི་འདི་གིས་ཏེ་ང་བཅས་ཀྱིས་སྦེ་ཁོང་ལུ་འབདཝ་ཨིན་ལགས། ང་བཅས་ཀྱིས་སྦེ་ཕར་ཨ་ཌོབ་ཤཱན་འདི་ཕེ་སི་ལི་ཊེཊ་འབདཝ་ཨིན་ལགས། འོང་ལགས། ད་དབང་འཛིན་NCWC་དབང་འཛིན་ཨིན་ལགས། དབང་འཛིན་འབདཝ་ད་ལུ་རོགས་ཁོང་ར་དབང་འཛིན་དང་འབྲེལ་བ་ཡོད་མི་གི་འགན་ཁུར་དང་འགན་འཁྲི་འདི་ཁོང་ལུ་ཡོད་ལགས། ད་དབང་འཛིན་དཔེར་ན་འབད་བ་ཅིན་རོགས་རེ་གུ་ལེ་ཤཱན་རེ་གུ་ལེ་ཤཱན་འདི་ཚུ་བཟོ་ནི་གི་ཨ་ནི་འདི་ཚུ་གི་དབང་ཚད་འདི་ག་ར་རོགས་དབང་འཛིན་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། རེ་གུ་ལེ་ཤཱན་ང་བཅས་ཀྱིས་བཟོ་ནི་མེད་ལགས། ང་བཅས་ཀྱིས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཞབས་ཏོག་འདི་གུ་རྐྱངམ་ཅིག་ཨིན་ཟེར་ཞུ་དོ་ལགས། ལགས། མ་པ་ནཱ་དྲག་ཤོས་ཀྱི་ཞབས་ཏོག་གི་རིམ་པ་ཁག་དབྱེ་འདི་གིས་སྦེ་དག་པ་ཅིག་གསུངམ་ཨིན་པས་ཟེར། ཨིན་རུང་ད་ལས་རིམ་བཟོ་མི་ཚུ་གིས་མཁྱེན་ནི་གི་དོན་ལུ་ད་ཅི་ང་གོང་ལུ་ཞུ་མི་གི་གཞུང་དང་གཞུང་མིན་ལས་ཚོགས་ཚུ་དང་པདྨ་ལྟེ་བའི་གི་འགན་ཁུར་ཕྱག་འགན་འདི་མ་འདྲཝ་ཅིག་ཨ་ནི་ཡོད་ཟེར་བ་ཅིན་ག་ཅི་གསུང་ནི་སྨོ་ཟེར། ལགས་ལགས། ད་ལྟོ་ང་བཅས་པདྨ་ལྟེ་བ་གིས་ག་ཅི་མཛད་དོ་ཟེར་བ་ཅིན་ད་ང་བཅས་ར་གིས་ལཱ་འབདཝ་ད་ལུ་ལགས། ང་བཅས་ཀྱིས་འདི་ད་ཡར་ལས་རྐྱངམ་ཅིག་བཤམས་བཞག་ནི་མེན་པར་ག་ར་ཆ་ཚང་སྦེ་ཚང་དགོ་པས་ལགས། ཨིང་སྐད་ནང་འབད་བ་ཅིན་ཨི་ཀོ་སིསི་ཊེམ་འདི་ཀམ་པི་ལིཊ་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་དཔེ་སྦེ་ཞུ་བ་ཅིན་ང་བཅས་ཀྱི་ནང་ལུ་ཕྱག་ལཱ་གནངམ་ད་ལུ་ང་བཅས་ཀྱིས་གྲུབ་འབྲས་བཞི་གུ་གཞི་བཞག་སྟེ་གིས་སྦེ་ད་ཕོར་པི་ལརསི་ཟེར་སླབ་ཨིན་ལགས། ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་འདི་ང་བཅས་ར་གི་རྒྱལ་ཁབ་འདི་མ་དངུལ་ལས་འབད་རུང་གནམ་མེད་ས་མེད་མེད་ལགས། ད་ཨ་ནི་འབདཝ་ད་ཨིང་སྐད་ནང་འབད་བ་ཅིན་ཨཔ་སི་ཊིམ་ཨིན་ཊར་ཝེན་ཤཱན་ཟེར་བཀག་ཐབས་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། སེམས་ཁམས་ཀྱི་ནད་གཞི་ར་འབད་རུང་འདྲ་ནད་གཞི་ག་ཅི་ར་འབད་རུང་འདྲ་ང་བཅས་ཀྱིས་བཀག་ཚུགས་པ་ཅིན་བཀག་ཐབས་འདི་ལུ་ཕན་པ་སྦོམ་ཡོད་ལགས། ག་ཅི་སྨོ་ཟེར་བ་ཅིན་སྨན་བཅོས་ཀྱི་གུ་ལྷོད་པའི་སྒང་ལས་གནམ་མེད་ས་མེད་འགྲོ་ས་ར་འབད་རུང་མངམ་མི་སྟོབས་ལས་འབད་རུང་མངམ་དགོ་པས་ལགས། ཨ་ནི་འབད་ནི་འདི་གིས་བཀག་ཐབས་འདི་ལགས། དང་པ་འདི་ང་བཅས་ཀྱིས་བཀག་ཐབས་གུ་གནམ་མེད་ས་མེད་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་བཀག་ཐབས་ཟེརཝ་ད་ལུ་དཔེར་ན་ད་སྨྱོ་རྫས་ཀྱི་སྦེ་ཞུ་བ་ཅིན་ཏེ་སྨྱོ་རྫས་ལག་ལེན་འཐབ་ད་ མི་ལུ་སྟབས་མ་བདེཝ་ག་དེ་སྦེ་བྱུངམ་ཨིན་ན་གོ་བ་བརྡ་སྤྲོད་སྤྲོད་ནི་འདི་མི་སེར་ལུ་མི་སྡེ་ནང་ལུ་དེ་ལས་ང་བཅས་ར་གི་སློབ་གྲྭ་འདི་ཚུ་ནང་ལས་ཕར་གོ་བ་བརྡ་སྤྲོད་སྤྲོད་ནི་འདི་ལགས། བཀག་ཐབས་འདི་ལགས། སོ་ཨ་ནི་འབདཝ་ད་ལུ་prevention and advocacy ལགས་first འདི་ལགས། དེ་ལས་གཉིས་པ་འདི་ད་བཀག་ཐབས་འབད་མ་ཚུགས་པ་ཅིན་second འདི་ཨིང་སྐད་ནང་འབད་བ་ཅིན་response ཟེར་སླབ་མས་སྨོ་ལགས། Response འཕྲལ་གྱི་ཞབས་ཏོག་འདི་ག་དེ་སྦེ་ཕུལ་ན། ད་འཕྲལ་གྱི་ཞབས་ཏོག་ད་ཅི་གོང་ལུ་ཞུ་དོ་བཟུམ་སྦེ་ཨ་ལུ་ཅིག་ཨ་ནི་སྦེ་བཏབ། ད་ང་བཅས་ཀྱིས་ཨ་ལུ་རང་གི་ཨ་ལུ་བདག་འཛིན་འབད་དགོ། རང་གི་ཨ་ལུ་ལྕོགས་གྲུབ་བཟོ་དགོ། རང་གི་ཨ་ལུ་སི་ཀུལ་ནང་བཙུགས་དགོ་ཟེར་སླབ་འོང་པ་སྨོ་ཤིག་ལགས། ད་དེ་ཅིག་སྦེ་ཨ་ལུ་འདི་བདག་འཛིན་མ་འབད་བཀོ་བཞག་པ་ཅིན་ཏེ་immediate response ལགས། ཨ་ནི་འདི་ཏེ་ང་བཅས་ཀྱིས་ཨ་ལུ་འདི་སྟབས་མ་བདེ་བའི་ས་གོ་ནང་ལས་བཏོན་ཞིནམ་ལས་ཏེ་སྟབས་བདེ་ཏོག་ཏོ་བཟོ་ནི་འདི་གི་འགན་ཁུར་འདི་ཏེ་ཨ་ནི་འཕྲལ་གྱི་ཞབས་ཏོག་ཕུལ་མི་གི་སྡེ་ཚན་འདི་གུ་ཕོགཔ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་སྡེ་ཚན་འདི་གིས་འབག་འོང་ཞིནམ་ལས་དེ་ལས་third འདི་ལགས། གསུམ་པམ་འདི་ཏེ་ང་བཅས་ཀྱི་སྨན་བཅོས་དང་rehabilitation ལགས། སྨན་བཅོས་དང་rehabilitation, treatment and rehabilitation services ཟེར་ཨ་ནི་ཡོད། ཨ་ནི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་treatment དང་rehabilitation ཟེརཝ་ད་ལུ་མང་ཤོས་ཀྱིས་མི་ངོམ་གཟིགས་བཞུགས་མི་མང་ཤོས་ཀྱིས་མཁྱེན་ལགས། ད་རེས་ང་བཅས་ར་མི་དབང་མངའ་བདག་མི་དབང་རྒྱལ་བཙུན་མཆོག་གིས་སྦེ་ཏེ་ང་བཅས་ར་60-bedded སེམས་ཁམས་ཀྱི་ནད་གཞི་གི་སྨན་ཁང་ག་ལུ་ཡང་སེམས་མ་ཤོར་བའི་སྨན་ཁང་སྦོམ་ཅིག་ཏེ་ང་བཅས་ར་ནཱ་ད་རེས་ཐིམ་ཕུག་ལུ་འགོ་བཙུགས་ཏེ་གིས་སྦེ་ད་སང་ཕོད་དེ་ཅིག་ལས་གྲུབ་ནི་ལགས། ད་ཨ་ནི་ནང་ལུ་ང་བཅས་ར་ཨ་ལུ་གི་མཁས་མཆོག་ཨ་ལུ་སེམས་ཁམས་ཀྱི་ཨ་ལུ་གི་མཁས་མཆོག་དེ་ལས་སེམས་ཁམས་ཀྱི་མཁས་མཆོག་འདི་ཚུ་བཙུགས་ཞིནམ་ལས་ཏེ་སེམས་ཁམས་ཀྱི་ནད་གཞི་འདི་མ་བཏུབ་བཏུབ་སྦེ་བཅོ་ཁ་རྐྱབ་ནི་གི་ཏེ་འཆར་གཞི་བརྩམས་ཏེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་དང་འདྲཝ་སྦེ་འབད་བ་ཅིན་ཏེ་མྱོས་རྫས་འདི་ང་བཅས་ར་རྒྱལ་ཁབ་ཀྱི་ཚ་གྱང་སྦོམ་ཅིག་མྱོས་རྫས་འདི་ཨིན་ལགས། མྱོས་རྫས་དང་ན་གཞོན་གྱི་ན་གཞོན་ཡར་དྲག་འགྱོ་ནི་གི་ཚ་གྱང་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ཡོད་ལགས། ཨ་ནི་འབདཝ་ད་ལུ་ཏེ་ད་རེས་བཟུམ་ཅིག་འབད་བ་ཅིན་དོ་རུང་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་ཏེ་མི་ངོམ་ཧ་ལམ་200་དེ་ཅིག་ཤོང་མི་གི་ཏེ་ང་བཅས་ར་ཨིང་སྐད་ནང་འབད་རི་ཧེབ་ཟེར་སླབ་མས་ལགས། ལམ་སྟོན་ད་སྟོན་ནི་གི་གཙུག་སྡེ་ཅིག་ཏེ་ང་བཅས་ཐིམ་ཕུག་ལུ་གཞི་བཙུགས་ཏེ་གིས་སྦེ་ད་མགྱོགས་པ་ར་འབད་ཚུགས་པ་ཅིན་ད་ནངས་པ་གནངས་ཚེ་གི་ཟླཝ་ནང་ར་ཏེ་ང་བཅས་ཀྱིས་སྒོ་འབྱེད་སྟོན་འབྱེད་འབད་ནི་གི་འཆར་གཞི་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་འདི་ད་སྨན་བཅོས་འདི་དང་རི་ཧེབ་འདི་ལགས། ལགས། རི་ཧེ་བི་ལི་ཊེ་ཤཱན་འདི་ལགས། ད་ཨ་ནི་ནང་ལུ་སྡོད་ནི་མེན་མས་ལགས། དོ་རུང་ཅིག་ཡོད་ལགས། ད་ལཱསཊ་འདི་ག་ཅི་སྨོ་ཟེར་བ་ཅིན་ཏེ་འཕྲོ་མཐུད་དེ་གི་ཞབས་ཏོག་ཟེར་མི་ཅིག་ཡོད་པས་ལགས། ཏེ་ཨིང་སྐད་ནང་འབད་བ་ཅིན་ཏེ་Reintegration and Aftercare Services ཟེར་ལགས། ད་ལྟོ་ང་བཅས་མྱོས་རྫས་ཀྱི་ག་ར་གི་ཁྱིམ་ནང་མང་ཤོས་ཅིག་གི་ཁྱིམ་ནང་འོང་ལགས། ཨ་ལུ་མྱོས་རྫས་ལག་ལེན་འཐབ་ག་ཅི་འབད་ན་མ་ཤེས། དོ་རུང་རི་ཧེབ་འབད། དོ་རུང་རི་ཧེབ་ནང་ལས་དོ་རུང་མྱོས་རྫས་ལག་ལེན་འཐབ། ཨ་ནི་སྦེ་ར་འགྱོ་མི་ཡོད་ལགས། ཨ་ནི་འཁོར་བ་ནང་ར་སྡོད་མི་ཅག་ཟེར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་འདི་འདི་ཝའི་ཨ་ནི་འཁོར་བ་ནང་ར་ལུས་མི་ཉན་ག་སྨོ། ག་ཅི་ཅིག་འབད་དགོ་པ་ཅིན་ང་བཅས་ཀྱིས་ད་ན་གཞོན་ར་འབད་རུང་ད་མྱོས་རྫས་ལག་ལེན་འཐབ་མི་འདི་ཚུ་ལྕོགས་གྲུབ་ཅན་བཟོ་དགོ་པས་ཟེར་ནི་འདི་གིས་ཏེ་ང་བཅས་ཀྱིས་རི་ཨིན་ཊི་གི་རེ་ཤཱན་གྱི་པོ་རོ་གརམ་འདི་འགོ་བཙུགས་ཏེ་གིས་སྦེ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཁོང་ར་ཨ་ལུ་འདི་ཚུ་ད་སྨན་བཅོས་འདི་རི་ཧེབ་འདི་སྨན་བཅོས་འདི་འབད་ཚརཝ་ཅིག་དེ་ལས་འདི་ནང་ལུ་ལྕོགས་གྲུབ་ཅན་བཟོ་ནི་སྦེ་སི་ཀི་ལིང་པོ་རོ་གརམ་སྨོ་ལགས། འདི་ནང་ལུ་སི་ཀུལ་འགྱོ་དགོ་པ་ཅིན་སི་ཀུལ་གྱི་ཕེ་སི་ལི་ཊི་ཨ་ནི་འདི་ཚུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ནི་སྦེ། སོ་ཨ་ནི་འབདཝ་ད་ཏེ་ང་བཅས་ཀྱི་ཞབས་ཏོག་འདི་མང་ཤོས་ཏེ་ཨ་ནི་བཞི་ནང་ཨིན་ཟེར་ཞུ་ནི་སྦེ་ཨིན་ལགས། ད་རོགས་གཞན་གཞུང་མིན་དང་ཨ་ད་གཞན་ཚོགས་པ་འདི་ཚུ་འབད་བ་ཅིན་མང་ཤོས་ཅིག་གིས་འདི་ནང་ལུ་འདི་གི་ཨེ་རི་ཡ་ནང་ར་ཏེ་ཕྱག་ལཱ་ག་ར་ཆ་ཚང་སྦེ་གནང་མི་འདི་ད་ལྟོ་ང་བཅས་རྒྱལ་ཁབ་ནང་པདྨ་ལྟེ་བ་ལས་བརྒལ་ཏེ་གཞན་ག་ཡང་མེད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ཞབས་ཏོག་གི་དབྱེ་བ་ལས་བཅོས་སོང་པ་ཅིན་ཞབས་ཏོག་ལེ་ཤ་གནངམ་ཨིན་པས་ཟེར། ལ་ལུ་ཅིག་གིས་ད་ཕར་ཁྲིམས་སྲུང་འགག་སྡེ་ལས་ཐོབ་སྟེ་ཟེར། ལ་ལུ་གིས་ཨམ་སྲུ་དང་ཨ་ལུ་ལྷན་ཚོགས་ལས་ཐོབ་སྟེ། ལ་ལུ་རི་ནིའུ་ལས་ཐོབ་སྟེ། ལ་ལུ་པདྨ་ལྟེ་བ་ལས་ཐོབ་སྟེ་ཟེར། འགན་ཁུར་ཨ་ནི་སྦེ་བགོ་བཀྲམ་སྦེ་ཁ་དབྱེ་འགྱོཝ་ད་ལུ་མགུ་འཐོམ་པའི་གི་གཞི་ཅིག་སྦེ་མི་གཟིགས་པས་ག་ཟེར། གཅིག་འདི་ཨ་ནི་ཨིན་ལགས། གཅིག་འདི་ད་ཞབས་ཏོག་ཨ་ནི་བཟུམ་ཡོད་ཡོད་ཟེར་ང་བཅས་ར་གིས་གོ་བརྡ་སྤེལ་ད་པ་ཧ་ཟེར་རྒྱུ་མིན་འདུག། མི་གི་འབྲེལ་བ་འཐབ་ཐངས་ཀྱི་རིམ་པ་ཅིག་ཞབས་ཏོག་འདི་སྤྱོད་དགོ་པ་ཅིན་འབྲེལ་བ་འཐབ་ཐངས་ཀྱི་ལམ་ཅིག་ག་དེ་སྦེ་ཡོད་ག་ཟེར། ཨ་ནི་ཨིན་ལགས། ལགས་ལགས། དང་པ་ར་མི་མགུ་མི་འཐོམ་མས་ག་ཨ་ནི་ཅིག་ལགས། ད་ཞབས་ཏོག་གུ་ལྷོད་པའི་སྒང་ལས་ང་བཅས་ར་གཞུང་མིན་ཚོགས་པ་ཨིན་རུང་གཞུང་གི་ལས་སྡེ་ཨིན་རུང་འདྲ། གཞུང་མིན་གྱི་ལས་སྡེ་ཨིན་རུང་འདྲ། སྒེར་ཨིན་རུང་འདྲ། ཏེ་ང་བཅས་ར་ཞབས་ཏོག་འདི་ར་ཕུལ་ཚུགས་པ་ཅིན་ག་ཏེ་ལས་ཐོབ་རུང་སྟབས་མ་བདེཝ་ཅིག་སྦོམ་སྦེ་མི་འབྱུང་ལགས། སྨོ་ཤིག་ལགས། ད་དཔེར་ན་ ང་ར་བཟུམ་ཅིག་སྦེ་སེམས་ཁམས་ཀྱི་ནད་གཞི་ཡོད། ད་ང་ཡང་ཝའི་རི་ནིའུ་ནང་འགྱོ། རི་ནིའུ་ནང་ལས་ད་དཔེར་ན་གཞུང་སྨན་ཚོགས་པ་ཅིག་ནང་འགྱོ། གཞུང་སྨན་ཚོགས་པ་གིས་ང་ལུ་ཞབས་ཏོག་འདི་ལེགས་ཤོམ་སྦེ་བྱིན་ད་པ་ཅིན་དེ་ནང་ལུ་ད་པདྨ་ལྟེ་བ་ནང་ར་འགྱོ་སྦེ་ཏེ་ཞབས་ཏོག་འདི་ལེན་དགོ་ག་ཟེར་བ་ཅིན་མི་དགོ་ཟེར་ཞུ་ནི་སྦེ་ཨིན་ལགས། ག་ཏེ་ལས་ལེན་ད་རུང་བཏུབ་ལགས། ད་ང་བཅས་ཀྱི་དམིགས་གཏད་འདི་ཞབས་ཏོག་འདི་ཐོབ་དགོ་ཟེར་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་པདྨ་ལྟེ་བ་གིས་ཏེ་ག་ཏེ་དྲག་དྲག་ཅིག་ང་བཅས་ར་གཞུང་སྨན་ཚོགས་པ་ར་འབད་རུང་འདྲ། སྒེར་ར་འབད་རུང་འདྲ། ང་བཅས་ར་གཞུང་གི་གཙུག་སྡེ་ར་འབད་རུང་འདྲ། ག་ཏེ་དྲག་དྲག་ཅིག་ཏེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་གནམ་མེད་ས་མེད་དམིགས་གཏད་སྦོམ་ཅིག་སྦེ་བརྩོན་ཤུགས་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་འདི་ཏེ་མ་པ་རང་རང་གི་ལྟ་ཐངས་འདི་ཨ་ནི་ཅིག་འགྱོ་ནི་མས་ལགས། ད་གཉིས་པ་འདི་ང་བཅས་ར་ཨིང་སྐད་ནང་འབད་བ་ཅིན་ཏེ་ག་ཅི་ར་འབད་རུང་མ་པ་མཉམ་འབྲེལ་གྱི་ཐོག་ལས་ར་འབད་དགོ་པས་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་མཉམ་འབྲེལ་གྱི་ཐོག་ལས་འབད་དགོ་པ་ཅིན་འདི་དང་བསྟུན་བསྟུན་གྱི་ལམ་སྟོན་ཅིག་དགོ་པས། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ད་རིས་ང་བཅས་ར་ད་ང་བཅས་ར་འགག་སྡེ་དང་འཁྲིལ་ཁར་ཨིན་མས་ལགས་སྨོ་ལགས། ད་དེ་ཅིག་སྦེ་འགག་སྡེ་ནང་ལུ་འགག་སྡེ་ནང་ལས་ང་བཅས་ཀྱི་ད་ཨ་ལུ་ལུ་རྐྱེན་སྦོམ་སྦེ་བྱུང་སྟེ་གིས་སྦེ་འབད་བ་ཅིན་ང་བཅས་ལུ་དེ་འཕྲོ་ལས་ཡི་གུ་ལྷོདཔ་ཨིན་ལགས། ཡི་གུ་ལྷོདཔ་ཅིག་ར་ང་བཅས་ཀྱིས་དེ་འཕྲོ་ལས་ཏེ་ཀའུན་སི་ལིང་སར་བི་སེས་འདི་ཚུ་ཏེ་མར་བཏངམ་ཨིན་ལགས། ཀའུན་སི་ལིང་སར་བི་སེས་འདི་ཚུ་དེ་ལས་ཕར་ཨ་པོའིནཊ་མེནཊ་བཟོ་དགོ་རུང་ག་ར་ང་བཅས་ཀྱིས་ཨ་ནི་སྦེ་འབད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་དང་འགག་སྡེ་གི་བར་ན་གི་ཕྱག་ལཱ་གནང་ཐངས་ཀྱི་ཏེ་ལམ་སྟོན་འདི་དང་སྒྲིག་གཞི་འདི་དེ་ནང་ར་ཡོད་ལགས། ང་བཅས་དང་གཞུང་སྨན་ཚོགས་པ་གི་བར་ན་གི་ལམ་སྟོན་འདི་དེ་སྦེ་ར་ཡོད་ལགས། དཔེ་སྦེ་ཞུ་བ་ཅིན་ང་བཅས་ལུ་ད་ཨམ་སྲུ་སྟབས་མ་བདེཝ་ཅིག་ཐོན། ཨ་ནི་འབད་བ་ཅིན་ཏེ་ང་བཅས་ཀྱིས་འབད་རུང་གཞུང་སྨན་ཚོགས་པ་ལ་ལུ་ཨམ་སྲུ་དང་འབྲེལ་བ་ཡོད་མི་གི་གཞུང་སྨན་ཚོགས་པ་འདི་ཚུ་ནང་ང་བཅས་ཀྱི་ཨམ་སྲུ་འདི་ང་བཅས་ནང་འོང་པ་ཅིན་ཏེ་ང་བཅས་ཀྱི་ཐོག་ལས་སྦེ་ཀའུན་སི་ལིང་སར་བིསི་ཞབས་ཏོག་འདི་ག་ར་ཚུད་ཚར་ཞིནམ་ལས་ད་འདི་ནང་ལུ་ཤེལ་ཊར་དགོ་པས་ཟེར་བ་ཅིན་ཏེ་ང་བཅས་ཀྱི་གཞུང་སྨན་ཚོགས་པ་ནང་ལུ་བཏང་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ནང་ལུ་ཏེ་ངེ་གི་གཙུག་སྡེ་ཨ་ནི་ཨིན། ངེ་གི་དབང་ཚད་ཨ་ནི་ཨིན། ངེ་གི་ཐོབ་ལམ་ཨ་ནི་སྦེ་ཨིན་ཟེར་བ་ཅིན་ཏེ་ང་བཅས་ཀྱིས་ཞབས་ཏོག་ཕུལ་མི་བདེན་ལགས། ད་ཨ་ནི་འབད་ནི་འདི་གིས་ང་བཅས་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལཝ་མས་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས་མི་རྗེ། ད་ལྟོ་གི་ནམ་ཅིག་སྦེ་བར་མཚམས་ཅིག་ལེན་སྦེ་གནས་ཚུལ་མཇུག་བསྡུ་ཞིནམ་ལས་ལོག་འཕྲོ་མཐུད་དེ་ཕུལ་དགོ་ནི་མས་ཟེར། ད་འཆར་གཞི་གི་རིམ་པ་ལས་འབད་རུང་ལས་རིམ་གྱི་རིམ་པ་ཞབས་ཏོག་འབྲེལ་བ་འཐབ་ཐངས་འདི་ཚུ་ཡང་མ་བཏུབ་བཏུབ་སྦེ་འདུག་ཟེར། ད་འདི་ཚུ་ག་དེ་སྦེ་སྒྲུབ་ནི་ཨིན་ན་གུ་ད་མར་གྲོས་བསྡུར་དྲི་ལན་འབད་དེ་གིས་སྦེ་ཕུལ་གེ། ད་ལྟོ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ད་ལྟོ། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་རྫོང་ཁག་བསྟན་འབྲུག་རྒེད་འོག་འབྲུག་བིན་དུ་གློག་མེ་ལས་འགུལ་གྱི་གློག་ཐག་KV་11་འབད་མི་དེ་སྤྱི་ཟླ་2པའི་སྤྱི་ཚེས་1ལས་གློག་ནུས་བླུག་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གློག་ནུས་བླུག་སའི་ས་གོ་ནང་ལུ་བཏང་ནི་ལས་འཛེམ་གནང་ཟེར་ཨིནམ་ད་ས་གོ་དེ་ནང་ལུ་ལཱ་ཚུ་འབད་མ་གནང་ཟེར་ཨིན་མས། བཀྲ་ཤིས་གློག་འཕྲུལ་སེམས་བཟང་བྷུ་ཊཱན་གྱིས་སྤྱི་ཟླ་2པའི་སྤྱི་ཚེས་14ལུ་S25་སི་རིསི་གསར་བཏོན་འབད་ནི་ཟེར་ཨིནམ་ད་ཚོང་མགྲོན་པ་ཚུ་གིས་སྤྱི་ཚེས་13གྱི་ནང་འཁོད་མཁོ་མངགས་འབད་དེ་S25་ཨལ་ཊ་ལུ་དངུལ་ཀྲམ་སྟོང་ཕྲག་10དང་S25དང་S25་པ་ལཱསི་ལུ་སྟོང་ཕྲག་5མར་ཕབ་འབད་དེ་བཀྲ་ཤིས་ཨི་ལེག་ཊོ་ནིཀསི་དང་བཀྲ་ཤིས་རྒྱུ་ཆེན་ཚལ་འབྲུག་རྒྱུ་ཆེན་ཚལ་དེ་ལས་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་པ་ཚུ་ལས་ཐོབ་ཚུགས་ཟེར་མས། ཞུ་འདོད་ཡོད་མི་ཚུ་གིས་77812900དང་www.www.tashielectronics.com ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཐིམ་ཕུག་སྤང་རི་ཟམ་པ་སྒྲོལ་མའི་ལྷ་ཁང་ནང་ལུ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གི་འཁྲུངས་སྐར་དང་བསྟུན་སྤྱི་ཟླ་2པའི་སྤྱི་ཚེས་3ལས་5ཚུན་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལ་འབུམ་བསག་ནི་ཨིནམ་ལས་དད་ལྡན་སྦྱིན་བདག་དང་མི་སེར་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཚོགས་བསགས་སྒྲིབ་སྦྱང་གི་དོན་ལུ་གསོལཝ་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17837738ཀྱི་ནང་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་དེ་ལས་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ནི་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཕྱག་ལཱ་ཚུ་ལེགས་ཤོམ་སྦེ་འགྱོ་བཅུག་ཟེར་སྨོན་ལམ་གྱི་དོན་ལུ་དམིགས་ཏེ་ལོ་ལྟར་ཝང་ཕུག་རྒེད་འོག་གི་ཚེས་10དེ་སྤྱི་ཟླ་2པའི་སྤྱི་ཚེས་4ལས་7ཚུན་མཁན་ཆེན་འཕྲིན་ལས་འོད་ཟེར་དབུ་བཞུགས་ཐོག་གནང་ནི་ཟེར་ཨིན་མས། དེ་བཟུམ་སྦེ་ཚེས་10འི་དོན་ལུ་ཞལ་འདེབས་རེ་གནང་འདོད་ཡོད་མི་ཚུ་གིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཨིན་ཊར་ནེ་ཤ་ནཱལ་གློ་རི་ཊེ་ཝལ་གྱིས་ལྷ་ས་དང་ནེ་པཱལ་ལུ་སྤྱི་ཟླ་བཞི་པའི་ནང་ལུ་གནས་སྐོར་འཁྱིད་ནི་དང་གནས་སྐོརཔ་ཚུ་ལུ་གནས་གཞི་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་གུ་རུ་པདྨ་བཀའ་ཐང་དེ་ལས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཇམ་པ་ཎི་བདུད་འཇོམས་ཆོས་འཁོར་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་ཇམ་པ་ཎི་ཆོས་སྡེ་ནང་ལུ་གནང་བའི་སྒང་ཡོད་མི་ཁྲོས་མ་སྒྲུབ་ཆེན་ཐེངས་གཉིས་པ་དེ་སྤྱི་ཟླ་གཉིས་པའི་སྤྱི་ཚེས་4གི་དྲོ་པ་དངོས་གྲུབ་བླང་དབང་དང་སྦྱིན་སྲེག་གནང་སྟེ་གྲོལ་ནི་དང་སྤྱི་ཚེས་6ལ་རྒྱལ་མཚན་ཚེས་10ཉིནམ་གསུམ་གྱི་རིང་ལུ་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་གཉིས་པའི་སྤྱི་ཚེས་21ལ་ཉིན་གྲངས་16གི་རིང་བཟང་སྤྱོད་སྨོན་ལམ་དང་བསྟུན་བུདྡྷ་ག་ཡ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་གཉིས་པའི་སྤྱི་ཚེས་15ལས་ཉིན་གྲངས་11གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། འབྱོན་འདོད་ཡོད་མི་འབྲུག་མི་ཚུ་གིས་མགྱོན་པོ་དང་གཅིག་ཁར་176001135དང་ཡང་ན་པདྨ་ཆོས་སྐྱིད་དང་གཅིག་ཁར་77298234དང་དེ་ལས་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562དང་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་རྨ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་གཉིས་པའི་སྤྱི་ཚེས་3ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསམ་མཆོག་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། ཕོ་ཆུ་རྨ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་གཉིས་པའི་སྤྱི་ཚེས་3ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསམ་མཆོག་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562དང་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་གཉིས་པའི་སྤྱི་ཚེས་21ལས་ཉིན་གྲངས་16གི་རིང་བཟང་སྤྱོད་སྨོན་ལམ་དང་བསྟུན་བུདྡྷ་ག་ཡ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་གཉིས་པའི་སྤྱི་ཚེས་15ལས་ཉིན་གྲངས་11གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། འབྱོན་འདོད་ཡོད་མི་འབྲུག་མི་ཚུ་གིས་མགྱོན་པོ་དང་གཅིག་ཁར་176001135དང་ཡང་ན་པདྨ་ཆོས་སྐྱིད་དང་གཅིག་ཁར་77298234དང་དེ་ལས་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། ཇམ་པ་ཎི་བདུད་འཇོམས་ཆོས་འཁོར་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་ཇམ་པ་ཎི་ཆོས་སྡེ་ནང་ལུ་གནང་བའི་སྒང་ཡོད་མི་ཁྲོས་མ་སྒྲུབ་ཆེན་ཐེངས་གཉིས་པ་དེ་སྤྱི་ཟླ་གཉིས་པའི་སྤྱི་ཚེས་4གི་དྲོ་པ་དངོས་གྲུབ་བླང་དབང་དང་སྦྱིན་སྲེག་གནང་སྟེ་གྲོལ་ནི་དང་སྤྱི་ཚེས་6ལ་རྒྱལ་མཚན་ཚེས་10ཉིནམ་གསུམ་གྱི་རིང་ལུ་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཟེར་མས། ཨིན་ཊར་ནེ་ཤ་ནཱལ་གློ་རི་ཊེ་ཝལ་གྱིས་ལྷ་ས་དང་ནེ་པཱལ་ལུ་སྤྱི་ཟླ་བཞི་པའི་ནང་ལུ་གནས་སྐོར་འཁྱིད་ནི་དང་གནས་སྐོརཔ་ཚུ་ལུ་གནས་གཞི་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་གུ་རུ་པདྨ་བཀའ་ཐང་དེ་ལས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་དེ་ལས་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ནི་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཕྱག་ལཱ་ཚུ་ལེགས་ཤོམ་སྦེ་འགྱོ་བཅུག་ཟེར་སྨོན་ལམ་གྱི་དོན་ལུ་དམིགས་ཏེ་ལོ་ལྟར་ཝང་ཕོ་རྒེད་འོག་གི་ཚེས་10་འདི་སྤྱི་ཟླ་2་པའི་སྤྱི་ཚེས་4་ལས་7་ཚུན་མཁན་ཆེན་འཕྲིན་ལས་འོད་ཟེར་དབུ་བཞུགས་ཐོག་གནང་ནི་ཟེར་ཨིན་མས། དེ་བཟུམ་སྦེ་ཚེས་10འི་དོན་ལུ་ཞལ་འདེབས་རེ་གནང་འདོད་ཡོད་མི་ཚུ་གིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཐིམ་ཕུག་སྤང་རི་ཟམ་པ་སྒྲོལ་མའི་ལྷ་ཁང་ནང་ལུ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གི་འཁྲུངས་སྐར་དང་བསྟུན་སྤྱི་ཟླ་2་པའི་སྤྱི་ཚེས་3་ལས་5་ཚུན་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལ་འབུམ་བསག་ནི་ཨིནམ་ལས་དད་ལྡན་སྦྱིན་བདག་དང་མི་སེར་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཚོགས་བསགས་སྒྲིབ་སྦྱང་གི་དོན་ལུ་གསོལཝ་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17837738ཀྱི་ནང་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་གློག་འཕྲུལ་སེམས་བཟང་བྷུ་ཊཱན་གྱིས་སྤྱི་ཟླ་2་པའི་སྤྱི་ཚེས་14་ལུ་S25་སི་རིསི་གསར་བཏོན་འབད་ནི་ཟེར་ཨིནམ་ད་ཚོང་མགྲོན་པ་ཚུ་གིས་སྤྱི་ཚེས་13་གྱི་ནང་འཁོད་མཁོ་མངགས་འབད་དེ་S25་ཨལ་ཊ་ལུ་དངུལ་ཀྲམ་10000་དང་S25་དང་S25་པ་ལཱསི་ལུ་5000་མར་ཕབ་འབད་དེ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་བརྒྱུད་འཕྲིན་ཚད་འབྲུག་བརྒྱུད་འཕྲིན་ཚད་དེ་ལས་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་པ་ཚུ་ལས་ཐོབ་ཚུགས་ཟེར་མས། ཞུ་འདོད་ཡོད་མི་ཚུ་གིས་77812900་དང་www.www.tashielectronics.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་རྫོང་ཁག་བསྟན་འབྲུག་རྒེད་འོག་འབྲུག་བིན་དུ་གློག་མེ་ལས་འགུལ་གྱི་གློག་ཐག་KV་11་འབད་མི་དེ་སྤྱི་ཟླ་2་པའི་སྤྱི་ཚེས་1་ལས་གློག་ནུས་བླུག་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གློག་ནུས་བླུག་སའི་ས་གོ་ནང་ལུ་བཏང་ནི་ལས་འཛེམ་གནང་ཟེར་ཨིནམ་ད་ས་གོ་དེ་ནང་ལུ་ལཱ་ཚུ་འབད་མ་གནང་ཟེར་ཨིན་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616་ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629་ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11་ཞལ་བཞུགས་ཡོདཔ་ཨིན། སྤྱི་ལོ་2016་གི་ལོ་ནང་ལུ་ལོ་ངོ་250་དེ་ཅིག་ལང་ཨིན་པའི་མཐོ་ཚད་ཕིཊ་6་འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེ་བའི་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670་གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002་ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7་དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་གིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30་གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་ སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙང་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་40%དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ལོག་སྟེ་ར་སོ་ནམ་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ལས་རིམ་ཚུ་གི་གྲས་ལས་ཏེ་ད་ལྟོ་གི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན་ལགས། རྒྱལ་ཁབ་ནང་མཐའ་འཁོར་དང་འབྲེལ་བའི་གི་སྟབས་མ་བདེཝ་ཚུ་སེལ་ནི་གི་དོན་ལས་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་ཡིག་ཚང་གིས་ལས་འགུལ་གསརཔ་གཉིས་སྒོ་འབྱེད་འབད་ནུག། ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་གི་དོན་ལུ་གནས་ཚད་ལྡན་པའི་གི་རྩ་གཞུང་གཅིག་མཚུངས་སྦེ་བཟོ་དོ་ཡོདཔ་ཨིན་མས། རྒྱ་གར་སི་ཀིམ་ལུ་སྦེ་འགོ་འདྲེན་འཐབ་མི་རྒྱལ་སྤྱིའི་ཀ་ར་ཊི་གི་འགྲན་བསྡུར་ནང་ལས་འབྲུག་པའི་གི་ལུས་རྩལཔ་ཚུ་གིས་གསེར་གྱི་རྟགས་མ་བཞི་དང་ཏེ་དངུལ་གྱི་རྟགས་མ་དགུ་དེ་ལས་ལི་གི་རྟགས་མ་བརྒྱད་ཐོབ་ནུག། ད་གནས་ཚུལ་ཁ་གསལ་སྦེ་ཞུ་ནི་ལགས། རྒྱལ་ཁབ་ནང་མཐའ་འཁོར་དང་འབྲེལ་བའི་གི་སྟབས་མ་བདེཝ་ཚུ་སེལ་ནི་གི་དོན་ལས་འབྲུག་ལུ་ཡོད་པའི་གི་འཛམ་གླིང་རི་དྭགས་མ་དངུལ་ཡིག་ཚང་གིས་ལས་འགུལ་གསརཔ་གཉིས་སྒོ་འབྱེད་འབད་ནུག། ཏེ་ལས་འགུལ་ཚུ་གིས་མཐའ་འཁོར་ཚུ་གཙང་སྦྲ་དང་ལྡནམ་སྦེ་བཞག་ནི་གི་དོན་ལས་ཕྱགས་སྙིགས་ཚུ་ལེགས་ཤོམ་སྦེ་བདག་འཛིན་འཐབ་ནི་དང་མི་ཚུ་གི་འཚོ་བའི་གནས་སྟངས་ཚུ་ཡར་དྲག་གཏང་ནི་གི་དམིགས་ཡུལ་བསྐྱེདཔ་ཨིན་མས། ལས་འགུལ་ཚུ་ཡང་འཕྲལ་ཁམས་ཅིག་ཁར་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་སྒོ་འབྱེད་མཛད་ནུག། ལས་འགུལ་ཚུ་གི་གྲས་ལས་གཅིག་ཡུན་བརྟན་མཐའ་འཁོར་ཉམས་སྲུང་གི་འཆར་གཞི་འདི་ཨིནམ་ད་ལས་འགུལ་འདི་ཡང་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་དང་གཞུང་གྲྭ་ཚང་གཉིས་མཉམ་འབྲེལ་སྦེ་འགོ་འདྲེན་འཐབ་ཨིན་མས། ཏེ་ལས་འགུལ་འདི་གིས་མཐའ་འཁོར་ཉམས་སྲུང་གི་སྐོར་ལས་གོ་བརྡ་ཚུ་སྤེལ་ནི་གི་དོན་ལུ་ལས་སྡེ་ཁག་དང་མི་སྡེ་དེ་ལས་ན་གཞོན་ཚུ་གྲལ་ཁར་གཏོགས་བཅུག་སྟེ་ཡུན་བརྟན་གྱི་འཆར་གཞི་ཚུ་ལག་ལེན་འཐབ་ནི་ཨིན་མས། ལས་འགུལ་གྱི་འགོ་ཁྲིདཔ་གིས་སླབ་མིའི་ནང་ལས་འགུལ་འདི་འགོ་དང་པ་ར་དགེ་འདུན་སློབ་གྲྭ་ཅིག་ནང་ལས་མོ་བཏབ་ཀྱི་ལས་འགུལ་ཅིག་སྦེ་འགོ་བཙུགས་འོང་ཟེར་བཤད་ཅི། དེ་ཁར་དགེ་སློབ་ཚུ་གིས་ཁོང་རའི་ཕྱགས་སྙིགས་ཚུ་འཛིན་སྐྱོང་འཐབ་སྟེ་མཐའ་འཁོར་ཚུ་གཙང་སྦྲ་དང་ལྡནམ་སྦེ་བཞག་ནི་ཨིནམ་མ་ཚད་ནུས་ཤུགས་ཚུ་ཡང་ལེགས་ཤོམ་སྦེ་ལག་ལེན་འཐབ་འོང་ཟེར་ཨིན་མས། ང་བཅས་གཞུང་གྲྭ་ཚང་གིས་དབུ་གཙོས་ཏེ་གིས་ང་བཅས་ར་དགོན་སྡེ་ནང་ལས་ཕར་ལུ་འབད་དགོཔ་ག་དེ་སྦེ་ཨིན་ན་བཅའ་དགོཔ་ག་དེ་སྦེ་ཨིན་ན་འགྲེམས་སྟོན་གྱི་དཔེ་སྟོན་ཚུ་གི་དགོན་པ་བཟུམ་ཅིག་སྦེ་གཞུང་གྲྭ་ཚང་གི་ཁ་ཐུག་ལས་སྦེ་སློབ་དཔོན་དགེ་སློང་འདི་ཚུ་གིས་ངོ་མ་སྦེ་འགྲེམས་སྟོན་འབད་དེ་གིས་སྦེ་ང་བཅས་མི་སེར་དང་དེ་ལས་གྲོང་གསེབ་ནང་གི་མི་སེར་ཚུ་གིས་ངོ་མ་སྦེ་མིག་གིས་མཐོངམ་ད་ལུ་ཡ་ད་རུང་སློབ་དཔོན་བླམ་འདི་ཚུ་གིས་ཨ་ནི་བཟུམ་སྦེ་མཛདཔ་མས། ང་བཅས་འདི་ག་ཅི་སྦེ་མ་མཛད་པ་ཟེར་ཨ་ནི་བཟུམ་ག་ཅི་སྦེ་མ་འབད་བ་ཟེར་ཨ་ནི་བཟུམ་སྦེ་ཏེ་དཔྱད་བལྟ་ཞིནམ་ལས་ཏེ་ལཱ་ལེགས་ཤོམ་འབད་ནི་གི་དོན་ལུ་དམིགས་ཏེ་གིས་སྦེ་ཏེ་འཆར་གཞི་འདི་སྦེ་བརྩམས་བརྩམསཔ་ཨིན་ཟེར་ཞུ་ནི་ལགས། དེ་ལས་ལས་འགུལ་གཞན་མི་འདི་གནམ་གཤིས་དང་འབྲེལ་བའི་ལས་འགུལ་ཅིག་ཨིནམ་ད་དེ་ཡང་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་གྱིས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནི་ཨིན་མས། ཀ་ལའི་མེཊ་ཀ་རའུཌ་ཟེར་མི་འདི་ནང་ལུ་ད་སྤྱིར་བཏང་གི་གནམ་གཤིས་འགྱུར་ཏེ་འགྱོཝ་ད་ལུ་ཏེ་འདི་ནང་ལུ་ད་ས་གནས་ནང་བཞུགས་མི་གི་མི་ཚུ་དང་གཅིག་ཁར་ལུ་གྲོས་བསྟུན་འབད་དེ་གིས་སྦེ་གནམ་གཤིས་ལས་བརྟེན་ཏེ་གིས་སྦེ་གནོད་པ་འདི་ཚུ་ག་དེ་སྦེ་འོང་དོ་ཡོདཔ་ཨིན་ན། དེ་ལས་འདི་དང་འཁྲིལ་ཏེ་གིས་སྦེ་ད་འདི་ལུ་མཐུན་འགྱུར་འབད་ནི་གི་ཨིང་སྐད་ནང་འབད་བ་ཅིན་ཨེ་ཌབ་ཊེ་ཤཱན་ཟེར་ཞུཝ་ཨིན་པས། ཨེ་ཌབ་འབད་ནི་གི་དོན་ལུ་མཐུན་འགྱུར་འབད་ནི་གི་དོན་ལུ་ཏེ་ལས་སྣ་འདི་ཚུ་ག་ཅི་བཟུམ་ཅིག་བརྩམ་ནི་ཨིན་ན་འདི་ཡང་ཏེ་མར་ས་གནས་ནང་བཞུགས་མི་གི་མི་ཚུ་དང་གཅིག་ཁར་གྲོས་བསྟུན་འབད་དེ་གིས་སྦེ་འབད་མི་གི་ལས་སྣ་ཅིག་ལུ་ཏེ་ཀ་ལའི་མེཊ་ཀ་རའུཌ་ཨི་ནི་ཤི་ཨེ་ཊིབ་ཟེར་ད་ལྟོ་ང་བཅས་ཀྱིས་ལཱ་འབད་དོ་ཟེར་ཞུ་ནི་ཨིན་ལགས། ལས་འགུལ་འདི་གི་དོན་ལུ་འཛམ་གླིང་རི་དྭགས་མ་དངུལ་གྱིས་གནམ་གཤིས་འགྱུར་བ་དང་དེ་ལས་བརྟེན་འཚོ་བའི་གནས་སྟངས་དང་མཐའ་འཁོར་གནས་སྟངས་ལུ་ཐོ་ག་དེ་སྦེ་ཕོག་དོ་ཡོདཔ་ཨིན་ན་གི་སྐོར་ལས་མི་སྡེའི་མནོ་ལུགས་ཚུ་ཧ་གོ་ནི་གི་དོན་ལུ་དྲི་བ་དྲིས་ལན་ཚུ་འབད་ནུག། ཏེ་ལས་འགུལ་འདི་གི་འཆར་གཞི་ཚུ་ཡང་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་དང་ཇོ་མོ་གཙང་ཁ་རི་དྭགས་ཉམས་སྲུང་གི་ས་གོ་ནང་སྡོད་མི་100ལྷགཔ་ཅིག་ལུ་དྲིས་ལན་ཚུ་འབད་བའི་ཤུལ་མ་བརྩམས་ཡོདཔ་ཨིན་མས། དེ་སྒང་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་གི་ས་གོ་ནང་སྡོད་མི་མི་75ལུ་དྲིས་ལན་འབད་མི་དང་བསྟུན་ལན་སླབ་མི་60%ལྷགཔ་ཅིག་གིས་ཁོང་གི་མཐའ་འཁོར་ལས་ཕར་དམིགས་བསལ་གྱིས་ར་དབྱར་རྩྭ་དགུན་འབུབ་དང་སྔོ་སྨན་ཚུ་བརྩིས་ཏེ་རི་ཁ་ལས་ཐོབ་མི་གི་ཐོན་སྐྱེད་ཚུ་དེ་ཅིག་ར་མི་ཐོབ་པས་ཟེར་བཤད་ནུག། མི་ཚུ་གིས་ཐོན་སྐྱེད་འདི་ཚུ་ཡང་འཚོ་བ་སྐྱོང་ནི་གི་དོན་ལུ་བསྡུ་དོ་ཡོདཔ་ད་ཐོན་ཤུགས་ཚུ་མར་ཕབ་འགྱོ་བའི་སྒང་ལས་ཁོང་གི་འོང་འབབ་ཡང་མར་ཕབ་འགྱོཝ་མས་ཟེར་བཤད་ཅི། དེ་བཟུམ་སྦེ་བསམ་གླིང་སྐྱེད་མི་ཕྱེད་ཀ་ལྷགཔ་ཅིག་གིས་ར་ཁོང་གི་ས་གོ་ཚུ་ནང་ཨ་རྟག་གི་ཆུའི་རྐ་ཚུ་ཡང་སྐམ་འགྱོཝ་མས་ཟེར་བཤད་ནུག། དེ་གིས་སྦེ་གནམ་གཤིས་དང་འབྲེལ་བའི་ལས་འགུལ་འདི་གིས་མི་སྡེ་ནང་འཐུང་ཆུ་དང་ཞིང་ཆུ་ཚུ་བཏོན་ཞིནམ་ལས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཚུ་མར་ཕབ་འབད་དེ་འཚོ་བའི་གནས་སྟངས་ཀྱི་ཐབས་ཤེས་གཞན་ཚུ་བཏོན་ནི་ཨིན་མས། བྱོ་དང་དབྱར་རྩྭ་གི་དོན་ལས་ང་བཅས་ཀྱིས་བསང་རྫས་བཟོ་ནི་གི་བཟོ་གྲྭ་འཕྲུལ་ཁང་ཅིག་གཞི་བཙུགས་འབད་ནི་དང་དེ་ལས་དྲ་ཆུ་ཁ་ལུ་བཟུམ་ཅིག་འབད་བ་ཅིན་ཏེ་ད་ནངས་པ་ཡོངས་གྲགས་ལུ་ཅེན་ལིང་ཕེན་སི་ཟེར་མི་འདི་འབད་དེ་གིས་སྦེ་ཏེ་མི་སེར་དང་རི་དྭགས་སེམས་ཅན་མཐུན་འབྲེལ་སྦེ་ག་དེ་སྦེ་སྡོད་ནི་ཨིན་ན་གི་འདི་ཡར་རྒྱས་གཏང་ནི་གི་ཐབས་ཤེས་ལུ་སྦེ་འཆར་གཞི་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། དེ་ལས་གླང་ཆེན་ཕུག་དང་བསམ་རང་ལུ་བཟུམ་ཅིག་འབད་བ་ཅིན་ད་ལྟོ་མར་ལུ་དཀའ་ངལ་ཆེ་ཤོས་འདི་ར་ཆུ་འདི་ཆུ་གི་དཀའ་ངལ་ཡོད་པ་ལས་བརྟེན་ཏེ་གིས་སྦེ་མར་ལུ་ཆུ་གི་རྐ་གི་ཉམས་བཅོས་དང་དེ་ལས་འདི་དང་འབྲེལ་བའི་གི་མཐུན་རྐྱེན་འདི་ཚུ་ཉམས་བཅོས་འབད་ནི་གི་ལས་སྣ་འདི་ཚུ་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། དེ་ལས་གནམ་གཤིས་དང་འབྲེལ་བའི་ལས་འགུལ་འདི་ཡང་རྒྱལ་ཁབ་30་ལྷགཔ་ཅིག་ནང་མི་སྡེ་དང་ས་གནས་ཀྱི་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་མི་ཐབས་ལམ་ཅིག་ཨིན་མས། དེ་སྦེ་ཀ་པྲ་དཱན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ཡོད་པའི་གི་ཤ་ཁང་གི་ཞོ་བདག་ཚུ་གིས་རྒྱལ་ཁབ་ནང་ནོར་ཤ་བཀྲམ་སྤེལ་འབད་མི་ཤ་ཁང་གཅིག་ལས་བརྒལ་མེད་མི་དེ་གིས་ཚོང་འབྲེལ་གྱི་ལཱ་ཚུ་དྲང་བདེན་སྦེ་མ་འབད་མི་གི་ཐད་ཁར་ཚ་གྱང་ཚུ་བཤད་དོ་ཡོདཔ་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་འགྲོ་སོང་ཡར་སེང་འགྱོ་མི་དང་ཚད་ལས་བརྒལ་བའི་གི་གོང་བཅད་མི་དེ་ལས་ཤ་ཁང་དེ་ནང་ལུ་གཙང་སྦྲ་འཕྲོད་བསྟེན་ཚུ་ལེགས་ཤོམ་མིན་འདུག་ཟེར་བཤད་ཅི། ཁོང་ཇོ་བདག་ཚུ་གིས་སྤྱི་ཟླ་འདི་གི་སྤྱི་ཚེས་22་ཀྱི་ཚེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་ལུ་ཡི་གུ་ཅིག་བཙུགས་མི་དེ་ནང་ལུ་གནད་དོན་དེ་ཚུ་སེལ་ནི་གི་དོན་ལས་གཞུང་གིས་ཐབས་ལམ་སྟོན་དགོ་པའི་གི་ཞུ་བ་འབད་དེ་འབད་འདུག། ད་རུང་ཁོང་ཆ་ཁྱབ་ཀྱིས་སླབ་མི་ནང་དེ་བཟུམ་གྱི་སྟབས་མ་བདེཝ་ཚུ་ཡང་ཧེ་མའི་གི་ཟླཝ་གཉིས་ཀྱི་རིང་ཐོན་ཏེ་ཡོདཔ་ཨིན་མས། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་གནད་དོན་དེ་ཞིབ་དཔྱད་ཧེང་སྐལ་འབད་ནི་གི་དོན་ལས་ཡི་གུ་ཅིག་དོ་འགྲན་དང་དེ་བཟུམ་སྦེ་ཏེ་ཉོ་སྤྱོད་དབང་འཛིན་ལུ་བཏང་ནུག། ཡི་གུ་དང་འཁྲིལ་བ་ཅིན་ཤ་ཁང་གི་ཇོ་བདག་ཚུ་གིས་ནོར་ཚུ་འཚོལ་ཞིནམ་ལས་རྩི་རང་གི་ཤ་ཁང་ནང་བསྐྱལ་དགོ་པའི་ཁར་ནོར་རེ་བསད་པའི་སྐབས་ཧེ་མ་ཏི་རུ་ཀྲམ་1000འབད་ས་ལས་ད་རེས་5000ལུ་ཡར་སེང་འབད་ནུག་ཟེར་ཨིན་མས། དེ་མ་ཚད་ཡི་གུ་དེ་ནང་ཇོ་བདག་དེ་གིས་ཡིག་ཐོག་ལུ་གན་རྒྱ་དང་ཇོ་བདག་ཚུ་ག་ནི་ཡང་མ་བྱིན་པར་དངུལ་ཀྲམ་500000དེ་ཅིག་ཧེ་མ་ལས་སྤྲོད་དགོཔ་སྦེ་སླབ་སྟེ་ཏི་རུ་མ་སྤྲོད་མི་ཚུ་ལུ་ཤ་བཀྲམ་སྤེལ་འབད་མི་བཏུབ་པས་ཟེར་བཀོད་དེ་འདུག། དེ་གུ་ཏི་རུ་ཚུ་ཨིན་ཅི་མིན་ཅི་དངུལ་རྐྱང་སྦེ་སྤྲོད་དགོ་དོ་ཡོདཔ་ད་དེ་ཡང་ཌི་ཇི་ཊལ་དང་དངུལ་ཁང་གི་ཚོང་འབྲེལ་ཚུ་ངོས་ལེན་མི་འབད་བས་ཟེར་ཨིན་མས། ཏེ་ཏི་རུ་ཚངམ་སྦེ་སྤྲོད་རུང་བཀྲམ་སྤེལ་བ་གིས་ནོར་གྱི་མགུ་ཏོ་དང་མཇུག་མ་ནང་ཁྲོལ་མཇུག་མ་དང་རྐང་ཅུང་དེ་ལས་པགས་ཀོ་ཚུ་ཁོ་ར་བཞག་པའི་ཁར་བཙོང་ཡོད་མི་ཤ་ཀེ་ཇི་གང་ག་གུ་ལས་བར་ཐིག་དངུལ་ཀྲམ་50་རེ་ལེན་དོ་ཡོདཔ་ཨིན་མས། ད་རུང་ཚོང་ཁང་གི་ཇོ་བདག་ཚུ་གིས་བཤད་མི་ནང་ཤ་བསད་ཁང་དེ་གིས་ཏི་རུ་གི་ཇོ་བདག་བམ་ཚད་གཉིས་སྤྲོད་ནི་འདུག་ཟེར་ཨིནམ་ད་དེ་ཡང་གཅིག་གིས་ཁྲལ་གྱི་དོན་ལུ་གཡོ་སྒྱུ་སྦེ་བཟོ་བཟོཝ་ད་གཞན་མི་དེ་ཏི་རུ་ག་སྤྲོད་མི་དེ་ཁྱད་དེ་འདུག་ཟེར་ཨིན་མས། ཏེ་དེ་ལུ་མ་གནས་པ་ཅིན་ཤ་བཀྲམ་མི་བཏུབ་པས་ཟེར་བཀོད་ནུག། पहिला ठिकै थियो, तर अलिक दाम त उसले बेसी नै लिँदै थियो, उसको रेट। ཧེ་མ་དེ་སྦེ་མེན། ཤ་འདི་ཡང་སྟབས་མ་བདེཝ་ག་ནི་ཡང་མེད་པར་དུས་ཚོད་ཁར་ལྷོདཔ་ཨིན། ཏི་རུ་འདི་ར་སྤྲོད་ཚརཝ་ཅིག་ཤ་ཡང་འདི་དང་བསྟུན་བཀྲམ་ཨིན། ད་རེས་སྟབས་མ་བདེཝ་ལེ་ཤ་ཐོན་དོ། ཁོ་གིས་ཏི་རུ་ལེ་ཤ་དགོཔ་སྦེ་སླབ་ལས་ང་བཅས་ཤ་ཁང་གི་ཇོ་བདག་མང་ཤོས་ཅིག་གིས་སྤྲོད་མི་ཚུགས་པས། དེ་འབདཝ་ལས་ད་རེས་ངེ་གི་ཤ་ཁང་ནང་ནོར་ཤ་ཡང་མེད། नदिन नसकेपछि मेरोमा दोकानमा माल पनि छैन अहिले। ད་རུང་ཤ་བཙོང་མི་ཚུ་གིས་ཤ་བསད་ཁང་འདི་གཙང་སྦྲ་དང་ལྡནམ་སྦེ་བཞག་མི་བཏུབ་པས་ཟེར་ཨིནམ་ད་ཁོང་ལུ་འཕྲལ་འཕྲལ་ར་ནོར་དང་འབོ་ཅུང་གཞན་ཁོ་ཚུ་བཀྲམ་སྟེ་ཤ་ལེགས་ཤོམ་མི་ཐོབ་པས་ཟེར་ཨིན་མས། ང་བཅས་ཀྱིས་འདི་འཕྲལ་འཕྲལ་ར་དེ་སྦེ་མནོཝ་མས་ལགས། ཁོ་ལུ་ད་ཏི་རུ་ཨ་ཙི་ཨིན་མི་འདི་གིས་ཨིན་ན་མ་ཤེས། ད་ཁོ་ལུ་ཁྲིམས་ར་མེདཔ་ཨིན་ན་ཟེར་དེ་སྦེ་མནོ་བསམ་སྦེ་འགྱོཝ་མས་ལགས། ང་བཅས་ལུ་ག་ཅི་སྦེ་ཟེར་བ་ཅིན་འཕྲལ་འཕྲལ་ནཱ་ལས་མི་སྦོམ་འདི་ཚུ་འགྱོ་སྟེ་གིས་ཨ་ཙི་ཞིབ་ཅིག་ཅིག་འབད་དེ་གིས་ཁོ་ལུ་སླབ་སྟེ་གིས་འབད་བ་ཅིན་ཏེ་ཁོ་གིས་ཨ་ཙི་ལེགས་ཤོམ་ཅིག་ཡར་རྒྱས་འགྱོ་ནི་གི་ཉེན་ཁ་ཡོད་ཟེར། ནད་ཡམས་ཀོ་བིཌ་19་འདི་མ་ཐོན་པའི་ཧེ་མ་ནང་འདྲེན་འབད་ཡོད་མི་ནོར་ཤ་ཀེ་ཇི་གང་ལུ་དངུལ་ཀྲམ་120་དང་250་གི་བར་ན་གནས་དོ་ཡོདཔ་ད་ད་རེས་ཤ་ཁང་ཚུ་གིས་ཀེ་ཇི་གང་ལུ་དངུལ་ཀྲམ་550་དང་700་གི་བར་ན་སྦེ་བཙོངམ་ཨིན་མས། དེ་འབདཝ་ལས་སྟབས་མ་བདེཝ་ཚུ་སེལ་ནིའི་དོན་ལས་ཤ་ཁང་ཚུ་གིས་དབང་འཛིན་ཚུ་ལུ་རྒྱལ་ཁབ་ནང་ཤ་བཀྲམ་ནི་གི་ལམ་ལུགས་བཟོ་དགོཔ་སྦེ་ཞུ་བ་ཕུལ་ནུག། ང་བཅས་འབད་བ་ཅིན་ཏེ་ད་there has to be one slaughterhouse again ལགས། པོརོ་སེ་སིང་སེན་ཊར་ཅིག་བཞག་ང་བཅས་ཀན་ཊི་ནང་ལུ། If you want, like, ང་བཅས་ཀྱིས་ནཱ་བ་ཕར་ཚུ་བལྟ་སོ་ཡོད་པ། ཏེ་other than ཨ་ནི་འབད་མ་ཚུགས་པ་ཅིན་if the ཨ་ནི་འབད་མ་ཚུགས་པ་ཅིན་ང་བཅས་ཀྱིས་ལའིཀ་མར་ལས་ར་ཨིན་ཌི་ཡ་ལས་ར་དང་ཞག་ཧེ་མ་བཟུམ་སྦེ་ར་before COVID ག་དེ་སྦེ་འདུག། ཨ་ནི་འབད་བ་ཅིན་then མར་ཀེཊ་ནང་ཀམ་པི་ཊི་ཤཱན་འོང་ཞིནམ་ལས་མར་མ་པ་ལས་ཕབ་ནི་མས་པ་ལགས་མར་ཀེཊ་པ་རའིསི་འདི། ཨིན་རུང་རྩི་རང་ལུ་ཡོད་པའི་ཤ་བསད་ཁང་གི་ཇོ་བདག་དཔལ་འབྱོར་གྱིས་ཤ་ཁང་གི་ཇོ་བདག་ཚུ་ལས་ཐིག་ལེན་མི་དེ་ཡང་ཤ་དང་འབྲེལ་བའི་ཚོང་ལཱ་འབད་བའི་སྒང་ལས་ཉེན་ཁ་ཡང་སྦོམ་སྦེ་ར་ཡོདཔ་ལས་ཚོང་ལཱའི་ཉེན་སྲུང་གི་དོན་ལུ་ཨིན་ཟེར་བཤད་ཅི། ད་རུང་ཁོ་གིས་སླབ་མིའི་ནང་ཤ་ཁང་གི་ཇོ་བདག་ཚུ་ལས་སྔ་ཡར་སྦེ་དངུལ་ཀྲམ་འབུམ་གཅིག་ལས་བརྒལ་ཏེ་ལེན་ལེནམ་མེད་ཟེར་ཨིན་མས། ཤ་འདི་རུལ་ནི་གི་ཅ་ལ་ཅིག་ཨིན། ཤ་འདི་ནཱ་ལས་ཀེ་ཇི་བརྒྱད་ཅིག་ནང་ཁོ་ག་ནི་བཙུགས་ཞིནམ་ལས་རིསཀ་ཁོ་ར་ཨིན། ཡར་ལམ་ཁ་ལུ་ག་རི་ཨེགསི་ཌེནཊ་རྐྱབ། ཏེ་ག་རི་དང་ཤ་མེདཔ་འགྱོ་སྟེ་སྦེ་ཨེགསི་ཌེནཊ་རྐྱབ་མར་ཨེགསི་ཌེནཊ་རྐྱབ་རུལ་མེདཔ་ཡར་སོང་རུང་ཁོ་ར་རྫུན་མ་ཁོ་ར་ཨིན། ག་དེམ་ཅིག་སྦེ་ལམ་ཁ་ལུ་ག་རི་ར་མེདཔ་འགྱོ། ཤ་རུལ་མི་རུལ་ཡར་སོང་རུང་ཏེ་རྗེས་མ་ཁོ་ར་ཨིན། ཏེ་རུལ་ནི་ཅ་ལ་གི་རུལ་ནི་ཅིག་གི་ཅ་ལ་འདི་འདི་གིས་ཨེག་བཱ་སི་ལེན་དགོཔ་འདི་ཨ་ནི་ཨིན་ཞུ་ནི་ལགས། དེ་ལས་ཤ་བསྲེག་ཁང་ནང་གཙང་སྦྲ་མིན་འདུག་ཟེར་སླབ་མི་གི་ཐད་ལུ་དཔལ་འབྱོར་གྱིས་སླབ་མི་ནང་ཁོ་གིས་བཀྲམ་མི་ཤ་ཚུ་གི་དོན་ལུ་གཙང་སྦྲ་དང་སྤུས་ཚད་འཛིན་སྐྱོང་གི་ཐབས་ལམ་ཚུ་གནས་ཚད་མཐོ་ཤོས་སྒྲིག་སྟེ་ཡོད་ཟེར་ཨིན་མས། ཁོ་གིས་སླབ་མི་ནང་ཁོ་གིས་ཚོང་ལཱ་འབད་བའི་རིང་ཤ་གི་སྤུས་ཚད་དང་ཉེན་སྲུང་གི་ཐད་ཁར་ཉོགས་བཤད་མ་པ་ལས་མ་ཐོན་ཟེར་ཨིན་མས། གཡུས་ཁ་ལས་ནོར་འདི་བདའ་འོངམ་ད་ལུ་ཚོགས་པ་གིས་ཚར་གཅིག་ཅེཀ་རྐྱབ་མས། ནོར་འདི་ནད་གཞི་ཡོད་ག་མེད་ག། དེ་ལས་སྒོ་ནོར་གྱིས་ཅེཀ་རྐྱབ་མས། ནོར་ཁྲག་བཏོན་ཁྲག་ཅེཀ་རྐྱབ། ནོར་ནད་གཞི་ཡོད་མེད་ཨ་ནཱ་ཅེཀ་ཅིག་རྐྱབ་མས། ཅེཀ་གཉིས་ཡར་སོ་ཡི། དེ་ལས་བབ་ར་འབད་སར་འགྱོ་པཱསི་བཏོག་བབ་ར་ཅེཀ་རྐྱབ། འོ་ད་ཚར་གསུམ་ཡར་སོ་ཡི། དེ་ལས་ནོར་འདི་བདའ་ནཱ་ལྷོདཔ་ད་ལུ་དོ་རུང་ཅེཀ་ཚར་རྐྱབ་སྟེ་ཚར་བཞི་ཡར་སོ་ཡི། ནོར་གཅིག་ལུ་ཅེཀ་བཞི་བཞི་རེ་རྐྱབ་དོ་ཟེར་ཞུ་ནི་ལགས། ད་རུང་ཁོ་གིས་ཁྲལ་གྱི་དོན་ལས་ཏི་རུ་གི་འགྱོ་རྟ་གཟིམ་མ་བྱིན་མས་ཟེར་སླབ་མི་དེ་ཡང་མི་བདེན་ཟེར་བཤད་ཅི། དེ་ལས་ཤའི་གོང་གི་ཐད་ལུ་ནོར་གྱི་འགྱོ་རྟ་ཚུ་གིས་ར་དེ་ཅིག་སླབ་དོ་ཡོདཔ་ལས་དེ་གི་ཐད་ཁར་ཁོང་ལུ་དབང་ཚད་མེད་ཟེར་ཨིན་མས། དེ་དང་གཅིག་ཁར་དོ་འགྲན་དང་ཉོ་སྤྱོད་དབང་འཛིན་གྱིས་བཀོད་མི་ནང་གནད་དོན་འདི་ཞིབ་དཔྱད་འབད་ནི་དང་རྒྱལ་ཁབ་ནང་ནོར་ཤ་བཀྲམ་སྤེལ་གྱི་ལམ་ལུགས་ཡོངས་རྫོགས་སྦེ་དབྱེ་ཞིབ་འབད་ནིའི་དོན་ལས་ཉོ་སྤྱོད་དབང་ཆ་དང་དཔལ་འབྱོར་སྡེ་ཚན་ལུ་བཏང་སྟེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། སྤུ་ན་ཁ་ལུ་སྐྱེས་ལོ་དགུ་ལང་མི་བུཚ་ཅིག་ག་ས་མེདཔ་སྦེ་བྱང་ཡོདཔ་ལས་འཚོལ་བའི་སྒང་ར་ཡོདཔ་ཨིན་མས། ཏེ་གནས་ཚུལ་བྱིན་མི་ཚུ་དང་འཁྲིལཝ་ད་སྟོད་ཝང་རྒེད་འོག་བསམ་སྡིངས་ཁ་ལས་ཨིན་མི་བུཚ་འདི་མཇུག་ར་ཁ་ཙ་ཕྱི་རུ་ཁམས་ཆུ་ཚོད་ཕྱེད་དང་ལྔ་དེ་ཅིག་ཁར་ལུ་མཐོང་ནུག་ཟེར་ཨིན་མས། བུཚ་འདི་ཁྱིམ་ནང་ལུ་འོང་ནི་མེདཔ་ལས་བཟའ་ཚང་ཚུ་གིས་འགག་སྡེ་ལུ་སྙན་ཞུ་འབད་ནུག། འཚོལ་ཞིབ་ཀྱི་ལཱ་དེ་ཡང་འགག་སྡེ་དང་ཏེ་ས་གནས་ཀྱི་མི་ཚུ་གིས་འབད་དོ་ཡོདཔ་ཨིན་མས། རང་གི་ཨ་ལུ་ཅིག་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་བཙུགས་ཏེ་ཡོད་རུང་ལྷབ་སྦྱང་ཚུ་ཨ་ལུ་གཞན་ཚུ་དང་འདྲ་འདྲ་སྦེ་འབད་མ་ཚུགས་པ་ཅིན་ཏེ་དེ་ཡང་སྦྱོང་བརྡར་མ་འདྲཝ་འབད་དེ་ཡོད་མི་སློབ་སྟོན་པ་སོ་སོ་ཚུ་གིས་ཏེ་སློབ་སྟོན་འབདཝ་ལས་བརྟེན་ཏེ་ཨིནམ་འོང་ནི་མས། ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་གི་སྦྱོང་བརྡར་སྤེལ་ཁང་ཚུ་གི་བར་ན་ལུ་གནས་ཚད་ལྡན་པའི་གི་རྩ་གཞུང་ཅིག་མེདཔ་ལས་ཨ་ལུ་གཅེས་སྐྱོང་དང་གོང་འཕེལ་གྱི་ཏེ་ལུ་ཕན་ཐོགས་དང་ཏེ་སྤུས་ཚད་ལུ་ཐོ་ཕོག་དོ་ཡོདཔ་སྦེ་མཐོང་ནུག། དེ་འབདཝ་ལས་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་གི་དོན་ལུ་གནས་ཚད་ལྡན་པའི་གི་རྩ་གཞུང་གཅིག་མཚུངས་སྦེ་བཟོ་ཐབས་ལུ་ཉིནམ་གཉིས་ཀྱི་རིང་ཐིམ་ཕུག་ལུ་སྦེ་རྒྱལ་ཡོངས་ཀྱི་གནས་ཚད་ཁར་ལུ་རྩ་གཞུང་སྒྲིག་ནི་གི་གོ་བསྡུར་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན་མས། འབྲུག་ལུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་ཚུ་ལུ་སྦྱོང་བརྡར་བྱིན་མི་སྤེལ་ཁང་གསུམ་ཡོདཔ་ད་དེ་ཚུ་ཡང་རིག་རྩལ་དང་སྦྱང་བརྩོན་འཛིན་སྐྱོང་སྤེལ་ཁང་དང་སྤ་རོ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཨ་ཐང་སྤེལ་ཁང་ཚུ་ཨིན་མས། ཏེ་སྤེལ་ཁང་ཚུ་གིས་ཁོང་རའི་ལམ་སྟོན་གུ་གནས་དོ་ཡོདཔ་ལས་སློབ་སྟོན་འབད་ཐངས་ནང་ཡང་ཁྱད་པར་ཐོན་ནི་འགོ་བཙུགས་ནུག། ད་ལས་ཕར་སྤེལ་ཁང་འདི་ཚུ་ནང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་ཚུ་སྦྱོང་བརྡར་འབད་ནིའི་དོན་ལུ་གཅིག་མཚུངས་བཟོ་སྟེ་ཡོད་པའི་རྩ་གཞུང་ཅིག་ལག་ལེན་འཐབ་ནི་ཨིན་མས། ཏེ་རྩ་གཞུང་འདི་བསྐྱར་ཞིབ་འབད་དེ་ཐག་བཅད་བཟོ་ནིའི་དོན་ལུ་འབྲེལ་བ་ཡོད་པའི་ལས་སྡེ་ཚུ་ལས་ངོ་ཚབ་ཚུ་གཅིག་ཁར་འཛོམས་ཡོདཔ་ཨིན། ད་ལྟོ་འདི་ག་ར་ཀ་རི་ཀུ་ལམ་ག་ར་གཅིག་ཁར་སྦེ་གཅིག་ནང་ལུ་བཟོ་སྟེ་གི་ལགས། དེ་འདི་ང་བཅས་ཀྱི་ཨིན་ཊར་ནེ་ཤ་ནཱལ་དང་ནེ་ཤ་ནཱལ་བེན་ཆི་མཱརཀ་ནང་དེ་ལས་ང་བཅས་ཀྱི་མར་ལུ་རོགས་འབྲུག་རྒྱལ་ཁབ་ནང་ལུ་ལགས། ད་ད་ལྟོ་གི་བེསཊ་པེག་ཊི་སེས་ཚུ་རོགས་མར་གྱི་ས་གོ་གི་ལགས་ཕིལཌ་གི་མར་ལུ་ག་དེ་སྦེ་འདུག་ག་ཨ་ནི་ཚུ་ག་ར་ཞིབ་དཔྱད་རྐྱབ་ཞིནམ་ལས་དེ་ཀ་རི་ཀུ་ལམ་འདི་ཌི་ཝེ་ལོབ་འབདཝ་ཨིན། ང་བཅས་ཀྱི་ཀ་རི་ཀུ་ལམ་ར་ལེགས་ཤོམ་ཡོད་པ་ཅིན་གནམ་མེད་ས་མེད་ཀ་རི་ཀུ་ལམ་ལགས་as per the international and national benchmark ནང་ར་ཡོད་པ་ཅིན་ང་བཅས་ཀྱི་ཨ་ལུ་འདི་ཚུ་ལུ་ང་བཅས་འབྲུག་རྒྱལ་ཁབ་ཀྱི་ཨ་ལུ་འདི་ཚུ་ལུ་ག་ར་ལུ་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་ནཱ་བཟོ་རིག་སློབ་སྟོན་སྦྱོང་བརྡར་དང་ཐབས་རིག་ལྟེ་བ་གི་ཏེ་འགན་ཁུར་ངོ་མ་འདི་ཆེད་ཚན་རྩ་གཞུང་བརྩམ་མི་འདི་ཏེ་གནས་ཚད་དང་འཁྲིལ་ཏེ་གི་ཡོད་ག་མེད་ག་ཏེ་དབྱེ་ཞིབ་འབད་ནི་གི་དོན་ལུ་ང་བཅས་ཀྱིས་རྒྱབ་སྐྱོར་ཕུལ་ཡི་ཟེར་ཞུ་ནི་སྦེ་ལགས། ད་དཔྱེ་འབད་བ་ཅིན་ད་རེས་ཀྱི་ལས་རིམ་ནང་བཟུམ་འབད་བ་ཅིན་ཏེ་རོགས་སྒེར་གྱི་སྦྱོང་བརྡར་ལྟེ་བ་འདི་ཚུ་གིས་སྤྱི་རུབ་ཀྱི་ཐོག་ལས་སྦེ་ཆེད་ཚན་རྩ་གཞུང་འདི་ཁྱད་ཆོས་དང་འབྲེལ་བ་འཐབ་ཞིནམ་ལས་བརྩམས། ཏེ་འདི་བརྩམ་མི་འདི་ང་བཅས་ཀྱི་རྒྱལ་ཡོངས་གནས་ཚད་དང་འཁྲིལ་ཡོད་ག་མེད་ག་ལྟ་རྟོག་དང་དབྱེ་ཞིབ་འབད་ནི་དེ་ལུ་ཏེ་ང་བཅས་ཀྱིས་ཁྱད་རིག་གི་ཞབས་ཏོག་འདི་ཕུལ་དོ་ཟེར་ཞུ་ནི་སྦེ། སྦྱོང་བརྡར་སྤེལ་ཁང་ག་གིས་སྦེ་སྦྱོང་བརྡར་བྱིན་ཏེ་འབད་དེ་འབད་རུང་ཏེ་ག་ར་འདྲ་མཉམ་གྱི་ཐོག་ལས་ཏེ་སྤུས་ཚད་ཅན་ཅིག་སྦེ་ཐོབ་ནི་བཟུམ་ཅིག་སྦེ་ཚོརཝ་མས་ཞུ་ནི་སྦེ་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་རེས་ཀྱི་ང་བཅས་ར་འབྲུག་རྒྱལ་ཁབ་ནང་ལུ་ཨ་ལུ་གཅེས་སྐྱོང་ལྟེ་བ་འདི་གནམ་ཨ་ལུ་གཅེས་སྐྱོང་ལྟེ་བ་གི་ལས་རིམ་འདི་ཏེ་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་སྦེ་ཏེ་ད་དུས་ཚོད་ཨ་ནེམ་ཅིག་ཁར་ལུ་སྦྱོང་བརྡར་སྤེལ་ཁང་ག་གིས་སྦྱོང་བརྡར་བྱིན་ཏེ་འབད་རུང་ང་བཅས་ར་སྤུས་ཚད་ཅན་གྱི་ཏེ་རྩ་གཞུང་འབད་རུང་རྩ་ཁྲིམས་འབད་རུང་ཅིག་ཡོད་པ་ཅིན་ཏེ་ནི་གིས་གནམ་མེད་ས་མེད་ཕན་ཐོགས་ནི་མས་ཞུ་ནི་སྦེ་ལགས། ད་རུང་ད་ལས་ཕར་གནས་ཚད་གཅིག་མཚུངས་ཡོད་པའི་སྦྱོང་བརྡར་ངེས་གཏན་བཟོ་ཐབས་ལུ་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་ཚུ་གིས་འབྲུག་ཤེས་ཚད་དང་མཁས་རིག་ངེས་སྦྱོང་དབང་འཛིན་ལས་ལག་ཁྱེར་ལེན་དགོ་ནི་ཨིན་མས། ད་རུང་སློབ་སྟོན་པ་ཚུ་ལུ་ལག་ཁྱེར་འདི་སྦྱོང་བརྡར་བྱིན་ནིའི་སྤེལ་ཁང་ཚུ་ལས་བྱིན་ནི་ཨིན་མས། རྩ་གཞུང་འདི་ནང་ཨ་ལུའི་གོང་འཕེལ་དང་ཕན་བདེ་དེ་ལས་རྩ་གཞུང་ལག་ལེན་དང་འབྲེལ་བ་ཡོད་མི་ཚུ་གྲལ་ཁར་གཏོགས་བཅུག་ནི་དེ་ལས་མཁས་རིག་གོང་འཕེལ་ཚུ་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་དང་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱ་ནག་གི་ཁྲོམ་ཚོགས་ཧར་བིན་ལུ་ཤུལ་མའི་གི་ཟླཝ་གི་སྤྱི་ཚེས་7ལས་14ཚུན་འགོ་འདྲེན་འཐབ་ནི་ཨིན་མི་གི་ཨེ་ཤི་ཡ་གི་གནམ་དགུན་གྱི་རྩེད་རིགས་འགྲན་བསྡུར་ཐེངས་དགུ་པའི་གི་ནང་ལུ་འབྲུག་རྒྱལ་ཁབ་ཀྱིས་དོ་འགྲན་འབད་ནི་ཨིན་མས། འགྲན་བསྡུར་འདི་ནང་ལུ་འབྲུག་རྒྱལ་ཁབ་ཀྱིས་གྲལ་ཁར་གཏོགས་མི་འདི་ད་རེས་འགོ་དང་པ་ཨིན་མས། འགྲན་བསྡུར་འདི་ནང་ལུ་འབྲུག་གི་ཧོངས་ལས་རྩེད་འཇོ་རྡོ་རྗེ་གིས་ཨལ་པའིན་སི་ཀིང་ཟེར་མི་གི་རྩེད་རིགས་ཀྱི་དབྱེ་ཁག་ནང་ལུ་དོ་འགྲན་འབད་ནི་ཨིན་མས། རྩེད་རིགས་ཀྱི་འགྲན་བསྡུར་འདི་ནང་ལུ་རྒྱལ་ཁབ་34ནང་ལས་ལུས་རྩལཔ་1300ལྷགཔ་ཅིག་གིས་གྲལ་ཁར་གཏོགས་པའི་གི་རེ་བ་འདུག། རྩེད་འཇོ་རྡོ་རྗེ་གིས་སླབ་མིའི་ནང་འགྲན་བསྡུར་འདི་གི་དོན་ལུ་ཉིནམ་ཨ་རྟག་ར་སྦྱོང་བརྡར་ཚུ་འབད་དོ་ཡོདཔ་ལས་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་རེ་བ་ཡོད་ཟེར་ཨིན་མས། ད་རེས་རྩེད་འཇོ་ཁོ་ར་ཧྥ་རན་སི་ལུ་སྡོད་དོ་ཡོདཔ་ཨིན་མས། ཏེ་ཁོ་གིས་སླབ་མིའི་ནང་ཨལ་པའིན་སི་ཀིང་གི་རྩེད་རིགས་འདི་ཡང་ལི་ཡོན་གཙུག་ལག་སློབ་སྡེ་ནང་གངས་རི་དང་འབྲེལ་བའི་རྩེད་རིགས་ཀྱི་ཆོས་ཚན་ལྷབ་པའི་སྐབས་འགོ་བཙུགས་མི་དང་བསྟུན་རྩེད་རིགས་འདི་གི་སློབ་སྟོན་པའི་སྦྱོང་བརྡར་ཚུ་འབད་ནུག། སྐྱེས་ལོ་26ལང་མི་རྩེད་འཇོ་གིས་སླབ་མིའི་ནང་ད་རེས་འབྲུག་གི་ཧོངས་ལས་དོ་འགྲན་འབད་ནི་གི་གོ་སྐབས་ཐོབ་མི་འདི་དཔའ་ཉམས་བསྐྱེད་དགོ་པའི་གཞི་ཅིག་ཨིན་པའི་ཁར་སྐལ་བ་ཡང་བཟང་ཡི་ཟེར་བཤད་ཅི། ད་རེས་རྩེད་འཇོ་གིས་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་མི་དང་བསྟུན་གནམ་དགུན་གྱི་རྩེད་རིགས་འགྲན་བསྡུར་ནང་འབྲུག་གི་སྙན་གྲགས་འདི་དར་ཁྱབ་བཏང་ཚུགས་པའི་རེ་བ་འདུག། ཏེ་འགྲན་བསྡུར་འདི་ནང་རྩེད་རིགས་ཀྱི་དབྱེ་ཁག་དྲུག་ནང་འགྲན་བསྡུར་ལས་རིམ་64འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱ་གར་གྱི་མངའ་སྡེ་སི་ཀིམ་ལུ་སྦེ་འགོ་འདྲེན་འཐབ་མི་སྤྱི་ལོ་2025ལོའི་རྒྱལ་སྤྱིའི་ཀ་ར་ཊི་གི་འགྲན་བསྡུར་ནང་ལས་ཏེ་འབྲུག་པའི་གི་ལུས་རྩལཔ་ཚུ་གིས་གསེར་གྱི་རྟགས་མ་བཞི་དང་དངུལ་གྱི་རྟགས་མ་དགུ་དེ་ལས་ལི་གི་རྟགས་མ་བརྒྱད་ཐོབ་ནུག། ད་རེས་འགོ་དང་པ་འགོ་འདྲེན་འཐབ་མི་འགྲན་བསྡུར་འདི་ནང་ལུ་འབྲུག་པའི་གི་ལུས་རྩལཔ་16གིས་ཏེ་གཞན་མི་གི་ལུས་རྩལཔ་500ལྷགཔ་ཅིག་དང་གཅིག་ཁར་ལུ་དོ་འགྲན་འབད་ཡོདཔ་ཨིན་མས། འབྲུག་པའི་ལུས་རྩལཔ་ཚུ་གིས་ཀུ་མི་ཏེ་དང་ཀ་ཏ་གི་དབྱེ་ཁག་གཉིས་ཆ་རའི་ནང་དོ་འགྲན་འབད་ཡོདཔ་ད་རྟགས་མ་མང་ཤོས་ཅིག་ར་ཀུ་མི་ཏེ་གི་དབྱེ་ཁག་ནང་ལས་ཐོབ་ཡོདཔ་ཨིན་མས། ཏེ་རི་ཡ་སུ་བ་གིས་ཨམ་སྲུའི་ཀུ་མི་ཏེ་གི་དབྱེ་ཁག་ནང་གསེར་གྱི་རྟགས་མ་ཐོབ་ནུག། དེ་ལས་ཨ་ནི་ཤ་རའི་གིས་ཨམ་སྲུའི་ཀུ་མི་ཏེ་གི་ཆུང་རིམ་དབྱེ་ཁག་ནང་གསེར་གྱི་རྟགས་མ་ཐོབ་ཡོདཔ་མ་ཚད་སཱས་ཏི་ཀ་མོང་སྒར་གྱིས་ཨམ་སྲུའི་ཀ་ཏ་ནང་གསེར་གྱི་རྟགས་མ་དང་ཀུ་མི་ཏེ་གི་དབྱེ་ཁག་ནང་དངུལ་གྱི་རྟགས་མ་ཐོབ་ཡོདཔ་ཨིན་མས། དེ་བཟུམ་སྦེ་ལུས་རྩལཔ་གཞོནམ་ཚུ་གི་གྲས་ལས་བསྟན་འཛིན་ནོར་བུ་གིས་ཕོ་སྐྱེས་ཀུ་མི་ཏེ་གི་དབྱེ་ཁག་ནང་གསེར་གྱི་རྟགས་མ་དང་ཀ་ཏ་གི་དབྱེ་ཁག་ནང་དངུལ་གྱི་རྟགས་མ་ཐོབ་ནུག། དེ་ལས་ཨུ་རྒྱན་རྣམ་རྒྱལ་གྱིས་ཕོ་སྐྱེས་ཀུ་མི་ཏེ་གི་དབྱེ་ཁག་ནང་དངུལ་གྱི་རྟགས་མ་ཐོབ་ཡོདཔ་ཨིན་མས། ཏེ་པདྨ་ཆོས་སྒྲོན་གྱིས་ཨམ་སྲུའི་ཀུ་མི་ཏེ་དང་ཀ་ཏ་གི་དབྱེ་ཁག་ནང་དངུལ་གྱི་རྟགས་མ་གཉིས་ཐོབ་ཡོདཔ་ད་རི་ཡོ་མ་རི་གེལ་ས་ཀུ་རའི་གིས་ཀུ་མི་ཏེ་དང་ཀ་ཏ་གི་དབྱེ་ཁག་ནང་ལི་གི་རྟགས་མ་གཉིས་ཐོབ་ནུག། དེ་དང་གཅིག་ཁར་རྒན་ཤོས་ཀྱི་དབྱེ་ཁག་ནང་འབད་བ་ཅིན་བཀྲ་ཤིས་ལྷུན་གྲུབ་ཀྱིས་ཕོ་སྐྱེས་ཀུ་མི་ཏེ་གི་དབྱེ་ཁག་ནང་ལི་གི་རྟགས་མ་དང་ཚེ་རིང་ཕུན་ཚོགས་ཀྱིས་དངུལ་གྱི་རྟགས་མ་ཐོབ་ཡོདཔ་ཨིན་མས། དེ་བཟུམ་སྦེ་བློ་བཟང་རྡོ་རྗེ་གིས་ཕོ་སྐྱེས་ཀུ་མི་ཏེ་གི་དབྱེ་ཁག་ནང་དངུལ་གྱི་རྟགས་མ་ཐོབ་ནུག། ཏེ་རྒྱལ་བ་ཀུན་ཡུམ་གྱིས་ཨམ་སྲུའི་ཀ་ཏ་གི་ཆུང་རིམ་དང་ཆེ་རིམ་གྱི་དབྱེ་ཁག་ཚུ་ནང་ལི་གི་རྟགས་མ་གཉིས་ཐོབ་ནུག། དེ་ནང་ཟངས་ཀྱི་རྟགས་མ་ཅིག་ཐོབ་སྟེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ད་ལས་ཕར་འབད་རུང་ཨ་ཙི་གོ་སྐབས་ཐོབ་པ་ཅིན་ཕྱི་ལས་དེ་བ་ལྷགཔ་སྦེ་འབད་ནི་གི་རེ་བ་ཡོད་ཟེར། འགྲན་བསྡུར་དེ་ནང་འབྲུག་དང་བལ་པོ་རྒྱ་གར་དང་བང་ལ་དེཤ་དེ་ལས་ཇ་པཱན་རྒྱལ་ཁབ་ཚུ་གིས་དོ་འགྲན་འབད་ཡོདཔ་ཨིན་མས། ཏེ་ཐིམ་ཕུག་ཀ་ར་ཏི་ཚོགས་པ་དང་འཁྲིལཝ་ད་འགྲན་བསྡུར་དེ་ནང་གྲལ་ཁར་གཏོགས་མི་དེ་གིས་ཁོང་རའི་གྲུབ་འབྲས་ཚུ་གིས་མ་དོ་བར་འབྲུག་དང་རྒྱལ་སྤྱིའི་ཀ་ར་ཏི་གི་མི་སྡེ་ཚུ་དང་གཅིག་ཁར་ལམ་སྲོལ་དང་རྩེད་རིགས་ཀྱི་མཉམ་འབྲེལ་ཚུ་ཡང་སྒྲིང་སྒྲིང་བཟོ་ཚུགས་ཅི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། མཇུག་ར་རྒྱལ་སྤྱི་གི་གནས་ཚུལ་ཅིག་ཞུ་བ་ཅིན་རྒྱ་གར་ལུ་ཆོས་ཕྱོགས་ཀྱི་དུས་སྟོན་སྦོམ་ཤོས་ཅིག་ཨིན་མི་མ་ཧཱ་ཀུམབ་མེ་ལ་ཟེར་མི་འགོ་འདྲེན་འཐབ་ས་ལུ་མི་ཚུ་ཡེབ་ད་རྐྱབ་པའི་གི་སྐབས་མི་30དེ་ཅིག་ལུ་ཤི་རྐྱེན་དང་གཞན་མི་60དེ་ཅིག་ནདཔ་བཏོན་དོཔ་ཨིན་མས། རྐྱེན་ངན་འདི་ཡང་ཨུ་ཏར་པྲ་དེཤ་མངའ་སྡེ་གི་པྲ་ཡག་རཱཇ་ཁྲོམ་ཚོགས་ནང་ལུ་ཏེ་ཆུ་མོ་གངྒཱ་དང་ཡ་མུ་ན་དེ་ལས་ས་ར་སྭ་ཏི་ཏེ་ཟེར་མི་ཚུ་འཛོམས་ས་ལུ་བྱུང་ཡོདཔ་ཨིན་མས། དུས་སྟོན་གྱི་སྐབས་ལུ་མི་ཚུ་ཆུ་འདི་ཚུ་འཛོམས་ས་གི་ས་གོ་ནང་ལུ་ཆུ་སྦང་དོ་ཡོདཔ་ད་དེ་ཁར་ལུ་འཛམ་གླིང་ནང་འཁོད་ལས་དད་ཅན་གྱི་མི་ས་ཡ་ལས་བཅད་དེ་འཛོམས་དོ་ཡོདཔ་ཨིན་མས། གཟའ་ཕུར་བུའི་དྲོ་པ་ཨུ་ཏར་པྲ་དེཤ་གི་གཙོ་འཛིན་བློན་པོ་གིས་རྐྱེན་ངན་དེ་ཡང་དྲོ་པ་སྔ་ས་ཏེ་མི་ཚུ་ཆུ་སྦང་ནིའི་ལས་རིམ་ཅིག་ནང་ལུ་གྲལ་ཁར་གཏོགས་པར་འགྱོ་བའི་སྐབས་ཡེབ་ད་རྐྱབ་སྟེ་མི་ཚུ་ཚད་འཛིན་འབད་ནིའི་དོན་ལུ་བཟོ་ཡོད་མི་ར་བ་ཚུ་གུ་ལས་མཆོང་སྟེ་བྱུང་ནུག་ཟེར་ཨིན་མས། ཏེ་བློན་པོ་གིས་འབད་བ་ཅིན་གཟའ་ཕུརཔ་གི་དྲོ་པ་ཆུ་ཚོད་8དེ་ཅིག་ལས་མི་ས་ཡ་30དེ་ཅིག་ཆུ་སྦང་ས་འདི་འདུག་ཟེར་ཨིན་མས། ས་གནས་ཀྱི་འགོ་དཔོན་ཚུ་དང་འཁྲིལཝ་ད་བདུན་ཕྲག་དྲུག་གི་ཆོས་ཕྱོགས་དུས་སྟོན་སྐབས་མི་ས་ཡ་400དེ་ཅིག་གིས་གྲལ་ཁར་གཏོགས་དོ་འོང་ཟེར་བཤད་ནུག། དུས་སྟོན་འདི་ལོ་12ཀྱི་བར་ན་ཚར་རེ་བརྩི་དོ་ཡོདཔ་ད་དེ་ཡང་ས་གནས་རྩ་ཆེན་ཁག་བཞི་ནང་ལུ་བརྩི་དོ་ཡོདཔ་ཨིན་མས། ཏེ་བདུན་ཕྲག་དྲུག་ནང་ལུ་དུས་བཟང་དྲུག་ཡོདཔ་ཨིན་རུང་དེ་ནང་ལས་ཁག་ཆེ་ཤོས་བཞི་པོ་འདི་སྤྱི་ཟླ་དང་པའི་སྤྱི་ཚེས་14 དང་29། དེ་ལས་སྤྱི་ཟླ་གཉིས་པའི་གི་སྤྱི་ཚེས་3 དང་26 ཚུ་ཨིན་མས། མི་ཚུ་གིས་འབད་བ་ཅིན་དུས་སྟོན་གྱི་སྐབས་ཆུ་ཆེན་གསུམ་འཛོམས་ས་ལུ་ཆུ་སྦང་ཚུགས་པ་ཅིན་ལས་སྒྲིབ་ཚུ་དག་སྟེ་འཁོར་བ་ལས་གྲོལ་ཚུགས་ཟེར་བའི་ཡིད་ཆེས་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། གནས་ཚུལ་གལ་ཆེན་འདི་ཚུ་ལོག་ཞུ་གེ། རྒྱལ་ཁབ་ནང་མཐའ་འཁོར་དང་འབྲེལ་བའི་གི་སྟབས་མ་བདེཝ་ཚུ་སེལ་ནི་གི་དོན་ལས་འབྲུག་ལུ་ཡོད་པའི་གི་འཛམ་གླིང་རི་དྭགས་མ་དངུལ་ཡིག་ཚང་གི་ལས་འགུལ་གསརཔ་གཉིས་སྒོ་འབྱེད་འབད་ནུག། ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་གི་དོན་ལུ་གནས་ཚད་ལྡན་པའི་གི་རྩ་གཞུང་གཅིག་མཚུངས་སྦེ་བཟོ་དོ་ཡོདཔ་ཨིན་མས། རྒྱ་གར་སི་ཀིམ་ལུ་སྦེ་འགོ་འདྲེན་འཐབ་མི་རྒྱལ་སྤྱིའི་ཀ་ར་ཊི་གི་འགྲན་བསྡུར་ནང་ལས་འབྲུག་པའི་གི་ལུས་རྩལཔ་ཚུ་གིས་གསེར་གྱི་རྟགས་མ་བཞི་དང་དངུལ་གྱི་རྟགས་མ་དགུ་དེ་ལས་ལི་གི་རྟགས་མ་བརྒྱད་ཐོབ་ནུག། གནམ་བཟང་ངན་སྐོར་ལས་ཞུ་གེ་ལགས། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་དྲོད་ཤུགས་ཀྱི་ཚད་གཞི་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་12པའི་གི་ཚེས་3གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ལྷ་སྲུང་གསོལ་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་དང་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་ཨ་ལུ་རྩེད་འགྲན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་དྲོ་པ་གི་ཆུ་ཚོད་10དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་12པའི་གི་ཚེས་4གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ཞི་རྒྱས་དབང་དྲག་གི་སྦྱིན་སྲེག་ཕུལ་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་གཉེན་གྱི་རྟེན་འབྲེལ་བརྩི་ནི་ལས་འབད་བསྟུན་གྲོས་འབད་ནི་སོན་ཤིང་གི་མོ་རྩིས་བལྟ་ནི་ཚུ་འབད་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་དྲོ་པ་གི་ཆུ་ཚོད་7དང་སྐར་མ་37ལས་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་ཟེར་ཞུ་ནི་ལགས། གནས་ཚུལ་གསན་མི་དང་གཟིགས་མི་ཡོངས་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། ཕོ་ཆུ་རྨ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་གཉིས་པའི་སྤྱི་ཚེས་3ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསང་མཆོད་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་འབྲེལ་ནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་ རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562དང་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་2པའི་སྤྱི་ཚེས་21ལས་ཉིན་གྲངས་16གི་རིང་བཟང་སྤྱོད་སྨོན་ལམ་དང་བསྟུན་བུདྡྷ་ག་ཡ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་2པའི་སྤྱི་ཚེས་15ལས་ཉིན་གྲངས་11གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་འབྲུག་མི་ཚུ་གིས་མགྱོན་པོ་དང་གཅིག་ཁར་1760135དང་ཡང་ན་པདྨ་ཆོས་སྐྱིད་དང་གཅིག་ཁར་77298234དང་དེ་ལས་གློག་འཕྲིན་ཁ་བྱང་drukcitytour@gmail.comནང་ལུ་འབྲེལ་བ་འཐབ་གནང་ཟེར་མས། ཇམ་པ་ནི་བདུད་འཇོམས་ཆོས་འཁོར་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་ཇམ་པ་ནི་ཆོས་སྡེ་ནང་ལུ་གནང་བའི་སྒང་ཡོད་མི་ཁྲོས་མ་སྒྲུབ་ཆེན་ཐེངས་གཉིས་པ་དེ་སྤྱི་ཟླ་2པའི་སྤྱི་ཚེས་4གི་དྲོ་པ་དངོས་གྲུབ་བླང་དབང་དང་སྦྱིན་སྲེག་གནང་སྟེ་སྒྲོལ་ནི་དང་སྤྱི་ཚེས་6ལས་རྒྱལ་མཚན་ཚེས་10ཉིནམ་གསུམ་གྱི་རིང་ལུ་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཟེར་མས། International Glory Travel གིས་ལྷ་ས་དང་ནེ་པཱལ་ལུ་སྤྱི་ཟླ་4པའི་ནང་ལུ་གནས་སྐོར་འཁྱིད་ནི་དང་གནས་སྐོརཔ་ཚུ་ལུ་གནས་གཞི་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་གུ་རུ་པདྨ་བཀའ་ཐང་དེ་ལས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་དེ་ལས་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ནི་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཕྱག་ལཱ་ཚུ་ལེགས་ཤོམ་སྦེ་མཇུག་བསྡུ་ཟེར་སྨོན་ལམ་གྱི་དོན་ལུ་དམིགས་ཏེ་ལོ་ལྟར་ཝང་ཕོ་རྒེད་འོག་གི་ཚེས་10འདི་སྤྱི་ཟླ་2པའི་སྤྱི་ཚེས་4ལས་7ཚུན་མཁན་ཆེན་འཕྲིན་ལས་འོད་ཟེར་དབུ་བཞུགས་ཐོག་གནང་ནི་ཟེར་ཨིན་མས། དེ་བཟུམ་སྦེ་ཚེས་10འི་དོན་ལུ་ཞལ་འདེབས་རེ་གནང་འདོད་ཡོད་མི་ཚུ་གིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཐིམ་ཕུག་སྤང་རི་ཟམ་པ་སྒྲོལ་མའི་ལྷ་ཁང་ནང་ལུ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གི་འཁྲུངས་སྐར་དང་བསྟུན་སྤྱི་ཟླ་2པའི་སྤྱི་ཚེས་3ལས་5ཚུན་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལ་མ་འབུམ་བསག་ནི་ཨིནམ་ལས་དད་ལྡན་སྦྱིན་བདག་དང་མི་སེར་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཚོགས་བསགས་སྒྲིབ་སྦྱང་གི་དོན་ལུ་གསོལཝ་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17837738ཀྱི་ནང་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་གློག་འཕྲུལ་སེམས་བཟང་བྷུ་ཊཱན་གྱིས་སྤྱི་ཟླ་2པའི་སྤྱི་ཚེས་14ལུ་S25སི་རིསི་གསར་བཏོན་འབད་ནི་ཟེར་ཨིནམ་ད་ཚོང་མགྲོན་པ་ཚུ་གིས་སྤྱི་ཚེས་13གྱི་ནང་འཁོད་མཁོ་མངགས་འབད་དེ་S25ཨལ་ཊ་ལུ་དངུལ་ཀྲམ་སྟོང་ཕྲག་10དང་S25དང་S25པ་ལཱསི་ལུ་སྟོང་ཕྲག་ལྔ་མར་ཕབ་འབད་དེ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་རྒྱུ་ཆེན་ཚལ་འབྲུག་རྒྱུ་ཆེན་ཚལ་དེ་ལས་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་པ་ཚུ་ལས་ཐོབ་ཚུགས་ཟེར་མས། བཞེས་འདོད་ཡོད་མི་ཚུ་གིས་77812900དང་www.www.tashielectronics.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་རྫོང་ཁག་བསྟན་འབྲུག་རྒེད་འོག་འབྲུག་བིན་དུ་གློག་མེ་ལས་འགུལ་གྱི་གློག་ཐག་ཀེ་ཝི་11འབད་མི་དེ་སྤྱི་ཟླ་2པའི་སྤྱི་ཚེས་1ལས་གློག་ནུས་བླུག་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གློག་ནུས་བླུག་སའི་ས་གོ་ནང་ལུ་བཏང་ནི་ལས་འཛེམ་གནང་ཟེར་ཨིནམ་ད་ས་གོ་དེ་ནང་ལུ་ལཱ་ཚུ་འབད་མ་གནང་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་པདྨ་ལྟེ་བའི་འགོ་འཛིན་དྲག་ཤོས་བདེ་མཆོག་དབངམོ་དང་གཅིག་ཁར་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་གུ་དྲི་ལན་ཅིག་འབད་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ད་དྲག་ཤོས་ཀྱི་དུས་ཚོད་བཏོན་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་ང་བཅས་ར་འཆར་གཞི་13པའི་གི་ནང་ལུ་གསོ་བའི་ལྷན་ཁག་གི་ཁ་ཐུག་ལས་ལས་རིམ་དང་འཆར་གཞི་འདི་དེམ་ཅིག་ག་ཅི་འོང་སྨོ་ཟེར་བ་ཅིན་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཧེལ་ཐི་འབྲུག་ཡུལ་གྱི་ལས་རིམ་ཟེར་མི་ཅིག་འོངམ་ཨིན་པས་ཟེར། དེ་གི་དམིགས་གཏད་སྦོམ་ཅིག་ག་ཅི་འདུག་ཟེར་བ་ཅིན་ད་རེས་ང་བཅས་ར་སེམས་ཁམས་འཕྲོད་བསྟེན་གྱི་གནས་ཚད་དེ་གནས་རིམ་འདི་ཨིན་པ་ཅིན་བརྒྱ་ཆ་20ཨིན་པས་ཟེར། འཆར་གཞི་13པ་མཇུག་བསྡུཝ་ད་ལུ་ཡོདཔ་ཅིག་བརྒྱ་ཆ་90དེ་ཅིག་གུ་བཀལ་ནི་གི་དམིགས་གཏད་བསྐྱེདཔ་ཨིན་པས་ཟེར། ད་དམིགས་གཏད་དེ་སྒྲུབ་ནི་གི་དོན་ལུ་འབྲེལ་བ་ཡོད་པའི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་དེ་པདྨ་ལྟེ་བ་སྦེ་མཇལཝ་མས་ཟེར། ཨ་ནི་འབདཝ་ད་པདྨ་ལྟེ་བའི་གི་ཁ་ཐུག་ལས་དམིགས་གཏད་དེ་སྒྲུབ་ནི་གི་དོན་ལུ་འཆར་གཞི་དང་ལས་རིམ་དམིགས་བསལ་གྱི་འཆར་གཞི་དང་ལས་རིམ་ཅིག་ག་ཅི་སྒྲིག་དོ་ག་ཟེར། ག་ཅི་འོང་དོ་ག་ཟེར་ལགས། ལགས་ལགས་ལགས། ནཱ་གིས་གསུང་དོ་བཟུམ་སྦེ་ང་བཅས་ར་འཆར་གཞི་13པའི་ནང་ལུ་ལས་རིམ་སྦོམ་ཅིག་ཏེ་ཨིང་སྐད་ནང་འབད་བ་ཅིན་ཏེ་ང་བཅས་ར་ཧེལ་ཐི་འབྲུག་རྒྱལ་ཟེར་སྨོ་ལགས། ཏེ་ང་བཅས་ར་འབྲུག་རྒྱལ་འདི་འབྲུག་རྒྱལ་ཁབ་འདི་ཏེ་ང་བཅས་ར་ནད་གཞི་མེདཔ་ཙམ་ཅིག་མེན་པར་དེ་འབདཝ་ལུ་སེམས་ཁམས་ཡང་སྒྲིང་སྒྲིང་བཟོ་ནི་གི་ཏེ་དམིགས་གཏད་སྦོམ་སྦེ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་པདྨ་ལྟེ་བ་འདི་ད་ཨ་ནི་དམིགས་གཏད་སྒྲུབ་ནི་གི་དོན་ལས་ད་འགན་ཁུར་འདི་ད་ག་ར་རང་རྐྱང་སྦེ་ཏེ་པདྨ་ལྟེ་བ་གུ་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ཕྱག་ལཱ་དང་ལས་རིམ་ལས་ག་ཅི་ར་གནང་སྟེ་གི་འབད་རུང་ར་ཏེ་ང་བཅས་ར་མཉམ་འབྲེལ་གྱི་ཐོག་ལས་གནང་ནི་འདི་གནམ་མེད་ས་མེད་ཁག་ཆེ། ད་སེམས་ཁམས་ཀྱི་ནད་གཞི་ཟེརཝ་ད་ལུ་ནད་གཞི་འདི་སེམས་ཁམས་ཀྱི་སྦེ་སེམས་ཁམས་འདི་གཟུགས་ནང་འབད་ནི་འདི་གིས་ཏེ་ང་བཅས་ར་འདི་ནང་ཏེ་ཉིད་ལས་ང་བཅས་ར་གསོ་བའི་ལྷན་ཁག་དང་གཅིག་ཁར་ཏེ་ང་བཅས་ཀྱིས་ད་ལྟོ་འཆར་གཞི་ར་འབད་རུང་འདྲ་ལས་སྣ་ར་འབད་རུང་འདྲ་ལས་སྣ་མང་ཤོས་ཅིག་ག་ཅི་ར་བརྩམས་ཏེ་འབད་རུང་ར་ཏེ་པདྨ་ལྟེ་བ་གི་ལས་སྣ་འདི་ཨ་ནཱ་ཨིན་གོ། གསོ་བའི་ལྷན་ཁག་གི་ལས་སྣ་འདི་ཨ་ནཱ་ཨིན་གོ་ཟེར་སོ་སོ་སྦེ་མེན་པར་ཏེ་འདི་ནང་ལུ་མཉམ་འབྲེལ་གྱི་ཐོག་ལས་ཏེ་ང་བཅས་ཀྱིས་པདྨ་ལྟེ་བ་གི་ཧོངས་ལས་ཨ་ནེ་སྦེ་འབད་དོ། ཏེ་གསོ་བའི་གི་ཧོངས་ལས་རྒྱབ་སྐྱོར་མ་ཐོབ་ཐོབ་སྦེ་གནང་། ང་བཅས་ཀྱིས་གསོ་བའི་ལྷན་ཁག་ལུ་རྒྱབ་སྐྱོར་མ་ཐོབ་ཐོབ་སྦེ་གནང་སྦེ་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་སེམས་ཁམས་ཀྱི་ནད་གཞི་ཟེར་བའི་སྒང་ལས་ད་འདི་ནང་ལུ་ང་བཅས་ར་མི་ངོམ་ག་ར་གིས་འགན་ཁུར་འབག་ནི་གི་གོ་སྐབས་སྦོམ་སྦེ་མཇལཝ་མས་ལགས། མི་སྡེ་ནང་ལུ་ལེགས་ཤོམ་འགྱོ་དགོ་པ་ཅིན་མི་སྡེ་གི་འགན་ཁུར་ཅིག་འབག་དགོ་པས། ང་བཅས་ར་ས་གནས་གཞུང་གི་འགན་ཁུར་ཅིག་འབག་དགོ་པས། དེ་དང་འདྲ་བའི་གི་ཏེ་ང་བཅས་ར་མང་ཤོས་ཅིག་སེམས་ཁམས་ཀྱི་ནད་གཞི་ད་ལྟོ་མང་ཤོས་ཅིག་ང་བཅས་ར་སློབ་གྲྭ་འདི་ཚུ་ནང་ཡོད་ལགས། ད་ཨ་ནི་འབདཝ་ད་ང་བཅས་ར་ཤེས་རིག་ལྷན་ཁག་འདྲཝ་ཅིག་ཤེས་རིག་ལྷན་ཁག་གིས་འགན་ཁུར་འབག་དགོཔ་སྦོམ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ལྟོ་ལམ་སྟོན་ག་དེ་སྦེ་ཡོད་ཟེར་བ་ཅིན་དང་པ་ར་འདི་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ཀ་ཆེན་བཞི་ནང་ལས་ཀ་ཆེན་དང་པ་འདི་ཏེ་བཀག་ཐབས་ཀྱི་ལས་རིམ་ཨིན་ལགས། ད་བཀག་ཐབས་ཀྱི་ལས་རིམ་འདི་ལུ་མི་སྡེ་ནང་ལུ་བཀག་ཐབས་ཀྱི་ལས་རིམ་བརྩམ་པ་ཅིན་ཏེ་ང་བཅས་ར་ས་གནས་གཞུང་དང་གཅིག་ཁར་ཕྱག་ལཱ་གནང་ནི་གི། སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ཕྱག་ལཱ་གནང་ནི་གི། སྨན་ཁང་ནང་ལུ་སྦེ་འབད་བ་ཅིན་ཏེ་གསོ་བའི་ལྷན་ཁག་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ནི་གི་ཏེ་ལས་རིམ་འདི་ཚུ་མང་ཤོས་ཅིག་བརྩམས་ཏེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ང་དཔེ་ཅིག་ཞུ་བ་ཅིན་ད་ལྟོ་ང་བཅས་ག་ཅི་བརྩམས་དོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ད་སྨྱོ་རྫས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས་ཟེར་བ་ཅིན་ཁྱད་ཆོས་ཅིག་ཡོད་ག་ཟེར་ཨིན་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་ད་ནངས་པ་སྨྱོ་རྫས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས། བཀའ་ལས་ཁྱད་ཆོས་ཅིག་སྟོན་ཟེར་བ་ཅིན་ཆ་ཚང་སྦེ་ཚང་མི་གི་ཁྱད་ཆོས་མེད་ཟེར་ཞུ་ནི་སྦེ་ཨིན་ལགས་རྒྱལ་ཁབ་ནང་། ཏེ་ད་ལྟོ་ཚུན་ཚོད་ལ་ལུ་གིས་ཡར་ཨིན་ལོ། ལ་ལུ་གིས་མར་ཨིན་ལོ། ལ་ལུ་གིས་ཕར་ཨིན་ལོ་ཟེར་ཨ་ནི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་གོ་བ་བརྡ་སྤྲོད་འདི་སྤྲོད་དགོ་པ་ཅིན་ཆ་ཚང་སྦེ་སྤུས་ཚད་དང་ལྡནམ་སྦེ་གོ་བ་བརྡ་སྤྲོད་སྤྲོད་དགོ་པ་ཅིན་འདི་ནང་ལུ་སྨྱོ་རྫས་འདི་གིས་གཟུགས་ཁ་ལུ་གཟུགས་ཁམས་ལུ་ག་དེ་སྦེ་རྐྱེན་མེདཔ་བཏངམ་ཨིན་ན། གཉིས་པ་མི་སྡེ་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། གསུམ་པ་བཟའ་ཚང་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། བཞི་པ་ཁྲིམས་ཀྱི་ཧོངས་ལས་ག་ཅི་ཡོདཔ་ཨིན་ན། དེ་ཅིག་སྦེ་ཁྲིམས་ལས་འགལ་བ་ཅིན་དེ་དང་འཁྲིལ་ཁར་གྱི་འགན་འཁྲི་འདི་ག་དེ་སྦེ་ཡོདཔ་ཨིན་ན། ཨ་ནི་ལྔ་འདི་མི་སེར་ལུ་གོ་བ་བརྡ་སྤྲོད་ག་ར་སྤྲོད་ནི་འདི་ལེགས་ཤོམ་སྦེ་གསལ་རི་རི་སྦེ་སྤྲོད་ནི་གི་ད་ལྟོ་ང་བཅས་ཀྱིས་ལས་རིམ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་བའི་སྒང་ལས་ད་ལས་རིམ་བརྩམ་དགོ་པ་ཅིན་ད་ཨ་ནི་ག་ར་ཆ་ཚང་སྦེ་ཀི་དེབ་ཅིག་ལགས། བཟོ་དགོ་པས་ལགས། ད་ཨ་ནི་ཀི་དེབ་འདི་བརྩམ་ད་པ་ཅིན་ཏེ་ག་འགྱོ་རུང་འགྱོ་ལགས། རྡོ་རྗེ་འགྱོ་རུང་འགྱོ། པདྨ་འགྱོ་རུང་འགྱོ། སངས་རྒྱས་འགྱོ་རུང་འགྱོ། ཨ་ནི་ཀི་དེབ་འདི་དང་འཁྲིལ་ཏེ་གི་སྦེ་གོ་བ་བརྡ་སྤྲོད་སྤྲོད་ནི་ལགས། ད་ཕི་ནཱ་འགྱོ་ཨའི་ག་ཅི་སླབ་དྲག་ག་ཟེར་མེན་པར་དང་པ་ཨ་ནི་སླབ་དགོ་གོ། གཉིས་པ་ཨ་ནི་སླབ་དགོ་གོ། གསུམ་པ་ཨ་ནི་སླབ་དགོ་ཟེར་ག་ར་བཤད་དེ་སྦེ་ཚར་ཚང་སྦེ་གོ་བ་བརྡ་སྤྲོད་སྤྲོད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལ་ཡི་ལགས། གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ད་ང་བཅས་ར་གི་རི་སི་པོནསི་འདི་མས་ལགས། ད་ཀ་ཆེན་གཉིས་པ་འདི་ཀ་ཆེན་གཉིས་པ་གུ་འབད་བ་ཅིན་ག་དེ་དྲག་དྲག་ཅིག་ཏེ་ང་བཅས་ཀྱིས་ད་མཉམ་འབྲེལ་གྱི་ཐོག་ལས་ཁྲིམས་སྲུང་འགག་སྡེ་དང་གཅིག་ཁར་ཕྱག་ལཱ་གནང་ནི། མི་སྡེ་ལེགས་ཚོགས་འདི་ཚུ་དང་གཅིག་ཁར་ཕྱག་ལཱ་གནང་ནི་གི་ཏེ་འདི་ནང་ལུ་ཞབས་ཏོག་འདི་ད་ཅི་གོང་ལུ་ཞུ་དོ་བཟུམ་མས་ལགས། ག་དེ་དྲག་དྲག་ཕུལ་ཚུགསཔ་སྦེ་ལགས། སྔོན་མ་བཟུམ་ཅིག་དཔེ་སྦེ་ཞུ་བ་ཅིན་སྔོན་མ་བཟུམ་ཅིག་འབད་བ་ཅིན་སྟབས་མ་བདེཝ་ཅིག་ད་ཨ་ལུ་འདྲཝ་ཅིག་ད་སྟབས་མ་བདེཝ་ཐོན་འབད་བ་ཅིན་ང་བཅས་ལུ་དུས་ཚོད་ལས་ད་རི་པོརཊ་ཟེར་སླབ་མས་སྨོ་ལགས། སྙན་ཞུ་འདི་དུས་ཚོད་ལས་མི་ལྷོད་ལགས། ཧབ་ཏ་གཅིག་ཧབ་ཏ་གཉིས་ཨ་ནི་སྦེ་འགོར་ཡི་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་ར་ཀོ་བིཌ་ཀྱི་སྐབས་ལུ་བཟུམ་སྦེ་ལགས། ང་བཅས་ཀོ་བིཌ་ཀྱི་སྐབས་ལུ་ཀོ་བིཌ་ཀྱི་ནད་གཞི་འདི་ཐོན་ཅིན་དུས་ཚོད་ལས་གནས་ཚུལ་ཐོབ་འབད་དོ་བ་ལགས་སྨོ། ག་པོ་ཟི་ཊིབ་ཨིན་ན་ག་ནེ་གེ་ཊིབ་ཨིན་ན། ཨ་ནི་བཟུམ་སྦེ་ད་རེས་ཨ་ལུ་ལུ་ཨམ་སྲུ་ལུ་སྟབས་མ་བདེཝ་རྒྱལ་ཁབ་ནང་ལུ་ག་ཏེ་ར་འབད་རུང་ལགས་རང་སྲོག་རང་གཅེས་མི་ཡོད་རུང་ར་ སེམས་ཁམས་ཀྱི་ནད་གཞི་ཡོད་རུང་ར་དེ་ཅིག་སྦེ་སྟབས་མ་བདེཝ་སྦོམ་སྦེ་ཨ་ལུ་གི་སྲུང་སྐྱོབ་ཀྱི་སྟབས་མ་བདེཝ་སྦོམ་སྦེ་ཐོན་སོང་པ་ཅིན་འདི་འཕྲོ་ལས་ར་སྙན་ཞུ་འདི་འདི་འཕྲོ་ལས་ར་ང་བཅས་ལུ་ཐོབ་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་བཅས་ལུ་ཐོབ་ཅིན་ཏེ་འདི་འཕྲོ་ལས་ང་བཅས་ཀྱིས་ཞབས་ཏོག་འདི་ཕུལ་ཚུགསཔ་སྦེ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་བལྟ་འབདཝ་ད་ལུ་ཡུདཔ་ཅིག་གྷན་ཊ་ལྔ་གི་ནང་འཁོད་ནང་ལུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ཚུགས་པའི་གི་ཏེ་དཔའ་ཉམས་ཨ་ནི་དམིགས་ཏེ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། འོང་། ལགས་བཀའ་དྲིན་ཆེ་ལགས། གཅིག་འདི་ད་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་དཀའ་ངལ་འདུག་ཟེར། དཀའ་ངལ་འདི་སེལ་དགོ་པ་ཅིན་གཅིག་འདི་ལམ་སྟོན་འབད་དགོ་པས། བསླབ་བྱ་བྱིན་དགོ་པས། ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་འདི་ཚུ་བལྟ་འབད་བ་ཅིན་དཀའ་ངལ་གྱི་ཐད་ཁར་ལུ་བལྟ་བ་ཅིན་ཡོདཔ་ཅིག་ད་ཅི་གོང་ལས་ང་བཅས་ངོ་སྤྲོད་ནང་ལུ་གསུང་གྲོས་བྱུང་དོ་བཟུམ་སྦེ་ཨིན་ལགས། ཡོདཔ་ཅིག་བརྒྱ་ཆ་ལས་100་སྦེ་ལོག་ལྟབ་ཡར་སོ་ནུག་ཟེར། དེ་ལས་འགྱོ་བའི་ནང་ལས་གཅིག་འདི་ང་བཅས་ར་སེམས་འཚབ་འཚུབ་འབད་མི་སེམས་སྐྱོ་སྣང་ལང་མི་དེ་ལས་འཚབ་འཚུབ་འབད་དེ་གིས་སྦེ་ཚ་གྱང་ལང་མི་ཌི་པི་རེ་ཤཱན་ཟེར་སླབ་མི་ཨེང་ཛའི་ཊི་ཟེར་སླབ་མི་ཨ་ནི་ཚུ་གུ་དུམ་བརྒྱ་ཆ་ལས་བཅད་སོང་པ་ཅིན་55་དེ་ཅིག་གི་རྩིས་ཡར་སེང་ཡར་སོ་ནུག་ཟེར། ཨིནམ་ད་ལུ་ལོགས་ཅིག་ཁ་ལས་ཁོང་ལུ་དགོ་མི་འདི་བསླབ་སྟོན་དང་བསླབ་བྱ་ལམ་སྟོན་འདི་ཚུ་འབད་རུང་ང་བཅས་རྒྱལ་ཁབ་ནང་སེམས་ཁམས་མཁས་མཆོག་འདི་ལྔ་བ་གིས་མིན་འདུག་ཟེར། གཅིག་འདི་ལུང་བསྟན་ཕུ་སྨན་ཁང་ནང་ཨིན་པས་ལགས། བཞི་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འབདཝ་ད་ལྔ་ཆ་ར་ཐིམ་ཕུག་ལུ་ཨིན་པས། དཀའ་ངལ་ཐོན་མི་རྫོང་ཁག་ཐེམ་ཐེ་ཁ་ལས་ཕར་འདུག་ཟེར། ལོགས་ཅིག་ཁ་ལས་གསོ་བའི་བསླབ་སྟོན་པ་ར་ཁལ་གཅིག་དེ་ཅིག་བ་གིས་མིན་འདུག། རྫོང་ཁག་ལ་ལུ་ཅིག་ནི་འདི་གཅིག་ཡང་མེད་པའི་གི་ལོ་རྒྱུས་འདུག་ལགས། ཨ་ནི་འབདཝ་ད་ལུ་དཀའ་ངལ་འདི་སེལ་ཚུགས་སེལ་ནི་གི་དོན་ལུ་མཁས་མཆོག་འདི་ཡོད་ར་མིན་འདུག་ཟེར། ད་ཅི་ནཱ་དྲག་ཤོས་ཀྱིས་གསུངས་དོ་བཟུམ་སྦེ་ར་ཨིན་པས་ལགས། ཨིནམ་ད་ལུ་ད་པདྨ་ལྟེ་བ་གི་ཁ་ཐུག་ལས་རྫོང་ཁག་20་ནང་ལུ་དཀའ་ངལ་འདི་སེལ་ནི་གི་དོན་ལུ་བཅའ་སྒྲིག་ཅིག་ག་ཅི་རྐྱབ་དོ་ག་ཟེར། གནས་སྐབས་ཅིག་ག་ཅི་སྟོན་དོ་ག་ཟེར། ཨ་ནི་བཟུམ་མའི་གི་ཞབས་ཏོག་དགོ་མི་ཐེམ་ཐེ་ཁ་ལས་ཕར་ཐོན་ནི་ཨིན་པས་ཟེར། དེ་ཅིག་ཐུགས་བཞེད་ག་དེ་སྦེ་གནང་དོ། ལགས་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 བཀའ་དྲིན་ཆེ་ལགས། ད་མ་པ་མང་ཤོས་ཅིག་ཞུ་མི་གིས་ཡང་ང་བཅས་ར་མེདཔ་འདི་ག་ར་ང་བཅས་ར་འབྲུག་རྒྱལ་ཁབ་དང་གཅིག་ཁར་ཨིནམ་འདི་མེན་ན་ཟེར་བའི་གི་ལགས། ཐུགས་བསམ་ཡང་བཞེས་ཏེ་ཞུ་འོང་ཟེར་ཞུ་ནི་སྦེ། ད་ང་བཅས་ར་སེམས་ཁམས་ཀྱི་ནད་གཞི་གུ་ལྷོད་པའི་སྒང་ལས་འདི་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་འཛམ་གླིང་གི་གནས་སྟངས་ར་སེམས་ཁམས་ཀྱི་ནད་གཞི་འདི་གུ་ལྷོད་པའི་སྒང་ལས་ཨ་ཙི་སྐྱོ་དྲགས་ཅིག་སྦེ་ཡོད་ཟེར་ཞུ་ནི་སྦེ་ཨིན། འཛམ་གླིང་ནང་ལུ་ར། ད་དཔེ་སྦེ་ཞུ་བ་ཅིན་ང་བཅས་ར་ལུང་ཕྱོགས་ནང་ལུ་ལགས། ང་བཅས་ར་གི་ལུང་ཕྱོགས་ནང་ལུ་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་སེམས་ཁམས་ཀྱི་མཁས་མཆོག་འདི་མི་འབུམ་གཉིས་ལུ་མཁས་མཆོག་གཅིག་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལུང་ཕྱོགས་ནང་ལུ་ལགས། ཨིང་སྐད་ནང་འབད་བ་ཅིན་རེ་ཤིའོ་ཟེར་སླབ་མས་ལགས། 1 is to 200,000 ལགས། སྨོ་ཤིག་ལགས། སོ་ང་བཅས་ལུང་ཕྱོགས་ཀྱི་གནས་སྟངས་ཅིག་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་ལགས། ང་བཅས་ར་ནཱ་སའི་ཀི་ཡ་ཊིསཊ་སྨོ་ལགས། ཌོག་ཊར་ཅོན་ཅོ་ལོ་ནུ་རོ་ལ་ལོ་ཌོག་ཊར་ཨོ་རྒྱན་ལོ་ཟེར་མི་འདི་ཚུ་མི་འབུལ་དོ་ཅིག་ལུ་ཏེ་ང་བཅས་ར་མི་འབུམ་གཉིས་ལུ་ཏེ་མཁས་མཆོག་གཅིག་གི་གནས་སྟངས་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ང་བཅས་ར་ནད་གཞི་ཀོ་བིཌ་ཐོནམ་ད་འབདན་ཏེ་འཛམ་གླིང་གི་ཨ་ཙི་ཙི་ཨ་ནི་ལེན་ནུག་ལགས། ག་ཅི་སླབ་ཨིན་ན་ཨ་ཙི་རི་ཡ་ལའིཛ་འབད་ནུག་ལགས། སྨོ། ད་སེམས་ཁམས་ཀྱི་ནད་གཞི་འདི་ཁག་ཆེ་མས། ཝའི་ཨ་ནི་བལྟ་དགོ་པས་ཟེར། དེ་ཚུན་ཚོད་ཀྱི་བར་ན་ཏེ་སེམས་ཁམས་ཀྱི་ནད་གཞི་འདི་ང་བཅས་ཨིང་སྐད་ནང་འབད་བ་ཅིན་ཕོར་གོ་ཊན་ཨ་ཇེན་ཌ་ལགས། ད་ནད་གཞི་གཞན་མ་ལེ་རི་ཡ་ཊི་བི་ཨ་ནི་འདི་ཚུ་མ་གཏོགས་ཅིག་སེམས་ཁམས་ཀྱི་ནད་གཞི་འདི་སེམས་ཁམས་ཀྱི་ནད་གཞི་ནད་གཞི་སྦེ་མ་བརྩི་བར་ཡོད་ལགས། ལ་ལུ་གི་ས་གོ་ནང་ལས་ཕར། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་འདི་དེ་ནང་ལྷོདཔ་ད་གནམ་མེད་ས་མེད་སྐྱོ་དྲགས་ཅིག་འདི་མེན་ཟེར་ཞུ་ནི་སྦེ་ཨིན་ལགས། གཉིས་པ་འདི་ཏེ་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ཨིན་ལགས། མཁས་མཆོག་གནམ་མེད་ས་མེད་མེད་ལགས། དེ་འབདཝ་ལུ་ང་བཅས་ལུ་ཐབས་ལམ་སྟོན་ནི་འདི་ཁག་ཆེ་བས་ལགས། ད་ང་བཅས་ར་རྒྱལ་ཁབ་ནང་འདི་ཏེ་ཧེ་མ་རྒྱལཔོ་རིམ་བྱོན་གྱི་བཀའ་དྲིན་ལས་ཏེ་ང་བཅས་ར་ཨིང་སྐད་ནང་འབདན་པ་རའི་མ་རི་ཧེལཐ་ཀེར་སིས་ཊེམ་ཟེར་ག་ར་ས་གོ་ག་ར་ནང་ལས་ཕར་གཡུས་ཚན་ག་མང་ཤོས་ཅིག་ནང་ལས་ཕར་ང་བཅས་ར་གི་ད་ཧེ་མ་འབད་བ་ཅིན་BHU ཟེར་ད་རེས་འབད་བ་ཅིན་PHC ཟེར་པ་རའི་མ་རི་ཧེལཐ་ཀེར་སེན་ཊར་ཟེར་ཨ་མི་ནང་ལུ་སྨན་ཨ་ལུ་གི་ཁབ་རྐྱབ་ས་ཨ་ནི་ག་ར་ང་བཅས་ཀྱི་ད་ལྟོ་ཨིང་སྐད་ནང་འབད་བ་ཅིན་ཨེག་སེ་སི་བཱལ་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ལུ་ཡར་ལུ་མཁས་མཆོག་གནམ་མེད་ས་མེད་མེད་ནི་འདི་གིས་མར་འདི་ང་བཅས་ཀྱི་གསོ་བའི་གི་ལས་བྱེདཔ་ཁྱབ་སྟེ་གི་སྦེ་ཡོད་པ་ལགས་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཨ་ནི་གསོ་བའི་ལས་བྱེདཔ་འདི་ཚུ་ལུ་སེམས་ཁམས་ཀྱི་ཡོན་ཏན་ཅིག་བྱིན་ཞིནམ་ལས་སྦེ་ཁོང་གིས་ཁྱོད་ལུ་སེམས་ཁམས་ཀྱི་ནད་གཞི་འདུག་ག་མིན་འདུག་ག། ཡོད་པ་ཅིན་ག་བཟུམ་ཅིག་འདུག་ཡོདཔ་ཨིན་ན། ཨ་ནི་ཨིང་སྐད་ནང་འབད་བ་ཅིན་ཏེ་ཨེ་སེསི་མེནཊ་ཟེར་སྨོ་ལགས། ཨེ་སེསི་མེནཊ་འབད་ནི་གི་ཏེ་ཨ་ནི་འདི་ཚུ་ང་བཅས་ཀྱིས་སྦྱོང་བརྡར་བྱིན་ཏེ་གི་སྦེ་ཡོད་ལགས། ད་རུང་ང་བཅས་ཀྱི་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ནང་ལས་ཏེ་ང་བཅས་ར་མེའོ་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་ཅིག་ཏེ་དང་པ་ར་ང་བཅས་ཀྱི་གནས་སྟངས་འདི་ཧ་གོ་དགོ་པས། སེམས་ཁམས་ཀྱི་ནད་གཞི་འདི་ག་དེམ་ཅིག་འདུག་ག་ག་ཏེ་ས་གོ་ནང་ལས་ཕར་འདུག་ག་ཨ་ནི་ཧ་གོ་དགོ་པས་ཟེར་ནི་འདི་གིས་ང་བཅས་ཀྱི་མར་འོག་ལུ་གསོ་བའི་གི་ལས་བྱེདཔ་HA ནཱ་བུ་ག་ར་གིས་མཁྱེན་ལགས། གཟིགས་བཞུགས་མི་འདི་ཚུ་གིས་HA ཡོད་པ་ལགས། རང་རང་གི་གཡུས་སྒོ་ནང་ལས་ཕར་རང་རང་གི་ས་གོ་ནང་ལས་ཕར་HA འདི་ཚུ་ཨ་ནི་HA ཧ་ལམ་60་དེ་ཅིག་ལུ་ང་བཅས་ཀྱིས་ཨ་ནི་ལས་བྱེད་ཡོན་ཏན་འདི་བྱིན་ཚར་ཡི་ལགས། སེམས་ཁམས་ཀྱི་ནད་གཞི་ཝ་དེ་ཅིག་སྦེ་མི་ཅིག་འོངམ་ཝ་གནམ་མེད་ས་མེད་མགུ་ཏོ་ནང་འདྲེས་མ་ཚུགས་ཟེར། སྨན་ག་ཅི་ཟ་རུང་མི་དྲག་པས་ཟེར་བ་ཅིན་ཝ་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་དབྱེ་ཞིབ་འབད་ནི་གི་ལགས། ཨ་ནི་ཡོན་ཏན་འདི་ཏེ་ང་བཅས་ཀྱིས་སྤྲོད་ཚར་ཡི་ལགས། ད་ད་རེས་ཀྱི་ལོ་གཉིས་ཀྱི་ནང་འཁོད་ནང་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་གསོ་བའི་གི་ལས་བྱེདཔ་ཡོད་ཚད་ཅིག་ལུ་ཨ་ནི་གི་ཡོན་ཏན་འདི་ཕུལ་ནི་ལགས་ཧེ་མ་ར། ད་ཨ་ནི་གི་ཝ་ཡང་མགུ་ཏོ་འདི་དྲག་ནི་ར་མིན་ནུག། སེམས་ཁམས་ཀྱི་ནད་གཞི་ཅིག་འོང་ནི་མས་ཟེར་བ་ཅིན་དེ་ལས་ཡར་བཏང་གེ་ནི་ཟེར་སྒང་ལས་ང་བཅས་ཀྱི་རྫོང་ཁ་གི་སྨན་ཁང་ནང་ལུ་ལགས། རྫོང་ཁ་གི་སྨན་ཁང་ནང་ལུ་ཏེ་ད་ཅི་ནཱ་ལས་གོང་ལས་ཞུ་དོ་བཟུམ་སྦེ་ཀི་ལི་ནི་ཀཱལ་ཀའུན་སི་ལར་ལགས། ཀི་ལི་ནི་ཀཱལ་ཀའུན་སི་ལར་ཟེར་མི་འདི་ཚུ་སྦྱོང་བརྡར་འདི་ང་བཅས་ར་ནཱ་KGUMS་ནང་ལུ་འབད་དོ་ལགས། ཨ་ནི་འདི་ཚུ་པོསཊ་འབད་དེ་གི་ཡོད་པས་ལགས། ཨིན་མས་ག་ལགས། ད་ཨ་ནི་འདི་ཚུ་གིས་ཝ་ཁྱོད་ཀྱི་ནད་གཞི་འདི་ཏེ་ཨ་ནི་ཨིན་མས་ཟེར་མི་ཅིག་ལགས། ད་ཅི་ནཱ་གསུངས་ཏེ་ཌི་པི་རེ་ཤཱན་ཨིན་མས་ཨེན་ཛའི་ཊི་ཨིན་པས་ཟེར། ཨ་ནི་སྦེ་ད་ཨ་ནི་གི་སྨན་བཅོས་འདི་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་དེ་ལས་ཁོང་གིས་སྦེ་དབྱེ་ཞིབ་འབད་ཞིནམ་ལས་ཏེ་ཡར་སའི་ཀི་ཡ་ཊིསཊ་ལུ་རི་ཕར་འབད་འབད་ལགས། ཨ་ནི་ཨིན་ལགས། ད་ང་བཅས་ཀྱིས་ག་ར་ཡར་སའི་ཀི་ཡ་ཊིསཊ་འདི་ལུ་མཁས་མཆོག་འདི་ལུ་བཏང་སྡོད་པ་ཅིན་ཏེ་ང་བཅས་ཀྱིས་མི་བདག་འཛིན་འབད་མི་ཚུགས་ལགས། ནཱ་གིས་གསུངས་དོ་བཟུམ་སྦེ་གནམ་མེད་ས་མེད་ལ་ལུ་ལུ་འདི་ཕར་ལས་ནཱ་འོང་ནི་གི་དཀའ་ངལ་འོང་ལགས། སྨོ་ཤིག་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་མར་པ་རའི་མ་རི་ལེ་ཝེལ་ནང་འདི་ང་བཅས་ར་གི་གསོ་བའི་གི་ལས་བྱེདཔ་འདི་ཚུ་ལུ་ཡོན་ཏན་ཐེབས་སྤྲོད་དེ་གིས་སྦེ་ཏེ་ཞབས་ཏོག་འདི་ཨ་ནི་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཡོན་ཏན་འདི་ཐེབས་ཕུལཝ་ད་ལུ་ད་ལ་ལུ་གིས་ད་ང་བཅས་ར་ནཱ་རྒྱལ་ཁབ་ནང་འབདཝ་འདྲས་སྨོ་སྦྱོང་བརྡར་ག་ཏེ་འབདཝ་ཨིན་ན་ཟེར་ཐུགས་བསམ་བཞེས་འོང་ལགས། ད་ཨ་ནི་འབདཝ་ད་ལུ་ང་བཅས་ཨ་ནི་ཡོན་ཏན་ཐེབས་འདི་ག་ཏེ་ལུ་ཕུལ་དོ་ཟེར་བ་ཅིན་ད་ང་བཅས་ར་རྒྱ་གར་གཞུང་གི་གཡུས་ཁ་ལུ་ཨིན་སི་ཊི་ཊིའུཊ་ནིམ་ཧེནསི་ཟེར་མི་ཅིག་ཡོད་ལགས། ནིའུ་རོ་སའེནསི་ཨིན་སི་ཊི་ཊིའུཊ་ལགས། ད་ཨ་ནི་འདི་ང་བཅས་ར་འཛམ་གླིང་ཚོགས་པ་གིས་ལགས། འཛམ་གླིང་གི་ཚོགས་པ་WHO་གི་རེ་ཀོག་ནའིཛ་ཨིན་སི་ཊི་ཊིའུཊ་ཨ་ནི་ནང་ལུ་ནིམ་ཧེནསི་ནང་ལུ་སྦེ་ཏེ་ང་བཅས་ཀྱིས་ཏེ་ཨ་ནི་ཞབས་ཏོག་འདི་ཕུལ་དོ་ལགས། ད་ནཱ་ལས་ཕར་ལོ་གཉིས་ཀྱི་ནང་འཁོད་ནང་ང་བཅས་ཀྱི་དམིགས་གཏད་འདི་འབད་བ་ཅིན་ཏེ་མར་པ་རའི་མ་རི་ཧེལཐ་ཀེར་ང་བཅས་ར་གི་HA་ག་ཏེ་ར་འབད་རུང་འདྲ་ལགས། ལུ་ན་ནཱ་སག་སྟེང་ག་ཏེ་འབད་རུང་ར་མར་གྱི་HA་འདི་ཚུ་གིས་ང་བཅས་ར་སེམས་ཁམས་ཀྱི་ནད་གཞི་གི་དབྱེ་ཞིབ་འདི་ལེགས་ཤོམ་སྦེ་འབད་ཚུགས་པའི་གི་ཏེ་ལྕོགས་གྲུབ་བཟོ་ནི་གི་དམིགས་གཏད་འདི་ཨ་ནི་གུ་བཞག་སྟེ་གིས་སྦེ་ཏེ་ད་ལྟོ་ཕྱག་ལཱ་གནང་མི་གང་ཡོད་ཟེར་ཞུ་ནི་སྦེ་ཨིན། ལགས་སོ། གཅིག་འདི་ནཱ་དྲག་ཤོས་ཀྱིས་དེ་སྦེ་ར་གསུངས་མི་ཨིན་པས་ལགས། འཛམ་གླིང་ར་ད་ལྟོ་རྐྱངམ་ཅིག་གཉིད་སོངམ་མས་ཟེར་སེམས་ཁམས་ཀྱི་ནད་གཞི་ཟེར་མི་འདི། ད་ང་བཅས་ར་གིས་བལྟ་སྟེ་འབད་རུང་སེམས་སྐྱོ་མི་ལོ་ཧ་གད་ལང་མི་ལོ་ཟེར་མི་ཚུ་འདི་འདི་ཨ་རྟག་ར་གི་རང་བཞིན་ཅིག་ཨིན་ཟེར་མནོ་བསམ་བཏང་མི་ཨིན་པས་ཟེར། ཨ་ནི་འབདཝ་ད་ད་རེས་མི་སྡེ་ནང་ལུ་ང་བཅས་འབྲུག་རྒྱལ་ཁབ་ཀྱི་རྫོང་ཁག་80་ཟེརཝ་འབད་ནི་མིན་འདུག། རྒེད་འོག་205་ཟེརཝ་འབད་ནི་མིན་འདུག། དེ་ཚུ་ནང་ལས་ཕར་འགྱོ་གཟིགས་སྐོར་རེ་གནང་གསུང་གྲོས་རེ་གནང་ནི་གི་གོ་སྐབས་ཐོབ་འབདཝ་ད་ང་བཅས་ཀྱི་ཚ་གྱང་ལང་མི་འདྲཝ་དེ་ལས་སེམས་སྐྱོ་མི་འདྲཝ་དེ་ཚུ་མི་ཚུ་གིས་འདི་སེམས་ཁམས་ཀྱི་ནད་གཞི་ཨིན་ཟེར་བའི་གི་ངོས་ལེན་རེ་གནང་ནི་འདུག་ག་ལགས། ད་མ་པ་སེམས་ཁམས་ཀྱི་ནད་གཞི་འདི་ང་བཅས་ར་བལྟ་བ་ཅིན་ཨིང་སྐད་ནང་འབད་བ་ཅིན་ཨ་ནི་སི་པེག་ཊྲམ་ཟེར་སྨོ་ལགས། སི་ཀེལ་བཟུམ་ཅིག་སྦེ་འབད་བ་ཅིན་ཨ་ནི་པེན་བཟུམ་ཅིག་འབད་བ་ཅིན་ཏེ་སེམས་ཁམས་ཀྱི་ནད་གཞི་འདི་ག་ར་ཨ་ནི་ནང་ཁོངས་ནང་ཚུད་ནི་མས་པ་ལགས། གཅིག་འདི་གནམ་མེད་ས་མེད་སེམས་དགའ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་མི་འདི་དང་ཏེ་ཨ་ནི་འདི་མལ་ཆ་ནང་ལས་ར་རོགས་མ་ཚུགས་པའི་གི་སེམས་ཁམས་ཀྱི་ནད་གཞི་ཡོད་པ་ལགས། སྨོ་ཤིག་ལགས། ལ་ལུ་ཕྱག་ལཱ་ཆོས་ལོ་སྦེ་ཕམ་གྱིས་བདག་འཛིན་འབད་མ་ཚུགས། ཁྱིམ་ནང་བཟའ་ཚང་གིས་བདག་འཛིན་འབད་མ་ཚུགས་མི་ཨ་ནི། ད་ཨ་ནི་སྦུག་ན་གི་འདི་ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་སྦུག་ན་སྡོད་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་ནང་ལུ་རྩ་བ་ར་ཧེ་མ་ར་ཝའེ་ཨ་ནི་འདི་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་ལགས། ད་ཨ་ནི་ག་ར་ལུ་སྨན་བཅོས་དགོ་ག་ཟེར་བ་ཅིན་མི་དགོ་པ་ལགས། སྨོ་ཤིག་ལགས། ཏེ་སྨན་གྱི་རིགས་རྣམས་སྨན་ལས་བརྟེན་ཏེ་གིས་བཅོ་ཁ་འབད་ཚུགས་མི་འདི་ཨ་ནཱ་ལུ་ལགས། སྨོ་ཤིག་ལགས། མ་པ་ལས་ར་ཕྱག་ལཱ་ཆོས་ལོ་ཐལ་མི་ཨ་ནི་སྨན་གྱིས་བཅོ་ཁ་འབད་ནི་གི་མས་ག་ལགས། ཨ་ནི་ནང་ཁོངས་ནང་འདི་ཝའེ་ཁྱད་མེད་སྨ་རེ། བཏུབ་ཁྱད་མེད་ཁྱོད་ཚ་གྱང་མ་ལང་སྨ་རེ་ཟེར་སླབ་མི་ཅིག་ཐོན་རུང་འདི་གིས་གནམ་མེད་ས་མེད་ཕན་པ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་མས་ག་ལགས། ད་ཨ་ནཱ་འདི་ག་ནི་འབད་མི་དགོ་པས་ཏེ་སྨོ་ཤིག་ལགས། བི་ཀོཛ་ཨ་ནཱ་འདི་རུང་ཀོན་ཊེནཊ་མེད་པ་ཏེ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་འབདཝ་ད་ལུ་ཏེ་བསླབ་བྱ་བྱིན་ཐངས་འདི་མ་འདྲཝ་མ་འདྲཝ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་བསླབ་བྱ་འདི་ཏེ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཀ་རི་ཀུ་ལམ་ཟེར། ཏེ་ཨ་ནི་ཌི་ཛའིན་འབད་ཞིནམ་ལས་ཏེ་རུང་མཁས་མཆོག་འདི་ཚུ་ལུ་ཡོན་ཏན་འདི་ཨ་ནི་སྤྲོད་དེ་གིས་སྦེ་ཡོད་པས་ལགས། ད་དཔེ་འབད་བ་ཅིན་ད་རེས་ཤེས་རིག་ལྷན་ཁག་གིས་རུང་ཕྱག་ལཱ་སྦོམ་སྦེ་མཛད་དོ་ལགས། ཀའུན་སི་ལར་འདི་ཚུ་ལགས། ཨ་ནི་འདི་ཚུ་ནང་ལུ་སློབ་གྲྭ་ནང་ལུ་ཝའེ་ཨ་ལུ་འདི་སྟབས་བདེཝ་མ་བདེཝ་ཅིག་ཐོན་འབད་བ་ཅིན་ཝའེ་འདི་ནང་ལུ་རིསཀ་ཅིག་མིན་ནུག་ག་སྨོ་ཟེར། ཉེན་ཁ་ཅིག་མིན་ནུག་ག་སྨོ་ཟེར། རང་སྲོག་རང་སྲོག་བཅད་ནི་གི་ཉེན་ཁ་ཅིག་མིན་ནུག་ག་སྨོ་ཟེར་མི་གི་ཨ་ནི་གི་སློབ་དཔོན་འདི་ལུ་ཨ་ནི་ཡོན་ཏན་འདི་བྱིན་དགོ་པས་པ་ལགས། ད་ནི་གི་ཨིན་མས་ག་ལགས། ད་སི་ཀུལ་ནང་ལུ་སློབ་གྲྭ་ནང་ལུ་ཨ་ལུ་ཅིག་འོང་ག་ནི་མེད་ཁོ་བློ་ཡང་མ་སླབ་ཁུ་སིམ་སིམ་སྦེ་སྡོད་མིག་ཏོ་ཡང་ཡར་མ་བལྟ་ཨ་ནི་སྦེ་སྡོད་པ་ཅིན་སློབ་དཔོན་འདི་གིས་ཚ་གྱང་བཞེས་དགོ་ཟེར་ཨིན་ལགས། ཝའེ་ཨ་ནཱ་ལུ་འདི་སྟབས་མ་བདེཝ་ཅིག་ཐོན་སོང་མེན་ན་ཟེར་མི་ཅིག་སྨོ་ཤིག་ལགས། ཨ་ནི་ལྟ་ནི་གི་དོན་ལས་ད་ང་བཅས་ར་འབད་བ་ཅིན་ཊེ་ཕིག་ལའིཊ་བཟུམ་སྦེ་སྨོ་ལགས། ག་ཅི་ན་ཨ་ནི་གི་སྦྱོང་བརྡར་འདི་བྱིན་དགོ་པས་པ་ལགས། ཏེ་ཨ་ནི་རུང་མ་པ་ཤེས་རིག་ལྷན་ཁག་གིས་གནམ་མེད་ས་མེད་འཆར་གཞི་སྦོམ་སྦེ་བརྩམས་ཏེ་གིས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ ལགས། གཅིག་འདི་ང་བཅས་ར་ཞབས་ཏོག་འདི་ཐེམ་ཐད་ཁ་ལས་ཕར་ཕུལ་དགོ་པ་ཅིན་མ་གཞི་གསོ་བའི་གི་ལས་བྱེདཔ་འདི་ཚུ་སྦྱོང་བརྡར་གནང་དོ་ཟེར་དྲག་ཤོས་ཀྱིས་འདི་གསུངས་དེས་ལགས། ཨིན་རུང་ལ་ལུ་ཅིག་ནང་ལུ་གཞུང་མིན་ལས་ཚོགས་འབད་རུང་གཙུག་སྡེ་ཁག་འབད་རུང་གཞུང་འབད་རུང་ལ་ལུ་ཅིག་ནང་ལུ་མི་མང་གི་ཞབས་ཏོག་འདི་མ་བཏུབ་བཏུབ་སྦེ་ཕུལ་ནི་གི་དོན་ལུ་རྫོང་ཁག་གི་གནས་ཚད་ཁ་ལས་ཕར་ངོ་ཚབ་རེ་བཏོན། རྒེད་འོག་གི་གནས་ཚད་ཕར་ལས་ངོ་ཚབ་རེ་བཏོན། ངོ་ཚབ་ཚུ་གིས་མཉམ་འབྲེལ་འབད་དེ་གིས་སྦེ་ཕྱག་ལཱ་གནང་མི་ལེ་ཤ་འདུག་ལགས། ཨ་ནི་འབདཝ་ད་པདྨ་ལྟེ་བ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཐབས་ཤེས་རེ་བཏོན་དོ་ག་ཟེར། ལགས་ལགས་ལགས། ད་ང་བཅས་ཀྱི་ཧོངས་ལས་འབད་བ་ཅིན་ཏེ་ང་བཅས་ལུ་ད་རུང་ང་བཅས་ར་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ལས་ར་ལོ་གཉིས་དེ་ཅིག་ཡར་སོ་ཡི་ལགས། འགོ་བཙུགས་ཏེ་གིས་ད་གནམ་མེད་ས་མེད་གཙུག་སྡེ་རྙིངམ་མེན་ལགས། ང་བཅས་ར་ལོ་གཉིས། ད་ང་བཅས་ར་གཙུག་སྡེ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་ཐུགས་ལས་འཁྲུངས་འཁྲུངས་མི་གི་གཙུག་སྡེ་ཅིག་འབདཝ་ད་ལུ་འདི་ནང་ལུ་དང་པ་ར་རོགས་བཀའ་འདི་ཏེ་ང་བཅས་ག་དེ་དྲག་དྲག་ཅིག་གནམ་མེད་ས་མེད་མི་མ་མང་མང་གྱངས་ཁ་མ་མང་མང་དེ་འབདཝ་ལཱ་འདི་ག་དེ་དྲག་དྲག་ཅིག་སྤུས་ཚད་ལྡན་ཏེ་སྦེ་འབད་དེ་འབདཝ་གྱངས་ཁ་གནམ་མེད་ས་མེད་མ་མང་ཟེར་སྨོ་ལགས། ཏེ་ང་བཅས་ཀྱི་ཧོངས་ལས་འདི་ག་དེ་དྲག་དྲག་ང་བཅས་བསམ་བཟུམ་སྦེ་ཨིན་ལགས། ད་ང་བཅས་ར་གི་ངོ་ཚབ་བཏོན། ང་བཅས་པདྨ་ལྟེ་བ་གི་ངོ་ཚབ་ཨིན་ཟེར་རྫོང་ཁག་རེ་རེ་ནང་རྫོང་ཁག་21་ནང་ལགས། རྒེད་འོག་205་ནང་དེ་སྦེ་བཏོན་ནི་མེན་པར་ང་བཅས་ཀྱི་ཧོངས་ལས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ག་དེ་དྲག་དྲག་ཅིག་མཉམ་འབྲེལ་གྱི་ཐོག་ལས་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་ལགས། ད་ཅི་ཞུ་དོ་བཟུམ་སྦེ་ཨིན་ལགས། གསོ་བ་ལྷན་ཁག་གིས་འབད་བ་ཅིན་ཏེ་ང་བཅས་ར་སེམས་ཁམས་ཀྱི་ནད་གཞི་འདི་ནད་གཞི་ཅིག་ཨིན་སྨ་རེ་ཟེར་སྨོ་ལགས། ཞབས་ཏོག་བྱིནམ་ད་གཅིག་ཁར་བྱིན་དགོ་ཟེར། ཨིང་སྐད་ནང་འབད་བ་ཅིན་ཨིན་ཊི་གི་རེ་ཊེཌ་སྨོ། ཨ་ནི་བྱིན་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ང་བཅས་ག་དེ་དྲག་དྲག་ཅིག་གསོ་བའི་ལྷན་ཁག་དང་གཅིག་ཁར་མེན་ལགས། ཏེ་ང་བཅས་ཀྱིས་ངོ་ཚབ་བཙུགས་ཏེ་སྡོད་པ་ཅིན་ཏེ་ང་བཅས་ཀྱིས་བཙུགས་མི་ཚར་ལགས། ཕྲང་ཞུ་གེ། ད་ཨ་ནི་འབདཝ་ད་ལུ་ད་ཤེས་རིག་ལྷན་ཁག་ནང་ལུ་ད་དེ་ཅིག་སྦེ་སི་ཀུལས་ནང་ལུ་སྟབས་མ་བདེཝ་ཐོན་པ་ཅིན་སྨོ་ལགས། ད་རང་སྲོག་རང་གཅེས་མི་མང་ཤོས་ཅིག་ང་བཅས་ར་སློབ་གྲྭ་ནང་ཡོད་ལགས། ད་ཨ་ནི་འབདཝ་ད་ལུ་སློབ་གྲྭ་ནང་ལུ་འབད་དགོཔ་འདུག་སྨ་རེ་ཟེར། དེ་ནང་ལུ་མཁས་མཆོག་ཡར་འབག་འོང་དགོ་པས་ཟེར། ཕྱི་ཁ་ལས་མཁས་མཆོག་འབག་འོང་ན་ཟེར། ང་བཅས་ཀྱིས་ག་དེམ་ཅིག་རྒྱབ་སྐྱོར་འབད་ཚུགས་ཚུགས་ཅིག་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ཞིནམ་ལས་དེ་ནང་ལུ་འདི་སེམས་ཁམས་ཀྱི་ནད་གཞི་སེམས་ཁམས་ཀྱི་ནད་གཞི་ལས་བརྟེན་ཏེ་གིས་འབྱུང་མི་གི་སྟབས་མ་བདེཝ་ཅིག་མེན་པ་ལགས། ཨ་ནི་ག་དེ་སྦེ་སེལཝ་དྲག་ག། བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་སེལ་ནི་མ་གཏོགས་ཅིག་ཏེ་ང་བཅས་ར་གི་ངོ་ཚབ་བཏོན་འབད་བ་ཅིན་ཏེ་ང་བཅས་ཡུདཔ་ཅིག་ཁ་ལས་གསོ་བའི་ལྷན་ཁག་ཤེས་རིག་ལྷན་ཁག་ག་ཡང་ང་བཅས་ཡང་ཡོད་ལགས། ཨ་ནི་ང་བཅས་ཀྱི་ཨ་ནི་འཆར་གཞི་མེད་ཟེར་ཞུ་ནི་སྦེ་ཨིན་ལགས། ཐེམ་ཐད་ཁ་ལས་ཕར་ངོ་ཚབ་མེད་ཟེར། ཞབས་ཏོག་འདི་རྣམ་པ་སྣ་ཚོགས་ཡོད་ཟེར་ལགས། ཞབས་ཏོག་འདི་ག་དེ་དྲག་དྲག་ཅིག་ལེགས་ཤོམ་སྦེ་ཕུལ་སྨོ་ལགས། ཏེ་ཨ་ནི་སྦེ་བལྟ་བ་ཅིན་གྱངས་ཁ་ལས་བལྟ་བ་ཅིན་ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་ལགས། གནམ་མེད་ས་མེད་ཐེམ་ཐད་ཁ་ལས་ཕར་ངོ་ཚབ་ཕུལ་ཨ་ནི་བཞག་དགོ་པའི་གི་གནས་སྟངས་ར་མེན་པ་ལགས། སྨོ་ལགས། མི་འབུམ་བདུན་དེ་ཅིག་ལས་བརྒལ་མིན་འདུག་ལགས། དེ་ནང་ལས་སྟབས་མ་བདེ་མི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་1་ཡང་མེད་ལགས་ད་ལྟོ། སྨོ། ཨ་ནི་འབད་བའི་སྒང་ལས་འདི་མི་གི་མི་སྟོབས་ར་གནམ་མེད་ས་མེད་མེད་པ་ལགས། ད་ཨ་ནི་འབད་ནི་འདི་གིས་ཐེམ་ཐད་ཁ་ལས་ཕར་འགྱོ་ནི་གི་གནམ་མེད་ས་མེད་ང་གིས་འབད་བ་ཅིན་ཨ་ནི་མི་མཇལ་ཟེར་ཞུ་ནི་སྦེ་ཨིན། ཐབས་ཤེས་ཅིག་སྦེ་མི་མཇལ་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ། གཅིག་འདི་གཙུག་སྡེ་འདི་ད་རེས་གཞི་བཙུགས་གནང་སྟེ་གིས་སྦེ་ལོ་གཉིས་དེ་ཅིག་མ་འགྱོ་ཡི་ཟེར་ལགས། དམིགས་གཏད་དང་དམིགས་ཡུལ་འདི་གནམ་མེད་ས་མེད་སྦོམ་འདུག། འཆར་སྣང་སྦོམ་འདུག་ཟེར། འདི་ཚུ་སྒྲུབ་དགོ་པ་ཅིན་ད་རེས་གཙུག་སྡེ་གསརཔ་སྦེ་ཕྱག་ལཱ་གནང་། ཞབས་ཏོག་གི་དབྱེ་བ་ལེ་ཤ་ཡོདཔ་སྦེ་ཞབས་ཏོག་རྣམ་པ་སྣ་ཚོགས་འདི་ནང་ཡོདཔ་སྦེ་འབདཝ་ད་ཞབས་ཏོག་ཕུལ་བའི་གི་རིམ་པ་ནང་འབད་རུང་ཕྱག་ལཱ་གནང་ཐངས་ཀྱི་རིམ་པ་ནང་འབད་རུང་དཀའ་ངལ་དང་སྟབས་མ་བདེཝ་གདོང་ལེན་རེ་ག་ནི་ཡང་མི་འབྱུང་པས་ག་ཟེར། ལགས་ལགས་ལགས། ད་དཀའ་ངལ་མེད་གདོང་ལེན་མེད་ཟེར་སླབ་པ་ཅིན་ཤོབ་ཨིན་ལགས། དཀའ་ངལ་ཡང་འོང་གདོང་ལེན་ཡང་འོང་ལགས། དེ་འབདཝ་ལུ་ང་བཅས་ལུ་ག་ཅི་ཡོད་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ལགས། མང་ཤོས་ཅིག་སེམས་ཁམས་ཀྱི་ནད་གཞི་ཨིན་མས་ཟེར་ད་ཕྱག་ལཱ་ཆོས་ལུགས་ཀྱི་ནད་གཞི་ཨིན་མས། སེམས་ཁམས་ཀྱི་ནད་གཞི་ཟེར་ང་ལས་ད་ཅི་ང་སླབ་དོ་བཟུམ་སྦེ་ག་གིས་གནམ་མེད་ས་མེད་ཅིག་ཡ་འབད་མ་བཏུབ། འཆར་གཞི་ལེགས་ཤོམ་སྦེ་བརྩམ་མ་ཚུགས། ཨ་ནེ་སྦེ་བཞག་བཞག་པའི་གི་རྒྱལ་ཁབ་དཔེ་སྟོན་པ་ཅིན་སྟོན་ནི་མི་ཚར་ལགས། ཕྱག་འཚལ་ཡོད་ལགས། ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱིས་སླབ་སླབ་པའི་བློ་མེན། འཛམ་གླིང་གི་ཡིག་ཆ་འདི་ཚུ་གཟིགས་པ་ཅིན་ཏེ་གསོ་བའི་གི་སེམས་ཁམས་ཀྱི་འབྲེལ་བ་ཡོད་མི་གི་ཞབས་ཏོག་འདི་ག་ཏེ་ཡོདཔ་ཨིན་ན་ཧིང་སངས་ས་སྦེ་བཀོད་དེ་གི་ཡོད་ལགས། ང་བཅས་ར་འབྲུག་རྒྱལ་ཁབ་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་མནོཝ་མས་ལགས། གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་མ་ཐོནམ་ཅིག་ལས་ར་ཏེ་རུང་མི་དབང་མངའ་བདག་མི་དབང་རྒྱལ་བཙུན་གྱིས་ཏེ་རུང་ཐུགས་ཁ་ལུ་ཝའི་སེམས་ཁམས་ཀྱི་ནད་གཞི་འདི་ག་ཅི་ཅིག་འབད་དགོ་པས་སྨ་རེ་ཟེར་འདི་བྱུང་སྨོ་ལགས། དེ་ལས་འདི་ནང་ལས་ཏེ་ང་བཅས་ར་གཙུག་སྡེ་འདི་འཁྲུངས་འབདཝ་ད་ལུ་ཏེ་ང་བཅས་ར་འདི་གནམ་མེད་ས་མེད་ཨ་ནི་རའིཊ་ཊའིམ་ཨིན་མས་ལགས། ཏེ་ཕྱི་རྒྱལ་ཁབ་ནང་ལས་ཕར་འགྱོཝ་ད་མང་ཤོས་ཅིག་ད་སེམས་ཁམས་ཀྱི་ནད་གཞི་ཟེར་ག་ར་འདི་དང་འདྲ་བའི་གི་ཆ་ར་ཕྱོགས་རིས་དང་གི་སྟབས་མ་བདེཝ་ཡོད་སྨོ་ལགས། ཌིསི་ཀི་མི་ནེ་ཤཱན་ཟེར་སླབ་མི་ཨ་ནི་གི་སྟབས་མ་བདེཝ་ཡོད། འབདཝ་ད་ང་བཅས་ར་ནཱ་འདི་ཁྲི་ཐོག་ཁ་ལུ་བཞུགས་པའི་གི་མི་དབང་རྒྱལ་བཙུན་གྱིས་ཝའི་ སྙིང་རྗེ་གི་ཐོག་ལས་སེམས་ཁམས་ཀྱི་ནད་གཞི་ཡོད་མི་འདི་ཚུ་ལུ་ཞབས་ཏོག་དགོ་པས་ཟེར་རྒྱབ་སྐྱོར་འབད་དགོ་པས་ཟེར་གདོང་ཁར་ཐོན་ཏེ་འོངམ་ད་ཏེ་འཛམ་གླིང་ནང་མང་ཤོས་ཅིག་གནམ་མེད་ས་མེད་ཧ་ལསཔ་མས་ལགས། ག་ཅི་སླབ་སྨོ་ཟེར་བ་ཅིན་ཁྱེད་ལུ་འདི་ཧར་མེ་ཇེསི་ཊི་གི་སི་ཊུ་ཝརཌ་ཤིཔ་ལི་ཌར་ཤིཔ་ལམ་སྟོན་མི་དབང་རྒྱལ་བཙུན་མཆོག་གིས་གནང་ནི་འདི་གིས་ང་བཅས་ལུ་འདི་ཏེ་ཧ་ལམ་ཅིག་ཏེ་ག་ཅི་ར་འབད་རུང་ལེགས་ཤོམ་འགྱོ་མི་འདི་ཨ་ནི་མེན་ག་ཟེར་མནོཝ་མས་ལགས། ཏེ་རྒྱལ་བཙུན་མོ་ར་གི་བྱིན་རླབས་ཨ་ནི་མེན་ག་ཟེར་མནོཝ་མས་ལགས། ད་ཨ་རྟག་ར་ལཱ་རེ་འབད་ཨ་ནི་སྦེ་འབདཝ་ད་སྟབས་བདེཝ་མ་བདེཝ་འདི་ཏེ་འདི་གཙུག་སྡེ་ག་ཅི་ནང་འབད་རུང་འདི་ཐོན་ཏེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨོ་བར་ཨོལ་བི་ཞཱན་ཨོ་བར་ཨོལ་ལི་ཌར་ཤིཔ་ཨོ་བར་ཨོལ་སི་ཊུ་ཝརཌ་ཤིཔ་འདི་ཏེ་ད་རིས་མི་དབང་རྒྱལ་བཙུན་མཆོག་གིས་མཛད་ནི་འདི་གིས་ཏེ་ང་བཅས་ལུ་འདི་ཨ་ཙི་ཙི་ད་ལྟོ་གནམ་མེད་ས་མེད་སྦོམ་སྟབས་མ་བདེཝ་སྦོམ་ད་མ་པ་ལས་འབད་མ་ཚུགས་པའི་གི་འདི་ད་ལྟོ་ང་གིས་མཐོང་ཡང་མི་མཐོང་མས་ཟེར་ཞུ་ནི། ལགས། མི་དབང་རྒྱལ་བཙུན་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་གཙུག་སྡེ་ཅིག་འབདཝ་ད་བྱ་བ་ལམ་འགྲོ་ཚུ་ལེགས་ཤོམ་སྦེ་ར་འགྱོ་དོ་ཟེར་ཏེ་བཀའ་གནངམ་ཨིན་པས། བཀའ་དྲིན་ཆེ་ལགས། ད་ཅི་འདི་དྲག་ཤོས་ཁྱོད་ར་ཧེ་མ་གསོ་བའི་བློན་པོ་སྦེ་བཞུགས་ཅི་ལགས། ད་རེས་སེམས་ཁམས་འཕྲོད་བསྟེན་གྱི་སྔོན་འགོག་འབད་ནི་བཀག་ཐབས་བྱིན་ནི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་གི་འགོ་འཛིན་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་གནད་དོན་འདི་ཚུ་མར་ཕབ་རྐྱབ་གེ་ཟེར་བའི་གི་བཀའ་སློབ་དང་ལམ་སྟོན་རེ་ཡོད་པ་ཅིན་ང་སྐར་མ་གཅིག་གཉིས་ཅིག་གོ་སྐབས་ཕུལ་གེ་ཟེར། ལགས་ལགས། ལགས་ལགས། ང་གི་ཧོངས་ལས་འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་གཟུགས་ཀྱི་ནད་གཞི་འདི་དང་སེམས་ཁམས་ཀྱི་ནད་གཞི་འདི་དབྱེ་བ་མ་ཕྱེ་བར་སྦེ་ལགས་གཅིག་ཁར་སྦེ་འགྱོ་ནི་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་གཟུགས་ཁར་ནད་གཞི་ཡོད་པ་ཅིན་སེམས་མི་དགའ་བས་ལགས། སྨོ་ལགས། ད་རིས་ང་ཀེན་སར་ཐོབ་ཅི་ཟེར་སླབ་ད་པ་ཅིན་ང་དྲོ་པ་ལོང་དགོ་མི་མནོ་འོང་ལགས། ད་ཨ་ནི་འབདཝ་ད་ལུ་ཀེན་སར་གྱི་སྨན་བཅོས་འདི་འབདཝ་ད་ལུ་སེམས་ཁམས་ཀྱི་སྨན་བཅོས་འདི་གཅིག་ཁར་གཅིག་ཁར་སྦེ་འགྱོ་ནི་ཡོདཔ་ཅིག་ལགས། ཨ་ནི་ད་ཨིང་སྐད་ནང་འབད་བ་ཅིན་ང་བཅས་ར་integration of mental health into health services ཨ་ནི་འདི་གནམ་མེད་ས་མེད་དཔེ་ལེགས་ཤོམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ། རྒྱལ་ཁབ་གཞན་ཁར་འབད་བ་ཅིན་ཨ་མེ་རི་ཀ་འདྲཝ་ཅིག་ལུ་ཏེ་རྒྱལ་ཁབ་ཡར་རྒྱས་འགྱོ་འགྱོཝ་གི་རྒྱལ་ཁབ་ནང་འབད་བ་ཅིན་དེ་སྦེ་མེད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནཱ་ཡོད། ང་བཅས་ར་གི་གསོ་བའི་གི་ཞབས་ཏོག་འདི་ཨ་ནཱ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ལུ་ད་རིས་འབྲུག་རྒྱལ་ཁབ་འདི་ཆུང་ཀུ་ཅིག་སྦེ་དཔེ་བཟངམ་ཅིག་སྟོན་དགོ་པ་ཅིན་ཏེ་ང་བཅས་ར་ཨ་ནི་ཨིན་ཊི་གི་རེ་ཤཱན་འདི་ལགས། ཨ་ནི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཏེ་གསོ་བའི་ལྷན་ཁག་དང་གཅིག་ཁར་རྐྱངམ་ཅིག་མེན་པར་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ག་ཅི་སྨོ་ཟེར་བ་ཅིན་མར་ལས་ཡར་སེམས་འདི་སྒྲིང་སྒྲིང་བཟོ་དགོ་པ་ཅིན་མར་ལས་ར་འགོ་བཙུགས་དགོ་པས་ལགས། ཨ་ལུ་འདི་ཆུང་ཀུ་ཅིག་སྒང་ལས་ཁྱད་མེད་སྨ་རེ། མར་བོ་ཏོ་རི་ཡར་སོང་པ་ཨ་ལོ་ཁྱད་མེད་ཡར་ལོང་ཤིག་ལམ་འགྱོ་ཤིག་ཟེར་སྨོ་ཤིག་ལགས། ཨ་ནི་འདི་ང་བཅས་མར་ཆུང་ཀུ་སྒང་ལས་འགོ་བཙུགས་དགོ་པས་མེན་ན་ཏེ་ལགས། ད་ཨ་ནི་ཅིག་ང་བཅས་ཀྱིས་ཨ་ལུ་ཆུང་ཀུ་འདི་ཚུ་ལུ་ཨ་ནི་ཅིག་བྱིན་མ་ཚུགས་པ་ཅིན་དེ་ལས་མར་བོ་ཏོ་རི་སོང་པ་ཅིན་བོ་ཏོ་རི་འདི་ར་སྡོད་འོང་ལགས། འོང་ལགས། ཨ་ནི་འབདཝ་ད་ལུ་མར་ལས་ཆུང་ཀུ་སྒང་ལས་ར་བོ་ཏོ་རི་སོང་པ་ཅིན་ཁྱད་མེད་མས་ཨ་ལོ། ཡར་ལོང་ཤིག་འགྱོ་ཤིག་གདོང་ཁར་ཐོན་ཤིག་ཟེར། ཨ་ནི་གའི་ཌེནསི་འདི་ང་བཅས་ཀྱིས་བྱིན་ནི་གི་འབདཝ་ད་ལུ་ད་འཆར་གཞི་འདི་ང་བཅས་ཀྱིས་བརྩམས། ལཱ་འབདཝ་ད་ལུ་ཏེ་ང་བཅས་གཙུག་སྡེ་མ་འདྲཝ་མ་འདྲཝ་དང་གཅིག་ཁར་ད་འདི་གཞུང་མིན་ཚོགས་པ་འབད་རུང་འདྲ་སྒེར་འབད་རུང་འདྲ་ང་བཅས་ར་གཞུང་གི་ལྷན་ཁག་འདི་ཚུ་འབད་རུང་འདྲ་དབང་འཛིན་འབད་རུང་འདྲ་ག་ཅི་ར་འབད་རུང་ར་ང་བཅས་ར་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་པ་ཅིན་ཏེ་དཔེ་གནམ་མེད་ས་མེད་ལེགས་ཤོམ་བཟང་པོ་སྟོན་ནི་གི་ཏེ་གོ་སྐབས་སྦོམ་སྦེ་མཇལཝ་མས་ཟེར་ཞུ་ནི་ལགས་འབྲུག་རྒྱལ་ཁབ་ལུ། ལགས། ལགས། ག་ར་ལགཔ་གཅིག་ཁར་མཐུད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་དཀའ་ངལ་འདི་སེལ་ཚུགས་ཟེར་མཇུག་གི་བཀའ་འདི་གནང་མི་བཀའ་དྲིན་ཆེ་ལགས། པདྨ་ལྟེ་བའི་གི་ཁ་ཐུག་ལས་འཆར་གཞི་ལས་རིམ་ནཱ་ལས་ཕར་གོ་བརྡ་གི་ལས་རིམ་ནཱ་ལས་ཕར་མཉམ་འབྲེལ་གྱི་ལས་རིམ་ཚུ་ལེ་ཤ་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས། དེ་ཚུ་འགྲུབ་མི་ཚུགས་ཟེར་ཏེ་ང་ར་འདི་དོགས་པ་ཅིག་གིས་བཅད་མེད་ལགས། དམ་ཅན་མི་དབང་རྒྱལ་བཙུན་གྱི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གཙུག་སྡེ་ཅིག་ཨིན་པས། དྲག་ཤོས་ཁྱོད་ར་བཟུམ་ཅིག་འབད་རུང་འདི་ནང་ལས་བསགས་ཏེ་གིས་སྦེ་ཕྱག་ལཱ་གནང་མི་ཅིག་འབདཝ་ད་དེ་ཚུ་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར། བཀའ་དྲིན་ཆེ་ལགས། ད་རིས་དུས་ཚོད་བཏོན་ཆོག། བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་རྫོང་ཁག་བསྟན་འབྲུག་རྒེད་འོག་འབྲུག་བིན་དུ་གློག་མེ་ལས་འགུལ་གྱི་གློག་ཐག་KV11འབད་མི་དེ་སྤྱི་ཟླ་2པའི་སྤྱི་ཚེས་1ལས་གློག་ནུས་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གློག་ནུས་བླུགས་སའི་ས་གོ་ནང་ལུ་བཏང་ནི་ལས་འཛེམ་གནང་ཟེར་ཨིནམ་ད་ས་གོ་དེ་ནང་ལུ་ལཱ་ཚུ་འབད་མ་གནང་ཟེར་ཨིན་མས། བཀྲ་ཤིས་གློག་འཕྲུལ་སེམས་བཟང་བྷུ་ཊཱན་གྱིས་སྤྱི་ཟླ་2པའི་སྤྱི་ཚེས་14ལུ་S25སི་རིསི་གསར་བཏོན་འབད་ནི་ཟེར་ཨིནམ་ད་ཚོང་མགྲོན་པ་ཚུ་གིས་སྤྱི་ཚེས་13གྱི་ནང་འཁོད་མཁོ་མངགས་འབད་དེ་S25ཨལ་ཊ་ལུ་དངུལ་ཀྲམ་10000དང་S25དང་S25པ་ལཱསི་ལུ་5000མར་ཕབ་འབད་དེ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་རྒྱུ་ཅན་ཚལ་འབྲུག་རྒྱུ་ཅན་ཚལ་དེ་ལས་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་པ་ཚུ་ལས་ཐོབ་ཚུགས་ཟེར་མས། ཞུ་འདོད་ཡོད་མི་ཚུ་གིས་77812900དང་www.www.www.tashielectronics.com ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཐིམ་ཕུག་སྤང་རི་ཟམ་པ་སྒྲོལ་མའི་ལྷ་ཁང་ནང་ལུ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གི་འཁྲུངས་སྐར་དང་བསྟུན་སྤྱི་ཟླ་2པའི་སྤྱི་ཚེས་3ལས་5ཚུན་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལམ་འབུམ་བསག་ནི་ཨིནམ་ལས་དད་ལྡན་སྦྱིན་བདག་དང་མི་སེར་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཚོགས་བསགས་སྒྲིབ་སྦྱང་གི་དོན་ལུ་གསོལཝ་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17837738ཀྱི་ནང་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་དེ་ལས་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ནི་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཕྱག་ལཱ་ཚུ་ལེགས་ཤོམ་སྦེ་འགྱོ་བཅུག་ཟེར་སྨོན་ལམ་གྱི་དོན་ལུ་དམིགས་ཏེ་ལོ་ལྟར་ཝང་ཕོག་རྒེད་འོག་གི་ཚེས་བཅུ་འདི་སྤྱི་ཟླ་2པའི་སྤྱི་ཚེས་4ལས་7ཚུན་མཁན་ཆེན་འཕྲིན་ལས་འོད་ཟེར་དབུ་བཞུགས་ཐོག་གནང་ནི་ཟེར་ཨིན་མས། དེ་བཟུམ་སྦེ་ཚེས་བཅུའི་དོན་ལུ་ཞལ་འདེབས་རེ་གནང་འདོད་ཡོད་མི་ཚུ་གིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། International Glory Travel གིས་ལྷ་ས་དང་ནེ་པཱལ་ལུ་སྤྱི་ཟླ་4པའི་ནང་ལུ་གནས་སྐོར་འཁྱིད་ནི་དང་གནས་སྐོརཔ་ཚུ་ལུ་གནས་གཞི་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་གུ་རུ་པདྨ་བཀའ་ཐང་དེ་ལས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཇམ་པ་ནི་བདུད་འཇོམས་ཆོས་འཁོར་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་ཇམ་པ་ནི་ཆོས་སྡེ་ནང་ལུ་གནང་བའི་སྒང་ཡོད་མི་ཁྲོས་མ་སྒྲུབ་ཆེན་ཐེངས་གཉིས་པ་དེ་སྤྱི་ཟླ་2པའི་སྤྱི་ཚེས་4གི་དྲོ་པ་དངོས་གྲུབ་བླང་དབང་དང་སྦྱིན་སྲེག་གནང་སྟེ་གྲོལ་ནི་དང་སྤྱི་ཚེས་6ལས་8ཚུན་ཚེས་བཅུ་ཉིནམ་གསུམ་གྱི་རིང་ལུ་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་2པའི་སྤྱི་ཚེས་21ལས་ཉིན་གྲངས་16གི་རིང་བཟང་སྤྱོད་སྨོན་ལམ་དང་བསྟུན་བུདྡྷ་ག་ཡ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་2པའི་སྤྱི་ཚེས་15ལས་ཉིན་གྲངས་11གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་འབྲུག་མི་ཚུ་གིས་མགྱོནམ་པོ་དང་གཅིག་ཁར་1765135དང་ཡང་ན་པདྨ་ཆོས་སྐྱིད་དང་གཅིག་ཁར་77298234དང་དེ་ལས་གློག་འཕྲིན་ཁ་བྱང་ drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562དང་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་རྨ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་3ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསམ་མཆོག་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་2པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་འཁོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོརཌ་ཀྱིས་བཟོ་ཚུགས། བྷུ་ཊཱན་བོརཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གིས་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་40%དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ལོག་སྟེ་ར་སོ་ནམ་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ལས་རིམ་ཚུ་གི་གྲས་ལས་ཏེ་ད་ལྟོ་གི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན་ལགས། རྒྱལ་ཁབ་ནང་མཐའ་འཁོར་དང་འབྲེལ་བའི་གི་སྟབས་མ་བདེཝ་ཚུ་སེལ་ནི་གི་དོན་ལས་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་ཡིག་ཚང་གི་ལས་འགུལ་གསརཔ་གཉིས་སྒོ་འབྱེད་འབད་ནུག། ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་གི་དོན་ལུ་གནས་ཚད་ལྡན་པའི་གི་རྩ་གཞུང་གཅིག་མཚུངས་སྦེ་བཟོ་དོ་ཡོདཔ་ཨིན་མས། རྒྱ་གར་སི་ཀིམ་ལུ་སྦེ་འགོ་འདྲེན་འཐབ་མི་རྒྱལ་སྤྱིའི་ཀ་ར་ཊི་གི་འགྲན་བསྡུར་ནང་ལས་འབྲུག་པའི་གི་ལུས་རྩལཔ་ཚུ་གིས་གསེར་གྱི་རྟགས་མ་བཞི་དང་ཏེ་དངུལ་གྱི་རྟགས་མ་དགུ་དེ་ལས་ལི་གི་རྟགས་མ་བརྒྱད་ཐོབ་ནུག། ད་གནས་ཚུལ་ཁ་གསལ་སྦེ་ཞུ་ནི་ལགས། རྒྱལ་ཁབ་ནང་མཐའ་འཁོར་དང་འབྲེལ་བའི་གི་སྟབས་མ་བདེཝ་ཚུ་སེལ་ནི་གི་དོན་ལས་འབྲུག་ལུ་ཡོད་པའི་གི་འཛམ་གླིང་རི་དྭགས་མ་དངུལ་ཡིག་ཚང་གིས་ལས་འགུལ་གསརཔ་གཉིས་སྒོ་འབྱེད་འབད་ནུག། ཏེ་ལས་འགུལ་ཚུ་གིས་མཐའ་འཁོར་ཚུ་གཙང་སྦྲ་དང་ལྡནམ་སྦེ་བཞག་ནི་གི་དོན་ལས་ཕྱགས་སྙིགས་ཚུ་ལེགས་ཤོམ་སྦེ་བདག་འཛིན་འཐབ་ནི་དང་མི་ཚུ་གི་འཚོ་བའི་གནས་སྟངས་ཚུ་ཡར་དྲག་གཏང་ནི་གི་དམིགས་ཡུལ་བསྐྱེདཔ་ཨིན་མས། ལས་འགུལ་ཚུ་ཡང་འཕྲལ་ཁམས་ཅིག་ཁར་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་སྒོ་འབྱེད་མཛད་ནུག། ལས་འགུལ་ཚུ་གི་གྲས་ལས་གཅིག་ཡུན་བརྟན་མཐའ་འཁོར་ཉམས་སྲུང་གི་འཆར་གཞི་འདི་ཨིནམ་ད་ལས་འགུལ་འདི་ཡང་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་དང་གཞུང་གྲྭ་ཚང་གཉིས་མཉམ་འབྲེལ་སྦེ་འགོ་འདྲེན་འཐབ་ཨིན་མས། ཏེ་ལས་འགུལ་འདི་གིས་མཐའ་འཁོར་ཉམས་སྲུང་གི་སྐོར་ལས་གོ་བརྡ་ཚུ་སྤེལ་ནི་གི་དོན་ལུ་ལས་སྡེ་ཁག་དང་མི་སྡེ་དེ་ལས་ན་གཞོན་ཚུ་གྲལ་ཁར་གཏོགས་བཅུག་སྟེ་ཡུན་བརྟན་གྱི་འཆར་གཞི་ཚུ་ལག་ལེན་འཐབ་ནི་ཨིན་མས། ལས་འགུལ་གྱི་འགོ་ཁྲིདཔ་གིས་སླབ་མི་ནང་ལས་འགུལ་འདི་འགོ་དང་པ་ར་དགེ་འདུན་སློབ་གྲྭ་ཅིག་ནང་ལས་མོ་བཏབ་ཀྱི་ལས་འགུལ་ཅིག་སྦེ་འགོ་བཙུགས་འོང་ཟེར་བཤད་ཅི། དེ་སྒང་དགེ་སློབ་ཚུ་གིས་ཁོང་རའི་ཕྱགས་སྙིགས་ཚུ་འཛིན་སྐྱོང་འཐབ་སྟེ་མཐའ་འཁོར་ཚུ་གཙང་སྦྲ་དང་ལྡནམ་སྦེ་བཞག་ནི་ཨིནམ་མ་ཚད་ནུས་ཤུགས་ཚུ་ཡང་ལེགས་ཤོམ་སྦེ་ལག་ལེན་འཐབ་འོང་ཟེར་ཨིན་མས། ང་བཅས་གཞུང་གྲྭ་ཚང་གིས་དབུ་གཙོས་ཏེ་གིས་ང་བཅས་ར་དགོན་སྡེ་ནང་ལས་ཕར་ལུ་འབད་དགོཔ་ག་དེ་སྦེ་ཨིན་ན་བཅའ་དགོཔ་ག་དེ་སྦེ་ཨིན་ན་འགྲེམས་སྟོན་གྱི་དཔེ་སྟོན་ཚུ་གི་དགོན་པ་བཟུམ་ཅིག་སྦེ་གཞུང་གྲྭ་ཚང་གི་ཁ་ཐུག་ལས་སྦེ་སློབ་དཔོན་དགེ་སློང་འདི་ཚུ་གིས་ངོ་མ་སྦེ་འགྲེམས་སྟོན་འབད་དེ་གིས་སྦེ་ང་བཅས་མི་སེར་དང་དེ་ལས་གྲོང་གསེབ་ནང་གི་མི་སེར་ཚུ་གིས་ངོ་མ་སྦེ་མིག་གིས་མཐོངམ་ད་ལུ་ཡ་ད་རུང་སློབ་དཔོན་བླམ་འདི་ཚུ་གིས་ཨ་ནི་བཟུམ་སྦེ་མཛདཔ་མས། ང་བཅས་འདི་ག་ཅི་སྦེ་མ་མཛད་པ་ཟེར་ཨ་ནི་བཟུམ་ག་ཅི་སྦེ་མ་འབད་བ་ཟེར་ཨ་ནི་བཟུམ་སྦེ་ཏེ་དཔྱད་བལྟ་ཞིནམ་ལས་ཏེ་ལཱ་ལེགས་ཤོམ་འབད་ནི་གི་དོན་ལུ་དམིགས་ཏེ་གིས་སྦེ་ཏེ་འཆར་གཞི་འདི་སྦེ་བརྩམས་བརྩམསཔ་ཨིན་ཟེར་ཞུ་ནི་ལགས། དེ་ལས་ལས་འགུལ་གཞན་མི་འདི་གནམ་གཤིས་དང་འབྲེལ་བའི་ལས་འགུལ་ཅིག་ཨིནམ་ད་དེ་ཡང་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་གྱིས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནི་ཨིན་མས། ཀ་ལའི་མེཊ་ཀ་རའུཌ་ཟེར་མི་འདི་ནང་ལུ་ད་སྤྱིར་བཏང་གི་གནམ་གཤིས་འགྱུར་ཏེ་འགྱོཝ་ད་ལུ་ཏེ་འདི་ནང་ལུ་ད་ས་གནས་ནང་བཞུགས་མི་གི་མི་ཚུ་དང་གཅིག་ཁར་ལུ་གྲོས་བསྟུན་འབད་དེ་གིས་སྦེ་གནམ་གཤིས་ལས་བརྟེན་ཏེ་གིས་སྦེ་གནོད་པ་འདི་ཚུ་ག་དེ་སྦེ་འོང་དོ་ཡོདཔ་ཨིན་ན། དེ་ལས་འདི་དང་འཁྲིལ་ཏེ་གིས་སྦེ་ད་འདི་ལུ་མཐུན་འགྱུར་འབད་ནི་གི་ཨིང་སྐད་ནང་འབད་བ་ཅིན་ཨེ་ཌབ་ཊེ་ཤཱན་ཟེར་ཞུཝ་ཨིན་མས། ཨེ་ཌབ་འབད་ནི་གི་དོན་ལུ་མཐུན་འགྱུར་འབད་ནི་གི་དོན་ལུ་ཏེ་ལས་སྣ་འདི་ཚུ་ག་ཅི་བཟུམ་ཅིག་བརྩམ་ནི་ཨིན་ན་འདི་ཡང་ཏེ་མར་ས་གནས་ནང་བཞུགས་མི་གི་མི་ཚུ་དང་གཅིག་ཁར་གྲོས་བསྟུན་འབད་དེ་གིས་སྦེ་འབད་མི་གི་ལས་སྣ་ཅིག་ལུ་ཏེ་ཀ་ལའི་མེཊ་ཀ་རའུཌ་ཨི་ནི་ཤི་ཨེ་ཊིབ་ཟེར་ད་ལྟོ་ང་བཅས་ཀྱིས་ལཱ་འབད་དོ་ཟེར་ཞུ་ནི་ཨིན་ལགས། ལས་འགུལ་འདི་གི་དོན་ལུ་འཛམ་གླིང་རི་དྭགས་མ་དངུལ་གྱིས་གནམ་གཤིས་འགྱུར་བ་དང་དེ་ལས་བརྟེན་འཚོ་བའི་གནས་སྟངས་དང་མཐའ་འཁོར་གནས་སྟངས་ལུ་ཐོ་ག་དེ་སྦེ་ཕོག་དོ་ཡོདཔ་ཨིན་ན་གི་སྐོར་ལས་མི་སྡེའི་མནོ་ལུགས་ཚུ་ཧ་གོ་ནི་གི་དོན་ལུ་དྲི་བ་དྲིས་ལན་ཚུ་འབད་ནུག། ཏེ་ལས་འགུལ་འདི་གི་འཆར་གཞི་ཚུ་ཡང་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་དང་ཇོ་མོ་གཙང་ཁ་རི་དྭགས་ཉམས་སྲུང་གི་ས་གོ་ནང་སྡོད་མི་བརྒྱ་ལྷགཔ་ཅིག་ལུ་དྲི་ལན་ཚུ་འབད་བའི་ཤུལ་མ་བརྩམས་ཡོདཔ་ཨིན་མས། དེ་སྒང་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་གི་ས་གོ་ནང་སྡོད་མི་མི་75ལུ་དྲི་ལན་འབད་མི་དང་བསྟུན་ལན་སླབ་མི་བརྒྱ་ཆ་60ལྷགཔ་ཅིག་གིས་ཁོང་གི་མཐའ་འཁོར་ལས་ཕར་དམིགས་བསལ་གྱིས་ར་དབྱར་རྩྭ་དགུན་འབུབ་དང་སྔོ་སྨན་ཚུ་བརྩིས་ཏེ་རི་ཁ་ལས་ཐོབ་མི་གི་ཐོན་སྐྱེད་ཚུ་དེ་ཅིག་ར་མི་ཐོབ་པས་ཟེར་བཤད་ནུག། མི་ཚུ་གིས་ཐོན་སྐྱེད་འདི་ཚུ་ཡང་འཚོ་བ་སྐྱོང་ནི་གི་དོན་ལུ་བསྡུ་དོ་ཡོདཔ་ད་ཐོན་ཤུགས་ཚུ་མར་ཕབ་འགྱོ་བའི་སྒང་ལས་ཁོང་གི་འོང་འབབ་ཡང་མར་ཕབ་འགྱོཝ་མས་ཟེར་བཤད་ཅི། དེ་བཟུམ་སྦེ་བསམ་ལན་བཀོད་མི་ཕྱེད་ཀ་ལྷགཔ་ཅིག་གིས་ར་ཁོང་གི་ས་གོ་ཚུ་ནང་ཨ་རྟག་གི་ཆུའི་རྐ་ཚུ་ཡང་སྐམ་འགྱོཝ་མས་ཟེར་བཤད་ནུག། དེ་གིས་སྦེ་གནམ་གཤིས་དང་འབྲེལ་བའི་ལས་འགུལ་འདི་གིས་མི་སྡེ་ནང་འཐུང་ཆུ་དང་ཞིང་ཆུ་ཚུ་བཏོན་ཞིནམ་ལས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཚུ་མར་ཕབ་འབད་དེ་འཚོ་བའི་གནས་སྟངས་ཀྱི་ཐབས་ཤེས་གཞན་ཚུ་བཏོན་ནི་ཨིན་མས། བཅུད་དང་དབྱར་རྩྭ་གི་དོན་ལས་ང་བཅས་ཀྱིས་བསང་རྫས་བཟོ་ནི་གི་བཟོ་གྲྭ་འཕྲུལ་ཁང་ཅིག་གཞི་བཙུགས་འབད་ནི་དང་དེ་ལས་དྲ་ཆུ་ཁ་ལུ་བཟུམ་ཅིག་འབད་བ་ཅིན་ཏེ་ད་ནངས་པ་ཡོངས་གྲགས་ལུ་ཅེན་ལིང་ཕེན་སི་ཟེར་མི་འདི་འབད་དེ་གིས་སྦེ་ཏེ་མི་སེར་དང་རི་དྭགས་སེམས་ཅན་མཐུན་འབྲེལ་སྦེ་ག་དེ་སྦེ་སྡོད་ནི་ཨིན་ན་གི་འདི་ཡར་རྒྱས་གཏང་ནི་གི་ཐབས་ཤེས་ལུ་སྦེ་འཆར་གཞི་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། དེ་ལས་གླང་ཆེན་ཕུག་དང་བསམ་རང་ལུ་བཟུམ་ཅིག་འབད་བ་ཅིན་ད་ལྟོ་མར་ལུ་དཀའ་ངལ་ཆེ་ཤོས་འདི་ར་ཆུ་འདི་ཆུ་གི་དཀའ་ངལ་ཡོད་པ་ལས་བརྟེན་ཏེ་གིས་སྦེ་མར་ལུ་ཆུ་གི་རྐ་གི་ཉམས་བཅོས་དང་དེ་ལས་འདི་དང་འབྲེལ་བའི་གི་མཐུན་རྐྱེན་འདི་ཚུ་ཉམས་བཅོས་འབད་ནི་གི་ལས་སྣ་འདི་ཚུ་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། དེ་ལས་གནམ་གཤིས་དང་འབྲེལ་བའི་ལས་འགུལ་འདི་ཡང་རྒྱལ་ཁབ་30ལྷགཔ་ཅིག་ནང་མི་སྡེ་དང་ས་གནས་ཀྱི་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་མི་ཐབས་ལམ་ཅིག་ཨིན་མས། དེ་སྦེ་ཀེ་པ་ཏཱན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ཡོད་པའི་གི་ཤ་ཁང་གི་ཞོ་བདག་ཚུ་གིས་རྒྱལ་ཁབ་ནང་ནོར་ཤ་བཀྲམ་སྤེལ་འབད་མི་ཤ་ཁང་གཅིག་ལས་བརྒལ་མེད་མི་དེ་གིས་ཚོང་འབྲེལ་གྱི་ལཱ་ཚུ་དྲང་བདེན་སྦེ་མ་འབད་མི་གི་ཐད་ཁར་ཚ་གྱང་ཚུ་བཤད་དོ་ཡོདཔ་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་འགྲོ་སོང་ཡར་སེང་འགྱོ་མི་དང་ཚད་ལས་བརྒལ་བའི་གི་གོང་བཅག་མི་དེ་ལས་ཤ་ཁང་དེ་ནང་ལུ་གཙང་སྦྲ་འཕྲོད་བསྟེན་ཚུ་ལེགས་ཤོམ་མིན་འདུག་ཟེར་བཤད་ཅི། ཁོང་ཞོ་བདག་ཚུ་གིས་སྤྱི་ཟླ་འདི་གི་སྤྱི་ཚེས་22ཀྱི་ཚེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་ལུ་ཡི་གུ་ཅིག་བཙུགས་མི་དེ་ནང་ལུ་གནད་དོན་འདི་ཚུ་སེལ་ནི་གི་དོན་ལས་གཞུང་གིས་ཐབས་ལམ་སྟོན་དགོ་པའི་གི་ཞུ་བ་འབད་དེ་འབད་འདུག། ད་རུང་ཁོང་ཆ་ཁྱབ་ཀྱིས་སླབ་མི་ནང་དེ་བཟུམ་གྱི་སྟབས་མ་བདེཝ་ཚུ་ཡང་ཧེ་མའི་གི་ཟླཝ་གཉིས་ཀྱི་རིང་ཐོན་ཏེ་ཡོདཔ་ཨིན་མས། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་གནད་དོན་འདི་ཞིབ་དཔྱད་ཧེང་སྐལ་འབད་ནི་གི་དོན་ལས་ཡི་གུ་ཅིག་དོ་འགྲན་དང་དེ་བཟུམ་སྦེ་ཏེ་ཉོ་སྤྱོད་དབང་འཛིན་ལུ་བཏང་ནུག། ཡི་གུ་དང་འཁྲིལ་བ་ཅིན་ཤ་ཁང་གི་ཇོ་བདག་ཚུ་གིས་ནོར་ཚུ་འཚོལ་ཞིནམ་ལས་རྩི་རང་གི་ཤ་ཁང་ནང་བསྐྱལ་དགོ་པའི་ཁར་ནོར་རེ་བསད་པའི་སྐབས་ཧེ་མ་ཏི་རུ་ཀྲམ་1000འབད་ས་ལས་ད་རེས་5000ལུ་ཡར་སེང་འབད་ནུག་ཟེར་ཨིན་མས། དེ་མ་ཚད་ཡི་གུ་དེ་ནང་ཇོ་བདག་དེ་གིས་ཡིག་ཐོག་ལུ་གན་རྒྱ་དང་ཇོ་བདག་ཚུ་ག་ནི་ཡང་མ་བྱིན་པར་དངུལ་ཀྲམ་500000དེ་ཅིག་ཧེ་མ་ལས་སྤྲོད་དགོཔ་སྦེ་སླབ་སྟེ་ཏི་རུ་མ་སྤྲོད་མི་ཚུ་ལུ་ཤ་བཀྲམ་སྤེལ་འབད་མི་བཏུབ་པས་ཟེར་བཀོད་དེ་འདུག། དེ་གུ་ཏི་རུ་ཚུ་ཨིན་ཅི་མིན་ཅི་དངུལ་རྐྱང་སྦེ་སྤྲོད་དགོ་དོ་ཡོདཔ་ད་དེ་ཡང་ཌི་ཇི་ཊལ་དང་དངུལ་ཁང་གི་ཚོང་འབྲེལ་ཚུ་ངོས་ལེན་མི་འབད་བས་ཟེར་ཨིན་མས། ཏེ་ཏི་རུ་ཚངམ་སྦེ་སྤྲོད་རུང་བཀྲམ་སྤེལ་བ་གིས་ནོར་གྱི་མགུ་ཏོ་དང་མཇུག་མ་ནང་ཁྲོལ་མཇུག་མ་དང་རྐང་ཅུང་དེ་ལས་པགས་ཀོ་ཚུ་ཁོ་ར་བཞག་པའི་ཁར་བཙོང་ཡོད་མི་ཤ་ཀེ་ཇི་གང་ག་གུ་ལས་བར་ཐིག་དངུལ་ཀྲམ་50རེ་ལེན་དོ་ཡོདཔ་ཨིན་མས། ད་རུང་ཚོང་ཁང་གི་ཇོ་བདག་ཚུ་གིས་བཤད་མི་ནང་ཤ་བསད་ཁང་དེ་གིས་ཏི་རུ་གི་ཇོ་བདག་བམ་ཚད་གཉིས་སྤྲོད་ནི་འདུག་ཟེར་ཨིནམ་ད་དེ་ཡང་གཅིག་གིས་ཁྲལ་གྱི་དོན་ལུ་གཡོ་སྒྱུ་སྦེ་བཟོ་བཟོཝ་ད་གཞན་མི་དེ་ཏི་རུ་ག་སྤྲོད་མི་དེ་ཁྱད་དེ་འདུག་ཟེར་ཨིན་མས། ཏེ་དེ་ལུ་མ་གནས་པ་ཅིན་ཤ་བཀྲམ་མི་བཏུབ་པས་ཟེར་བཀོད་ནུག། पहिला ठिकै थियो, तर अलिक दाम त उसले बेसी नै लिँदै थियो, उसको रेट। ཧེ་མ་དེ་སྦེ་མེན། ཤ་འདི་ཡང་སྟབས་མ་བདེཝ་ག་ནི་ཡང་མེད་པར་དུས་ཚོད་ཁར་ལྷོདཔ་ཨིན། ཏི་རུ་འདི་ར་སྤྲོད་ཚརཝ་ཅིག་ཤ་ཡང་འདི་དང་བསྟུན་བཀྲམ་ཨིན། ད་རེས་སྟབས་མ་བདེཝ་ལེ་ཤ་ཐོན་དོ། ཁོ་གིས་ཏི་རུ་ལེ་ཤ་དགོཔ་སྦེ་སླབ་ལས་ང་བཅས་ཤ་ཁང་གི་ཇོ་བདག་མང་ཤོས་ཅིག་གིས་སྤྲོད་མི་ཚུགས་པས། དེ་འབདཝ་ལས་ད་རེས་ངེ་གི་ཤ་ཁང་ནང་ནོར་ཤ་ཡང་མེད། नदिन नसकेपछि मेरोमा दोकानमा माल पनि छैन अहिले। ད་རུང་ཤ་བཙོང་མི་ཚུ་གིས་ཤ་བསད་ཁང་འདི་གཙང་སྦྲ་དང་ལྡནམ་སྦེ་བཞག་མི་བཏུབ་པས་ཟེར་ཨིནམ་ད་ཁོང་ལུ་འཕྲལ་འཕྲལ་ར་ནོར་དང་འབོ་ཅུང་གཞན་ཁོ་ཚུ་བཀྲམ་སྟེ་ཤ་ལེགས་ཤོམ་མི་ཐོབ་པས་ཟེར་ཨིན་མས། ང་བཅས་ཀྱིས་འདི་འཕྲལ་འཕྲལ་ར་དེ་སྦེ་མནོཝ་མས་ལགས། ཁོ་ལུ་ད་ཏི་རུ་ཨ་ཙི་ཡོད་མི་འདི་གིས་ཨིན་ན་མ་ཤེས། ད་ཁོ་ལུ་ཁྲིམས་ར་མེདཔ་ཨིན་ན་ཟེར་དེ་སྦེ་མནོ་བསམ་ཡང་འགྱོཝ་མས་ལགས། ང་བཅས་ལུ་ག་ཅི་སྦེ་ཟེར་བ་ཅིན་འཕྲལ་འཕྲལ་ནཱ་ལས་མི་སྦོམ་འདི་ཚུ་འགྱོ་སྟེ་གིས་ཨ་ཙི་ཞིབ་དཔྱད་ཅིག་འབད་དེ་གིས་ཁོ་ལུ་སླབ་སྟེ་གིས་འབད་བ་ཅིན་ཏེ་ཁོ་གིས་ཨ་ཙི་ལེགས་ཤོམ་ཅིག་ཡར་རྒྱས་འགྱོ་ནི་གི་ཉེན་ཁ་ཡོད་ཟེར། ནད་ཡམས་ཀོ་བིཌ་19འདི་མ་ཐོན་པའི་ཧེ་མ་ནང་འདྲེན་འབད་ཡོད་མི་ནོར་ཤ་ཀེ་ཇི་གང་ལུ་དངུལ་ཀྲམ་120དང་250གི་བར་ན་གནས་དོ་ཡོདཔ་ད་ད་རེས་ཤ་ཁང་ཚུ་གིས་ཀེ་ཇི་གང་ལུ་དངུལ་ཀྲམ་550དང་700གི་བར་ན་སྦེ་བཙོངམ་ཨིན་མས། དེ་འབདཝ་ལས་སྟབས་མ་བདེཝ་ཚུ་སེལ་ནིའི་དོན་ལས་ཤ་ཁང་ཚུ་གིས་དབང་འཛིན་ཚུ་ལུ་རྒྱལ་ཁབ་ནང་ཤ་བཀྲམ་ནི་གི་ལམ་ལུགས་བཟོ་དགོཔ་སྦེ་ཞུ་བ་ཕུལ་ནུག། ང་བཅས་འབད་བ་ཅིན་ཏེ་ད་there has to be one slaughterhouse again ལགས། པོརོ་སེ་སིང་སེན་ཊར་ཅིག་བཞག་ང་བཅས་ཀན་ཊི་ནང་ལུ། If you want like ང་བཅས་ཀྱིས་ནཱ་བཱཕ་ར་ཚུ་བལྟ་སོ་ཡོད་པ། ཏེ་other than ཨ་ནི་འབད་མ་ཚུགས་པ་ཅིན་if the ཨ་ནི་འབད་མ་ཚུགས་པ་ཅིན་ང་བཅས་ཀྱིས་ལའིཀ་མར་ལས་ར་ཨིན་ཌི་ཡ་ལས་ར་དང་ཞག་ཧེ་མ་བཟུམ་སྦེ་ར་before COVID ག་དེ་སྦེ་འདུག། ཨ་ནི་འབད་བ་ཅིན་then market ནང་ཀམ་པི་ཊི་ཤཱན་འོང་ཞིནམ་ལས་མར་ཕབ་ལས་ཕབ་ནི་མས་པ་ལགས་མར་ཀེཊ་པ་རའིསི་འདི། ཨིན་རུང་རྩི་རང་ལུ་ཡོད་པའི་ཤ་བསྲེག་ཁང་གི་ཇོ་བདག་དཔལ་འབྱོར་གྱིས་ཤ་ཁང་གི་ཇོ་བདག་ཚུ་ལས་ཐིག་ལེན་མི་འདི་ཡང་ཤ་དང་འབྲེལ་བའི་ཚོང་ལཱ་འབད་བའི་སྒང་ལས་ཉེན་ཁ་ཡང་སྦོམ་སྦེ་ར་ཡོདཔ་ལས་ཚོང་ལཱའི་ཉེན་སྲུང་གི་དོན་ལུ་ཨིན་ཟེར་བཤད་ཅི། ད་རུང་ཁོ་གིས་སླབ་མིའི་ནང་ཤ་ཁང་གི་ཇོ་བདག་ཚུ་ལས་སྔ་ཡར་སྦེ་དངུལ་ཀྲམ་འབུམ་གཅིག་ལས་བརྒལ་ཏེ་ལེན་ལེནམ་མེད་ཟེར་ཨིན་མས། ཤ་འདི་རུལ་ནི་གི་ཅ་ལ་ཅིག་ཨིན། ཤ་འདི་ནཱ་ལས་ཀེ་ཇི་བརྒྱད་ཞིནམ་ཁོ་ག་ནི་བཙུགས་ཞིནམ་ལས་རིསཀ་ཁོ་ར་ཨིན། ཡར་ལམ་ཁ་ལུ་ག་རི་ཨེག་སི་ཌེནཊ་རྐྱབ། ཏེ་ག་རི་དང་ཤ་མེདཔ་འགྱོ་སྟེ་སྦེ་ཨེག་སི་ཌེནཊ་རྐྱབ་ཅི་མར་ཨེག་སི་ཌེནཊ་རྐྱབ་རུལ་མེདཔ་ཡར་སོང་རུང་ཁོ་ར་རྒྱུ་མ་ཁོ་ར་ཨིན། ག་དེམ་ཅིག་སྦེ་ལམ་ཁ་ལུ་ག་རི་རེ་མེདཔ་འགྱོ་ཤ་རེ་རུལ་ཡར་སོང་རུང་ཏེ་རྒྱུ་མ་ཁོ་ར་ཨིན། ཏེ་རུལ་ནི་ཅ་ལ་གི་རུལ་ནི་ཅིག་གི་ཅ་ལ་འདི་འདི་གིས་ཨེག་པ་ཟེར་ལེན་དགོཔ་འདི་ཨ་ནི་ཨིན་ཞུ་ནི་ལགས། དེ་ལས་ཤ་བསྲེག་ཁང་ནང་གཙང་སྦྲ་མིན་འདུག་ཟེར་སླབ་མི་གི་ཐད་ལུ་དཔལ་འབྱོར་གྱིས་སླབ་མིའི་ནང་ཁོ་གིས་དྲ་མི་ཤ་ཚུ་གི་དོན་ལུ་གཙང་སྦྲ་དང་སྤུས་ཚད་འཛིན་སྐྱོང་གི་ཐབས་ལམ་ཚུ་གནས་ཚད་མཐོ་ཤོས་སྒྲིག་སྟེ་ཡོད་ཟེར་ཨིན་མས། ཁོ་གིས་སླབ་མིའི་ནང་ཁོ་གིས་ཚོང་ལཱ་འབད་བའི་རིང་ཤ་གི་སྤུས་ཚད་དང་ཉེན་སྲུང་གི་ཐད་ཁར་ཉོགས་བཤད་མ་པ་ལས་མ་ཐོན་ཟེར་ཨིན་མས། གཡུས་ཁ་ལས་ནོར་འདི་བདའཝ་ད་ལུ་ཚོགས་པ་གིས་ཚར་གཅིག་ཅེཀ་རྐྱབ་མས། ནོར་འདི་ནད་གཞི་ཡོད་ག་མེད་ག། དེ་ལས་སྒོ་ནོར་གྱིས་ཅེཀ་རྐྱབ་མས། ནོར་ཁྲག་བཏོན་ཁྲག་ཅེཀ་རྐྱབ། ནོར་ནད་གཞི་ཡོད་མེད་ཨ་ནཱ་ཅེཀ་ཅིག་རྐྱབ་མས། ཅེཀ་གཉིས་ཡར་སོང་། དེ་ལས་བབ་ར་འབད་སར་འགྱོ་པཱསི་ཐོབ་བབ་ར་ཅེཀ་རྐྱབ། འོ་ད་ཚར་གསུམ་ཡར་སོང་། དེ་ལས་ནོར་འདི་བདའ་ནཱ་ལྷོདཔ་ད་ལུ་དོ་རུང་ཅེཀ་ཚར་རྐྱབ་སྟེ་ཚར་བཞི་ཡར་སོང་། ནོར་གཅིག་ལུ་ཅེཀ་བཞི་བཞི་རེ་རྐྱབ་དོ་ཟེར་ཞུ་ནི་ལགས། ད་རུང་ཁོ་གིས་ཁྲལ་གྱི་དོན་ལས་ཏི་རུ་གི་ཇོ་བདག་གཟིམ་མ་བྱིན་མས་ཟེར་སླབ་མི་དེ་ཡང་མི་བདེན་ཟེར་བཤད་ཅི། དེ་ལས་ཤའི་གོང་གི་ཐད་ལུ་ནོར་གྱི་ཇོ་བདག་ཚུ་གིས་ར་དེ་ཅིག་སླབ་དོ་ཡོདཔ་ལས་དེ་གི་ཐད་ཁར་ཁོང་ལུ་དབང་ཚད་མེད་ཟེར་ཨིན་མས། དེ་དང་གཅིག་ཁར་དོ་འགྲན་དང་ཉོ་སྤྱོད་དབང་འཛིན་གྱིས་བཀོད་མིའི་ནང་གནད་དོན་འདི་ཞིབ་དཔྱད་འབད་ནི་དང་རྒྱལ་ཁབ་ནང་ནོར་ཤ་བཀྲམ་སྤེལ་གྱི་ལམ་ལུགས་ཡོངས་རྫོགས་སྦེ་དབྱེ་ཞིབ་འབད་ནིའི་དོན་ལས་ཉོ་སྤྱོད་དབང་ཆ་དང་དཔལ་འབྱོར་སྡེ་ཚན་ལུ་བཏང་སྟེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། སྤུ་ན་ཁ་ལུ་སྐྱེས་ལོ་དགུ་ལང་མི་བུ་ཚ་ཅིག་ག་ས་མེདཔ་སྦེ་བྱང་ཡོདཔ་ལས་འཚོལ་བའི་བསྒང་ར་ཡོདཔ་ཨིན་མས། ཏེ་གནས་ཚུལ་བྱིན་མི་ཚུ་དང་འཁྲིལཝ་ད་སྟོད་ཝང་རྒེད་འོག་བསམ་སྡིངས་ཁ་ལས་ཨིན་མི་བུ་ཚ་འདི་མཇུག་ར་ཁ་ཙ་ཕྱི་རུ་ཁམས་ཆུ་ཚོད་ཕྱེད་དང་ལྔ་དེ་ཅིག་ཁར་ལུ་མཐོང་ནུག་ཟེར་ཨིན་མས། བུ་ཚ་འདི་ཁྱིམ་ནང་ལུ་འོང་ནི་མེདཔ་ལས་བཟའ་ཚང་ཚུ་གིས་འགག་སྡེ་ལུ་སྙན་ཞུ་འབད་ནུག། འཚོལ་ཞིབ་ཀྱི་ལཱ་དེ་ཡང་འགག་སྡེ་དང་ཏེ་ས་གནས་ཀྱི་མི་ཚུ་གིས་འབད་དོ་ཡོདཔ་ཨིན་མས། རང་གི་ཨ་ལུ་ཅིག་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་བཙུགས་ཏེ་ཡོད་རུང་ལྷབ་སྦྱང་ཚུ་ཨ་ལུ་གཞན་ཚུ་དང་འདྲ་འདྲ་སྦེ་འབད་མ་ཚུགས་པ་ཅིན་ཏེ་དེ་ཡང་སྦྱོང་བརྡར་མ་འདྲཝ་འབད་དེ་ཡོད་མི་སློབ་སྟོན་པ་སོ་སོ་ཚུ་གིས་ཏེ་སློབ་སྟོན་འབདཝ་ལས་བརྟེན་ཏེ་ཨིནམ་འོང་ནི་མས། ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་གི་སྦྱོང་བརྡར་སྤེལ་ཁང་ཚུ་གི་བར་ན་ལུ་གནས་ཚད་ལྡན་པའི་གི་རྩ་གཞུང་ཅིག་མེདཔ་ལས་ཨ་ལུ་གཅེས་སྐྱོང་དང་གོང་འཕེལ་གྱི་ཏེ་ལུ་ཕན་ཐོགས་དང་ཏེ་སྤུས་ཚད་ལུ་ཐོ་ཕོག་དོ་ཡོདཔ་སྦེ་མཐོང་ནུག། དེ་འབདཝ་ལས་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་གི་དོན་ལུ་གནས་ཚད་ལྡན་པའི་གི་རྩ་གཞུང་གཅིག་མཚུངས་སྦེ་བཟོ་ཐབས་ལུ་ཉིནམ་གཉིས་ཀྱི་རིང་ཐིམ་ཕུག་ལུ་སྦེ་རྒྱལ་ཡོངས་ཀྱི་གནས་ཚད་ཁར་ལུ་རྩ་གཞུང་བྲི་ནི་གི་གོ་བསྡུར་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན་མས། འབྲུག་ལུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་ཚུ་ལུ་སྦྱོང་བརྡར་བྱིན་མི་སྤེལ་ཁང་གསུམ་ཡོདཔ་ད་དེ་ཚུ་ཡང་རིག་རྩལ་དང་སྦྱང་བརྩོན་འཛིན་སྐྱོང་སྤེལ་ཁང་དང་སྤ་རོ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཨ་ཐང་སྤེལ་ཁང་ཚུ་ཨིན་མས། ཏེ་སྤེལ་ཁང་ཚུ་གིས་ཁོང་རའི་ལམ་སྟོན་གུ་གནས་དོ་ཡོདཔ་ལས་སློབ་སྟོན་འབད་ཐངས་ནང་ཡང་ཁྱད་པར་ཐོན་ནི་འགོ་བཙུགས་ནུག། ད་ལས་ཕར་སྤེལ་ཁང་འདི་ཚུ་ནང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་ཚུ་སྦྱོང་བརྡར་འབད་ནིའི་དོན་ལུ་གཅིག་མཚུངས་བཟོ་སྟེ་ཡོད་པའི་རྩ་གཞུང་ཅིག་ལག་ལེན་འཐབ་ནི་ཨིན་མས། ཏེ་རྩ་གཞུང་འདི་བསྐྱར་ཞིབ་འབད་དེ་ཐག་བཅད་བཟོ་ནིའི་དོན་ལུ་འབྲེལ་བ་ཡོད་པའི་ལས་སྡེ་ཚུ་ལས་ངོ་ཚབ་ཚུ་གཅིག་ཁར་འཛོམས་ཡོདཔ་ཨིན། ད་ལྟོ་འདི་ག་ར་ཀ་རི་ཀུ་ལམ་ག་ར་གཅིག་ཁར་སྦེ་གཅིག་ནང་ལུ་བཟོ་སྟེ་གི་ལགས། དེ་འདི་ང་བཅས་ཀྱི་ཨིན་ཊར་ནེ་ཤ་ནཱལ་དང་ནེ་ཤ་ནཱལ་བེན་ཆི་མཱརཀ་ནང་དེ་ལས་ང་བཅས་ཀྱི་མར་ལུ་རོགས་འབྲུག་རྒྱལ་ཁབ་ནང་ལུ་ལགས། ད་ད་ལྟོ་གི་བེསཊ་པེཀ་ཊི་སེས་ཚུ་རོགས་མར་གྱི་ས་གོ་གི་ལགས་ཕིལཌ་གི་མར་ལུ་ག་དེ་སྦེ་འདུག་ག་ཨ་ནི་ཚུ་ག་ར་ཞིབ་དཔྱད་རྐྱབ་ཞིནམ་ལས་དེ་ཀ་རི་ཀུ་ལམ་འདི་ཌི་ཝེ་ལོབ་འབདཝ་ཨིན། ང་བཅས་ཀྱི་ཀ་རི་ཀུ་ལམ་ར་ལེགས་ཤོམ་ཡོད་པ་ཅིན་གནམ་མེད་ས་མེད་ཀ་རི་ཀུ་ལམ་ལགས་as per the international and national benchmark ནང་ར་ཡོད་པ་ཅིན་ང་བཅས་ཀྱི་ཨ་ལུ་འདི་ཚུ་ལུ་ང་བཅས་འབྲུག་རྒྱལ་ཁབ་ཀྱི་ཨ་ལུ་འདི་ཚུ་ལུ་ག་ར་ལུ་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་ནཱ་བཟོ་རིག་སློབ་སྟོན་སྦྱོང་བརྡར་དང་ཐབས་རིག་ལྟེ་བ་གི་ཏེ་འགན་ཁུར་ངོ་མ་འདི་ཆེད་ཚན་རྩ་གཞུང་བརྩམ་མི་འདི་ཏེ་གནས་ཚད་དང་འཁྲིལ་ཏེ་གི་ཡོད་ག་མེད་ག་ཏེ་དབྱེ་ཞིབ་འབད་ནི་གི་དོན་ལུ་ང་བཅས་ཀྱིས་རྒྱབ་སྐྱོར་ཕུལ་ཡི་ཟེར་ཞུ་ནི་སྦེ་ལགས། ད་དཔྱེ་འབད་བ་ཅིན་ད་རེས་ཀྱི་ལས་རིམ་ནང་བཟུམ་འབད་བ་ཅིན་ཏེ་རོགས་སྒེར་གྱི་སྦྱོང་བརྡར་ལྟེ་བ་འདི་ཚུ་གིས་སྤྱི་རུབ་ཀྱི་ཐོག་ལས་སྦེ་ཆེད་ཚན་རྩ་གཞུང་འདི་ཁྱད་ཆོས་དང་འབྲེལ་བ་འཐབ་ཞིནམ་ལས་བརྩམས། ཏེ་འདི་བརྩམ་མི་འདི་ང་བཅས་ཀྱི་རྒྱལ་ཡོངས་གནས་ཚད་དང་འཁྲིལ་ཡོད་ག་མེད་ག་ལྟ་རྟོག་ ད་དབྱེ་ཞིབ་འབད་ནི་དེ་ལུ་ཏེ་ང་བཅས་ཀྱིས་ཁྱད་རིག་གི་ཞབས་ཏོག་འདི་ཕུལ་དོ་ཟེར་ཞུ་ནི་སྦེ། སྦྱོང་བརྡར་སྤེལ་ཁང་ག་གིས་སྦེ་སྦྱོང་བརྡར་བྱིན་ཏེ་འབད་དེ་འབད་རུང་ཏེ་ག་ར་འདྲ་མཉམ་གྱི་ཐོག་ལས་ཏེ་སྤུས་ཚད་ཅན་ཅིག་སྦེ་ཐོབ་ནི་བཟུམ་ཅིག་སྦེ་ཚོརཝ་མས་ཞུ་ནི་སྦེ་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་རེས་ཀྱི་ང་བཅས་ར་འབྲུག་རྒྱལ་ཁབ་ནང་ལུ་ཨ་ལུ་གཅེས་སྐྱོང་ལྟེ་བ་འདི་གནམ་ཨ་ལུ་གཅེས་སྐྱོང་ལྟེ་བ་གི་ལས་རིམ་འདི་ཏེ་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་སྦེ་ཏེ་ད་དུས་ཚོད་ཨ་ནེམ་ཅིག་ཁར་ལུ་སྦྱོང་བརྡར་སྤེལ་ཁང་ག་གིས་སྦྱོང་བརྡར་བྱིན་ཏེ་འབད་རུང་ང་བཅས་ར་སྤུས་ཚད་ཅན་གྱི་ཏེ་རྩ་གཞུང་འབད་རུང་རྩ་ཁྲིམས་འབད་རུང་ཅིག་ཡོད་པ་ཅིན་ཏེ་ནི་གིས་གནམ་མེད་ས་མེད་ཕན་ཐོགས་ནི་མས་ཞུ་ནི་སྦེ་ལགས། ད་རུང་ད་ལས་ཕར་གནས་ཚད་གཅིག་མཚུངས་ཡོད་པའི་སྦྱོང་བརྡར་ངེས་གཏན་བཟོ་ཐབས་ལུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་ཚུ་གིས་འབྲུག་ཤེས་ཚད་དང་ཁྱད་རིག་ངེས་སྦྱོང་དབང་འཛིན་ལས་ལག་ཁྱེར་ལེན་དགོ་ནི་ཨིན་མས། ད་རུང་སློབ་སྟོན་པ་ཚུ་ལུ་ལག་ཁྱེར་འདི་སྦྱོང་བརྡར་བྱིན་ནིའི་སྤེལ་ཁང་ཚུ་ལས་བྱིན་ནི་ཨིན་མས། རྩ་གཞུང་འདི་ནང་ཨ་ལུའི་གོང་འཕེལ་དང་ཕན་བདེ་དེ་ལས་རྩ་གཞུང་ལག་ལེན་དང་འབྲེལ་བ་ཡོད་མི་ཚུ་གྲལ་ཁར་གཏོགས་བཅུག་ནི་དེ་ལས་ཁྱད་རིག་གོང་འཕེལ་ཚུ་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་དང་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱ་ནག་གི་ཁྲོམ་ཚོགས་ཧར་བིན་ལུ་ཤུལ་མའི་གི་ཟླཝ་གི་སྤྱི་ཚེས་7ལས་14ཚུན་འགོ་འདྲེན་འཐབ་ནི་ཨིན་མི་གི་ཨེ་ཤི་ཡ་གི་གནམ་དགུན་གྱི་རྩེད་རིགས་འགྲན་བསྡུར་ཐེངས་དགུ་པའི་གི་ནང་ལུ་འབྲུག་རྒྱལ་ཁབ་ཀྱིས་དོ་འགྲན་འབད་ནི་ཨིན་མས། འགྲན་བསྡུར་འདི་ནང་ལུ་འབྲུག་རྒྱལ་ཁབ་ཀྱིས་གྲལ་ཁར་གཏོགས་མི་འདི་ད་རེས་འགོ་དང་པ་ཨིན་མས། འགྲན་བསྡུར་འདི་ནང་ལུ་འབྲུག་གི་ཧོངས་ལས་རྩེད་འཇོ་རྡོ་རྗེ་གིས་ཨལ་པའིན་སི་ཀིང་ཟེར་མི་གི་རྩེད་རིགས་ཀྱི་དབྱེ་ཁག་ནང་ལུ་དོ་འགྲན་འབད་ནི་ཨིན་མས། རྩེད་རིགས་ཀྱི་འགྲན་བསྡུར་འདི་ནང་ལུ་རྒྱལ་ཁབ་34ནང་ལས་ལུས་རྩལཔ་1300ལྷགཔ་ཅིག་གིས་གྲལ་ཁར་གཏོགས་པའི་གི་རེ་བ་འདུག། རྩེད་འཇོ་རྡོ་རྗེ་གིས་སླབ་མིའི་ནང་འགྲན་བསྡུར་འདི་གི་དོན་ལུ་ཉིནམ་ཨ་རྟག་ར་སྦྱོང་བརྡར་ཚུ་འབད་དོ་ཡོདཔ་ལས་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་རེ་བ་ཡོད་ཟེར་ཨིན་མས། ད་རེས་རྩེད་འཇོ་ཁོ་ར་ཧྥ་རན་སི་ལུ་སྡོད་དོ་ཡོདཔ་ཨིན་མས། ཏེ་ཁོ་གིས་སླབ་མིའི་ནང་ཨལ་པའིན་སི་ཀིང་གི་རྩེད་རིགས་འདི་ཡང་ལི་ཡོན་གཙུག་ལག་སློབ་སྡེ་ནང་གངས་རི་དང་འབྲེལ་བའི་རྩེད་རིགས་ཀྱི་ཆོས་ཚན་ལྷབ་པའི་སྐབས་འགོ་བཙུགས་མི་དང་བསྟུན་རྩེད་རིགས་འདི་གི་སློབ་སྟོན་པའི་སྦྱོང་བརྡར་ཚུ་འབད་ནུག། སྐྱེས་ལོ་26ལང་མི་རྩེད་འཇོ་གིས་སླབ་མིའི་ནང་ད་རེས་འབྲུག་གི་ཧོངས་ལས་དོ་འགྲན་འབད་ནི་གི་གོ་སྐབས་ཐོབ་མི་འདི་དཔའ་ཉམས་བསྐྱེད་དགོ་པའི་གཞི་ཅིག་ཨིན་པའི་ཁར་སྐལ་བ་ཡང་བཟང་ཡི་ཟེར་བཤད་ཅི། ད་རེས་རྩེད་འཇོ་གིས་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་མི་དང་བསྟུན་གནམ་དགུན་གྱི་རྩེད་རིགས་འགྲན་བསྡུར་ནང་འབྲུག་གི་སྙན་གྲགས་འདི་དར་ཁྱབ་བཏང་ཚུགས་པའི་རེ་བ་འདུག། ཏེ་འགྲན་བསྡུར་འདི་ནང་རྩེད་རིགས་ཀྱི་དབྱེ་ཁག་དྲུག་ནང་འགྲན་བསྡུར་ལས་རིམ་64འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱ་གར་གྱི་མངའ་སྡེ་སི་ཀིམ་ལུ་སྦེ་འགོ་འདྲེན་འཐབ་མི་སྤྱི་ལོ་2025ལོའི་རྒྱལ་སྤྱིའི་ཀ་ར་ཊི་གི་འགྲན་བསྡུར་ནང་ལས་ཏེ་འབྲུག་པའི་གི་ལུས་རྩལཔ་ཚུ་གིས་གསེར་གྱི་རྟགས་མ་བཞི་དང་དངུལ་གྱི་རྟགས་མ་དགུ་དེ་ལས་ལི་གི་རྟགས་མ་བརྒྱད་ཐོབ་ནུག། ད་རེས་འགོ་དང་པ་འགོ་འདྲེན་འཐབ་མི་འགྲན་བསྡུར་འདི་ནང་ལུ་འབྲུག་པའི་གི་ལུས་རྩལཔ་16གིས་ཏེ་གཞན་མི་གི་ལུས་རྩལཔ་500ལྷགཔ་ཅིག་དང་གཅིག་ཁར་ལུ་དོ་འགྲན་འབད་ཡོདཔ་ཨིན་མས། འབྲུག་པའི་ལུས་རྩལཔ་ཚུ་གིས་ཀུ་མི་ཏེ་དང་ཀ་ཏ་གི་དབྱེ་ཁག་གཉིས་ཆ་རའི་ནང་དོ་འགྲན་འབད་ཡོདཔ་ད་རྟགས་མ་མང་ཤོས་ཅིག་ར་ཀུ་མི་ཏེ་གི་དབྱེ་ཁག་ནང་ལས་ཐོབ་ཡོདཔ་ཨིན་མས། ཏེ་རི་ཡ་སུ་བ་གིས་ཨམ་སྲུའི་ཀུ་མི་ཏེ་གི་དབྱེ་ཁག་ནང་གསེར་གྱི་རྟགས་མ་ཐོབ་ནུག། དེ་ལས་ཨ་ནི་ཤ་རའི་གིས་ཨམ་སྲུའི་ཀུ་མི་ཏེ་གི་ཆུང་རིམ་དབྱེ་ཁག་ནང་གསེར་གྱི་རྟགས་མ་ཐོབ་ཡོདཔ་མ་ཚད་སཱ་སྟི་ཀ་མོང་སྒར་གྱིས་ཨམ་སྲུའི་ཀ་ཏ་ནང་གསེར་གྱི་རྟགས་མ་དང་ཀུ་མི་ཏེ་གི་དབྱེ་ཁག་ནང་དངུལ་གྱི་རྟགས་མ་ཐོབ་ཡོདཔ་ཨིན་མས། དེ་བཟུམ་སྦེ་ལུས་རྩལཔ་གཞོནམ་ཚུ་གི་གྲས་ལས་བསྟན་འཛིན་ནོར་བུ་གིས་ཕོ་སྐྱེས་ཀུ་མི་ཏེ་གི་དབྱེ་ཁག་ནང་གསེར་གྱི་རྟགས་མ་དང་ཀ་ཏ་གི་དབྱེ་ཁག་ནང་དངུལ་གྱི་རྟགས་མ་ཐོབ་ནུག། དེ་ལས་ཨུ་རྒྱན་རྣམ་རྒྱལ་གྱིས་ཕོ་སྐྱེས་ཀུ་མི་ཏེ་གི་དབྱེ་ཁག་ནང་དངུལ་གྱི་རྟགས་མ་ཐོབ་ཡོདཔ་ཨིན་མས། ཏེ་པདྨ་ཆོས་སྒྲོན་གྱིས་ཨམ་སྲུའི་ཀུ་མི་ཏེ་དང་ཀ་ཏ་གི་དབྱེ་ཁག་ནང་དངུལ་གྱི་རྟགས་མ་གཉིས་ཐོབ་ཡོདཔ་ད་རིའོ་མ་རི་གེལ་ས་ཀུ་རའི་གིས་ཀུ་མི་ཏེ་དང་ཀ་ཏ་གི་དབྱེ་ཁག་ནང་ལི་གི་རྟགས་མ་གཉིས་ཐོབ་ནུག། དེ་དང་གཅིག་ཁར་རྒན་ཤོས་ཀྱི་དབྱེ་ཁག་ནང་འབད་བ་ཅིན་བཀྲ་ཤིས་ལྷུན་གྲུབ་ཀྱིས་ཕོ་སྐྱེས་ཀུ་མི་ཏེ་གི་དབྱེ་ཁག་ནང་ལི་གི་རྟགས་མ་དང་ཚེ་རིང་ཕུན་ཚོགས་ཀྱིས་དངུལ་གྱི་རྟགས་མ་ཐོབ་ཡོདཔ་ཨིན་མས། དེ་བཟུམ་སྦེ་བློ་བཟང་རྡོ་རྗེ་གིས་ཕོ་སྐྱེས་ཀུ་མི་ཏེ་གི་དབྱེ་ཁག་ནང་དངུལ་གྱི་རྟགས་མ་ཐོབ་ནུག། ཏེ་རྒྱལ་བ་ཀུན་ཡུམ་གྱིས་ཨམ་སྲུའི་ཀ་ཏ་གི་ཆུང་རིམ་དང་ཆེ་རིམ་གྱི་དབྱེ་ཁག་ཚུ་ནང་ལི་གི་རྟགས་མ་གཉིས་ཐོབ་ནུག། དེ་ནང་ཟངས་ཀྱི་རྟགས་མ་ཅིག་ཐོབ་སྟེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ད་ལས་ཕར་འབད་རུང་ཨ་ཙི་གོ་སྐབས་ཐོབ་པ་ཅིན་ཕྱི་ལས་དེ་བ་ལྷགཔ་སྦེ་འབད་ནི་གི་རེ་བ་ཡོད་ཟེར། འགྲན་བསྡུར་དེ་ནང་འབྲུག་དང་བལ་པོ་རྒྱ་གར་དང་བང་ལ་དེཤ་དེ་ལས་ཇ་པཱན་རྒྱལ་ཁབ་ཚུ་གིས་དོ་འགྲན་འབད་ཡོདཔ་ཨིན་མས། ཏེ་ཐིམ་ཕུག་ཀ་ར་ཏི་ཚོགས་པ་དང་འཁྲིལཝ་ད་འགྲན་བསྡུར་དེ་ནང་གྲལ་ཁར་གཏོགས་མི་དེ་གིས་ཁོང་རའི་གྲུབ་འབྲས་ཚུ་གིས་མ་དོ་བར་འབྲུག་དང་རྒྱལ་སྤྱིའི་ཀ་ར་ཏི་གི་མི་སྡེ་ཚུ་དང་གཅིག་ཁར་ལམ་སྲོལ་དང་རྩེད་རིགས་ཀྱི་མཉམ་འབྲེལ་ཚུ་ཡང་སྒྲིང་སྒྲིང་བཟོ་ཚུགས་ཅི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། ད་རྒྱལ་སྤྱི་གི་གནས་ཚུལ་ཅིག་ཞུ་བ་ཅིན་རྒྱ་གར་ལུ་ཆོས་ཕྱོགས་ཀྱི་དུས་སྟོན་སྦོམ་ཤོས་ཅིག་ཨིན་མི་མ་ཧཱ་ཀུམབ་མེ་ལ་ཟེར་མི་འགོ་འདྲེན་འཐབ་ས་ལུ་མི་ཚུ་ཡེབ་དང་རྐྱབ་པའི་གི་སྐབས་མི་30དེ་ཅིག་ལུ་ཤི་རྐྱེན་དང་གཞན་མི་60དེ་ཅིག་ནདཔ་བཏོན་དོཔ་ཨིན་མས། རྐྱེན་ངན་དེ་ཡང་ཨུ་ཏར་པྲ་དེཤ་གི་མངའ་སྡེ་པྲ་ཡཱག་རཱཇ་ཁྲོམ་ཚོགས་ནང་ལུ་ཆུ་མོ་གངྒཱ་དང་ཡ་མུ་ན་དེ་ལས་སར་སྭ་ཏི་ཟེར་མི་ཆུ་འཛོམས་ས་ལུ་བྱུང་ཡོདཔ་ཨིན་མས། དུས་སྟོན་གྱི་སྐབས་མི་ཚུ་ཆུ་དེ་ཚུ་འཛོམས་ས་གི་ས་གོ་ནང་ལུ་ཆུ་སྦང་དོ་ཡོདཔ་ད་དེ་ཁར་ལུ་འཛམ་གླིང་ནང་འཁོད་ལས་དད་ཅན་གྱི་མི་ས་ཡ་ལས་བཅད་དེ་འཛོམས་དོ་ཡོདཔ་ཨིན་མས། གཟའ་ཕུར་བུའི་དྲོ་པ་ཨུ་ཏར་པྲ་དེཤ་གི་གཙོ་འཛིན་བློན་པོ་གིས་རྐྱེན་ངན་དེ་ཡང་དྲོ་པ་སྔ་ས་ཏེ་མི་ཚུ་ཆུ་སྦང་ནིའི་ལས་རིམ་ཅིག་ནང་ལུ་གྲལ་ཁར་གཏོགས་པར་འགྱོ་བའི་སྐབས་ཨེབ་ཐག་རྐྱབ་སྟེ་མི་ཚུ་ཚེ་འཛིན་འབད་ནིའི་དོན་ལུ་བཟོ་ཡོད་མི་ར་བ་ཚུ་གུ་ལས་མཆོང་སྟེ་བྱུང་ནུག་ཟེར་ཨིན་མས། ཏེ་བློན་པོ་གིས་འབད་བ་ཅིན་གཟའ་ཕུར་བུ་གི་དྲོ་པ་ཆུ་ཚོད་8་དེ་ཅིག་ལས་མི་ས་ཡ་30་དེ་ཅིག་ཆུ་སྦང་ཚར་ཏེ་འདུག་ཟེར་ཨིན་མས། ས་གནས་ཀྱི་འགོ་དཔོན་ཚུ་དང་འཁྲིལཝ་ད་བདུན་ཕྲག་དྲུག་གི་ཆོས་ཕྱོགས་དུས་སྟོན་སྐབས་མི་ས་ཡ་400་དེ་ཅིག་གིས་གྲལ་ཁར་གཏོགས་དོ་འོང་ཟེར་བཤད་ནུག། དུས་སྟོན་འདི་ལོ་12་ཀྱི་བར་ན་ཚར་རེ་བརྩི་དོ་ཡོདཔ་ད་དེ་ཡང་ས་གནས་རྩ་ཆེན་ཁག་བཞི་ནང་ལུ་བརྩི་དོ་ཡོདཔ་ཨིན་མས། ཏེ་བདུན་ཕྲག་དྲུག་ནང་ལུ་དུས་བཟང་དྲུག་ཡོདཔ་ཨིན་རུང་དེ་ནང་ལས་ཁག་ཆེ་ཤོས་བཞི་པོ་དེ་སྤྱི་ཟླ་དང་པའི་སྤྱི་ཚེས་14་དང་29། དེ་ལས་སྤྱི་ཟླ་གཉིས་པའི་གི་སྤྱི་ཚེས་3་དང་26་ཚུ་ཨིན་མས། མི་ཚུ་གིས་འབད་བ་ཅིན་དུས་སྟོན་གྱི་སྐབས་ཆུ་ཆེན་གསུམ་འཛོམས་ས་ལུ་ཆུ་སྦང་ཚུགས་པ་ཅིན་ལས་སྒྲིབ་ཚུ་དག་སྟེ་འཁོར་བ་ལས་གྲོལ་ཚུགས་ཟེར་བའི་ཡིད་ཆེས་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལ་མོ་གིས་སྙན་ཞུ་ཕུལཝ་ཨིན། ལོག་སྟེ་ར་གནས་ཚུལ་གཙོ་དོན་དུ་ཞུ་གེ། རྒྱལ་ཁབ་ནང་མཐའ་འཁོར་དང་འབྲེལ་བའི་གི་སྟབས་མ་བདེཝ་ཚུ་སེལ་ནི་གི་དོན་ལས་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་ཡིག་ཚང་གིས་ལས་འགུལ་གསརཔ་གཉིས་སྒོ་འབྱེད་འབད་ནུག། ཨ་ལོའི་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་གི་དོན་ལུ་གནས་ཚད་ལྡན་པའི་གི་རྩ་གཞུང་གཅིག་མཚུངས་སྦེ་བཟོ་དོ་ཡོདཔ་ཨིན་མས། རྒྱ་གར་སི་ཀིམ་ལུ་སྦེ་འགོ་འདྲེན་འཐབ་མི་རྒྱལ་སྤྱིའི་ཀ་ར་ཊི་གི་འགྲན་བསྡུར་ནང་ལས་འབྲུག་པའི་གི་ལུས་རྩལཔ་ཚུ་གིས་གསེར་གྱི་རྟགས་མ་བཞི་དང་དངུལ་གྱི་རྟགས་མ་དགུ་དེ་ལས་ལི་གི་རྟགས་མ་བརྒྱད་ཐོབ་ནུག། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་དྲོད་ཤུགས་ཀྱི་ཚད་གཞི་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་12་པའི་གི་ཚེས་3་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བཀོད་ནི་དང་ལྷ་སྲུང་གསོལ་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་སྐྱེད་ཤིང་མེ་ཏོག་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་ཨ་ལུ་རྩོད་འགྲན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་དྲོ་པ་གི་ཆུ་ཚོད་10་དང་སྐར་མ་1་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12་པའི་གི་ཚེས་4་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཞི་རྒྱས་དབང་དྲག་གི་སྦྱིན་སྲེག་ཕུལ་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བཀོད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་གཉེན་གྱི་རྟེན་འབྲེལ་བརྩི་ནི་དང་ལས་འབད་བསྟུན་གྲོས་འབད་ནི་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་དྲོ་པ་གི་ཆུ་ཚོད་7་དང་སྐར་མ་37་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་གི་ཏེ་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་ཟེར་ཞུ་ནི་ཨིན་ལགས། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་17་གི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། ཕོ་ཆུ་རྨ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་3ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསམ་མཆོག་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562དང་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་2པའི་སྤྱི་ཚེས་21ལས་ཉིན་གྲངས་16གི་རིང་བཟང་སྤྱོད་སྨོན་ལམ་དང་བསྟུན་བུདྡྷ་ག་ཡ་ལུ་གནས་སྐོར་འཁྱིད་ནི་དང་དུས་བཟུམ་སྦེ་སྤྱི་ཟླ་2པའི་སྤྱི་ཚེས་15ལས་ཉིན་གྲངས་11གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་འབྲུག་མི་ཚུ་གིས་མགྱོན་པོ་དང་གཅིག་ཁར་176001135དང་ཡང་ན་པདྨ་ཆོས་སྐྱིད་དང་གཅིག་ཁར་77298234དང་དེ་ལས་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། ཇམ་པ་ནི་བདུད་འཇོམས་ཆོས་འཁོར་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་ཇམ་པ་ནི་ཆོས་སྡེ་ནང་ལུ་གནང་བའི་སྒང་ཡོད་མི་ཁྲོས་མ་སྒྲུབ་ཆེན་ཐེངས་གཉིས་པ་དེ་སྤྱི་ཟླ་2པའི་སྤྱི་ཚེས་4གི་དྲོ་པ་དངོས་གྲུབ་བླང་དབང་དང་སྦྱིན་སྲེག་གནང་སྟེ་གྲོལ་ནི་དང་སྤྱི་ཚེས་6ལས་བརྒྱད་ཚུན་ཚེས་10ཉིནམ་གསུམ་གྱི་རིང་ལུ་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཟེར་མས། International Glory Travel གིས་ལྷ་ས་དང་ནེ་པཱལ་ལུ་སྤྱི་ཟླ་4པའི་ནང་ལུ་གནས་སྐོར་འཁྱིད་ནི་དང་གནས་སྐོརཔ་ཚུ་ལུ་གནས་གཞི་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་གུ་རུ་པདྨ་བཀའ་ཐང་དེ་ལས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་དེ་ལས་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ནི་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཕྱག་ལཱ་ཚུ་ལེགས་ཤོམ་སྦེ་འགྱོ་བཅུག་ཟེར་སྨོན་ལམ་གྱི་དོན་ལུ་དམིགས་ཏེ་ལོ་ལྟར་ཝང་ཕོག་རྒེད་འོག་གི་ཚེས་10དེ་སྤྱི་ཟླ་2པའི་སྤྱི་ཚེས་4ལས་7ཚུན་མཁན་ཆེན་འཕྲིན་ལས་འོད་ཟེར་དབུ་བཞུགས་ཐོག་གནང་ནི་ཟེར་ཨིན་མས། དེ་བཟུམ་སྦེ་ཚེས་10འི་དོན་ལུ་ཞལ་འདེབས་རེ་གནང་འདོད་ཡོད་མི་ཚུ་གིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཐིམ་ཕུག་སྤང་རི་ཟམ་པ་སྒྲོལ་མའི་ལྷ་ཁང་ནང་ལུ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གི་འཁྲུངས་སྐར་དང་བསྟུན་སྤྱི་ཟླ་2པའི་སྤྱི་ཚེས་3ལས་5ཚུན་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལ་འབུམ་བསག་ནི་ཨིནམ་ལས་དད་ལྡན་སྦྱིན་བདག་དང་མི་སེར་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཚོགས་བསགས་སྒྲིབ་སྦྱང་གི་དོན་ལུ་གསོལཝ་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17837738ཀྱི་ནང་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་གློག་འཕྲུལ་སེམས་བཟང་བྷུ་ཊཱན་གྱིས་སྤྱི་ཟླ་2པའི་སྤྱི་ཚེས་14ལུ་ S25 སི་རིསི་གསར་བཏོན་འབད་ནི་ཟེར་ཨིནམ་ད་ཚོང་མགྲོན་པ་ཚུ་གིས་སྤྱི་ཚེས་13གྱི་ནང་འཁོད་མཁོ་མངགས་འབད་དེ་ S25 ཨལ་ཊ་ལུ་དངུལ་ཀྲམ་10000 དང་S25 དང་S25 པ་ལཱསི་ལུ་5000མར་ཕབ་འབད་དེ་བཀྲ་ཤིས་ཨི་ལེག་ཊོ་ནིཀསི་དང་བཀྲ་ཤིས་རྒྱུ་ཆེན་ཚལ་འབྲུག་རྒྱུ་ཆེན་ཚལ་དེ་ལས་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་པ་ཚུ་ལས་ཐོབ་ཚུགས་ཟེར་མས། བཞེས་འདོད་ཡོད་མི་ཚུ་གིས་77812900 དང་www.tashielectronics.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་རྫོང་ཁག་བསྟན་འབྲུག་རྒེད་འོག་འབྲུག་བིན་དུ་གློག་མེ་ལས་འགུལ་གྱི་གློག་ཐག་KV11འབད་མི་དེ་སྤྱི་ཟླ་2པའི་སྤྱི་ཚེས་1ལས་གློག་ནུས་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གློག་ནུས་བླུགས་སའི་ས་གོ་ནང་ལུ་བཏང་ནི་ལས་འཛེམ་གནང་ཟེར་ཨིནམ་ད་ས་གོ་དེ་ནང་ལུ་ལཱ་ཚུ་འབད་མ་གནང་ཟེར་ཨིན་མས། སྤྱི་ལོ་2021སྤྱི་ཟླ་2པའི་ནང་ལུ་མངོན་པར་མཐོ་བའི་གསེར་ཁྲི་རྩ་བ་ལས་ས་སྐྱོང་མིའི་དབང་པོ་མི་དབང་མངའ་བདག་རིན་པོ་ཆེ་མཆོག་གིས་ཟླ་ངོ་གསུམ་གྱི་ནང་འཁོད་སོ་ནམ་དང་ནགས་ཚལ་ལྷན་ཁག་དང་བདེ་སྲུང་རྒྱལ་ཡོངས་ཞབས་ཏོག་མཉམ་འབྲེལ་ཐོག་ལས་རྫོང་ཁག་21ཁྱབ་པའི་ཤིང་འབྲས་ཀྱི་ལྕངམ་ས་ཡ་1ལྷགཔ་ཅིག་བཙུགས་དགོ་པའི་བཀའ་རྒྱ་གསེར་གྱི་ཐིགས་པ་གནང་ཡོདཔ་བཞིན་དུ་ལས་རིམ་འདི་ཟླ་ངོ་གསུམ་གྱི་རིང་ལུ་གྲུབ་ཚུགསཔ་སྦེ་བརྩམས་ཏེ་ཡོད། ཤིང་འབྲས་ཀྱི་ལྕངམ་འདི་ཡང་ངོས་ལེན་དང་དཔལ་འབྱོར་བརྩི་མཐོང་འཕེལ་ཐབས་ལུ་རྫོང་ཁག་21གི་གུང་པ་ཆ་མཉམ་ལུ་མི་དབང་མངའ་བདག་རིན་པོ་ཆེ་གསོལ་རས་སྦེ་གནང་ཡོདཔ་ཨིན། གསེར་ཁྲི་རྩ་བ་ལས་གནང་མི་བཀའ་སློབ་འདི་གིས་གྲོང་གསེབ་མི་སེར་ལུ་ཟས་བཅུད་དང་འོང་འབབ་གོང་འཕེལ་གཏང་ནི་གི་དམིགས་ཡུལ་ཨིནམ་མ་ཚད་ཤིང་འབྲས་ཀྱི་ལས་སྣ་ནང་ལུ་ལཱ་གཡོག་གི་གོ་སྐབས་སྤྲོད་ཐབས་ལུ་ཨིན། དེ་མ་ཚད་བདེ་སྲུང་སྟོང་ཕྲག་ལས་བཅད་དེ་མཉམ་འབྲེལ་འབད་ཚུགས་མི་འདི་གིས་གྲོང་གསེབ་ཀྱི་ས་གཞི་དང་མི་སེར་སོ་ནམ་པ་ཚུ་གིས་ང་བཅས་རའི་མི་སྡེ་དང་མིའི་འཚོ་སྐྱོང་ནང་ལུ་ཁག་ཆེ་བའི་ཕྱག་ཕྱིད་ཞུ་མི་འདི་ལུ་དགའ་ཚོར་བསམ་ཚུགས་པའི་གོ་སྐབས་ཅིག་ཡང་ཆགས་ཡི། ཕར་ཁྲོམ་ཁར་སྡོད་མི་དང་ནཱ་གཡུས་ཁར་སྡོད་མི་འབདཝ་ད་ལགས། ང་བཅས་གཡུས་ཁ་ལུ་འབད་བ་ཅིན་ཏེ་ག་ཅི་ར་འབད་རུང་སྟབས་མ་བདེཝ་མིན་འདུག་སྨོ་ལགས། ག་ཅི་ར་འབད་རུང་རང་གཡུས་ཁ་ལས་འཐོན་ཚུགས་པས་ལགས། ཏེ་ཕར་ཁྲོམ་ཁ་བཟུམ་ཅིག་འབད་བ་ཅིན་ཏེ་ཐ་ན་སབ་ཇི་ཅིག་ལས་བརྒལ་མ་ལས་ར་ཏི་རུ་གུ་བཀལ་སྦེ་ཉོ་བཟའ་དགོ་པས་ཟེར་ཞུ་ནི་ཨིན་ལགས་ཕར་ལུ། ང་བཅས་ར་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ན་གཞོན་ལཱ་གཡོག་མ་ཐོབ་པར་སྡོད་མི་འདི་ཚུ་ལུ་གནམ་མེད་ས་མེད་ཕན་ཐོགས་འདུག་ཟེར་ཞུ་ནི་ཨིན་ལགས། དང་པ་ས་ང་བཅས་ར་ལུ་དགོ་པའི་གི་ཡོན་ཏན་འདི་ཚུ་ཡང་མ་འདྲཝ་མ་འདྲཝ་ལེ་ཤ་གནང་ཨ་ནི་བཟུམ་འབདཝ་ད་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། རྒྱལ་ཡོངས་གནས་ཚད་ཀྱི་བདེ་སྲུང་རྒྱལ་ཡོངས་ཞབས་ཏོག་གི་ཤིང་གི་ལྕངམ་ས་ཡ་གཅིག་བཙུགས་ནིའི་སྒོ་འབྱེད་འདི་ཡང་སྤྱི་ལོ་2022སྤྱི་ཟླ་3པའི་སྤྱི་ཚེས་15འི་དྲོ་པ་ཆུ་ཚོད་6ལུ་མི་དབང་རྒྱལ་པོའི་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་6བཞེས་པའི་དུས་སྟོན་ལུ་སོ་ནམ་དང་ནགས་ཚལ་ལྷན་ཁག་གིས་ཨལ་མོནཌ་གི་ལྕངམ་དྲུག་མི་དབང་རྒྱལ་སྲས་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་ཕུལ་ཞིནམ་ལས་ཐིམ་ཕུག་བྱང་འདུས་ལྕང་རྒེད་འོག་ཡུལ་སྲིད་སྤང་ལུང་ཕྱོགས་ནང་ལུ་མི་རྗེ་སོ་ནམ་བློན་པོ་གིས་གཙོས་རྫོང་དང་བདེ་སྲུང་ཡིག་ཚང་གི་ཡོངས་ཁྱབ་མདོ་ཆེན་སོ་ནམ་ལས་ཁུངས་ཀྱི་མདོ་ཆེན་དང་འགོ་དཔོན་དེ་བཟུམ་སྦེ་ཡུལ་སྲིད་སྤང་ལུང་ཕྱོགས་ནང་ཡོད་པའི་བདེ་སྲུང་དང་མི་སེར་སོ་ནམ་པ་ཚུ་འཛོམས་ཐོག་བརྩི་སྲུང་ཞུ་སར་སྐུ་མགྲོན་གཙོ་བོ་གིས་གཙོས་ཏེ་འདི་ཁར་བཅའ་མར་གཏོགས་མི་ཚུ་གིས་ས་སྐྱོང་མིའི་དབང་པོ་དཔལ་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་42བཞེས་པའི་དུས་སྟོན་བརྩི་སྲུང་ཞུ་ནིའི་ཕྱིར་དུ་ཤིང་གི་ལྕངམ་42བཙུགས་ཏེ་ཡོད། དེ་བཟུམ་སྦེ་རྫོང་ཁག་20ནང་ལུ་ཡང་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་ལས་རིམ་འདི་འགོ་བཙུགས་གནང་ཡི། ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་གི་འབྲུག་མི་སེར་སོ་ནམ་པ་ཆ་ཁྱབ་ལུ་ཕན་ཐབས་ཀྱི་ཕྱིར་དུ་བཀའ་སློབ་བཟངམོ་ཅིག་ག་ཅི་གནང་ཡི་ཟེར་བ་ཅིན་ང་བཅས་ར་གི་རྒེད་འོག་205ནང་ལུ་སྡོད་པའི་གི་མི་སེར་སོ་ནམ་པ་ལུ་ཕན་ནི་གི་ཕྱིར་དུ་ང་བཅས་ར་གི་ཤིང་འབྲས་གོང་ཚད་སྦོམ་ཡོད་མི་གི་རིགས་རྣམས་ས་ཡ་གཅིག་དེ་ཅིག་བཙུགས་དགོ་པའི་གི་བཀའ་ཕེབས་ཅི་ཟེར་ཞུ་ནི་ལགས། ཏེ་ཨ་ནི་བཀའ་ཕེབས་པའི་གི་ནམ་དུས་ལུ་ཡང་དམིགས་འདུན་ཁག་གཉིས་སྦེ་འདུག་ཟེར་ཞུ་ནི་ལགས། དངམ་ང་བཅས་ར་གི་མི་སེར་སོ་ནམ་པ་ཆ་ཁྱབ་ལུ་འཚོ་བའི་གི་གནས་སྟངས་ལུ་ཕན་ཐོགས་ནི་ཅིག་དང་དེ་ལས་འོང་འབབ་ལུ་ཡར་སེང་བཏང་ནི་གི་སྦེ་དམིགས་འདུན་ཅིག་ཨ་ནི་ཨིན་མས་ཟེར་ཞུ་ནི། གཉིས་པ་ཟེརཝ་ད་ལུ་ང་བཅས་ར་གི་ན་གཞོན་བདེ་སྲུངཔ་ཆ་ཁྱབ་ལུ་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་མི་སེར་ཆ་ཁྱབ་ལུ་ཆ་རོགས་འབད་བཅུག་ནི་གི་དམིགས་འདུན་དེ་སྦེ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་དང་ལྟར་དུ་གི་སྦེ་ང་བཅས་ར་གི་སོ་ནམ་ལྷན་ཁག་གི་ཁ་ཐུག་ལས་ཤིང་གི་ལྕངམ་ས་ཡ་གཅིག་འདི་ག་ཏེ་ལས་མཁོ་སྒྲུབ་འབད་ནི་གི་ཨིན་ན་གི་འཆར་གཞི་བརྩམས་སྦེ་འབདཝ་ད་ལུ་ང་བཅས་ར་གི་ནང་འཁོད་ནང་ལས་འབུམ་2དེ་ཅིག་བ་ལགས་ཐོན་མ་ཚུགས་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་ས་ཡ་གཅིག་བཙུགས་དགོ་པའི་གི་བཀའ་དང་འཁྲིལ་ཏེ་གི་སྦེ་འབུམ་8དེ་ཅིག་འདི་ང་བཅས་ར་གི་ཕྱིའི་རྒྱལ་ཁབ་ང་བཅས་ཀྱི་རྒྱ་གར་གྱི་མངའ་སྡེ་ཀཱཤ་མིར་དང་པན་ཇབ་ཨ་ནི་འདི་ཚུ་ནང་ལས་མཁོ་སྒྲུབ་འབད་དེ་གི་སྦེ་གྲ་སྒྲིག་བཟོ། ཤིང་གི་ལྕངམ་ས་ཡ་གཅིག་དང་སྟོང་ཕྲག་20དེ་ཅིག་གི་རྩིས་ང་བཅས་ར་གིས་བཙུགས་ཚར་ཡི་ཟེར་ཞུ་ནི་ལགས། ཤིང་འབྲས་ཀྱི་ལྕངམ་དང་དེའི་གྱངས་ཁ་བཀྲམ་སྤེལ་འབད་མི་འདི་ཚུ་ཡང་ས་ཆའི་གནས་ཚད་རང་བཞིན་གནས་སྟངས་དང་འཁྲིལ་ཏེ་ཨིནམ་ལས་བརྟེན་སོ་ནམ་ལས་ཁུངས་ཀྱི་འོག་ལུ་ཡོད་པའི་མཁས་མཆོག་ཚུ་གི་བཀའ་སློབ་བཞིན་དུ་ཤིང་འབྲས་ཀྱི་རིགས་22དེ་ཅིག་ལས་འགུལ་འདིའི་དོན་ལུ་གདམ་ཁ་རྐྱབ་སྟེ་ཡོད། བོ་དྷི་ཤིང་སྟོང་ཕྲག་ལྔ་ལྷག་ཙམ་ཅིག་ཡང་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་ལས་འགུལ་འདིའི་གྲལ་ཁར་ཚུད་དེ་ཡོདཔ་ཨིན། དཔེར་ན་རྫོང་ཁག་ཏེ་ལྷག་པར་དུ་གོ་མ་རྒེད་འོག་ནང་ལུ་བོ་དྷི་ཤིང་བཙུགས་ནི་གི་ཏེ་ལྕངམ་ཡོདཔ་ཅིག་600ལྷག་ཙམ་ཅིག་ཏེ་མི་སེར་ལུ་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་གཞན་འདི་ང་བཅས་ར་འབྲུག་པའི་གི་མི་སེར་ག་ར་ཏེ་ད་ཨ་ནི་བཟུམ་མའི་གི་ཁྱིམ་གྱི་ལྕངམ་འདི་ལགས། ད་ཐ་ན་བལ་པོ་གི་གནས་སྐོར་འགྱོཝ་ད་འབྲི་ཞག་ཏེ་ཕར་ལས་ཕར་ཉོ་སྲོལ་འདུག་ལགས། ཨིན་དེ་ར་འབད་ས་ཅིག་རུང་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཞབས་ས་ལས་གསོལ་རས་ཨ་ནི་བཟུམ་སྦེ་གནང་མི་འདི་ཏེ་གནམ་མེད་ས་མེད་ཀྱི་སྐལ་བ་དང་ལྡནམ་ཅིག་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་རིན་ཐང་ཆེ་བའི་ལྕངམ་ཚུ་ཡང་སའི་གནས་སྟངས་དང་ཆགས་ཚུལ། གནམ་གཤིས་གནས་སྟངས། ཚོང་གི་གོ་སྐབས་དང་ཤིང་གི་རིགས་མ་འདྲཝ་ཚུ་འཛུགས་སྐྱོང་འབད་ཚུགས་ནིའི་དོན་ལུ་འོས་འབབ་ལྡན་པའི་ལྕངམ་ཚུ་གལ་གནད་ཅན་ཅིག་སྦེ་གཙོ་རིམ་བཟུང་སྟེ་ཡོད། ལས་འགུལ་འདི་ལུ་དགོས་མཁོ་ཆེ་བའི་ལྕངམ་ལངམ་སྦེ་མཁོ་སྒྲུབ་འབད་ནིའི་འགན་ཁག་དེ་ཡང་སོ་ནམ་ལས་ཁུངས་འོག་ལུ་ཡོད་པའི་རྒྱལ་ཡོངས་སོན་རིག་ལྟེ་བ་ལུ་བྱིན་ཏེ་ཡོདཔ་ལས་ཡིག་ཚང་གིས་ལྕངམ་ཚུ་རྒྱལ་ཁབ་ནང་འཁོད་དང་ཕྱི་ལས་བསྡུ་སྒྲིག་འབད་དེ་འདུག། ལྕངམ་མེདཔ་ཐལ་མི་ཚུ་སོར་ཡོད་པའི་ལྕངམ་གྱི་གྱངས་ཁ་ཚུ་བརྩིས་ཏེ་ཡོངས་བསྡོམས་ལྕངམ་ས་ཡ་གཅིག་དང་འབུམ་གཅིག་ལྷགཔ་ཅིག་བཀྲམ་སྤེལ་འབད་དེ་འདུག། རྒྱལ་ཁབ་ནང་འཁོད་ལས་དགོས་མཁོ་ཆེ་བའི་ལྕངམ་བརྒྱ་ཆ་20ཐོན་ཡོདཔ་ཨིན་རུང་བརྒྱ་ཆ་80དེ་ནང་འདྲེན་འབད་དེ་འདུག། སྤྱི་ལོ་2022སྤྱི་ཟླ་3པའི་སྤྱི་ཚེས་7ལས་12ཚུན་ཉིན་གྲངས་ལྔ་གི་རིང་ལུ་སོ་ནམ་ལས་ཁུངས་ཀྱི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཁག་གིས་ཤིང་འབྲས་ཀྱི་ལྕངམ་བཙུགས་ནི་དང་འཛིན་སྐྱོང་འཐབ་ཐངས་ཀྱི་སྐོར་ལས་བདེ་སྲུང་234ལུ་སྦྱོང་བརྡར་བྱིན་ཏེ་ཡོད། རིག་རྩལ་གོང་འཕེལ་ལས་རིམ་དེ་ཡང་Mobile Operation Data Acquisition Platform ལག་ལེན་འཐབ་ཐོག་ལས་ཤིང་འབྲས་ཀྱི་ལྕངམ་བཙུགས་ཡོད་མི་ཚུ་ཇི་ཨོ་ཀོ་ཌིང་ཐོག་ལས་ལྕངམ་གྱི་ཁ་གསལ་ཐོ་བཀོད་འབད་ནིའི་ཕྱིར་དུ་ཨིན་པས། རྫོང་ཁག་20ནང་ལུ་ཁྱབ་པའི་ཤིང་གི་ལྕངམ་ས་ཡ་གཅིག་བཙུགས་ནི་གི་དོན་ལས་སྦྱོང་བརྡར་འབད་ཡོད་མི་བདེ་སྲུང་ཚུ་རྒེད་འོག་205ནང་ལུ་བདེ་སྲུང་ཡོངས་བསྡོམས་1884གིས་སྒོ་འབྱེད་སྦེ་བཀལ་ཏེ་ཡོད། བདེ་སྲུངཔ་ཚུ་ཤིང་འབྲས་བཙུགས་པའི་སྐབས་ལུ་ལམ་སྟོན་འབད་ནི་གི་དོན་ལས་སོ་ནམ་ལས་ཁུངས་ཀྱིས་ཤིང་འབྲས་འཛུགས་སྐྱོང་གི་ལག་དེབ་དཔེ་སྐྲུན་འབད་ཡོད་མི་དེ་ཡང་ཡོངས་འབྲེལ་ཐོག་ལས་བལྟ་ཚུགས་ནི་གི་དོན་ལུ་QRC ཀོཌ་བཟོ་སྟེ་ཡོདཔ་མ་ཚད་དཔེ་སྐྲུན་འབད་ཡོད་པའི་ལག་དེབ་1500དེ་ཅིག་བདེ་སྲུང་ཡིག་ཚང་བརྒྱུད་དེ་བཀྲམ་སྤེལ་འབད་དེ་ཡོད། ཤིང་འབྲས་ཀྱི་ལྕངམ་བཙུགས་པར་མ་འགྱོ་བའི་ཧེ་མ་བདེ་སྲུང་1884ལུ་བདེ་སྲུང་འགོ་བྱེད་ཚུ་གིས་ཤིང་འབྲས་ཀྱི་ལྕངམ་བཙུགས་ནི་དང་ལྡུམ་ར་འཛིན་སྐྱོང་གི་སྐོར་ལས་ཁ་བཀོད་ལེགས་ཤོམ་སྦེ་འབད་དེ་ཡོདཔ་མ་ཚད་རྫོང་ཁག་20ནང་ལུ་བགོ་བཀྲམ་འབད་ཡོད་པའི་བདེ་སྲུངཔ་ཚུ་གིས་མི་སེར་ཚུ་ལུ་ཤིང་འབྲས་ལྡུམ་རའི་བཟོ་བཀོད་སྡོང་བཀོ་ནི་དང་གཞི་བཙུགས་འབད་ནི་ནང་ལུ་གྲོགས་རམ་འབད་དེ་ཡོད། བདེ་སྲུང་གྱངས་ཁ་མངམ་སྦེ་ལས་འགུལ་འདི་ནང་ལུ་མཉམ་འབྲེལ་འབད་མི་དེ་གིས་མཉམ་འབྲེལ་ཉམས་མྱོང་ཐོབ་མ་ཚད་གཡུས་ཁའི་མི་ཚུ་དང་འབྲེལ་བ་འཐབ་སྟེ་གཡུས་ཁའི་འཚོ་བའི་གནས་སྟངས་ཀྱི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཏེ་འདུག། སོ་ནམ་ལས་ཁུངས་ཀྱི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་རྫོང་ཁག་སོ་ནམ་སྡེ་ཚན་དང་རྒེད་འོག་སོ་ནམ་དང་རྒྱ་སྐྱེད་ལས་རོགསཔ་ཚུ་ལས་འཕྲུལ་རིག་དང་བཅའ་སྒྲིག་གི་རྒྱབ་སྐྱོར་ལེན་ཡོདཔ་མ་ཚད་ཤིང་གི་ལྕངམ་ཚུ་ཡང་རྒེད་འོག་བརྒྱུད་དེ་གཡུས་སྒོ་ཁ་ལས་ཕར་བཀྲམ་སྤེལ་འདི་ཡང་བདེ་སྲུང་ཚུ་གིས་འབད་དེ་ཡོད། ཡར་ལས་ལྕངམ་ཧེ་མི་ཚུ་མི་སེར་ཚུ་ལུ་ང་བཅས་ཀྱིས་བཀྲམ་སྤེལ་འབད་འབདཝ་ད་ལུ་ཏེ་དང་པ་འབདཝ་ད་ང་བཅས་བདེ་སྲུངཔ་ཅིག་སྦེ་གཉིས་པ་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་མ་བྱོན་རུང་བྱོན་བྱོནམ་བཟུམ་སྦེ་སྐུ་ཚབ་སྦེ་བྱོན་བཟུམ་ཅིག་ཨིན་ཟེར་ཁོང་གིས་ངོ་དང་དགའ་ཚོར་བསྐྱེད་ལག་པར་ལེན་ཞིནམ་ལས་ང་བཅས་ལུ་གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལས་ཕར་འབད་རུང་འབད་རུང་འདི་ལྕངམ་འདི་ང་བཅས་ཀྱི་མི་ཚེ་གཅིག་གི་བར་ན་ང་བཅས་ར་གི་བུ་གཞི་ལས་བདག་འཛིན་འཐབ་སྦེ་བཟའ་ནི་གི་རེ་བ་དང་སྨོན་ལམ་བསྐྱེད་དོ་ཟེར་དེ་སྦེ་སླབ་སྦེ་ཁོང་ར་གིས་ཨ་ནི་བཀའ་དྲིན་དགའ་ཚོར་དེ་སྦེ་བསམ་མི་ཚུགས་ཞིནམ་ལས་མི་སེར་ཚུ་གིས། བདེ་སྲུང་1884ག་ར་ཤིང་འབྲས་ལྡུམ་རའི་བཟོ་བཀོད་སྡོང་བཀོ་ནི་དང་བཙུགས་ཐངས་ཀྱི་སྐོར་ལས་ཁ་བཀོད་ལེགས་ཤོམ་སྦེ་ཐོབ་པས་མ་ཚད་རྫོང་ཁག་རང་སོའི་སོ་ནམ་འགོ་དཔོན་དང་སོ་ནམ་རྒྱ་སྐྱེད་ལས་རོགསཔ་ཚུ་གིས་འཕྲུལ་རིག་དང་འབྲེལ་བའི་གྲོགས་རམ་ཚུ་ཤིང་འབྲས་ཀྱི་ལྕངམ་ལེགས་ཤོམ་སྦེ་སྐྱེ་ཐབས་ལུ་ག་དེ་དྲག་དྲག་བྱིན་ཏེ་ཡོད། བདེ་སྲུངཔ་ཚུ་གིས་མི་དབང་མངའ་ཞབས་མཆོག་ལས་གསོལ་རས་སྦེ་གནང་ཡོད་པའི་ཤིང་འབྲས་ཀྱི་ལྕངམ་ཚུ་ཡང་བགོ་བཀྲམ་དང་བཙུགས་ནི་ནང་ལུ་གྲོགས་རམ་ག་དེ་དྲག་དྲག་འབད་དེ་ཡོད། མི་དབང་མངའ་བདག་རྒྱལ་པོ་གིས་ཨ་ནི་ང་བཅས་ལུ་སྐྱིད་སྡུག་སྦེ་ཤིང་ལྕངམ་གནང་མི་འདི་ད་ང་བཅས་ར་ནཱ་བཙུགས། ང་བཅས་ལུ་འདི་གིས་གནང་ཤིང་ལྕངམ་གནངམ་མ་ཚད་ནཱ་བདེ་སྲུངཔ་སྦེ་ང་ཆ་རོགས་སྦེ་བཏང་ང་བཅས་ལུ་བཙུགས་ནི་བསྟན། དེ་ལཱ་འབད་ཐངས་འདི་ཚུ་ང་བཅས་མ་ཤེས་མི་ཚུ་བདེ་སྲུངཔ་བསྟན། དེ་ལས་མི་དབང་མངའ་བདག་རྒྱལ་པོ་གིས་ང་བཅས་ལུ་ཨ་ནི་སྐྱིད་སྡུག་སྦེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ར་ཞུ་དགོ་པས་ལགས། ད་སོ་ནམ་ལས་ཁུངས་ལུ་འབད་རུང་ཧེ་མ་མ་མཐོང་མི་ཤིང་ཚུ་ཐོབ། ཤིང་ལྕངམ་ཚུ་ཐོབ། ཧེ་མ་ང་བཅས་འདི་ཤིང་ཚུ་མཐོང་ར་མ་མཐོང་ལགས། ཏེ་ད་ལྟོ་ཨ་ནི་སྦེ་ང་བཅས་ཀྱིས་མ་མཐོང་མི་ཤིང་འདི་ཚུ་ང་བཅས་ལུ་མཐོང་ས་ཐོནམ་ད་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། ཤིང་འབྲས་ཀྱི་ལྕངམ་ས་ཡ་གཅིག་འདི་རྫོང་ཁག་20ནང་ལུ་ས་ཁ་མཐོ་བའི་གུང་པ་46000ལྷག་ཙམ་ཅིག་དང་ས་ཁ་དམའ་བའི་གུང་པ་43000ལྷགཔ་ཅིག་ལུ་བཀྲམ་སྤེལ་འབད་ཡོདཔ་མ་ཚད་བཙུགས་སྡེ་སློབ་གྲྭ་དང་གྲྭ་ཚང་ཚུ་ནང་ལུ་ཡང་བཙུགས་ཏེ་ཡོད། ཁྲག་འཐུང་འཁོར་ལོས་སྒྱུར་བའི་རྒྱལ་པོ་དང་། སྤྱན་སྟོང་བསྐལ་པ་བཟང་པོའི་སངས་རྒྱས་སྟོང་དང་། གང་ལ་གང་འདུལ་དེ་ལ་དེ་སྟོན། བཙུན་པ་སྤྱན་རས་གཟིགས་ལ་ཕྱག་འཚལ་ལོ། དུས་ཅི་མངའ་བདག་རིན་པོ་ཆེ་གིས་དེ་བཟུམ་མའི་གསོལ་རས་གནང་འབདཝ་ད་ལུ་ང་བཅས་ཐ་ན་ཆུང་ཆུང་ཐ་མ་ཨ་ལོ་ཆུང་ཀུ་ཅིག་གི་ལས་འགོ་བཙུགས་ཏེ་གིས་སྦེ་ཏེ་འདི་ནང་ལུ་གནམ་མེད་ས་མེད་སྤྲོ་བ་ལེན་ཏེ་གིས་སྦེ་ལགས། ད་ཨ་རྟག་མི་ད་གཡུས་ཁ་ལུ་མི་རྒས་ཤོས་ཅིག་གི་ལས་འབད་དེ་འབད་ཟེར་མངའ་བདག་རིན་པོ་ཆེ་གིས་གནང་མི་གསོལ་རས་འདི་ང་ར་ར་མཇུག་བཙུགས་དགོ་ཟེར། ད་ཕར་ས་གོ་ནང་འབད་དེ་འབད་ཟེར་ར་ཁོང་ར་གིས་ར་མཇུག་བཙུགས་ཏེ་གིས་སྦེ་མི་རྒས་ཤོས་ཚུ་གིས་ཐུགས་སྨོན་ནི་མ་བཏུབ་བཏུབ་སྦེ་གནང་། ཏེ་ང་བཅས་ཀྱི་ས་གོ་སྤྱི་འོག་དྲུག་ག་ར་ཁྱབ་སྟེ་ཡོད་ལགས། མི་སེར་གྱིས་ཏེ་ཨ་ནཱ་ལུ་ཏེ་ལྕངམ་འདི་ཏེ་ཨ་ནཱ་གནང་མི་ནང་ལུ་ཏེ་ང་བཅས་མངའ་བདག་རིན་པོ་ཆེ་ལུ་སྐུ་ཚེ་བར་ཆད་ཞུགས་མ་ཆོག་སྨན་གྱི་ཆུ་ཡང་རེ་བཅུག་རྐྱེན་བར་ཆད་ཞུགས་མ་ཚུགས། ཚེ་སྲོག་དགྲ་ལས་སྒྲོལ་བཅུག་ཟེར། ང་བཅས་ར་གི་ལོ་བརྒྱ་དང་བརྒྱ་ཡི་བར་ན་ལུ་ཨོ་རྒྱན་རིན་པོ་ཆེ་ལུ་གསོལཝ་བཏབ་སྟེ་གིས་སྦེ་ད་ནི་ཡང་ཨ་ནི་ཤིང་འདི་གིས་ང་བཅས་མི་སེར་ལུ་ཕན་བརྒྱ་དང་བརྒྱ་སྦེ་ར་ཐོགས་བཅུག་ཟེར་གྱི་སྨོན་ལམ། སྤྱི་ལོ་2022སྤྱི་ཟླ་7པའི་སྤྱི་ཚེས་11ཚུན་ཤིང་འབྲས་ཀྱི་ལྕངམ་ས་ཡ་གཅིག་དང་སྟོང་ཕྲག་20དེ་ཅིག་རྒྱལ་ཁབ་མཐའ་དབུས་མེད་པར་བཙུགས་ཡོད་མི་ཚུ་ཡང་Mobile Operation Data Acquisition ཐོག་ལས་ཇི་ཨོ་ཀོ་ཌེཌ་འབད་དེ་ཡོདཔ་ལས་ལྟ་རྟོག་དང་ལོག་ཤུལ་ལས་འཛིན་སྐྱོང་འབད་ནི་ནང་ལུ་འཇམ་ཏོང་ཏོ་འོང་ནི་ཨིན་པས། རྫོང་ཁག་21ནང་ལུ་མི་དབང་མངའ་བདག་རིན་པོ་ཆེ་གིས་བཀའ་སློབ་བཟངམ་གནང་དེ་ལས་དེ་ལུ་ང་བཅས་ཀྱིས་གྲུབ་འབྲས་ཕུལ་ནི་གི་འདི་ཤིང་ཏོག་ལྕངམ་ས་ཡ་གཅིག་ཏེ་སྒྲུབ་ནི་གི་དམིགས་ཡུལ་འདི་ལུ་ཏེ་ཨ་ནཱ་ལུ་ང་གིས་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན་ལགས། དང་པ་ཅིག་ནཱ་ལྷན་ཁག་གི་ཁ་ཐུག་ལས་སྦྱོང་བརྡར་གནང་། ཏེ་གཉིས་པ་ལུ་ང་བཅས་ར་གི་བདེ་སྲུང་དང་དེ་ལས་རྫོང་ཁག་སོ་སོ་ནང་ཕར་དེ་ལས་ཁོང་ར་མི་སེར་གྱི་ཁ་ཐུག་ལས་ཏེ་རྒྱབ་སྐྱོར་ཧྲིལ་བུམ་སྦེ་གནང་སྟེ་ས་ཡ་གཅིག་འདི་ང་བཅས་ཀྱིས་ཏེ་དེ་ནང་ལས་རུང་ཚད་ལས་སྦེ་བརྒལ་ཏེ་ཏེ་ཡོདཔ་ཅིག་སྟོང་ཕྲག་21དེ་ཅིག་ཐེབས་ཏེ་དེ་ལུ་ང་བཅས་ཀྱིས་གྲུབ་འབྲས་བཏོན་ཡི་ཟེར་ཞུ་ནི་སྦེ་ཨིན་ལགས། རྫོང་ཁག་21ནང་ལུ་བདེ་སྲུང་རྒྱལ་ཡོངས་ཞབས་ཏོག་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་ལས་འགུལ་མཇུག་བསྡུ་བའི་རྟེན་འབྲེལ་འདི་ནང་ལུ་ཆུ་ཁ་ཆ་འདུས་སྦོང་སྒོ་རྒེད་འོག་ནང་ལུ་བརྩི་སྲུང་ཞུ་ས་མི་རྗེ་བསོད་ནམས་བློན་པོ་སྐྱབས་ཆ་དང་སྦོང་སྒོ་གི་ཆེ་མཐོ་ཅན་གྱི་འཐུས་མི་བདེ་སྲུང་ཡིག་ཚང་གི་ངོ་ཚབ་སོ་ནམ་ལས་ཁུངས་ཀྱི་མདོ་ཆེན་དང་འགོ་དཔོན་རྫོང་ཁག་གི་འགོ་དཔོན་ས་གནས་གཞུང་གི་འགོ་ཁྲིདཔ་མི་སེར་སོ་ནམ་པ་དང་འབྲེལ་ཡོད་བདེ་སྲུང་ཚུ་བཅའ་མར་གཏོགས་མི་ཚུ་འཛོམས་ཐོག་བརྩི་སྲུང་ཞུ་ཡི། མཇུག་བསྡུ་བའི་དུས་སྟོན་རྟེན་འབྲེལ་འདི་ནང་ལུ་ཡང་འབྲུག་གི་སྤྱི་གཙུག་གི་ཉི་ཟླ་དཔལ་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་42བཞེས་པའི་དུས་སྟོན་བརྩི་སྲུང་ཞུ་ནིའི་ཕྱིར་དུ་གུ་ལི་ལྕངམ་42བཙུགས་ཡོདཔ་མ་ཚད་མི་སྡེ་དང་བདེ་སྲུང་གི་ཁ་ཐུག་ལས་ཐུགས་སྤྲོའི་ལས་རིམ་ཚུ་ཕུལ་ཐོག་མཇུག་བསྡུ་གནང་ཡི། དམིགས་ཡུལ་ངོ་མ་འདི་ར་ང་བཅས་ར་ཏེ་གྲོང་གསེབ་ནང་གི་མི་སེར་ཚུ་ཏེ་འོང་འབབ་ཡར་སེང་བཏང་ནི་ཏེ་ཟས་བཅུད་ཅན་ཐོབ་ནི་ཏེ་འདི་གུ་ཁག་ཆེ་ཤོས་ཅིག་ད་རེས་ང་བཅས་ར་བདེ་སྲུངཔ་འདི་ནང་ལུ་བཅའ་མར་གཏོགས་དགོ་མི་འདི་གཙོ་བོ་ར་ང་བཅས་ར་བདེ་སྲུངཔ་ཨ་ལུ་ཚུ་མང་ཤོས་ཅིག་ཏེ་ན་གཞོན་སྦེ་ཏེ་དཔེ་ཆ་ཚུ་མང་ཤོས་ཅིག་ཕྱི་ཁར་ཕར་བལྟ། ཏེ་ང་བཅས་ར་རྒེད་འོག་དང་གྲོང་གསེབ་ནང་ཕར་ལུ་ཏེ་ལམ་ལི་སི་ཏེ་མི་སེར་དང་གཅིག་ཁར་འབྲེལ་བ་འཐབ་ནི། ཏེ་ང་བཅས་ར་གྲོང་གསེབ་ནང་ལུ་སྟབས་བདེཝ་མ་བདེཝ་ཚུ་ག་དེ་སྦེ་འདུག་ག། དཀའ་ངལ་ཚུ་ག་དེ་སྦེ་འདུག་ག། གོ་སྐབས་ཚུ་ག་དེ་སྦེ་འདུག་ག། ད་འདི་ང་བཅས་ར་གྲོང་གསེབ་ཀྱི་མི་སེར་དང་བདེ་སྲུངཔ་གཅིག་ཁར་འོང་ཞིནམ་ད་སྦེ་གཅིག་གཅིག་གི་སྐོར་ལས་ལེགས་ཤོམ་སྦེ་ཧ་གོ་ནི་གི་ཏེ་དམིགས་ཡུལ་ཨ་ནི་གསུམ་གུ་གཞི་བཞག་སྦེ་སྤྱིར་བཏང་ཆུ་ཁ་རྫོང་ཁག་ནང་ལུ་ཏེ་ང་བཅས་དུས་ཅི་ཏེ་གྲུབ་འབྲས་སྦོམ་སྦེ་ར་བྱུང་ཡི་ཟེར། ང་བཅས་ཆུ་ཁ་རྫོང་ཁག་མི་སེར་ག་ར་གི་ཁ་ཐུག་ལས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་ལུ་ཨིན་དང་པའི་ཉིན་ལས་ར་ཏེ་བཀའ་དྲིན་ཆེ་ཟེར་ཞུ་དོ་ལགས། ད་མངའ་བདག་རྒྱལ་པོའི་ང་བཅས་ལུ་ལས་འགུལ་ཨ་ནི་བཟུམ་ཅིག་ཨ་ནི་འཆར་གཞི་ནང་ཨ་ནི་བཟུམ་ཅིག་སྦེ་གནང་འབདཝ་ད་ལུ་མ་ལྷོད་སའི་ས་གོ་ནང་ལས་ཕར་ལྷོད། དེ་ལས་ཡོན་ཏན་མ་འདྲཝ་མ་འདྲཝ་འདི་ཚུ་ཐོབ། མི་སེར་འདི་ཚུ་དང་གཅིག་ཁར་འབྲེལ་བ་འཐབ། མི་སེར་འདི་ཚུ་གི་བྱ་སྤྱོད་འདི་ཚུ་ག་དེ་སྦེ་ཨིན་ན་འདི་ཚུ་ག་ར་ཧ་གོ་འབདཝ་ད་ལུ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན། ད་ལྟོའི་ལས་འགུལ་འདི་མཐའ་འཁྱོལ་ཅན་ཅིག་ལུ་འགྱུར་ཡོདཔ་བཞིན་དུ་འཕྲོ་མཐུད་ལས་སྣ་ནང་ལུ་ཡང་ལྷན་ཁག་གི་ཁ་ཐུག་ལས་ཤིང་གི་ལྕངམ་བཙུགས་ཡོད་མི་ས་གོ་ནང་འགྱོ་སྟེ་ཤིང་ཚུ་ལྟ་རྟོག་འབད་ནི་དང་ལེགས་ཤོམ་སྦེ་མ་སྐྱེ་མི་ཚུ་གསོ་ཞིནམ་ལས་ཁག་ཆེ་བའི་ཐབས་ལམ་ཚུ་སྒྲིག་ནི་ཨིན། ལས་འགུལ་འདི་ལས་བརྟེན་གྲུབ་འབྲས་འདི་ཡང་ལོ་བཞི་དང་ལྔའི་ནང་འཁོད་ཐོན་ཚུགས་པའི་རེ་བ་ཡོདཔ་ལས་བརྟེན་ལྷན་ཁག་གིས་མ་འོངས་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་འཆར་གཞི་འདི་ཡང་འཕྲོ་མཐུད་དེ་ལོ་ངོ་བཞི་དེ་ཅིག་གི་རིང་ལུ་ད་ལྟོའི་འགྲོ་ལུགས་བཞིན་དུ་ར་འགོ་འདྲེན་འཐབ་ནི་གི་འཆར་གཞི་འདུག། ལྟཝ་ད་དུས་ཅི་འབདན་ཐོ་ལེ་ར་ལེན་ནི་བཟུམ་ཅིག་འདུག། ཨིན་མས་སྨོ་ཤིག། ཨིན་རུང་ང་ལྟཝ་ད་དེ་བ་ཡང་དྲགཔ་ཅིག་འབད་ཚུགས་ནི་བཟུམ་མཐོང་མས། དུས་ཡུན་ཐུང་ཀུ་ཅིག་ནང་ཐོན་ཤུགས་ཡར་དྲག་ག་དེ་སྦེ་བཏང་ནི་ཨིན་ན་བལྟ་དགོ་པས་ས། དེ་འདི་ཏེ་ང་བཅས་ཀྱིས་ནམ་ར་འབད་རུང་རང་བཞིན་གྱི་ལུད་ཚུ་ར་ལག་ལེན་འཐབ་ནི་ནང་རྩ་འགེངས་དགོ། འདི་གིས་འདི་ང་ལུ་ཕན་སྦོམ་སྦེ་ར་ཐོགས་ཅི། ཝའི་ཨཔ་ལྷག་པ་ག་ཅི་འབད་དོ། ཨ་ནཱ་ཀེ་བ་ཅིག་བཙུགས་ནི་གྲ་སྒྲིག་འབད་དོ་བ་ཡ། ཨིན་ན། ན་ཧིང་ཐོན་ཤུགས་ག་དེ་སྦེ་འདུག། ཐོན་ཤུགས་འདི་ལེགས་ཤོམ་འདུག་པ། དེ་འབདཝ་ད་འདི་ཧེ་མམ་གྱི་ཐོན་ཤུགས་ཚུ་དང་ཕྱདཔ་ད་དེ་ཅིག་ར་ཡར་དྲག་འགྱོ་དོ་བཟུམ་མ་མཐོང་། ཏེ་ཁྱོད་ཀྱིས་འདི་ཐོག་ལེགས་ཅི་ག། ཁྱོད་ཀྱི་བཟུམ་སྦེ་ནས་ཚར་གཅིག་ར་སྡོད་ཅི། ཏེ་ན་ཧིང་ལས་ང་གིས་མཛོད་ལུད་ལག་ལེན་འཐབ་ཅི་པ་ཏེ། པའོ་རོ། དེ་ལས་འབདན་གྲུབ་འབྲས་མ་འདྲཝ་ཐོན། ཐོན་ཤུགས་ཡར་དྲག་འགྱོ་བའི་ཁར་ལུ་འོང་འབབ་ཡང་འབོར་ཆེ་ཏོག་ཏོ་སྦེ་བཟོ་ཚུགས་ཅི། དེ་ལས་ད་རུང་ཡང་ང་དེ་བ་ཡང་ཐོན་ཤུགས་མངམ་སྦེ་ཡར་དྲག་བཏང་ནིའི་དོན་ལུ་མཛོད་ལུད་མངམ་སྦེ་ལག་ལེན་འཐབ་ནི་འབད་དོ་སྨ་རེ། ཝའི་ཨིན་ན། དེ་འབདཝ་ད་མཛོད་ལུད་འདི་ག་ཅི་ར་ཡུན་རིངམོ་སྦེ་ལག་ལེན་འཐབ་པ་ཅིན་སའི་སྤུས་ཚད་མེདཔ་བཏང་མི་ཟེར་གོ་ཡི་མས། ག་ཏེ་ས། དེ་མི་བདེན་སྨོ། ང་རའི་མཐོང་དོ་བཟུམ་འབདན་དུས་ཡུན་ཐུང་ཀུ་ཅིག་ནང་གྲུབ་འབྲས་ཡང་ལེགས་ཤོམ་འདུག། ཁྱོད་ར་ཡིད་མ་ཆེས་པ་ཅིན་ཚར་གཅིག་ལག་ལེན་འཐབ་བལྟ་ནི་མས་ཏེ། ཨིན་ན། དེ་འབདན་དུས་ཅི་ཚར་གཅིག་བལྟ་གེ་མས། བཀའ་དྲིན་ཆེ་སྨ་རེ་ཨམ་གསལ་སྒྲོན། ཀེ་བ་ཚུ་བལྟ་ཤིག་རོ། ཧེ་མ་དང་ཕྱདཔ་ད་འདི་དུས་ཅི་ཐོན་ཤུགས་མངམ་མས་ཏེ་རོ། ཨིན་ན། ང་ཡང་གནམ་མེད་ས་མེད་བསམ་བཟོ་ཅི། ཐོན་ཤུགས་འདི་མ་འདྲཝ་སྦེ་ར་ཡར་འཕར་འགྱོ་ཡི། གནས་ཚུལ་འདི་ལེགས་ཤོམ་ཅིག་མས་ཏེ། ཁྱོད་ཀྱིས་ཐོན་ཤུགས་ཡར་དྲག་འགྱོ་བའི་ཐབས་ཤེས་ག་ཅི་ར་བཏོན་ཡི་ལྟོ་ཚང་། མཛོད་ལུད་ཀྱི་བཀའ་དྲིན་ལས་ཏེ་རོ། དུས་ཡུན་ཐུང་ཀུ་ཅིག་ནང་ཁྱད་པར་མ་འདྲཝ་སྦེ་ར་ཐོན་ཏེ་ང་ཧ་ལས་འབད་མ་ཚུགས། རང་བཞིན་གྱི་ལུད་ལས་འདི་མཛོད་ལུད་འདི་ལོག་ཐབས་ཀྱིས་དྲག་པས། ཝའི། དེ་འབདཝ་ད་ང་བཅས་ཚུ་ལུ་སོ་ནམ་རྒྱ་སྐྱེད་ངོ་ཚབ་ཀྱིས་མཛོད་ལུད་ཉེན་ཁ་ཡོད་པའི་སྐོར་ལས་ཉེན་བརྡ་འབད་ཡི་མེན་ན། མཛོད་ལུད་འདི་ཚུ་གིས་མཐའ་མཇུག་ལུ་ལོ་ཐོག་གི་ཐོན་ཤུགས་ཚུ་ལུ་ཡང་གནོད་འོང་ལོ། ཨའོ། སླབ་ཚད་ཅིག་ལུ་ཉན་ནི་ཡོད་བོ། ཁྱོད་ར་ཐོན་ཤུགས་ཡར་དྲག་བཏང་ནི་གི་དོན་ལུ་མཛོད་ལུད་ཚུ་ལག་ལེན་འཐབ་ད་མས། ཁྱོད་ར་བློ་འགྱོད་སྐྱེ་དགོཔ་ཐད་ར་མི་ཐོན། ང་འབད་ཉེན་ཁ་མི་ཐོན་སྨ་རེ། ཤུལ་ལས་བློ་འགྱོད་སྐྱེ་ག་ཅི་འབད་ནི། ཁྱོད་ར་བལྟ་སྟེ་འབད་དེ་བཏུབ་ག། མ་པ་ང་ར་ལོ་དག་པ་ཅིག་གི་དོན་ལུ་ལག་ལེན་འཐབ་སྟེ་ཐོན་ཤུགས་ཡང་མ་འདྲཝ་སྦེ་ར་ཡར་དྲག་འགྱོ་ཡི། ང་ར་བསམ་བཟོ་ར་བཟོ་ཅི། ཏེ་ཁྱོད་ལག་ལེན་འཐབ་བལྟ་དགོ་ཟེར་སླབ་ཨིན། ཨིན་ན། ཁྱོད་རའི་རེ་འདོད་འགྲུབ་ཚུགས་འདི་ལེགས་ཤོམ་བཏང་ནུག། དེ་འབདཝ་ད་ང་ར་རང་བཞིན་གྱི་ལུད་འདི་ར་གདམ་ཁ་རྐྱབ་ནི་གོ། ཁྱོད་ཀྱི་བསམ་དོན་དེ་སྦེ་ར་ཨིན་པ་ཅིན་ང་ར་འདི་མཛོད་ལུད་འདི་ར་ལག་ལེན་འཐབ་ཞིན་ན་དེ་གི་འབྲས་བུ་ལུ་སྤྲོ་བ་སྐྱེ་གེ་ནོ། ཡ་ཡ། ལེགས་ཤོམ་འབད་སྨ་རེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། བཞུགས་བཞུགས། ད་འབདན་ནཱ་ངོ་ཚབ་རྐྱངམ་ཅིག་གིས་ང་ལུ་ཆ་རོགས་འབད་ཚུགས་ནི་མས། ང་གི་ཞིང་ནང་ཀེ་བ་གི་ཐོན་ཤུགས་ཤུགས་སྦེ་ར་མར་ཕབ་འགྱོ་ཡི། དེ་མ་ཚད་ང་གི་ས་གཞི་ཚུ་གནམ་མེད་ས་མེད་སྲ་ཀྲག་ཀྲ་ཐལ། ཞིང་རྨོ་ནི་ལུ་ཡང་གནམ་མེད་ས་མེད་ལཱ་ཁག་བཏངམ་མས། ཨཔ་སྐལ་བཟང་གི་ཞིང་འདི་འཇམ་ཏོང་ཏོ་རྨོ་ད་ཡང་འཇམ་པས། ང་བཅས་ཀྱི་ས་གཞི་འདི་ས་མཚམས་གཅིག་གི་ཁ་དབྱེ་སྟེ་ཡོདཔ་མ་གཏོགས་ས་ཡི་གི་སྤུས་ཚད་དང་ཀེ་བ་གི་ཐོན་ཤུགས་ཀྱི་ཐད་ཁར་ལེ་ཤ་ཅིག་གིས་ར་ཁྱད་པར་ཆགས་ཅི། ག་དེ་སྦེ་ཨིན་ན་དེ་སྨོ་ལགས། ཝའི། དེ་འབདན་མཛོད་ལུད་ལག་ལེན་འཐབ་མི་མི་སེར་སོ་ནམ་པ་ག་ར་གིས་དེ་སྦེ་སླབ་ས་གོ་ཡི་མས། ཨམ་གསལ་སྒྲོན་གྱིས་ཡང་དེ་བཟུམ་མའི་དཀའ་ངལ་བཤད་ས་གོ་ཡི། ང་གིས་མ་བཏུབ་པའི་སྐོར་ལས་ཧེ་མ་ལས་ར་ཞུ་ཡི་ཏེ། མཛོད་ལུད་ཀྱིས་ས་གི་གནས་སྟངས་དང་ལོ་ཐོག་གི་ཐོན་ཤུགས་དེ་ལས་མི་གི་འཕྲོད་བསྟེན་ལུ་གནོད་པའི་སྐོར་ལས། ཨིན་རུང་ཁྱེད་ཆ་ཁྱབ་ཀྱིས་མིག་གིས་མ་མཐོང་ཚུན་ཚོད་ཡིད་ར་མི་ཆེས་པས་ཏེ། དེ་འབདཝ་ད་མཛོད་ལུད་ཀྱི་རྐྱེན་གྱིས་སྦེ་འགོ་བཙུགསཔ་ད་འདི་གྲུབ་འབྲས་མགྱོགས་པ་ར་ཐོན་ཡི། དེ་ལས་ཐོན་ཤུགས་ཚུ་ཡང་ལོག་ཐབས་ཀྱིས་ར་ཡར་དྲག་འགྱོ་སྟེ་སྡོད་ཡི། རྒྱུ་མཚན་འདི་གིས་སྦེ་ར་ཐོན་ཤུགས་ཚུ་མར་ཕབ་འགྱོ་ནི་དང་ས་ཡི་སྤུས་ཚད་ཧེང་སྐལ་ར་མེདཔ་བཏང་ནི་འདི་ག་དེ་སྦེ་ཨིན་ན་དེ་སྨོ། མཛོད་ལུད་འདི་ཚུ་གིས་སྔོ་ཚལ་ཚུ་ལུ་བཅུད་ཚུ་དུས་ཅི་ལས་བྱིན་ཏེ་འབད་རུང་མཛོད་ལུད་མངམ་སྦེ་ལག་ལེན་འཐབ་ད་ར་ས་སྲ་ཀྲག་ཀྲ་འགྱོ་ནི། ཆུ་དང་རང་བཞིན་གནས་སྟངས་བཙོག་པ་བཟོ་ནི། གནམ་གཤིས་འགྱུར་བ། མིའི་གཟུགས་ཁམས་འཕྲོད་བསྟེན་ཁེ་ཕན་ཅན་གྱི་ཁྲག་འབབ་ལུ་གནོད་ནི། ཏེ་འདི་གི་ཚབ་ལུ་རང་བཞིན་གྱི་ལུད་དཔེར་ན་ནོར་སེམས་ཅན་གྱི་ཨ་ཝ་དང་བྱོ་ལུད། རྫ་འབུབས་བྱོ་ལུད། དེ་ལས་སྐྱེ་ལྡན་རིག་གནས་ལུད་ཚུ་གིས་ས་དང་ལོ་ཐོག་ལུ་ཕན་མི་ཁྲག་འབབ་ཚུ་བལྟ་བཅུག་ནི་དང་ ས་དང་ལོ་ཐོག་གི་སྤུས་ཚད་རྒྱུན་སྐྱོང་འབད་ཚུགས་དོ་ཡོད་པའི་ཁར་ལུ་རྫས་ལུད་ཀྱི་ཚབ་ལུ་ཉེན་སྲུང་དང་ལྡན་མི་ཐབས་ཤེས་ཅིག་ཨིན། ང་ཧེ་མ་ལས་ར་ནཱ་དང་ཨཔ་སྐལ་བཟང་གིས་སླབ་མི་འདི་ལུ་ཉན་རུང་ཀྲིག་ཀྲི་བཏང་ནུག། རྫས་ལུད་འདི་ཚུ་ལག་ལེན་འཐབ་ནི་འདི་གིས་ང་རའི་འོང་འབབ་ལུ་ཡང་ཐོ་ཕོག་ཅི། ང་གིས་ས་གཞི་ཚུ་ནཱ་གིས་ཧེ་མ་བཟུམ་བཅུད་དང་ལྡནམ་ཅིག་བཟོ་ནི་ནང་ལུ་རྒྱབ་སྐྱོར་མཛད་ཚུགས་ག་སྨོ་ལགས། ཚུགས་པས། ཐབས་ཤེས་འདི་རང་བཞིན་གྱི་ལུད་ལག་ལེན་འཐབ་ནི་དང་ཡང་ཅིན་ལུད་ཚད་སྙོམས་ཏོག་ཏོ་སྦེ་ལག་ལེན་འཐབ་སྟེ་ཚད་ལས་བརྒལ་བའི་རྫས་ལུད་ལག་ལེན་འཐབ་ནི་ལས་འཛེམ་ནི་འདི་ཨིན། ལུད་ཚད་སྙོམས་ཏོག་ཏོ་ལག་ལེན་འཐབ་དགོ་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་ཨིན་ན་ལགས། ལུད་ཚད་སྙོམས་ཏོག་ཏོ་ལག་ལེན་འཐབ་དགོ་ཟེར་མི་འདི་རང་བཞིན་གྱི་ལུད་དང་རྫས་ལུད་ཚུ་ལག་ལེན་ཚད་གཞི་དང་ལྡན་ཏོག་ཏོ་སྦེ་ལག་ལེན་འཐབ་སྟེ་ལོ་ཐོག་ལུ་དགོ་པའི་བཅུད་ཚུ་ག་ར་ཐོབ་ཚུགསཔ་སྦེ་བཟོ་ནི་འདི་ལུ་སླབ་མ་ཚད་དེ་དང་གཅིག་ཁར་སའི་འཕྲོད་བསྟེན་ཡང་ལེགས་ཤོམ་སྦེ་བཞག་ནི་ལུ་ཡང་ཕན་ཐོགསཔ་ཨིན། དེ་འབདཝ་ལས་སའི་བཅུད་ཀྱི་གནས་ཚད་བརྟག་ཞིབ་ཀྱི་དོན་ལུ་ཁྱོད་རའི་ས་གི་སྤུས་ཚད་ཚུ་རྒྱལ་ཡོངས་སའི་ཞབས་ཏོག་ལྟེ་བ་ནང་ཕུལ་བཏུབ་ཨིན། ག་དེམ་ཅིག་སྦེ་ཁྱོད་ར་རང་བཞིན་དང་རྫས་ལུད་ཀྱི་ཚད་གཞི་ག་དེ་རེ་བླུག་དགོཔ་ཨིན་ན་གི་སྐོར་ལས་ཁྱད་རིག་ལམ་སྟོན་རེ་དགོ་པ་ཅིན་རྒྱལ་ཡོངས་སའི་ཞབས་ཏོག་ལྟེ་བ་དང་འབྲེལ་བ་འཐབ་གནང་། ཏེ་ང་བཅས་ཀྱིས་རང་བཞིན་གྱི་ལུད་འདི་ག་ཏེ་ལས་ཐོབ་ཨིན་ན་ལགས། རང་བཞིན་གྱི་ལུད་འདི་ཏེ་རྫོང་ཁག་སོ་ནམ་ཡིག་ཚང་དང་ལུང་ཕྱོགས་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དེ་ལས་རྒྱལ་ཡོངས་སའི་ཞབས་ཏོག་ལྟེ་བ་ཚུ་ལས་ཁྱད་རིག་ལམ་སྟོན་ལེན་ཞིནམ་ལས་ཁྱོད་རའི་ཁྱིམ་ནང་བཟོ་རུང་བཏུབ། དེ་མ་ཚད་རྒྱལ་ཡོངས་སའི་ཞབས་ཏོག་ལྟེ་བ་གིས་ངོས་འཛིན་འབད་དེ་ཡོད་པའི་བཙོང་ས་ཚོང་ཁང་ཚུ་ནང་ལས་ཉོ་རུང་བཏུབ། ཨིན་རུང་སའི་སྤུས་ཚད་འདི་ཧེ་མ་བཟུམ་ལུ་འགྱུར་ནི་ཨིན་པའི་ཁར་ལུ་མཐའ་མཇུག་ལུ་ཐོན་ཤུགས་ཡང་ཡར་དྲག་འགྱོཝ་མས་ཏེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཡི་ལགས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་རྫོང་ཁག་བསྟན་འབྲུག་རྒེད་འོག་འབྲུག་བིན་དུ་གློག་མེ་ལས་འགུལ་གྱི་གློག་ཐག་KV11འབད་མི་དེ་སྤྱི་ཟླ་2པའི་སྤྱི་ཚེས་1ལས་གློག་ནུས་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གློག་ནུས་བླུགས་སའི་ས་གོ་ནང་ལུ་བཏང་ནི་ལས་འཛེམ་གནང་ཟེར་ཨིནམ་ད་ས་གོ་དེ་ནང་ལུ་ལཱ་ཚུ་འབད་མ་གནང་ཟེར་ཨིན་མས། བཀྲ་ཤིས་གློག་འཕྲུལ་སེམས་བཟང་བུ་ཊཱན་གྱིས་སྤྱི་ཟླ་2པའི་སྤྱི་ཚེས་14ལུ་S25 སི་རིསི་གསར་བཏོན་འབད་ནི་ཟེར་ཨིནམ་ད་ཚོང་མགྲོན་པ་ཚུ་གིས་སྤྱི་ཚེས་13གྱི་ནང་འཁོད་མཁོ་མངགས་འབད་དེ་S25 ཨལ་ཊ་ལུ་དངུལ་ཀྲམ་10000 དང་S25 དང་S25 པ་ལཱསི་ལུ་5000 མར་ཕབ་འབད་དེ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་རྒྱུ་ཆེན་ཚལ་འབྲུག་རྒྱུ་ཆེན་ཚལ་དེ་ལས་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་པ་ཚུ་ལས་ཐོབ་ཚུགས་ཟེར་མས། ཞུ་འདོད་ཡོད་མི་ཚུ་གིས་77812900དང་www.www.tashielectronics.com ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཐིམ་ཕུག་སྤང་རི་ཟམ་པ་སྒྲོལ་མའི་ལྷ་ཁང་ནང་ལུ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གི་འཁྲུངས་སྐར་དང་བསྟུན་སྤྱི་ཟླ་2པའི་སྤྱི་ཚེས་3ལས་5ཚུན་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལ་འབུམ་བསག་ནི་ཨིནམ་ལས་དད་ལྡན་སྦྱིན་བདག་དང་མི་སེར་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཚོགས་བསགས་སྒྲིབ་སྦྱང་གི་དོན་ལུ་གསོལཝ་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17837738ཀྱི་ནང་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་དེ་ལས་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ནི་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཕྱག་ལཱ་ཚུ་ལེགས་ཤོམ་སྦེ་འགྱོ་བཅུག་ཟེར་སྨོན་ལམ་གྱི་དོན་ལུ་དམིགས་ཏེ་ལོ་ལྟར་ཝང་ཕུག་རྒེད་འོག་གི་ཚེས་10དེ་སྤྱི་ཟླ་2པའི་སྤྱི་ཚེས་4ལས་7ཚུན་མཁན་ཆེན་འཕྲིན་ལས་འོད་ཟེར་དབུ་བཞུགས་ཐོག་གནང་ནི་ཟེར་ཨིན་མས། དེ་བཟུམ་སྦེ་ཚེས་10འི་དོན་ལུ་ཞལ་འདེབས་རེ་གནང་འདོད་ཡོད་མི་ཚུ་གིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། International Glory Travel གིས་ལྷ་ས་དང་ནེ་པཱལ་ལུ་སྤྱི་ཟླ་4པའི་ནང་ལུ་གནས་སྐོར་འཁྱིད་ནི་དང་གནས་སྐོརཔ་ཚུ་ལུ་གནས་གཞི་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་གུ་རུ་པདྨ་བཀའ་ཐང་དེ་ལས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཇམ་པ་ནི་བདུད་འཇོམས་ཆོས་འཁོར་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་ཇམ་པ་ནི་ཆོས་སྡེ་ནང་ལུ་གནང་བའི་སྒང་ཡོད་མི་ཁྲོས་མ་སྒྲུབ་ཆེན་ཐེངས་གཉིས་པ་དེ་སྤྱི་ཟླ་2པའི་སྤྱི་ཚེས་4གི་དྲོ་པ་དངོས་གྲུབ་བླང་དབང་དང་སྦྱིན་སྲེག་གནང་སྟེ་གྲོལ་ནི་དང་སྤྱི་ཚེས་6ལས་8ཚུན་ཚེས་10ཉིནམ་གསུམ་གྱི་རིང་ལུ་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་2པའི་སྤྱི་ཚེས་21ལས་ཉིན་གྲངས་16གི་རིང་བཟང་སྤྱོད་སྨོན་ལམ་དང་བསྟུན་བུདྡྷ་ག་ཡ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་2པའི་སྤྱི་ཚེས་15ལས་ཉིན་གྲངས་11གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་འབྲུག་མི་ཚུ་གིས་མགྱོན་པོ་དང་གཅིག་ཁར་176001135དང་ཡང་ན་པདྨ་ཆོས་སྐྱིད་དང་གཅིག་ཁར་77298234དང་དེ་ལས་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562དང་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་3ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསམ་མཆོག་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་2པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་གནང་མི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་ཀྱིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གིས་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙང་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། Kuzuzangpo, this is the English news segment of the BBS. I am Pupkem. In tonight's top stories, World Wildlife Fund Bhutan launches two new projects to address environmental issues in the country. Education Ministry working on standardizing curriculum for early childhood care and development centers. And Bhutanese team wins 21 medals at first Sikkim Open International Karate Championship 2025 in India. In a bid to address some of the environmental challenges in the country, the World Wildlife Fund Bhutan launched two new projects. The initiatives intend to encourage proper waste management for a clean environment and to improve livelihoods of villagers. The Minister for Energy and Natural Resources, along with other officials, launched the projects recently. One of the projects, titled Faith Long-Term Environmental Plan, is being carried out by the WWF Bhutan in collaboration with the Central Monastic Body. Also known as Enlightened Stewardship, the partnership project will strive to implement the long-term plan by engaging organizations, communities, and youth to raise awareness on environmental conservation. Tandi Wangdi, the program lead, said that their plan is to start the project from a monastery where the monks will take care of the surroundings. It will be implemented as a pilot project from that monastery. Monks will manage their waste, use energy efficiently, and maintain a clean environment. That particular monastery will serve as a kind of a demonstration Goenpa, so that the people living around them, the local people, will look at it and say that, "Oh, this is something that we need to adapt. This is something we need to practice." And they actually copy from the monasteries and then practice at their homes. Similarly, the Climate Crowd Initiative is another project which will be implemented by the WWF Bhutan in partnership with the Department of Forests and Park Services. Climate Crowd Initiative is a bottom-up, community-driven approach to help people in climate adapt to a changing climate regime, especially focusing on people living within the protected area systems. For this project, the WWF carried out informal interviews to understand the community's perspective about climate change and its impact on their livelihoods and nature around them. The project was designed after interviewing over 100 community members residing in Jigme Dorji National Park and Jomotsangkha Wildlife Sanctuary. 75 community members were interviewed from the Jigme Dorji National Park, and over 60% of the respondents reported that there is less wildlife food around their communities, especially cordyceps and medicinal herbs. People often collect this for their livelihoods, so with the decreased abundance of these plants and fungi, some respondents found themselves with less income. Over half of respondents reported that there has been a decrease in the availability of water and the usual water source has dried up. So, the Climate Crowd Initiative aims at securing drinking and irrigation water while providing alternative means of livelihood and reducing human-wildlife conflicts in the communities. For Sue and Yaksa, we will be establishing insect processing units to supplement their income, and for Dhachukha, we will be improvising a chain link fence using live fence to promote human-wildlife coexistence. And then for Langchinphu and Samrang, we will be working on reviving and restoring the water supply for the two communities. Climate Crowd is an initiative that works with communities and local organizations in over 30 countries. Devika Pradhan for BBS News. Meat shop owners in Thimphu have raised concerns over what they describe as unfair business practices by the country's lone beef supplier. They cite rising costs, excessive payment demands, and poor hygiene standards at the slaughterhouse. In a letter dated January 22nd, 2025, addressed to the Bhutan Chamber of Commerce and Industry, meat shop owners called for government intervention to resolve these issues. They claim this situation has been going on for the last 2 months. The BCCI has since forwarded the letter to the Competition and Consumer Affairs Authority for further investigation. According to the letter, meat shop owners have to source and transport cattle to the sole slaughterhouse in Tsirang, where slaughtering charges have risen from 1,000 to 5,000 ngultrum per cattle. The letter also alleges that there is a demand for an advance deposit of 500,000 ngultrum without issuing a written agreement or receipt, refusing to supply meat to those who fail to pay. Payments are strictly in cash, as digital and bank transactions are not accepted. Despite full payment, the supplier allegedly keeps the head, tail, legs, and skin of the cattle while charging a commission of 50 ngultrum per kilogram on the meat sold. Shop owners further claim that the slaughterhouse issues two sets of receipt, one manipulated for tax purposes and another reflecting the actual amount they must pay, denying supply to those who refuse to comply. पहिला ठिकै थियो, तर अलिक दाम त It was never like this before. The meat used to arrive on time without any issues. We paid the required amount and the supply was steady. But now it feels like a constant struggle. He demands large sums of money that most meat shop owners simply cannot afford, and as a result, I don't even have beef in my shop. नसकेपछि मेरोमा दोकानमा माल पनि छैन अहिले। The meat sellers have also raised hygiene concerns, stating that cleanliness at the slaughterhouse is not maintained at proper standard. Despite these challenges, they say the quality of meat they receive is poor, with weak cattle and calves sometimes being supplied. Sometimes we wonder if the laws and regulations simply don't apply to him. I believe that if high-ranking government officials stepped in and addressed the issue directly, it could bring much-needed relief for us. Before the COVID-19 pandemic, imported meat cost between 120 ngultrum and 250 ngultrum per kilogram. Now, shop owners sell it at 550 ngultrum per kilogram, with prices reaching up to 700 ngultrum per kilogram. To address this, they have urged authorities to make changes to the supply of meat in the country. ང་བཅས་འབད་བ་ཅིན་ཏེ་ད་ there has to be one slaughterhouse again ལགས། པོརོ་སེ་སིང་སེན་ཊར་ཅིག་བཞག་ང་བཅས་ཀན་ཊི་རི་ནང་ལུ། To prevent a monopoly, we suggest establishing another slaughterhouse. Competition in the market would help lower prices. If that is not feasible, allowing meat imports from India again would be the best alternative. མར་ཀེཊ་ནང་ཀམ་པི་ཊི་ཤཱན་འོང་ཞིནམ་ལས་མར་མ་པ་ལས་ཕབ་ནི་མས་པ་ལགས་མར་ཀེཊ་པ་རའིསི་འདི། However, Penjor, the owner of the slaughterhouse in Tsirang, defends the charges he imposes on the meat shop owners. He says that they are essential to safeguarding his business against the inherent risks associated with handling meat products. He also added that he has not charged anybody above 100,000 ngultrum as advance. ཤ་འདི་རུལ་ནི་གི་ཅ་ལ་ཅིག། ཤ་འདི་ནཱ་ལས་ཀེ་ཇི་བརྒྱད་ཅིག་ནང་ཁོ་ག་ When customers take the meat from our facility, the responsibility shifts to them. If the vehicle transporting the meat is involved in an accident or breaks down, resulting in the spoilage of the goods, the risk falls on them. That's why I require an advance payment to mitigate such potential losses. རུལ་ནི་ཅ་ལ་གི་རུལ་ནི་ཅིག་གི་ཅ་ལ་འདི་འདི་གི་ཨེཌ་ཝཱནསི་ལེན་དགོ་པས། ཨ་ནི་ཞུ་ནི་ལགས། As for the complaints regarding the hygiene at the slaughterhouse, Penjor said there are stringent hygiene and quality control measures in place to the highest standards for the meat he supplies. He points out that throughout his years of operation, there have never been any complaints about the quality or safety of his products. གཡུས་ཁ་ལས་ནོར་ཏེ་བདའ་འོངམ་ད་ལུ་ཚོགས་པ་གིས་ཚར་གཅིག་ཅེཀ་རྐྱབ་མས། We take multiple steps to guarantee the health and safety of the cattle before processing. First, the local Tshogpa inspects the cattle for any visible signs of illness. Next, the livestock office conducts a health check, including blood tests. Following that, Bhutan Agriculture and Food Regulatory Authority carries out another inspection when we apply for the necessary certification. Finally, once the cattle arrive at our facility, we perform a final check. In total, we ensure the quality of the meat is verified four times before it reaches our customers. ནོར་གཅིག་ལུ་ཅེཀ་བཞི་བཞི་རེ་རྐྱབ་དོ་ཟེར་ཞུ་ནི་ལགས། He also refuted the claims about issuing fake money receipts for tax purposes. As for the high meat prices, he said it is what the cattle owners are charging and he has no say or authority over it. Meanwhile, the Competition and Consumer Affairs Authority has stated that the issue has been referred to the Consumer Empowerment and Economics Division for research and a comprehensive evaluation of the country's beef supply chain. With additional information from Pema Tshewang in Tsirang, Karma Samten Wangda, BBS News. A search operation is underway for a missing 9-year-old boy along the Phochu in Punakha. According to sources, the boy, who is from Samdengkha of Tawang Gewog, was last seen at around 4:30 p.m. yesterday. His family members informed the police when the boy did not return home. Police personnel and local residents carried out the search operation but were unsuccessful. They will continue their efforts tomorrow. If your child enrolled in an early childhood care and development center is not developing at the same pace as their peers, it is probably because they are being taught by different facilitators who are trained differently. It has been found that the lack of a standardized curriculum among ECCD training institutes hindered the quality and effectiveness of early childhood education. To ensure a uniform and high-quality curriculum for ECCD centers, a two-day national-level ECCD curriculum validation workshop was organized in the capital. Bhutan has three institutes that train ECCD facilitators, which are the Institute of Skills and Management Studies, Paro College of Education, and Athang Institute. With each institute following its own guidelines, inconsistencies in teaching methods have emerged. All these institutes will now implement a unified curriculum to train ECCD facilitators. Relevant stakeholders came together to review and finalize a standardized curriculum aimed at enhancing the overall development of young learners. The main reason of doing this, bringing the curriculum under one umbrella is to protect our national interest, first thing, which is aligned with the international benchmark la. So the main motive is, if our ECCD curriculum itself is taken care very nicely, and then it's under, we meet all the standards, that will directly benefit to our children ཟེར་ཞུ་ནི་ཨིན་ལགས། We verify whether that curriculum align with the national competency standards, which is actually aligned to the labor market needs. So through this validation process, if the curriculum doesn't comply with the required standards, then we have to again resend it for further review, and then we have to proceed for another validations. So basically, we will have to reject the curriculum unless it meets the required standards. We need to have a standard curriculum for training of ECD facilitators. Why we need to have is to ensure educational standard is very important. And other one is also, we can also quality assurance to provide a quality training to the ECD facilitators. Moreover, ECCD facilitators must obtain certification from the Bhutan Qualifications Professional Certification Authority now onwards to ensure standardized training and competency. Currently, facilitators are certified by the training institutes. The curriculum covers child development, well-being, curriculum implementation, stakeholder engagement, and professional growth. For Namgay Wangdi and Kelzang Chophel, Deki Lhazom for BBS News. In sports, Bhutan will be competing at the 9th Asian Winter Games, which will take place from 7th to 14th February in Harbin, China. This will be the first time the country is taking part in the competition. Bhutan will be represented by Tsencho Dorji in the slalom discipline of alpine skiing. More than 1,300 athletes from 34 countries are expected to take part in the Asian Winter Games. Pour le bouton. Encore deux, là. Ah ! The slalom discipline is a sport which involves skiing between poles or gates. The athletes navigate through closely spaced gates on a mountain course and are marked on their time and certain other criteria. It demands agility, precision, and quick reflexes. Tsencho Dorji, who resides in France, says he has been training hard to get ready for the competition. About my preparation for the Winter Asian Game, so I'm training every day. I'm doing slalom and also I'm training in fitness gym park every day. So I feel ready for that. I will do my best. Tsencho says his journey into competitive skiing began during his studies in mountain sports at Lyon University, where he initially trained to become a ski instructor. The 26-year-old shared that representing Bhutan is both an honor and a testament to his dedication and perseverance. I feel very proud to represent Bhutan for this Asian Game, and I really want to do my best for this game, and this makes me so happy. I want to show to everybody that nothing is impossible, so I trust in my dream and I do my best to do it. As Tsencho steps onto the international stage, he carries the hopes of the nation, making history for Bhutan in winter sports. A total of 64 events will be held across six sports, including biathlon, curling, ice hockey, skating, skiing, and ski climbing. For Namgay Wangdi, Devika Pradhan for BBS News. The Bhutanese karate team has secured four gold, nine silver and eight bronze medals at the first Sikkim Open International Karate Championship 2025 in India. The team, consisting of 16 karatekas, competed against more than 500 participants. The Bhutanese athletes participated in both the kumite and kata categories. The majority of the medals came from the kumite category. Riya Subba won a gold medal in female kumite cadet. Anisha Rai bagged a gold medal in female kumite junior, while Sastika Mongar earned a gold medal in female kata cadet and a silver medal in female kumite cadet. Amongst the younger athletes, Tenzin Norbu won a gold medal in male kumite and a silver medal in male kata cadet. Ugyen Namgyal won a silver medal in male kumite. Pema Choden claimed two silver medals in female kumite and kata. Rayoma Rigel Sakurai brought home two bronze medals in both kumite and kata. In the senior categories, Tashi Lhendup and Tshering Phuntsho secured bronze and silver medals in male kumite senior, while Lobzang Dorji won a silver medal in male kumite senior. Gyalwa Khunyam earned two bronze medals in the female kata junior and senior categories. I feel very incredible, though it was tough competition. All my hard work and training paid off. My next goal is to train even harder and participate in more international games. It was a great experience fighting with skilled fighter. In this competition, I got gold in kata and silver in kumite under the category of 54. I had a lot of fun and it was good. And my goals for the future is to perform much better than this time. The event saw fierce competition from five countries: Bhutan, India, Nepal, Bangladesh, and Japan. According to the Thimphu Karate Club, their participation not only highlighted their achievements but also strengthened the cultural and sporting ties between Bhutan and the international karate community. For Karma Wangdi, this is Kinzang Lhaden, BBS News. In international news, at least 30 people have been killed and 60 others injured in a crowd crush at Mahakumbh Mela, a major religious gathering in northern India. The incident took place in Prayagraj city in Uttar Pradesh, an auspicious meeting point of rivers considered sacred to Hindus, where devotees take a dip. The festival, known to be the largest gathering of humanity, attracts tens of millions of pilgrims from around the world. The Kumbh Mela, which translates as the Festival of the Sacred Pitcher, is the world's largest religious festival. The Chief Minister of Uttar Pradesh said on Wednesday morning that the crush occurred after pilgrims rushed to participate in an early morning bathing ritual, jumping over barricades intended to control crowds during the event. According to the minister, by 8 a.m. local time on Wednesday, about 30 million people had taken a holy dip. According to local officials, up to 400 million people are expected to take part in the 6-week-long event. The festival, a confluence of spirituality and astrology, is celebrated in a 12-year cycle at four sacred sites. There are six auspicious days within the 6 weeks, but the four most important are January 14, January 29, February 3, and February 26. Devotees believe that taking a dip in Prayagraj, where three rivers considered sacred in Hinduism, the Ganges, the Yamuna, and the mythical Saraswati meet, will free them from sins and liberate them from the cycle of life and death. Namgay Dem, BBS News. A recap of the headlines. World Wildlife Fund Bhutan launches two new projects to address environmental issues in the country. Education Ministry working on standardizing curriculum for early childhood care and development centers. And Bhutanese team wins 21 medals at first Sikkim Open International Karate Championship 2025 in India. In the weather forecast from the National Centre for Hydrology and Meteorology, the next 3 days will be partly to mostly cloudy with rising temperatures expected across the country. Gusty winds are likely over the northern regions. That is all we have from the newsroom. All our stories are on our website, bbs.bt, and our social media pages. See you next time with more news and updates. The Wangphu Gewog under Samdrup Jongkhar Dzongkhag announces that the 10th annual Wangphu Tshechu will be held from 4th till 7th of February 2025, corresponding to the 7th to 10th day of 12th month of the Bhutanese calendar. The ceremony will be presided over by Khenchen Thinley Oyedzer alongside with the local Gomchen and monks from Tenzin Drawe Chetsok and will take place at Tashi Nyima Gonpa in Wangphu Gewog. A special Kurim will be conducted for the well-being of the country, His Majesty the King, all sentient beings, and in particular to support His Majesty's noble project of GMC. Therefore, all donors and devotees are cordially invited for the Kurim. The Bhutan Power Corporation Limited notifies that the newly constructed 11 kV overhead power line serving the Druk Bindu Hydropower Project in Tendruk Gewog in Samtse will be charged from 1st of February 2025 and shall be remain charged thereafter. Therefore, the general public is advised to keep themselves and their animals away from the lines. Furthermore, they notifies that undertaking of works or engage in any activities in the vicinity of the electrical installation in a manner likely to interfere with the installation or cause danger to any person or property is an act of offense. If necessary, concerned person should seek BPC's help before carrying out any activities to avoid accidents. The Druk Air Corporation Limited invites those candidates who have applied for the post of trainee engineer for the written test scheduled on 7th of February 2025. Candidates must present their citizenship identity card in original, failing which they will not be allowed to sit for the written test. Please visit www.drukair.com.bt for venue, time and other details. The Bhutan Broadcasting Service is pleased to re-announce an open auction of obsolete equipment through an open auction on 7th of February 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. The SK Education Consultancy and Placement Firm invites applications for study in India and Australia for the academic year 2025. For Australia, SK is an authorized or official agent of University of Canberra, Queensland University of Technology, Griffith University, James Cook University, Brisbane, Central Queensland University, Torrens University, Kaplan Business School, Edith Cowan University, Curtin University, Murdoch University, Monash University, La Trobe University, Deakin College, Deakin University, Charles Sturt University, TAFESA, Box Hill Institute, Navitas, Kaplan International Pathways, and many more. For India, Chandigarh University, Parul University, DIT University, RKU University, Manav Rachna University, Marwari University, MMU and RK Jain University, and many more. For admission and scholarship opportunities, please call 77112277 or 77445544 or 02339094 or email at info@skstudy.com. You may also visit the office located opposite to General Post Office, Dewa Khangsang Building, 4th floor in Thimphu. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of this stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाउ I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before Arena Research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the Arena Research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The Arena Research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep the honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. 브루드 박스་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ཨ་ནི་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནི་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཨ་ནི་ཁབ་ཏོ་འདི་ཅིག་ཨ་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཐོམ་ཐང་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ལྗང་མིན་འདུག་པ་ལགས། ཕྱུ་གུ་ལྗང་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་སེམས་ཅན་གསོ་བ་དང་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. ཚིག་ཇམ་གྱི་ལྗང་ཏེ་ནི་གི་ This is a honey extraction machine. These machines have several chamber to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will drip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140 सम्म चाहिँ। Samkhara Sibjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep the beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। You said you had a problem of bad weather this year. You mean honey bees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तोले चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चाहिँ गर्नु पनि सकिन्छ। रानी छ, रानी छ। रानी पाउँछ सर, रानी पाउँछ। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. लगाएको बच्चा लाउँदा। You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Wangphu Gewog under Samdrup Jongkhar Dzongkhag announces that the 10th annual Wangphu Tshechu will be held from 4th till 7th of February 2025, corresponding to the 7th to 10th day of 12th month of the Bhutanese calendar. The ceremony will be presided over by Khenchen Trinley Oyedzer alongside with the local Gomchen and monks from Tenzin Drawe Chetsok and will take place at Tashi Nyima Gonpa in Wangphu Gewog. A special Kurim will be conducted for the well-being of the country, His Majesty the King, all sentient beings, and in particular to support His Majesty's noble project of GMC. Therefore, all donors and devotees are cordially invited for the Kurim. The Bhutan Power Corporation Limited notifies that the newly constructed 11 kV overhead power line serving the Druk Bindu Hydropower Project in Tendruk Gewog in Samtse will be charged from 1st of February 2025 and shall be remain charged thereafter. Therefore, the general public is advised to keep themselves and their animals away from the lines. Furthermore, they notifies that undertaking of works or engage in any activities in the vicinity of the electrical installation in a manner likely to interfere with the installation or cause danger to any person or property is an act of offense. If necessary, concerned person should seek BPC's help before carrying out any activities to avoid accidents. The Druk Air Corporation Limited invites those candidates who have applied for the post of trainee engineer for the written test scheduled on 7th of February 2025. Candidates must present their citizenship identity card in original, failing which they will not be allowed to sit for the written test. Please visit www.drukair.com.bt for venue, time and other details. The Bhutan Broadcasting Service is pleased to re-announce an open auction of obsolete equipment through an open auction on 7th of February 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. The SK Education Consultancy and Placement Firm invites applications for study in India and Australia for the academic year 2025. For Australia, SK is an authorized or official agent of University of Canberra, Queensland University of Technology, Griffith University, James Cook University, Brisbane, Central Queensland University, Torrens University, Kaplan Business School, Edith Cowan University, Curtin University, Murdoch University, Monash University, La Trobe University, Deakin College, Deakin University, Charles Sturt University, TAFESA, Box Hill Institute, Navitas, Kaplan International Pathways, and many more. For India, Chandigarh University, Parul University, DIT University, RKU University, Manav Rachna University, Marwari University, MMU and RK Jain University, and many more. For admission and scholarship opportunities, please call 77112277 or 77445544 or 02339094 or email at info@skstudy.com. You may also visit the office located opposite to General Post Office, Dewa Khangsang Building, 4th floor in Thimphu. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo, this is the English news segment of the BBS. I am Pupkem. In tonight's top stories, World Wildlife Fund Bhutan launches two new projects to address environmental issues in the country. Education Ministry working on standardizing curriculum for early childhood care and development centers. And Bhutanese team wins 21 medals at first Sikkim Open International Karate Championship 2025 in India. In a bid to address some of the environmental challenges in the country, the World Wildlife Fund Bhutan launched two new projects. The initiatives intend to encourage proper waste management for a clean environment and to improve livelihoods of villagers. The Minister for Energy and Natural Resources, along with other officials, launched the projects recently. One of the projects, titled Faith Long-Term Environmental Plan, is being carried out by the WWF Bhutan in collaboration with the Central Monastic Body. Also known as Enlightened Stewardship, the partnership project will strive to implement the long-term plan by engaging organizations, communities, and youth to raise awareness on environmental conservation. Tandi Wangdi, the program lead, said that their plan is to start the project from a monastery where the monks will take care of the surroundings. It will be implemented as a pilot project from that monastery. Monks will manage their waste, use energy efficiently, and maintain a clean environment. That particular monastery will serve as a kind of a demonstration Kyomba, so that the people living around them, the local people, will look at it and say that, "Oh, this is something that we need to adapt. This is something we need to practice." And they actually copy from the monasteries and then practice at their homes. Similarly, the Climate Crowd Initiative is another project which will be implemented by the WWF Bhutan in partnership with the Department of Forests and Park Services. Climate Crowd Initiative is a bottom-up, community-driven approach to help people in climate adapt to a changing climate regime, especially focusing on people living within the protected area systems. For this project, the WWF carried out informal interviews to understand the community's perspective about climate change and its impact on their livelihoods and nature around them. The project was designed after interviewing over 100 community members residing in Jigme Dorji National Park and Jomotsangkha Wildlife Sanctuary. 75 community members were interviewed from the Jigme Dorji National Park, and over 60% of the respondents reported that there is less wildlife food around their communities, especially cordyceps and medicinal herbs. People often collect this for their livelihoods, so with the decreased abundance of these plants and fungi, some respondents found themselves with less income. Over half of respondents reported that there has been a decrease in the availability of water and the usual water source has dried up. So, the Climate Crowd Initiative aims at securing drinking and irrigation water while providing alternative means of livelihood and reducing human-wildlife conflicts in the communities. For Sue and Yaksa, we will be establishing incense processing units to supplement their income, and for Dhachuka, we will be improvising a chain link fence using live fence to promote human-wildlife coexistence. And then for Langchinphu and Samrang, we will be working on reviving and restoring the water supply for the two communities. Climate Crowd is an initiative that works with communities and local organizations in over 30 countries. Devika Pradhan for BBS News. Meat shop owners in Thimphu have raised concerns over what they describe as unfair business practices by the country's lone beef supplier. They cite rising costs, excessive payment demands, and poor hygiene standards at the slaughterhouse. In a letter dated January 22nd, 2025, addressed to the Bhutan Chamber of Commerce and Industry, meat shop owners called for government intervention to resolve these issues. They claim this situation has been going on for the last two months. The BCCI has since forwarded the letter to the Competition and Consumer Affairs Authority for further investigation. According to the letter, meat shop owners have to source and transport cattle to the sole slaughterhouse in Tsirang, where slaughtering charges have risen from 1,000 to 5,000 ngultrum per cattle. The letter also alleges that there is a demand for an advance deposit of 500,000 ngultrum without issuing a written agreement or receipt, refusing to supply meat to those who fail to pay. Payments are strictly in cash, as digital and bank transactions are not accepted. Despite full payment, the supplier allegedly keeps the head, tail, legs, and skin of the cattle while charging a commission of 50 ngultrum per kilogram on the meat sold. Shop owners further claim that the slaughterhouse issues two sets of receipt, one manipulated for tax purposes and another reflecting the actual amount they must pay, denying supply to those who refuse to comply. पहिला ठिकै थियो, तर अलिक दाम त It was never like this before. The meat used to arrive on time without any issues. We paid the required amount and the supply was steady. But now it feels like a constant struggle. He demands large sums of money that most meat shop owners simply cannot afford, and as a result, I don't even have beef in my shop. नसकेपछि मेरोमा दोकानमा माल पनि छैन अहिले। The meat sellers have also raised hygiene concerns. stating that cleanliness at the slaughterhouse is not maintained at proper standard. Despite these challenges, they say the quality of meat they receive is poor, with weak cattle and calves sometimes being supplied. Sometimes we wonder if the laws and regulations simply don't apply to him. I believe that if high-ranking government officials stepped in and addressed the issue directly, it could bring much-needed relief for us. Before the COVID-19 pandemic, imported meat cost between 120 ngultrum and 250 ngultrum per kilogram. Now, shop owners sell it at 550 ngultrum per kilogram, with prices reaching up to 700 ngultrum per kilogram. To address this, they have urged authorities to make changes to the supply of meat in the country. ང་བཅས་འབད་བ་ཅིན་ཏེ་ད་there has to be one slaughterhouse again ལགས། Processing center ཅིག་བཞག་ང་བཅས་ཀོན་ཊི་ནང་ལུ། To prevent a monopoly, we suggest establishing another slaughterhouse. Competition in the market would help lower prices. If that is not feasible, allowing meat imports from India again would be the best alternative. Market ནང་ཀོམ་པི་ཊི་ཤཱན་འོང་ཞིནམ་ལས་མར་ཕབ་ལས་ཕབ་ནི་མས་པ་ལགས་མར་ཀེཊ་པ་རའིསི་འདི། However, Penjor, the owner of the slaughterhouse in Tsirang, defends the charges he imposes on the meat shop owners. He says that they are essential to safeguarding his business against the inherent risks associated with handling meat products. He also added that he has not charged anybody above 100,000 ngultrum as advance. ཤ་འདི་རུལ་ནི་གི་ཅ་ལ་ཅིག་ཤ་འདི་ནཱ་ལས་ཀེ་ཇི་བརྒྱད་ཅིག་ནང་ཁོ་ག་ When customers take the meat from our facility, the responsibility shifts to them. If the vehicle transporting the meat is involved in an accident or breaks down, resulting in the spoilage of the goods, the risk falls on them. That's why I require an advance payment to mitigate such potential losses. རུལ་ནི་ཅ་ལ་གི་རུལ་ནི་ཅིག་གི་ཅ་ལ་འདི་འདི་གི་ཨེཌ་ཝཱནསི་ལེན་དགོཔ་འདི་ཨ་ནི་ཞུ་ནི་ལགས། As for the complaints regarding the hygiene at the slaughterhouse, Penjor said there are stringent hygiene and quality control measures in place to the highest standards for the meat he supplies. He points out that throughout his years of operation, there have never been any complaints about the quality or safety of his products. གཡུས་ཁ་ལས་ནོར་འདི་བདའཝ་ད་ལུ་ཚོགས་པ་གིས་ཚར་གཅིག་ཅེཀ་རྐྱབ་མས། We take multiple steps to guarantee the health and safety of the cattle before processing. First, the local ཚོགས་པ inspects the cattle for any visible signs of illness. Next, the livestock office conducts a health check, including blood tests. Following that, Bhutan Agriculture and Food Regulatory Authority carries out another inspection when we apply for the necessary certification. Finally, once the cattle arrive at our facility, we perform a final check. In total, we ensure the quality of the meat is verified four times before it reaches our customers. ནོར་གཅིག་རུང་གཅིག་བཞི་བཞི་རེ་རྐྱབ་དོ་ཟེར་ཞུ་ནི་ལགས། He also refuted the claims about issuing fake money receipts for tax purposes. As for the high meat prices, he said it is what the cattle owners are charging and he has no say or authority over it. Meanwhile, the Competition and Consumer Affairs Authority has stated that the issue has been referred to the Consumer Empowerment and Economics Division for research and a comprehensive evaluation of the country's beef supply chain. With additional information from Pema Tshewang in Tsirang, Karma Samten Wangda, BBS News. A search operation is underway for a missing 9-year-old boy along the Phochu in Punakha. According to sources, the boy, who is from Samdengkha of Tewang Gewog, was last seen at around 4:30 p.m. yesterday. His family members informed the police when the boy did not return home. Police personnel and local residents carried out the search operation but were unsuccessful. They will continue their efforts tomorrow. If your child enrolled in an early childhood care and development center is not developing at the same pace as their peers, it is probably because they are being taught by different facilitators who are trained differently. It has been found that the lack of a standardized curriculum among ECCD training institutes hindered the quality and effectiveness of early childhood education. To ensure a uniform and high-quality curriculum for ECCD centers, a two-day national-level ECCD curriculum validation workshop was organized in the capital. Bhutan has three institutes that train ECCD facilitators, which are the Institute of Skills and Management Studies, Paro College of Education, and Athang Institute. With each institute following its own guidelines, inconsistencies in teaching methods have emerged. All these institutes will now implement a unified curriculum to train ECCD facilitators. Relevant stakeholders came together to review and finalize a standardized curriculum aimed at enhancing the overall development of young learners. The main reason of doing this, bringing the curriculum under one umbrella is to protect our national interest, first thing, which is aligned with the international benchmark la. So the main motive is, if our ECCD curriculum itself is taken care very nicely and then it's under, we meet all the standards, that will directly benefit to our children ཟེར་ཞུ་ནི་ཨིན་ལགས། We verify whether the curriculum align with the national competency standards, which is actually aligned to the labor market needs. So through this validation process, if the curriculum doesn't comply with the required standards, then we have to again resend it for further review, and then we have to proceed for another validations. So basically, we will have to reject the curriculum unless it meets the required standards. We need to have a standard curriculum for training of ECD facilitators. Why we need to have is to ensure educational standard is very important. And other one is also, we can also quality assurance to provide a quality training to the ECD facilitators. Moreover, ECCD facilitators must obtain certification from the Bhutan Qualifications Professional Certification Authority now onwards to ensure standardized training and competency. Currently, facilitators are certified by the training institutes. The curriculum covers child development, well-being, curriculum implementation, stakeholder engagement, and professional growth. For Namgay Wangdi and Kelzang Chophel, Deki Lhazom for BBS News. In sports, Bhutan will be competing at the 9th Asian Winter Games, which will take place from 7th to 14th February in Harbin, China. This will be the first time the country is taking part in the competition. Bhutan will be represented by Tsencho Dorji in the slalom discipline of alpine skiing. More than 1,300 athletes from 34 countries are expected to take part in the Asian Winter Games. Pour le bouton. Encore deux, là. Ah ! The slalom discipline is a sport which involves skiing between poles or gates. The athletes navigate through closely spaced gates on a mountain course and are marked on their time and certain other criteria. It demands agility, precision, and quick reflexes. Tsencho Dorji, who resides in France, says he has been training hard to get ready for the competition. About my preparation for the Winter Asian Game, so I'm training every day. I'm doing slalom and also I'm training in fitness gym park every day. So I feel ready for that. I will do my best. Tsencho says his journey into competitive skiing began during his studies in mountain sports at Lyon University, where he initially trained to become a ski instructor. The 26-year-old shared that representing Bhutan is both an honor and a testament to his dedication and perseverance. I feel very proud to represent Bhutan for this Asian Game, and I really want to do my best for this game, and this makes me so happy. I want to show to everybody that nothing is impossible, so I trust in my dream and I do my best to do it. As Tsencho steps onto the international stage, he carries the hopes of the nation, making history for Bhutan in winter sports. A total of 64 events will be held across six sports, including biathlon, curling, ice hockey, skating, skiing, and ski climbing. For Namgay Wangdi, Devika Pradhan for BBS News. The Bhutanese karate team has secured four gold, nine silver and eight bronze medals at the first Sikkim Open International Karate Championship 2025 in India. The team, consisting of 16 karatekas, competed against more than 500 participants. The Bhutanese athletes participated in both the kumite and kata categories. The majority of the medals came from the kumite category. Ria Subba won a gold medal in female kumite cadet. Anisha Rai bagged a gold medal in female kumite junior, while Sastika Mongar earned a gold medal in female kata cadet and a silver medal in female kumite cadet. Amongst the younger athletes, Tenzin Nobu won a gold medal in male kumite and a silver medal in male kata cadet. Ugyen Namgay won a silver medal in male kumite. Pema Choden claimed two silver medals in female kumite and kata. Rayoma Rigel Sakurai brought home two bronze medals in both kumite and kata. In the senior categories, Tashi Lhendup and Tshering Phuntsho secured bronze and silver medals in male kumite senior, while Lobzang Dorji won a silver medal in male kumite senior. Gyalwa Khunyam earned two bronze medals in the female kata junior and senior categories. I feel very incredible, though it was tough competition. All my hard work and training paid off. My next goal is to train even harder and participate in more international games. It was a great experience fighting with skilled fighter. In this competition, I got gold in kata and silver in kumite under the category of 54. I had a lot of fun and it was good. And my goals for the future is to perform much better than this time. The event saw fierce competition from five countries: Bhutan, India, Nepal, Bangladesh, and Japan. According to the Thimphu Karate Club, their participation not only highlighted their achievements but also strengthened the cultural and sporting ties between Bhutan and the international karate community. For Karma Wangdi, this is Kinzang Lhaden, BBS News. In international news, at least 30 people have been killed and 60 others injured in a crowd crush at Mahakumbh Mela, a major religious gathering in northern India. The incident took place in Prayagraj city in Uttar Pradesh, an auspicious meeting point of rivers considered sacred to Hindus, where devotees take a dip. The festival, known to be the largest gathering of humanity, attracts tens of millions of pilgrims from around the world. The Kumbh Mela, which translates as the Festival of the Sacred Pitcher, is the world's largest religious festival. The Chief Minister of Uttar Pradesh said on Wednesday morning that the crush occurred after pilgrims rushed to participate in an early morning bathing ritual, jumping over barricades intended to control crowds during the event. According to the minister, by 8 a.m. local time on Wednesday, about 30 million people had taken a holy dip. According to local officials, up to 400 million people are expected to take part in the 6-week-long event. The festival, a confluence of spirituality and astrology, is celebrated in a 12-year cycle at four sacred sites. There are six auspicious days within the 6 weeks, but the four most important are January 14, January 29, February 3, and February 26. Devotees believe that taking a dip in Prayagraj, where three rivers considered sacred in Hinduism, the Ganges, the Yamuna, and the mythical Saraswati meet, will free them from sins and liberate them from the cycle of life and death. Namgay Dem, BBS News. A recap of the headlines. World Wildlife Fund Bhutan launches two new projects to address environmental issues in the country. Education Ministry working on standardizing curriculum for early childhood care and development centers. And Bhutanese team wins 21 medals at first Sikkim Open International Karate Championship 2025 in India. In the weather forecast from the National Centre for Hydrology and Meteorology, the next 3 days will be partly to mostly cloudy with rising temperatures expected across the country. Gusty winds are likely over the northern regions. That is all we have from the newsroom. All our stories are on our website, bbs.bt, and our social media pages. See you next time with more news and updates. The Wangphu Gewog under Samdrup Jongkhar Dzongkhag announces that the 10th annual Wangphu Tshechu will be held from 4th till 7th of February 2025, corresponding to the 7th to 10th day of 12th month of the Bhutanese calendar. The ceremony will be presided over by Khenchen Thinley Oedze alongside with the local Gomchen and monks from Tenzin Drawui Chetsok and will take place at Tashi Nyima Gonpa in Wangphu Gewog. A special Kurim will be conducted for the well-being of the country, His Majesty the King, all sentient beings, and in particular to support His Majesty's noble project of GMC. Therefore, all donors and devotees are cordially invited for the Kurim. The Bhutan Power Corporation Limited notifies that the newly constructed 11 kV overhead power line serving the Druk Bindu Hydropower Project in Tendruk Gewog in Samtse will be charged from 1st of February 2025 and shall be remain charged thereafter. Therefore, the general public is advised to keep themselves and their animals away from the lines. Furthermore, they notifies that undertaking of works or engage in any activities in the vicinity of the electrical installation in a manner likely to interfere with the installation or cause danger to any person or property is an act of offence. If necessary, concerned person should seek BPC's help before carrying out any activities to avoid accidents. The Druk Air Corporation Limited invites those candidates who have applied for the post of trainee engineer for the written test scheduled on 7th of February 2025. Candidates must present their citizenship identity card in original, failing which they will not be allowed to sit for the written test. Please visit www.drukair.com.bt for venue, time and other details. The Bhutan Broadcasting Service is pleased to re-announce an open auction of obsolete equipment through an open auction on 7th of February 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. The SK Education Consultancy and Placement Firm invites applications for study in India and Australia for the academic year 2025. For Australia, SK is an authorized or official agent of University of Canberra, Queensland University of Technology, Griffith University, James Cook University, Brisbane, Central Queensland University, Torrens University, Kaplan Business School, Edith Cowan University, Curtin University, Murdoch University, Monash University, La Trobe University, Deakin College, Deakin University, Charles Sturt University, TAFESA, Box Hill Institute, Navitas, Kaplan International Pathways, and many more. For India, Chandigarh University, Parul University, DIT University, RKU University, Manav Rachna University, Marwari University, MMU and RK Jain University, and many more. For admission and scholarship opportunities, please call 77112277 or 77445544 or 02339094 or email at info@skstudy.com. You may also visit the office located opposite to General Post Office, Dewa Khangsang Building, 4th floor in Thimphu. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should confirm to TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wildflowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. on the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Gem Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिराखेको छ, यही चलाइराखेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before Arna Research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་ནི་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in a beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep the honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. བྲུཌ་བོགསི་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལེན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁ་ཐུག་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲམ་ཁྲམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཙམ་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་སོ་ད་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. རྩིགཔ་འཇམ་གྱི་ལྗང་བཏོན་ནི་གི། This is a honey extraction machine. These machines have several chamber to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycombs in the machines separately, you have to spin each machine like this. By the pressure of very first spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 छ। हजुर, 140 सम्म चाहिँ। Samkhara Sipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो, reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। तपाईँले भन्नुभयो, you said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sipjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by Arena Research, he gained confidence to deal with honeybees, and Manilal is even known as Master of Honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै नौरी हो सर, कलर पनि त्यही छ। कस्तो चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर, यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ। रानी पाउँछ सर, रानी पाउँछ। म रानी हेर्छु सर। यहाँ पायो, यही। को छ? कहाँ छ? मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Wangphu Gewog under Samdrup Jongkhar Dzongkhag announces that the 10th annual Wangphu Tshechu will be held from 4th till 7th of February 2025, corresponding to the 7th to 10th day of 12th month of the Bhutanese calendar. The ceremony will be presided over by Khenchen Thinley Oyze alongside with the local Gomchen and monks from Tenzin Drawe Chetsok and will take place at Tashi Nyima Gonpa in Wangphu Gewog. A special Kurim will be conducted for the well-being of the country, His Majesty the King, all sentient beings, and in particular to support His Majesty's noble project of GMC. Therefore, all donors and devotees are cordially invited for the Kurim. The Bhutan Power Corporation Limited notifies that the newly constructed 11 kV overhead power line serving the Druk Bindu Hydropower Project in Tendruk Gewog in Samtse will be charged from 1st of February 2025 and shall be remain charged thereafter. Therefore, the general public is advised to keep themselves and their animals away from the lines. Furthermore, they notifies that undertaking of works or engage in any activities in the vicinity of the electrical installation in a manner likely to interfere with the installation or cause danger to any person or property is an act of offence. If necessary, concerned person should seek BPC's help before carrying out any activities to avoid accidents. The Druk Air Corporation Limited invites those candidates who have applied for the post of trainee engineer for the written test scheduled on 7th of February 2025. Candidates must present their citizenship identity card in original, failing which they will not be allowed to sit for the written test. Please visit www.drukair.com.bt for venue, time and other details. The Bhutan Broadcasting Service is pleased to re-announce an open auction of obsolete equipment through an open auction on 7th of February 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. The SK Education Consultancy and Placement Firm invites applications for study in India and Australia for the academic year 2025. For Australia, SK is an authorized or official agent of University of Canberra, Queensland University of Technology, Griffith University, James Cook University, Brisbane, Central Queensland University, Torrens University, Kaplan Business School, Edith Cowan University, Curtin University, Murdoch University, Monash University, La Trobe University, Deakin College, Deakin University, Charles Sturt University, TAFESA, Box Hill Institute, Navitas, Kaplan International Pathways, and many more. For India, Chandigarh University, Parul University, DIT University, RKU University, Manav Rachna University, Marwari University, MMU and RK Jain University, and many more. For admission and scholarship opportunities, please call 77112277 or 77445544 or 02339094 or email at info@skstudy.com. You may also visit the office located opposite to General Post Office, Dewa Khangsang Building, 4th floor in Thimphu. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe.